སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ལྟོ་ཆུ་ཚོད་6་གི་ལས་རིམ་འདི་ནང་ལུ་གནས་ཚུལ་གཙོ་དོན་དང་དེ་གི་ཤུལ་ལས་ཉིནམ་གསུམ་གྱི་གནམ་གཤིས་གནས་སྟངས་དང་གཟའ་སྐར་འཕྲོད་སྦྱོར་དེ་ལས་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་སྤྱི་ལོ་2023་གྱི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་ཏེ་བསམ་གྲུབ་ལྗོངས་མཁར་དང་མོང་སྒར་དེ་ལས་ད་རུང་ར་བསམ་གྲུབ་ལྗོངས་མཁར་ལས་དང་འདོད་ཅན་གྱི་མི་ངོམ་གསུམ་དང་གཅིག་ཁར་ལུ་ཏེ་ངོ་སྤྲོད་ཀྱི་ལས་རིམ་ཅིག་གོ་རིམ་སྦེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རིས་ཆུ་ཁ་དང་བསམ་རྩེ་རྫོང་ཁག་ནང་ལས་འདེམས་ངོ་གཉིས་གསལ་བསྒྲགས་འབད་ཡི། ཏེ་ད་ལྟོ་ཚུན་ཚོད་ཚོགས་པ་དེ་གིས་འདེམས་ངོ་23་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཆུ་ཁ་རྫོང་ཁག་ཕུན་ཚོགས་གླིང་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་འདི་མའི་ཏཱ་རཱཇ་རཱའི་ཨིན་མས། སྐྱེས་ལོ་32་ལང་མི་འདེམས་ངོ་འདི་གིས་རྒྱ་གར་གྱི་ནོརཐ་བེང་གཱལ་ཡུ་ནི་ཝར་སི་ཊི་ནང་ལས་ཚོང་རིག་ནང་མཐོ་རིམ་ཤེས་ཚད་མཐར་འཁྱོལ་བའི་ཤུལ་ལོ་ལྔའི་རིང་སྒེར་སྡེ་ཚུ་ནང་ལས་ཕར་ཚོང་འབྲེལ་འགོ་དཔོན་སྦེ་ཕྱག་ཞུ་ནུག། སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་གྲོས་བསྟུན་ལས་སྡེ་ཅིག་བཙུགས་ཏེ་སྡོད་ནུག། སྐྱེས་ལོ་37་ལང་མི་དི་པག་སོ་ནུ་ཝར་གྱིས་བསམ་རྩེ་རྡོ་ཕུག་ཅན་རྟ་སྡིང་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་རྒྱ་གར་གྱི་ནོརཐ་བེང་གཱལ་ཡུ་ནི་ཝར་སི་ཊི་ནང་ལས་ཚོང་རིག་ནང་མཐོ་རིམ་ཤེས་ཚད་མཐར་འཁྱོལ་བའི་ཤུལ་ལོ་12་ཀྱི་རིང་ཁག་འབགཔ་དང་ཚོང་པ་སྦེ་ལཱ་འབད་ནུག། བྷུ་ཊཱན་རྟེན་འབྲེལ་ཚོགས་པ་འདི་འབྲུག་གི་བཙག་འཐུ་ལྷན་ཚོགས་དང་གཅིག་ཁར་ཐོ་བཀོད་འབད་དེ་ཡོད་པའི་སྲིད་དོན་ཚོགས་པ་ལྔ་པ་འདི་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། དར་དཀར་ན་གི་ཁྲིམས་སྲུང་འགག་པ་གིས་བཙན་མདའ་སྒང་རྒེད་འོག་ལས་ཨིན་མི་སྐྱེས་ལོ་43་ལང་མི་ཕོ་སྐྱེས་ཅིག་བརྡུང་བཟོ་འབད་ཡོད་པའི་གི་དོགས་པ་ལས་བརྟེན་ཏེ་སྐྱེས་ལོ་23་ལང་མི་ཕོ་སྐྱེས་ཅིག་དོ་དམ་ནང་ལུ་བཞག་སྟེ་འདུག། ཏེ་དོགས་པ་ཅན་ཕོ་སྐྱེས་འདི་ལྷུན་རྩེ་སྐུར་སྟོད་རྒེད་འོག་ལས་ཨིན་མས། གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་བྱ་ངན་འདི་ཡང་བཀྲ་ཤིས་སྡིངས་རྒེད་འོག་ནང་ལུ་གཟའ་པ་སངས་ཀྱི་དྲོ་པ་ཆུ་ཚོད་ཕྱེད་དང་12་དེ་ཅིག་ཁར་བྱུང་ནུག་ཟེར་ཨིན་མས། དེ་བཟུམ་སྦེ་འགོ་དཔོན་ཅིག་གིས་སླབ་མི་ནང་དྲི་དཔྱད་འབད་བའི་སྐབས་དོགས་པ་ཅན་འདི་གིས་ཉམས་རྒུད་ཕོ་སྐྱེས་འདི་དོན་དག་ག་ནི་ཡང་མེད་པར་དེ་སྦེ་ར་བརྡུང་བཟོ་འབད་དེ་ཡོདཔ་སྦེ་ཁ་བཟེད་ཡི་ཟེར་བཤད་ཅི། ད་རུང་དོགས་པ་ཅན་འདི་གིས་ཉམས་རྒུད་བརྡུང་བཟོ་འབད་མི་གི་གློག་བརྙན་འདི་ཁོ་ར་གིས་སྦེ་བཟོ་སྟེ་མི་སྡེ་བརྡ་བརྒྱུད་ཀྱི་སྡེ་ཚན་ཅིག་ནང་ལུ་བཏང་ཡི་ཟེར་ཡང་སླབ་སྟེ་ཡོདཔ་ཨིན་མས། ཏེ་དོགས་པ་ཅན་འདི་གིས་སླབ་མི་ནང་གློག་བརྙན་འདི་སྡེ་ཚན་དེ་ནང་གི་མི་གཅིག་གིས་ཉིནམ་དེ་གི་ཚེ་ར་གཞན་མི་ཚུ་ལུ་བཏང་སྟེ་ཡོད་པའི་དོགས་པ་ཡོད་ཟེར་བཤད་ཅི། ཏེ་དོགས་པ་ཅན་དང་ཉམས་རྒུད་གཉིས་ཆ་ར་བརྟག་དཔྱད་འབད་བའི་སྐབས་ལུ་སྨྱོ་རྫས་སྤྱོད་དེ་མེདཔ་སྦེ་མཐོང་ནུག། ཨེ་ཤི་ཡན་ཀྲི་ཀེཊ་ཚོགས་པའི་གི་འགྲན་བསྡུར་གྱི་རྩེད་འགྲན་དང་པའི་ནང་ལུ་ད་རེས་འབྲུག་པའི་ཕོ་སྐྱེས་ཀྱི་ཀྲི་ཀེཊ་སྡེ་ཚན་འདི་བྷ་རི་ཡན་གྱི་སྡེ་ཚན་ལས་ཝི་ཀེཊ་7་གྱིས་ཕམ་ཡོདཔ་ཨིན་མས། ཏེ་འགྲན་བསྡུར་འདི་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་དོ་ཡོདཔ་ཨིན། འབྲུག་པའི་སྡེ་ཚན་གྱིས་རཱནསི་104་ལས་བརྒལ་ཏེ་བཟོ་མ་ཚུགསཔ་ཨིན་མས། ཏེ་འབྲུག་པའི་སྡེ་ཚན་འདི་མཱལ་དིབསི་དང་ཨི་རཱན་དེ་ལས་བྷ་རི་ཡན་དང་གཅིག་ཁར་ལུ་སྡེ་ཚན་ཀ་པའི་ནང་ཚུད་དེ་ཡོདཔ་ཨིན་མས། གཟའ་ཟླཝ་གི་ཚེ་འབྲུག་པའི་སྡེ་ཚན་འདི་ཨི་རཱན་གྱི་སྡེ་ཚན་དང་གཅིག་ཁར་ལུ་ཕྱད་ནི་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་བྱང་དང་དབུས་ཕྱོགས་དེ་ལས་ཤར་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་འབད་བ་ཅིན་ནུབ་དང་དབུས་ཕྱོགས་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་ཁར་གློག་ཡང་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་དང་པའི་གི་ཚེས་6་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐྱོན་ནི་དང་སྡོད་གནས་སྤོ་ནི་ལས་སྦེ་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་རིག་གནས་རྩལ་ལྷབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཀླུ་མཆོད་ནི་ཁང་བཟང་རབ་གནས་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་7་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ཚུགས་མ་གཏོགས་གཞན་གོ་གནས་གསརཔ་བསྐྱོན་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཀླུ་མཆོད་ནི་གོང་མའི་ཞབས་སར་བཅར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་གི་ཤུལ་ལས་སྤྱི་ལོ་2023་གྱི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་བསམ་གྲུབ་ལྗོངས་མཁར་དང་མོང་སྒར་དེ་ལས་ད་རུང་ར་བསམ་གྲུབ་ལྗོངས་མཁར་ལས་དང་འདོད་ཅན་གྱི་མི་ངོམ་གསུམ་དང་གཅིག་ཁར་ལུ་ངོ་སྤྲོད་ཀྱི་ལས་རིམ་ཅིག་གོ་རིམ་སྦེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་རྒྱལ་ཡུལ་ཡོངས་ལུ་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གེ་ལེག་སི་S23, S23 པླཱསི་དེ་ལས་S23 ཨལ་ཊ་ཚུ་བཀྲ་ཤིས་འགྲུལ་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། གོང་གི་འགྲུལ་འཕྲིན་བཞེས་མི་ཚུ་གིས་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB ཐོབ་ནི་ཨིནམ་མ་ཚད་ལོ་ངོ་གཅིག་གི་ཝ་རན་ཊི་ཡོད་ཟེར་མས། ཚོང་མགྲོན་པ་ཚུ་གིས་འགྲུལ་འཕྲིན་གསརཔ་ལག་ལེན་འཐབ་ནི་དང་གཞན་མི་ཁེ་དེ་ཐོབ་ཐབས་ལུ་བརྩོན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000དང་ཡང་ཅིན་བཀྲ་ཤིས་འགྲུལ་འཕྲིན་ཚད་དང་བཀྲ་ཤིས་ཨི་ལེག་ཊོ་ནིགསི་གི་མི་སྡེའི་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་20་རྒེད་འོག་ཨི་དགེ་ལེགས་ཁ་ལས་སྐྱེས་ལོ་26ལང་མི་ངོམ་ཀུན་པོ་རྡོ་རྗེ་འདི་ཕུན་ཚོགས་གླིང་ལས་སྦེ་ག་སོང་མེདཔ་བྱང་ཡིབ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཁོ་རའི་ཨ་པ་ཕུརཔ་རྡོ་རྗེ་དང་གཅིག་ཁར་7767587གྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། ཨའེ། ངེའི་ཅི་ཅེ་དང་མཉམ་རྩེདམོ་ཅིག་རྩེ་གེ་མནོ་རུང་རོགས་གཞན་ལུ་ཡོད་མི་རྩེདམོ་བཟུམ་ཨ་པ་རང་གིས་ཉོ་མི་ཚུགས་པས། དེ་འབདཝ་ལས་ང་བཅས་གཉིས་རྩེདམོ་རྩེཝ་མི་བདེན་པས། ཝའེ། ཁྱོད་ཀྱིས་མནོ་མི་འདི་མི་བདེན། ཨ་ལུ་དང་རྩེདམོ་རྩེ་ནི་དོན་ལུ་གཞན་ལུ་ཡོད་མི་རྩེདམོ་བཟུམ་ར་དགོཔ་ཟེར་མེད་པ་ཏེ། གཞན་ཐབས་ཤེས་ལེ་ཤ་ཡོད། ཁྱོད་ར་ནཱ་ཐོན་སྦེ་ཕར་དང་ཚུར་བལྟ་ཤིག། རྩེདམོ་རྩེ་ནི་ཅ་ལ་ཚུ་ཁྱོད་རའི་གདོང་ཁར་འདུག་སྟེ། ད་འབདན་གནས་སྐབས་ཅིག་ཐོབ་ཨ་ལུ་དང་མཉམ་རྩེདམོ་རྩེ་ནིའི་དོན་ལུ་ལཱ་ཁག་སྦེ་ཚོང་ཁང་ནང་ལས་རྩེདམོ་ཉོ་མི་དགོ། ཁྱིམ་ནང་གི་ཅ་ལ་ཕོརཔ་ཐ་ལི་དང་གཞན་ཅ་ཆས་ལེ་ཤ་ཅིག་ལག་ལེན་འཐབ་སྟེ་ཨ་ལུ་དང་གཅིག་ཁར་སྤྲོ་བ་ཆེ་ཏོག་ཏོ་སྦེ་རྩེདམོ་རྩེ་བཏུབ་ཟེར་ཞུ་ནི། Save the Children. གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་སུཝིཕཊ་ཌི་ཛའིར་མོ་ཌེལ་2010དང་ཊོ་ཡོ་ཊ་ཧའི་ལགསི་མོ་ཌེལ་2004, ཊོ་ཡོ་ཊ་ཧའི་ལགསི་མོ་ཌེལ་2008, ཊོ་ཡོ་ཊ་ཨི་ནོ་ཝ་མོ་ཌེལ་2006, བེལཊ་ལོ་ཌར་ལག་ལེན་འཐབ་བཏུབ་མི་གཅིག་དང་མ་བཏུབ་མི་གཅིག་དེ་ལས་པེ་སེན་ཇར་སི་ཊེཔ་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། ཏེ་རིན་བསྡུར་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་གི་བཞེས་སྒོ་སྐྱེལ་འདྲེན་གྱི་ས་ཁོངས་ནང་ལུ་སྦེ་སྤྱི་ཟླ་གསུམ་པའི་གི་སྤྱི་ཚེས་3་དྲོ་པ་ཆུ་ཚོད་10ཐམ་དང་ཕྱེད་ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.drukair.com.bt ནང་ལུ་ཡོདཔ་ད་ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་77778455དང་17632569ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ཡེ་ཤེས་དོན་གྲུབ@drukair.com.bt དང་norbu_gyaltsen@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་ད་ང་བཅས་ར་ག་ར་གིས་མ་མཁྱེན་མི་ཏེ་བཙག་འཐུ་འདི་ཏེ་ཚུར་བཅར་སུ་བཅར་སུ་སྦེ་འོང་མི་སྒང་ལས་ཏེ་ང་བཅས་ར་ག་ར་ལུ་འགན་ཁུར་ཏེ་ཧྲིལ་བུམ་སྦེ་ཕོགཔ་ཨིན་པས། ཏེ་འགན་ཁུར་འདི་ཕོགཔ་ད་ལུ་ཏེ་ང་བཅས་ར་འབྲུག་མི་རེ་རེ་བཞིན་དུ་གིས་ཏེ་རྒྱལ་ཁབ་དང་ཏེ་མི་སེར་གྱི་མཐའ་དོན་དུ་ཨིན་པ་ལས་བརྟེན་ཏེ་གིས་སྦེ་ཏེ་འགན་ཁུར་འབག་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། གསེར་ལས་དཀོན་པའི་གི་འགན་ཁུར་ར་ཟེར་ཞུ་དགོ་ནི་མས། གསེར་ལས་དཀོན་པའི་གི་གོ་སྐབས་ཟེར་ཞུ་བཏུབ་ནི་ཨིན་པས་ལགས། ད་ཨ་ནི་གོ་སྐབས་འདི་འཕྲོ་བརླག་མ་བཏང་པར་སྦེ་འབད་ཞིནམ་ད་ལུ་ཏེ་རང་རང་སོ་སོ་གིས་ཏེ་འབད་མ་ཚུགས་མི་གི་ལཱ་ཅིག་ག་ནི་ཡང་མེན། རང་རང་སོ་སོ་གིས་ཏེ་འགན་ཁུར་འབག་སྟེ་གིས་སྦེ་རང་གི་ས་གོ་ནང་ལས་ཏེ་ལྕོགས་གྲུབ་ཅན་གྱི་མི་ངོམ་བློ་གཏད་ཚུགས་པའི་གི་མི་ངོམ་ཅིག་ཏེ་གདམ་འཐུ་རྐྱབ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ཨིན་ལགས། ད་ཨ་ནི་འགན་ཁུར་འདི་ཏེ་ཧྲིལ་བུམ་སྦེ་འབག་ཚུགས་ནི་གི་དོན་ལུ་འཐུས་ཤོར་འགན་ཤོར་མེད་པར་འབྲུག་མི་ག་ར་གིས་འབག་ཚུགས་ནི་གི་དོན་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཁོང་དང་འདོད་ཅན་གྱི་མི་ངོམ་འདི་ཚུ་གི་ངོ་སྤྲོད་ལས་རིམ་ཏེ་དེ་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ད་རིས་ང་བཅས་ཛུམ་གྱི་ཐོག་ལས་སྦེ་འབད་ཞིནམ་ད་ལུ་ཏེ་བསམ་གྲུབ་ལྗོངས་མཁར་གྱི་ཏེ་དང་འདོད་ཅན་གྱི་མི་ངོམ་ཀུན་བཟང་རྡོ་རྗེ་དང་གཅིག་ཁར་ལུ་ཏེ་དྲི་ལན་འབད་དེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ང་གིས་ནཱ་ལས་ཏེ་ད་ནཱ་གི་མཚན་ཏེ་ཞུ་ད་ཡི། ཏེ་ད་ངོ་སྤྲོད་ཁ་གསལ་ཅིག་ནཱ་གི་ཤེས་ཚད་དང་ཉམས་མྱོང་གི་སྐོར་ལས་ཅིག་གསུངས་ཏེ་གིས་སྦེ་འགོ་བཙུགས་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། འབྲུག་མི་ཆེ་འབྲིང་ཆུང་གསུམ་ཡོངས་དང་ལྷག་པར་དུ་ཏེ་བསམ་གྲུབ་ལྗོངས་མཁར་རྫོང་ཁག་གི་འོག་གི་རྒེད་འོག་11གི་མི་སེར་རྒན་གཞོན་བར་གསུམ་ཏེ་ཡོངས་ལུ་ཏེ་ཡང་བསྐྱར་དུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་རིས་ཏེ་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་དམིགས་བསལ་གྱི་གོ་སྐབས་ཅིག་ཏེ་གནང་མི་འདི་ལུ་ཏེ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་གཞི་ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱི་བཀའ་ཡིག་གནང་བ་འབྲེལ་ཏེ་གིས་སྦེ་ཏེ་ངོ་སྤྲོད་འབད་ནི་གི་གོ་སྐབས་ཅིག་གནང་ཡི་ལགས། ད་ཨིན་ཏེ་གིས་སྦེ་དེ་འབད་རུང་ཏེ་ཁྱབ་མ་ཚུགས་པའི་གི་ཏེ་ས་ཁོངས་གྲོང་གསེབ་ལ་ལུ་ཅིག་ཏེ་ཁྱབ་མ་ཚུགས་པར་ཡོདཔ་ལས་བརྟེན་ཏེ་གིས་སྦེ་དེ་ནང་དོན་ཉིད་ལས་ཏེ་ན་གཞོན་སློབ་ཕྲུག་དེ་ལས་ཏེ་ཡོན་ཏན་ཅན་གྱི་ཞི་གཡོགཔ་སྒེར་སྡེ་ལས་འཛིན་ཏེ་ལྷན་ཁག་གཞན་མི་ཁ་ལས་ཕར་ཕྱག་ལཱ་ཕྱག་ཞུ་མི་དང་ལྷག་པར་དུ་ཡང་ཕྱི་རྒྱལ་ཁབ་ལས་ཕར་ཞུ་མི་ཏེ་ན་གཞོན་དང་ཕྱག་ལཱ་མཛད་མི་ཆ་ཁྱབ་དང་གཅིག་ཁར་ལུ་ཏེ་ངོ་སྤྲོད་འབད་ནི་གི་གོ་སྐབས་ཅིག་མ་བྱུང་ལགས། ཏེ་ད་རིས་དམིགས་བསལ་གྱི་ཏེ་གོ་སྐབས་ཅིག་ཏེ་གནང་མི་འདི་ལུ་ད་ཡང་བསྐྱར་དུ་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་དང་འབྲེལ་ཏེ་ག་ར་གིས་ཏེ་རྒྱབ་སྐྱོར་དང་ངོས་ལེན་མཛད་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ནཱ་གི་ཤེས་ཚད་དང་ཉམས་མྱོང་ཅིག། ལགས་སོ་ལགས། ད་ང་ར་གི་མིང་འབད་བ་ཅིན་ཀུན་བཟང་རྡོ་རྗེ་ལགས། སྐྱེས་ས་སྦོམ་ས་འདི་འབད་བ་ཅིན་བཀྲ་ཤིས་ཐང་རྒྱལ་ལགས། དུས་ཅི་བསམ་གྲུབ་ལྗོངས་མཁར་རྫོང་ཁག་གསེར་ཐིག་རྒེད་འོག་གསེར་ཐིག་རྒེད་འོག་ལས་ཏེ་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་ཏེ་མི་ངོམ་སྦེ་ཏེ་མི་མང་ལུ་གདམ་ཁ་ཅིག་ཕུལ་དོ་ཟེར་ཞུ་ནི་ལགས། ད་ད་ལྟོ་ཏེ་ང་བཅས་ཀྱིས་གདམ་ངོ་འཛོམས་འདུ་མ་འབད་ལགས། ཏེ་གདམ་ངོ་འཛོམས་འདུ་འབད་ཚར་ཞིནམ་ལས་ཏེ་འདེམས་ངོ་འབད་ནི་གི་ཏེ་རྒྱབ་སྐྱོར་གནང་ནི་གི་དོན་ལུ་ཏེ་དམིགས་བསལ་གྱི་གསེར་ཐིག་རྒེད་འོག་གི་མི་སེར་ག་ར་གིས་ཏེ་རྒྱབ་སྐྱོར་མཛད་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ད་ཤེས་ཚད་འདི་འབད་བ་ཅིན་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལས་ཏེ་འབྲུག་དང་ཧི་མ་ལ་ཡའི་གི་མཐོ་རིམ་ཤེས་ཚད་ཀྱི་ལག་ཁྱེར་ཡོད་ཟེར་ཞུ་ནི་ལགས། ཏེ་ལཱ་གི་ཉམས་མྱོང་འདི་འབད་བ་ཅིན་ལོ་དྲུག་བདུན་དེ་ཅིག་ཏེ་ཤེས་རིག་ལྷན་ཁག་ནང་ལུ་ཏེ་སློབ་དཔོན་སྦེ་ཕྱག་ཞུ་བའི་གི་ཉམས་མྱོང་ཡོད་ཟེར་ཞུ་ནི་ལགས། དེ་ལས་ལོ་ངོ་གཉིས་གསུམ་དེ་ཅིག་ཏེ་ལྟ་བཤལ་ལམ་སྟོན་པ་སྦེ་ཕྱག་ཞུ་བའི་གི་ཉམས་མྱོང་ཡང་ཡོད་ཟེར་ཞུ་ནི་ལགས། ད་མཇུག་ར་ལོ་ངོ་གཉིས་ལྷག་ཙམ་ཅིག་ཏེ་མི་སེར་སོ་ནམ་པ་སྦེ་ཏེ་ཕྱག་ཞུ་བའི་གི་ཏེ་ཉམས་མྱོང་ཡང་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་ནཱ་གི་ཏེ་ཉམས་མྱོང་འདི་ཏེ་སློབ་དཔོན་ནང་དུ་དེ་བཟུམ་སྦེ་ལྟ་བཤལ་པ་ཏེ་ང་བཅས་ར་སོ་ནམ་གྱི་ལཱ་འབད་དེ་གིས་སྦེ་ཏེ་སྡོད་པའི་གི་ལོ་རྒྱུས་ཨིན་པས། ཏེ་ཅིག་ད་ད་རེས་དམིགས་བསལ་སྦེ་ད་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་བཅའ་མར་གཏོགས་དགོ་མི་གི་ཏེ་དམིགས་བསལ་གྱི་དོན་དག་ཅིག་ག་ཅི་ཡོད་ག་ཟེར། ད་ག་ཅི་སྨོ་ཟེར་བ་ཅིན་ད་རེས་ང་བཅས་ར་ག་ར་གིས་མ་མཁྱེན་མི་ཏེ་སློབ་གྲྭ་ནང་ལས་ཕར་སློབ་དཔོན་མ་ལང་མི་གི་དཀའ་ངལ་ཏེ་ཐོན་དང་ཐོན་བཞིན་པ་ར་ཡོདཔ་ཨིན། ད་ཨ་ནི་འབདཝ་ད་ལུ་ནཱ་གིས་ད་མི་སེར་ལུ་ཕྱག་ཞུ་ནི་ཟེར་བ་ཅིན་མ་འོངས་པའི་ན་གཞོན་ཚུ་གི་དོན་ལུ་ཡང་ཕྱག་ཞུ་དགོཔ་ཁག་ཆེ་ནི་ཨིན་པས། ཨ་ནི་འབདཝ་ད་ལུ་སློབ་དཔོན་སྦེ་འགན་ཁུར་འབག་སྟེ་གིས་སྦེ་ཕྱག་ཞུ་དཔ་འདྲཝ་ཅིག་འབད་བ་ཅིན་དེ་གིས་ཕན་སྦོམ་སྦེ་ར་ཐོགས་ཚུགས་པའི་གི་གོ་སྐབས་འདུག། ཏེ་དེ་ཤུལ་བཞག་སྟེ་གིས་སྦེ་ད་རེས་ནཱ་བཙག་འཐུ་ནང་ལུ་ཏེ་གྲལ་ཁར་གཏོགས་ཏེ་གིས་སྦེ་ཏེ་བཅའ་མར་གཏོགས་དགོ་མི་འདི་ཏེ་དམིགས་པ་ག་ཅི་ལས་བརྟེན་ཏེ་ཨིན་ན་ཟེར་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ད་དྲི་བ་གི་ལན་མ་ཞུ་བའི་གི་སྔོན་མ་ལུ་ཏེ་ང་བཅས་ར་འབྲུག་མི་ག་ར་གིས་ཐུགས་བཞེད་གནང་དགོཔ་ག་ཅི་ཡོད་ཟེར་བ་ཅིན་དམངས་གཙོའི་གི་རིང་ལུགས་ཀྱི་འགྲོ་ལུགས་འདི་ཧ་གོ་དགོ་ཟེར་ཞུ་ནི་ལགས། ཏེ་ང་བཅས་ར་གི་དམངས་གཙོའི་གི་རིང་ལུགས་འདི་གི་འགྲོ་ལུགས་འདི་ར་ང་བཅས་ར་གི་རང་བཞིན་ཅིག་མེན་པ་ལགས། ད་བཙག་འཐུ་གི་རིམ་པ་ནང་ལུ་བཅའ་མར་ཅིག་གཏོགས། དེ་ལས་རྒྱལ་ནི་དང་ཕམ་ནི་གི་ཏེ་རང་བཞིན་ཅིག་མེན་ལགས། རང་རྒྱལཝ་ད་ལུ་སེམས་ དགའ་ནི་དང་ཏེ་གྲུབ་འབྲས་མ་ཐོནམ་ད་ལུ་སེམས་ཤི་ནི་གི་ཏེ་ལོ་རྒྱུས་ཀྱི་རྣམ་པ་མེན་པར་འབད་ཞིནམ་ལས་རོགས་མཁས་པ་འདི་ཚུ་གིས་སླབ་སྲོལ་འདུག་ལགས། དྲང་པོའི་སེམས་དང་ལྡན་པའི་ལས། གྲུབ་འབྲས་མེད་ཀྱང་དགེ་བ་མེད་ཟེར་ལགས། ལྷག་བསམ་བཟང་པོའི་ལས་བྱས་ན། ངོ་བསྟོད་མེད་ཀྱང་རང་སེམས་སྐྱིད་ཟེར་བའི་གི་དཔྱེ་བཟུམ་སྦེ་ལགས། དཔྱེ་འདི་བཟུམ་སྦེ་ར་ཏེ་ང་བཅས་ར་གིས་མི་མང་ལུ་གདམ་ཁ་ཕུལ་ནི་འདི་ཁག་ཆེ་ཟེར་ལགས། ཏེ་བཅའ་མར་གཏོགས་ཞིནམ་ལས་གདམ་ཁ་གནང་ན་མི་གནང་ན་འདི་ཏེ་འབྲུག་མི་ཆ་ཁྱབ་ཀྱི་ཏེ་ལག་པར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཧོངས་ཐོག་ལས་གདམ་ཁ་ཕུལ་ནི་འདི་ཁག་ཆེ་ཟེར་ཞུ་ནི་ལགས། ད་བཅའ་མར་གཏོགས་དགོ་པའི་གི་དམིགས་ཡུལ་ཅིག་ཞུ་བ་ཅིན་ལགས། དང་པ་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་སྒྲུབ་ནི་གི་དོན་ལུ་ལགས། ད་རེས་ནངས་པ་ང་བཅས་ར་གི་དེང་སང་དུས་རབས་21པའི་གི་དུས་ལུ་ཨིན་མས་ལགས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་བཞེས་ཏེ་གིས་སྦེ་བསྣམས་ཏེ་གིས་སྦེ་ཏེ་འབྲུག་པའི་གི་མི་སེར་དང་རྒྱལ་ཁབ་ཏེ་གཞུང་གི་ཏེ་སྲིད་བྱུས་ལུ་ཏེ་ང་བཅས་ར་གི་བཀའ་སློབ་དང་ལམ་སྟོན་གནང་བའི་གི་དུས་ཚོད་ནང་ཨིན་མས་ལགས། ད་འགྱུར་བ་ལེགས་བཅོས་ཀྱི་འགྱུར་བ་འབག་འོང་ནི་གི་དུས་ཚོད་ཅིག་ཨིན་མས་ལགས། དུས་ཚོད་ཨ་ནེམ་ཅིག་ཁར་ལུ་རང་བཟུམ་ཅིག་བཅའ་མར་གཏོགས་ཏེ་གིས་སྦེ་རྒྱལ་ཁབ་ལུ་ཕྱག་ཞུ་ནི་གི་དང་འདོད་མ་བསྐྱེདཔ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་བློ་འགྱོད་སྐྱེ་ནི་གི་ཉེན་ཁ་ཡང་ཏེ་འབྱུང་སྲིད་ནི་མས་ཟེར་མནོ་བསམ་ཅིག་བཏང་སྟེ་སྦེ་དམིགས་ཡུལ་ཅིག་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་སྒྲུབ་ཐབས་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཐུགས་ཀྱི་དགོངས་པ་སྒྲུབ་ནི་གི་དོན་ལུ་ཏེ་དམིགས་ཡུལ་ཅིག་བསྐྱེད་དོ་ཟེར་ཞུ་ནི་ལགས། ད་གཉིས་པ་གི་ཐད་ཁར་འབདཝ་ད་ལུ་གྲོང་གསེབ་ཁ་ལས་ཕར་བཞུགས་མི་མི་སེར་སོ་ནམ་པ་ཚུ་གིས་རྒྱབ་སྐྱོར་འབད་ནི་དང་ཏེ་ང་བཅས་ར་ན་གཞོན་ལྟོ་ཚང་ཆ་ཁྱབ་ལུ་རྒྱབ་སྐྱོར་ཕུལ་ནི་གི་དོན་ལུ་ཏེ་དམིགས་ཡུལ་ཅིག་འདི་བསྐྱེད་དེ་གིས་སྦེ་ཏེ་དོ་འགྲན་ཅིག་མི་མང་ལུ་གདམ་ཁ་ཕུལ་དོ་ཟེར་ཞུ་ནི་ལགས། ཏེ་ག་ར་གིས་མ་མཁྱེན་མས་ལགས། ང་བཅས་ར་མི་སེར་སོ་ནམ་པ་ག་ར་མི་སེར་ཉམ་ཆུང་ཨིན། ཏེ་འཚོ་བ་སོ་ནམ་ལས་བརྟེན་ཏེ་གིས་སྡོད་མི་ཅིག་ཨིན་ལགས། ཏེ་གྲོང་གསེབ་ཁ་ལས་ཕར་བཞུགས་མི་གི་མི་སེར་ཆ་ཁྱབ་ཀྱི་དཀའ་ངལ་དང་སྐྱིད་སྡུག། གྲོང་གསེབ་ཁ་ལས་ཕར་བཞུགས་མི་མི་སེར་ཆ་ཁྱབ་ཀྱི་ཏེ་གདོང་ལེན་ག་ཅི་བཟུམ་ཅིག་བྱུང་དོ་ག། ལྷན་ཁག་10གི་ཞབས་ཏོག་ག་ར་ཐོབ་དོ་ག་མི་ཐོབ་དོ་ག། འདི་ཚུ་ཡང་ང་བཅས་ཀྱིས་ཐུགས་བཞེད་གནང་ནི་གི་དུས་ཚོད་རན་ཆི་ནུག་ཟེར་ཞུ་ནི་ལགས། རོགས་སྔོན་མ་ཟེར་མི་འདི་ཚུ་གིས་སྦེ་ཏེ་མ་ཟེར་བས་ཟེར་ཞུ་རྒྱུ་རྩ་དང་ཕུ་ལས་ར་མེན་ལགས། ད་ལས་ཕར་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་དང་ལམ་སྟོན་གྱི་འོག་ལུ་ཐུགས་བཞེད་གནང་ནི་གི་དུས་ཚོད་ཅིག་མ་རན་ག་ཟེར་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་གྲོང་གསེབ་ཁ་ལས་ཕར་བཞུགས་མི་མི་སེར་ཆ་ཁྱབ་ལུ་དཀའ་ངལ་དང་སྐྱིད་སྡུག་དེ་ལས་ན་གཞོན་ལྟོ་ཚང་ཆ་ཁྱབ་ལུ་རྒྱབ་སྐྱོར་ཕུལ་ཚུགསཔ་ཅིག་ཡོདཔ་འདྲཝ་ཅིག་འབད་བ་ཅིན་དམིགས་ཡུལ་འདི་བསྐྱེད་དེ་གིས་སྦེ་དོ་འགྲན་ཅིག་ཕུལ་དོ་ཟེར་ཞུ་ནི་ལགས། ད་མཇུག་ར་གསུམ་པ་ལགས། གསུམ་པ་གི་ཐད་ཁར་འབདཝ་ད་ལུ་དམིགས་ཡུལ་གསུམ་པ་ལགས། ད་དམིགས་ཡུལ་གསུམ་པ་འདི་ང་བཅས་ར་དམངས་གཙོའི་གི་རིང་ལུགས་ཨིན་མས་ལགས། ད་དམངས་གཙོའི་རིང་ལུགས་ཀྱི་བསྟན་པ་འདི་ལོ་1གི་དོན་ལུ་ཡང་མེན་པས་ལགས། ལོ་100གི་དོན་ལུ་ཡང་མེན་པས་ཟེར་ཞུ་ནི་ལགས། ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རྒྱལ་ཁབ་ལུ་ཏེ་ང་བཅས་ཀྱི་དམངས་གཙོའི་གི་རིང་ལུགས་འདི་སྡོད་ནི་མེད་པས་ལགས། ན་གཞོན་ཆ་ཁྱབ་ལུ་རྩིས་ལེགས་ཤོམ་སྦེ་སྤྲོད་དགོ་པ་ཅིན་ད་ལྟོ་ང་བཅས་ཀྱིས་བཙག་འཐུ་གི་རིམ་པ་འབད་དེ་འབད་རུང་འདྲ། འདི་ནང་ལུ་བཅའ་མར་གཏོགས་ཞིནམ་ལས་གོ་བ་བརྡ་སྤྲོད་དེ་ཕུལ་ནི་གི་དུས་ཚོད་རན་ཆི་ཟེར་ལགས། ད་ལྟོ་ང་བཅས་ཀྱི་རྒྱལ་ཁབ་འདི་ཏེ་སྒྲིང་སྒྲིང་བཞག་ནི་གི་དམིགས་ཡུལ་ཅིག་ཏེ་ང་བཅས་རའི་གོང་མ་རིན་པོ་ཆེ་གིས་འབད་དེ་རུང་ཐུགས་བཞེད་དེ་སྦེ་ར་ཨིན་ལགས། ཏེ་མི་སེར་ཆ་ཁྱབ་ཀྱིས་འབད་དེ་འབད་རུང་ཐུགས་བཞེད་དེ་སྦེ་ར་ཨིན། རང་རྐྱང་གིས་མནོ་བསམ་ཅིག་སྦེ་བཏང་སྟེ་གིས་འབད་དེ་འབད་རུང་དེ་སྦེ་ར་མནོ་བསམ་ཅིག་བཏང་སྟེ་གིས་སྦེ་དམངས་གཙོའི་རིང་ལུགས་འདི་ཏེ་ང་བཅས་ར་གི་ཡུན་བརྟན་གྱི་དོན་ལུ་མ་འོངས་པ་ལུ་ན་གཞོན་ཆ་ཁྱབ་ལུ་བློ་སྟོབས་བྱིན་ཚུགས་པའི་གི་དམངས་གཙོའི་གི་རིང་ལུགས་ཀྱི་ཏེ་སྒྲིང་སྒྲིང་བཟོ་ནི་གི་ཏེ་དམིགས་ཡུལ་ཅིག་བསྐྱེད་དེ་གིས་སྦེ་དོ་འགྲན་ཅིག་ཏེ་མི་མང་ལུ་གདམ་ཁ་ཅིག་ཕུལ་དོ་ཟེར་ཞུ་ནི་ལགས། ལགས་ལགས། ད་ནཱ་གིས་ག་དེ་ཅིག་མཁྱེན། ཏེ་རྒྱལ་ཡོངས་ཚོགས་སྡེ་གི་ཏེ་འཐུས་མི་ཟེར་བའི་སྒང་ལས་ཏེ་འགན་ཁུར་འདི་གནམ་མེད་ས་མེད་ལྕི་དྲགས་པའི་གི་འགན་ཁུར་ཅིག་ཨིན་ལགས། ད་འགན་ཁུར་ལྕི་དྲགས་པའི་གི་འགན་ཁུར་རྩ་ཆེ་ཤོས་ཏེ་ཡོདཔ་ད་ལུ་ཏེ་ཁུར་ཆ་དང་བསྟུན་པའི་གི་ཏེ་བུང་ཅིག་དགོཔ་ཁག་ཆེ་ནི་ཨིན་མས། ཏེ་ད་ཁུར་ཆ་དང་བསྟུན་པའི་གི་བུང་འདི་ཏེ་ནཱ་གི་ཏེ་ལྕོགས་གྲུབ་ཉམས་མྱོང་ཤེས་ཚད་ལུ་ར་ལས་ནི་ཨིན་མས། ཨ་ནི་འབདཝ་ད་ལུ་ད་རྒྱལ་ཡོངས་ཚོགས་སྡེ་གི་ཏེ་འཐུས་མི་ཅིག་སྦེ་འགན་ཁུར་འབག་ནི་གི་དོན་ལུ་ཏེ་གྲ་སྒྲིག་ཚུ་ག་དེ་སྦེ་ར་ཡོད་ག། ཏེ་འགན་ཁུར་འདི་མཐིལ་ཕྱིནམ་སྦེ་བརྒྱ་ཆ་ལས་བརྒྱ་ཆ་འབག་ཚུགས་པའི་གི་བློ་སྟོབས་ཅིག་ག་དེ་སྦེ་ཡོད་ག་ལགས། ལགས་ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་དམིགས་ཡུལ་འདི་ར་ང་བཅས་ཀྱིས་ད་ལྟོ་མི་མང་ལུ་གདམ་ཁ་ཅིག་ཕུལ་ནི་གི་དམིགས་ཡུལ་ཅིག་ཨིན་ལགས། ད་ཨིན་ཅི་མིན་ཅི་ང་ར་དྲག་ང་གིས་འབད་ཚུགས་ང་བ་དྲགཔ་ག་ཡང་མེད་ཟེར། ང་བཅས་བསམ་གྲུབ་ལྗོངས་མཁར་རྫོང་ཁག་ནང་ལུ་ཡོན་ཏན་ཅན་གྱི་ཞི་གཡོགཔ་ལགས། ན་གཞོན་རིག་པ་ཅན་འདི་ཚུ་ཏེ་ད་ལྟོ་ད་རྒྱང་མཐོང་གཟིགས་ཏེ་བཞུགས་དོ་འོང་ལགས། དེ་དང་འདྲཝ་སྦེ་ང་བཅས་ར་གི་གཡུས་སྒོ་ནང་ལས་ཕར་གྲོང་གསེབ་ཁ་ལས་ཕར་རོགས་གོ་ཤེས་ཉན་ཤེས་འདི་ཚུ་ཡང་འདུག་ཟེར་ཞུ་ནི་ལགས། ད་ཨ་ནི་གི་ཐུགས་བཞེད་གནང་ནི་གི་དུས་ཚོད་འདི་ཏེ་ང་བཅས་ཀྱི་མི་སེར་གྱི་མི་མང་ལུ་ཆ་ལུ་ཨིན་ལགས། འགོ་ཁྲིདཔ་འདི་འཇོན་ཐང་ཡོད་པའི་གི་འགོ་ཁྲིདཔ་བསྐོ་ནི་ཨིན་ན། ཡོན་ཏན་དང་ལྕོགས་གྲུབ་ཡོད་པའི་གི་འགོ་ཁྲིདཔ་བསྐོ་ནི་ཨིན་ན། རྒྱུ་གི་དབང་ལུ་ཤོར་ནི་ཨིན་ན། ངན་ལྷད་ཀྱི་དབང་ལུ་ཤོར་ནི་ཨིན་ན། ག་ར་མི་མང་གི་ཆ་ལུ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ང་གིས་གོ་བ་བརྡ་སྤྲོད་དང་འདྲཝ་སྦེ་ལགས། ད་ཨིན་ཅི་མིན་ཅི་ཏེ་ང་རྒས་འཁོགསཔ་མེད་ལགས། ང་བཅས་ར་རྫོང་ཁག་ནང་ལུ་མི་སེར་གྱི་འཐུས་མི་འདི་འབད་བ་ཅིན་ག་གིས་འབད་དེ་འབད་རུང་ང་བཅས་མི་སེར་ག་ར་གིས་ཆ་བཞག་བཏུབ་པའི་གི་མི་མང་ལུ་གྲོས་བསྟུན་འབད་ཚུགས་པའི་གི་འཐུས་མི་ཅིག་ཏེ་ང་བཅས་ཀྱིས་བཙག་འཐུ་འབད་གེ་ཟེར་ངོ་སྤྲོད་ལྟ་སྐོར་གྱི་དུས་ཚོད་ནང་འབད་དེ་འབད་རུང་དེ་སྦེ་ར་ཞུ་ཡི་ལགས། ཏེ་མི་མང་མི་སེར་གཅིག་ལུ་ར་འབད་དེ་འབད་རུང་ང་གིས་ང་ལུ་ཚོགས་རྒྱན་གནང་ཟེར་ང་ཞུ་ནི་རྩ་དང་པོ་ར་མེད་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་མི་མང་ལུ་གོ་བརྡ་སྤྲོད་ནི་འདི་ཁག་ཆེ་ཟེར་ལགས། ང་བ་དྲགཔ་ལྕོགས་གྲུབ་ཡོདཔ་འོང་ལགས། བཅའ་མར་གཏོགས་པའི་གི་ནང་ལས་དང་འདོད་ཅན་གྱི་མི་ངོམ་གྱི་ནང་ལས་ད་ག་ལྕོགས་གྲུབ་འདུག་ག། ག་ལུ་འཇོན་ཐང་འདུག་ག་ཨ་ནཱ་ལུ་ང་བཅས་ཀྱིས་རྒྱབ་སྐྱོར་འབད་གེ་ཟེར་ལགས། ང་བཅས་རྒྱལ་ཁབ་འདི་བདག་འཛིན་འཐབ་དགོ་པས་ཟེར་ལགས། ལགས་སོ། ཨ་ནི་ཅིག་ལགས། ད་ནཱ་གིས་ད་ཅི་ཏེ་བཅའ་མར་གཏོགས་དགོ་པའི་གི་དམིགས་ཡུལ་ཏེ་ཁག་གསུམ་དེ་ཅིག་ར་ཏེ་དེ་སྦེ་ཞུ་དེས། ཏེ་ཨ་ནི་སྦེ་འབདཝ་ད་ལུ་ཏེ་དམིགས་ཡུལ་གཉིས་པམ་འདི་གི་སྦེ་ཞུ་གེ་ལགས། ད་དམིགས་ཡུལ་གཉིས་པམ་འདི་འབད་བ་ཅིན་ཏེ་གྲོང་གསེབ་ཀྱི་ས་གོ་ནང་ལས་ཕར་ལུ་ཏེ་གཡུས་ཁ་ལས་ཕར་སྡོད་མི་ཏེ་མི་སེར་སོ་ནམ་པ་འདི་ཚུ་གིས་ཏེ་སྐྱིད་སྡུག་ཡང་མཐོང་ཚུགས་པའི་གི་ལོ་རྒྱུས་སྦེ་ཞུ་དེས། ད་གཡུས་ཁ་ལས་ཕར་སྡོད་མི་ཏེ་སོ་ནམ་པ་ཆ་ཁྱབ་ལུ་ཏེ་ཐད་ཀར་སྦེ་ཕྱག་ཞུ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་ར་གིས་འབད་བ་ཅིན་ཏེ་ས་གནས་གཞུང་ནང་ལུ་ཏེ་གོ་སྐབས་ལེནམ་འདྲཝ་ཅིག་འབད་བ་ཅིན་ཏེ་དེ་གནམ་མེད་ས་མེད་ཏེ་གོ་སྐབས་ལེགས་ཤོམ་ཅིག་སྦེ་ཚོརཝ་ཨིན་པས། ཨ་ནི་འབདཝ་ད་ལུ་ནཱ་གིས་ད་རེས་ས་གནས་གཞུང་གི་ནང་ལུ་གོ་སྐབས་མ་ལེན་པར་འབད་ཞིནམ་ད་ལུ་ཏེ་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་གོ་སྐབས་ལེན་མི་འདི་དུམ་གྲ་ཅིག་ཏེ་དམིགས་ཡུལ་དང་འགལཝ་བཟུམ་སྦེ་མི་མཐོང་མས་ག་དེ་སྦེ་ཡོད་ལགས། ལགས་སོ་ལགས། ད་དྲི་བ་འདི་གནམ་མེད་ས་མེད་དོན་མ་མཐོང་པའི་ཧེ་མ་མོ་བཏབ་དོ་བཟུམ་ཅིག་ཡར་སོ་ཡི་ལགས། ད་ག་ཅི་སྨོ་ཟེར་བ་ཅིན་ས་གནས་གཞུང་ལུ་ཏེ་ཕྱག་ཞུ་ནི་སྦེ་ཏེ་གདོང་ཁར་ཐོན་མི་གི་མི་ངོམ་ཅིག་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་གི་ས་གནས་གཞུང་ཐེངས་བཞི་པའི་གི་སྐབས་སུ་ལུ་དོ་འགྲན་འབད་བའི་གི་མི་ངོམ་ཅིག་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་མི་མང་ལུ་གདམ་ཁ་ཅིག་ཕུལ། གདམ་ཁ་ཕུལ་བའི་སྐབས་ལུ་མི་མང་གིས་ཏེ་རོགས་བཙག་འཐུ་གྲུབ་མི་གི་མི་མང་གི་འཐུས་མི་གི་ལུ་བཙག་འཐུ་གྲུབ་མི་ལུ་ཏེ་ཡིད་ཆེས་བསྐྱེད་དེ་གིས་སྦེ་ད་ལྟོ་མི་སེར་སོ་ནམ་པ་སྦེ་ལོ་གཉིས་ལྷག་ཙམ་ཅིག་ང་གིས་ད་ནཱ་ལུ་གནས་སྟངས་ཅིག་བལྟ་སྦེ་ཏེ་སྡོད་དེ་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་གི་དུས་ཚོད་ནང་ལུ་ད་སློབ་དཔོན་གྱིས་གསུངས་དོ་བཟུམ་སྦེ་ར་ལགས། ང་བཅས་ར་མི་སེར་ག་ར་ཉམ་ཆུང་ཨིན་ལགས། ཏེ་མི་ག་ར་འཚོ་བ་སོ་ནམ་ལས་བརྟེན་ཏེ་གིས་སྡོད་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་དཀའ་ངལ་དང་གདོང་ལེན་ག་ཅི་བཟུམ་ཅིག་ཡོད་ག་ལགས། ལྷན་ཁག་བཅུ་ཐམ་གྱི་ཞབས་ཏོག་ག་ར་ང་བཅས་ཀྱི་མི་སྡེ་ནང་ལུ་ཐོབ་ཚུགས་པས་ག་མི་ཚུགས་པས་ག་མི་སེར་ག་ར་གིས་མཁྱེན་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱི་གནས་ཚད་ནང་ལུ་རྒེད་འོག་ལ་ལུ་ཅིག་ནང་ལུ་འཁོར་ལམ་གྱི་དཀའ་ངལ། དེ་ལས་ཚོང་ལམ་གྱི་དཀའ་ངལ། ཏེ་སོ་ནམ་པ་ག་ར་ཏེ་ད་འཚོ་བ་སོ་ནམ་ལས་བརྟེན་ཏེ་གིས་སྡོད་མི་ཅིག་འབདཝ་ལས་བརྟེན་ཏེ་གིས་སྦེ་བཟའ་དགོ་པས་འཐུང་དགོ་པས། ཏེ་ང་བཅས་ལཱ་འདི་ཚུ་སོ་ནམ་དང་འབྲེལ་བའི་གི་གདོང་ལེན་ལེ་ཤ་ར་འདུག་ལགས། ཨ་ནི་འབདཝ་ད་ལུ་དང་བཟུམ་ཅིག་གིས་འདི་ནང་ལུ་བཅའ་མར་གཏོགས་ཞིནམ་ལས་ཏེ་མི་མང་ལུ་ཕན་ཐོགས་ཚུགསཔ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་མི་སེར་སྤྱི་ལུ་ར་ཕན་ཐོགས་ཏེ་གིས་སྦེ་དེ་འབད་རུང་ཏེ་རང་བསམ་པ་རྫོགས་ནི་མས་ཟེར་ལགས། ལགས་སོ། སྤྱིར་བཏང་གི་ཏེ་ཨིན་ཅི་མིན་ཅི་འགལ་དགོཔ་མེད་ཟེར་ལགས། ད་འདི་ནང་ལུ་བཅའ་མར་གཏོགས་ཞིནམ་ལས་མི་མང་ལུ་གོ་བ་བརྡ་སྤྲོད་འདི་ཕུལ་ནི་ཁག་ཆེ་ཟེར་ལགས། ཨ་ནི་འབད་ནི་འདི་གིས་ད་ལྟོ་དམིགས་བསལ་གྱི་ཏེ་དྲི་བ་བཟུམ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་ང་བཅས་ར་གི་མི་མང་ལུ་ཏེ་ང་བཅས་གྲོང་གསེབ་ཁ་ལས་ཕར་བཞུགས་མི་མི་སེར་གྱི་སྐྱིད་སྡུག་ཤེས་མི་གི་མི་ངོམ་ཅིག་ར་ཨིན་ལགས། ལགས། བམ་ཉམ་ཆུང་གི་བུ་བརྒྱུད་ཅིག་འབདཝ་ལས་བརྟེན་ཏེ་གིས་སྦེ་དཀའ་ངལ་མྱོང་ཚ་ཚ་བའི་གི་མི་ངོམ་ཅིག་འབདཝ་ལས་བརྟེན་ཏེ་གིས་སྦེ་དེ་ལུ་ཏེ་རེ་འདུན་འགྲུབ་ཚུགས་པའི་གི་རེ་བ་ཡང་བསྐྱེད་དོ་ཟེར། ལགས་སོ་ལགས། ད་ནཱ་གི་ཉམས་མྱོང་ག་དེ་སྦེ་ར་ཡོད་དེ་འབད་ས་ཅི་རུང་ཏེ་བཙག་འཐུ་ནང་ལུ་ཏེ་བཙག་འཐུ་གྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་མི་སེར་གྱི་རྒྱབ་སྐྱོར་དགོ་པས། མི་སེར་གྱི་ཚོགས་རྒྱན་དགོ་པས། ད་མི་སེར་གྱི་རྒྱབ་སྐྱོར་དང་བློ་གཏད་ཡིད་ཆེས་དགོཔ་འདྲཝ་ཅིག་འབད་བ་ཅིན་ནཱ་གིས་ཏེ་བློ་གཏད་ཚུགས་པའི་གི་མི་ཅིག་སྦེ་ར་འབད་དགོ་ནི་ཨིན་པས། ཏེ་ནཱ་གིས་ད་ཆ་བཞག་བཏུབ་པའི་གི་ཏེ་ཁྱད་ཆོས་ཅིག་ནཱ་ལུ་ག་ཅི་ཡོད་ལགས། མི་སེར་ཚུ་གིས་ནཱ་ལུ་བློ་གཏད་ཚུགས་པའི་གི་ཏེ་ཁྱད་ཆོས་དང་ཏེ་ལྕོགས་གྲུབ་ཅིག་ནཱ་ལུ་ག་ཅི་ཡོད་ལགས། ལགས་སོ་ལགས། ད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་གི་ལན་འདི་ད་ལྟོ་ཏན་ཏན་ཅིག་གཏན་འཁེལ་ཅིག་ང་གིས་རྩ་དང་པོ་ལས་ར་ཞུ་མི་ཤེས་ཟེར་ཞུ་ནི་ལགས། ང་ད་ཅི་གོང་ལུ་ཞུ་དོ་བཟུམ་ཅིག་ར་ཨིན་ལགས་སློབ་དཔོན་ལགས། ད་གཙོ་བོ་ར་མི་མང་ལུ་གདམ་ཁ་ཕུལ་མི་ཕུལ་ཏེ་གིས་སྦེ་སེམས་གཏིང་ལས་ར་མི་མང་ལུ་གདམ་ཁ་ཕུལ་མི་ཅིག་ང་ར་ལྕོགས་གྲུབ་ཡོད། ང་ར་འཇོན་ཐང་ཡོད་ཟེར་བའི་གི་ཏེ་ང་བཅས་ཀྱིས་བཅའ་མར་གཏོགས་འདྲཝ་ཅིག་འབད་བ་ཅིན་དམངས་གཙོའི་ལམ་ལུགས་ལས་འགལ་བ་ཅིག་མེན་ལགས། གཅིག་ལས་འབད་བ་ཅིན་དམངས་གཙོའི་ལམ་ལུགས་ལས་དམངས་གཙོའི་གི་ལྟ་བ་ལས་འགལ་བ་ཅིག་འབདཝ་ལས་བརྟེན་ཏེ་གིས་སྦེ་དེ་ང་གིས་མི་སེར་ཕུད་རྡོག་གཅིག་ར་ང་མ་ཞུ་ཟེར་ཞུ་ནི་ལགས། ལྕོགས་གྲུབ་ཨ་ནེམ་ཅིག་ཡོད། ང་གིས་ཨ་ནེམ་ཅིག་འབད་ཚུགས་ཟེར་མི་ཅིག་འདི་ཏེ་རྩ་དང་པོ་ལས་ར་ཞུ་མི་ཚུགས་ཟེར་ཞུ་ནི་ལགས། གཙོ་བོ་ར་ང་གིས་ངོ་སྤྲོད་ལྟ་སྐོར་གྱི་འབད་བའི་གི་ནམ་དུས་ལུ་ད་ལྟོ་ཐག་མ་བཅད་ཟེར་ཞུ་ཡི་ལགས། ཐག་བཅད་ནི་གི་དུས་ཚོད་དེ་ཡང་རྒྱང་མཐོང་ནང་ལས་དངོས་མཐོང་སྦེ་དེ་རུ་རྩེད་འགྲན་གྱི་ལས་རིམ་ཅིག་འདུག། ད་ནཱ་ལུ་ཐག་བཅད་དེ་གིས་སྦེ་མི་སེར་ལུ་ཐད་ཀར་དུ་ཕན་ཐོགས་ཚུགས་པའི་གི་མི་ངོམ་ག་འདུག་ག། ཏེ་གྲོས་མཐུན་འབད་ཚུགས་པའི་གི་ཏེ་མི་ངོམ་ག་གིས་ལྕོགས་ནི་མས་ག། ད་བརྩི་མཐོང་བསྐྱེད་ཤེས་པའི་གི་མི་ངོམ་ག་འདུག་ག། ཏེ་ཨ་ནི་ཐུགས་བཞེད་གནང་ནི་གི་དུས་ཚོད་ཡོད། དུས་ཚོད་འདི་ཏེ་ང་བཅས་ཀྱི་མི་མང་ཏེ་རྒྱང་བསྒྲགས་ལས་ཏེ་རྩེད་འགྲན་གནངམ་ད་ལས་བརྒལ་མི་ཤེས་པས་ཟེར། ཨ་ནི་འབད་ནི་འདི་གིས་ད་ལྟོ་ང་གིས་ལྕོགས་གྲུབ་ཨ་ནེམ་ཅིག་ཡོད་ཟེར་མི་ཅིག་སྲིད་ཀྱི་དབང་ལུ་ཤོར་ནི་གི་ཏེ་ཤོར་ཏེ་གིས་སྦེ་ཏེ་ང་ཕུད་རྡོག་ཅིག་ཡང་ད་ལྟོ་ཚིག་ཅིག་ཡང་ཞུ་ཞུ་མི་ཟེར་ཞུ་ནི་ལགས་སློབ་དཔོན་ལགས། ལགས་བཀའ་དྲིན་ཆེ་ལགས། ད་དུས་ཚོད་ཨ་ནེམ་ཅིག་སྦེ་ཚངམ་ཨིན་པས། ནཱ་གིས་ཏེ་ངོ་སྤྲོད་མ་བཏུབ་བཏུབ་སྦེ་ར་ཏེ་ཞུ་གནང་ཡི། ཏེ་གཙོ་བོ་ར་ཏེ་ནཱ་གིས་ཞུ་དོ་བཟུམ་སྦེ་ར་ཏེ་མི་སེར་ལུ་གདམ་ཁ་བྱིན་ནི་འདི་ཏེ་ཁག་ཆེ་ཟེར་ཞུ་ནི་ལགས། ཏེ་མི་སེར་གྱིས་འབད་དེ་འབད་ས་ཅི་རུང་ཡང་ཏེ་གདམ་ཁ་འདི་འཛོལ་མ་ཚུགས་པར་སྦེ་འབད་ཞིནམ་ད་ལུ་ཏེ་བློ་གཏད་ཚུགས་པའི་གི་མི་ངོམ་ཅིག་ཆགས་སྡང་ཕྱོགས་རིས་མེད་པའི་གི་མི་ངོམ་ཅིག་ཏེ་རང་གི་དོན་དག་འདི་ཏེ་གདོང་བཟང་སྟེ་གིས་སྦེ་མེན་པར་འབད་ཞིནམ་ད་ལུ་ཏེ་གཞན་རྒྱལ་ཁབ་དང་མི་སེར་གྱི་དོན་ལུ་ལཱ་འབད་ཚུགས་པའི་གི་མི་ངོམ་ ཉམས་མྱོང་དང་ལྕོགས་གྲུབ་ཡོད་པའི་གི་མི་ངོམ་ཅིག་གདམ་ཁ་རྐྱབ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་འཕྲལ་ཁམས་ཅིག་ཁར་ལུ་ཏེ་སྤྱི་ལོ་2023གྱི་ཏེ་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་ཏེ་ང་བཅས་ཀྱིས་ནཱ་ལས་མར་ཏེ་ངོ་སྤྲོད་ཀྱི་ལས་རིམ་འདི་ཚུ་ཏེ་ཕུལ་ཕུལ་ས་ར་ཡོད་ཟེར་ཞུ་ནི་ལགས། ཏེ་དེ་སྦེ་ཕུལ་དགོ་མི་འདི་ཡང་ཏེ་རང་རང་སོ་སོ་གི་རྫོང་ཁག་དང་ཏེ་རྒེད་འོག་གི་མི་སེར་འདི་ཚུ་གི་ཁ་ཐུག་ལས་སྦེ་ཏེ་རང་གི་འདེམས་ངོ་འདི་ཚུ་ཏེ་འདི་ནང་ལུ་ངོ་ཤེས་ཏེ་གིས་སྦེ་ཏེ་ཧ་གོ་དགོཔ་ཁག་ཆེ་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ངོ་སྤྲོད་ཀྱི་ལས་རིམ་འདི་ཚུ་ཕུལ་བའི་སྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་མོང་སྒར་རྫོང་ཁག་ནང་ལས་ཏེ་ནཱ་ཏེ་འཆི་མེད་རྡོ་རྗེ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ནཱ་གིས་དང་པ་ར་ངོ་སྤྲོད་ཅིག་གསུངས། ཏེ་འདི་དང་གཅིག་ཁར་ལུ་ཏེ་ནཱ་ཁྱོད་ར་གི་ཤེས་ཡོན་དང་ཤེས་ཚད་དེ་ལས་ཏེ་ཉམས་མྱོང་འདི་ཚུ་ཡང་ག་ཅི་ར་ཡོདཔ་ཨིན་ན་ཨ་ནི་ཅིག་གསུངས་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟོ་ངོ་སྤྲོད་མ་འབད་སྔོན་མ་ར་ད་རིས་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་རྒྱལ་ཡོངས་ཚོགས་སྡེའི་བཙག་འཐུ་2023གྱི་དང་འདོད་ཅན་གྱི་འདེམས་ངོ་གི་ངོ་སྤྲོད་ཕུལ་ནི་གི་ལས་རིམ་བཟོ་གནང་མི་འདི་ལུ་ངེའི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས། ད་རེས་མཁྱེན་རྒྱ་ཆེ་བའི་འབྲུག་པའི་མི་སེར་ལྷག་པར་དུ་མོང་སྒར་རྫོང་ཁག་གི་མི་སེར་ཡོངས་ལུ་ད་རེས་ནཱ་འཆི་མེད་རྡོ་རྗེ་ང་ར་ནཱ་འདེམས་ངོ་སྦེ་ཐོན་མི་འདི་ཐོན་ཡི་ཟེར་ཞུ་ནི་ཨིན་ལགས། ལགས། ཏེ་ང་ར་གི་ངོ་སྤྲོད་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ང་རའི་མིང་འདི་འཆི་མེད་རྡོ་རྗེ་ཟེར་ཞུཝ་ཨིན། ཏེ་གཡུས་འབད་བ་ཅིན་ན་ན་རིག་ལས་ཨིན་ལགས། ལགས། ཏེ་རྒེད་འོག་འབད་བ་ཅིན་སྐྱེངས་མཁར་མོང་སྒར་རྫོང་ཁག་ལས་ཨིན་ཟེར་ཞུ་ནི་ཨིན་ལགས། ལགས། ད་ཤེས་ཚད་དང་ཉམས་མྱོང་གི་སྐོར་ལས་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ཤེས་ཚད་འབད་བ་ཅིན་ང་ར་སྔོན་མ་འཇིགས་མེད་རྣམ་རྒྱལ་བཟོ་རིག་སྤེལ་ཁང་ནང་ལས་སྦྱོང་བརྡར་འབད་དེ་གིས་སྦེ་ཏེ་འདི་ལུ་དཔེ་ཆ་ལྷབ་སྦེ་ཏེ་ང་གིས་འགོ་ཐོག་ཏེ་གཡོག་འདི་ང་བཅས་ར་གཏེར་དངོས་ལྷན་ཁག་གི་མངའ་འོག་ལུ་ཡོད་མི་གི་གནས་མཆོག་བླ་བཙུན་ལས་ཁུངས་ནང་ལུ་འཛུལ་ཞུགས་འབད་ཡི་ཟེར་ཞུ་ནི་ཨིན་ལགས། ལགས། ཏེ་ནཱ་གི་ཤེས་ཡོན་དང་ཉམས་མྱོང་འདི་ཚུ་ཏེ་ག་ཅི་ག་ཅི་ར་འདྲཝ་ར་ཡོད་ག། ཡང་ཅིན་ད་20ནང་ལུ་ར་རྐྱངམ་ཅིག་ཕྱག་ལཱ་མཛད་དེ་གིས་སྦེ་ཏེ་འདི་ནང་ར་ཏེ་ནཱ་ཏེ་ག་དེམ་ཅིག་ལོ་ངོ་འབད་བ་ཅིན་ག་དེམ་ཅིག་དེ་ཅིག་གི་རིང་ལུ་ཕྱག་ཞུ་ཡི་ག་ཨ་ནི་ཚུ་ཡང་གསུངས་གནང་། ལགས་སོ། ད་ཉམས་མྱོང་གི་ཐད་ལུ་འབད་བ་ཅིན་ང་ར་ནཱ་གློག་མེ་ལས་ཁུངས་ནང་ལུ་འཛུལ་ཏེ་གིས་ལོ་ངོ་30ལྷག་ཙམ་ཅིག་ང་གིས་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ལགས་ལགས། ད་འདི་གི་ཉམས་མྱོང་འདི་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ང་ར་སྡོད་པའི་ནམ་དུས་ལུ་ཧེ་མ་ཏེ་ཇ་པཱན་གཞུང་གི་གྲོགས་རམ་གྱི་ཐོག་ལུ་ད་ཏེ་རྒྱ་གར་གཞུང་གི་གྲོགས་རམ་ཐོག་ལུ་སྦེ་ང་བཅས་ར་གི་གློག་མེ་གི་ལས་འགུལ་ཆུང་བ་དང་བར་མ་ལེ་ཤ་ཅིག་གཞི་བཙུགས་འབད་ཡི་ལགས། ལགས། ཏེ་འདི་ནང་ལུ་ང་གིས་འབྲེལ་གཏོགས་ཐད་ཀར་དུ་འབད་དེ་གིས་སྦེ་ཉམས་མྱོང་ཐོབ་ཅི་ཟེར་ཞུ་ནི་ཨིན་ལགས། ལགས་ལགས། ད་ད་རིས་ཏེ་ནཱ་གི་ཁ་ཐུག་ལས་ཏེ་ཡོད་མི་གི་ཉམས་མྱོང་དང་ད་ལྟོ་ཚུན་ཚོད་ཏེ་ཕྱག་ལཱ་མཛད་པའི་གི་ཉམས་མྱོང་དང་ཏེ་ད་རིས་རྒྱལ་ཡོངས་ཚོགས་སྡེ་ནང་ལུ་ཏེ་བཅའ་མར་གཏོགས་འབདཝ་ད་ལུ་དེ་གཉིས་ཀྱི་འབྲེལ་བ་ཅིག་ག་དེ་སྦེ་ཡོད་ག། ད་རིས་ཡོད་པའི་གི་ཉམས་མྱོང་འདི་གིས་ཏེ་ཁྱོད་ར་ནཱ་ཏེ་རྒྱལ་ཡོངས་ཚོགས་སྡེ་ནང་ལུ་ཕན་ཐོགས་ཅིག་ག་དེ་སྦེ་བྱུང་ནི་བཟུམ་ཅིག་ཚོརཝ་མས་ལགས། ལགས་སོ་ལགས། ད་ཐད་ཀར་དུ་ད་འདི་གི་ལན་འདི་ཞུ་དགོཔ་ཅིག་འབད་བ་ཅིན་ལགས། ཏེ་ང་གི་ཉམས་མྱོང་འདི་ད་ང་བཅས་ར་གི་གློག་མེ་གི་དང་འབྲེལ་བའི་གི་ཉམས་མྱོང་ཡོད་ཟེར་ཞུ་ནི་ཨིན་ལགས། ལགས། ཏེ་གློག་མེ་ཟེརཝ་ད་ལུ་ད་ང་གིས་གློག་མེ་ཆུང་བ་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཏེ་ང་བཅས་ར་གི་ཆུ་ལས་བཏོན་པའི་གི་གློག་མེ་ཡོད་པ་ལགས། ཏེ་ཨ་ནི་ཚུ་ཏེ་གཞི་བཙུགས་ལེ་ཤ་ཅིག་ར་འབད། ད་དཔྱེ་སྦེ་ཞུ་དགོཔ་ཅིག་འབད་བ་ཅིན་ཏེ་རྫོང་ཁག་ཁག་ནང་ལུ་ཏེ་སྔོན་མ་ང་བཅས་ཀྱིས་གཞི་བཙུགས་འབདཝ་ད་ལུ་ཇ་པཱན་གཞུང་གིས་ཏེ་གློག་མེ་ལས་འགུལ་ཆུང་ཀུ་རེ་བཙུགས་ཏེ་ཡོད་པས་ལགས། ལགས། ཨ་ནཱ་ལུ་ང་བཅས་ཀྱིས་འགོ་བཙུགས་ཏེ་གིས་གཞི་བཙུགས་ཏེ་འབད་ཡི་ཟེར་ཞུ་ནི་ཨིན་ལགས། ལགས། ཏེ་ཐད་ཀར་དུ་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་འབྲུག་རྒྱལ་ཁབ་ཀྱི་ཏེ་སྲོག་ཤིང་ཟེར་རུང་རྒྱུ་ནོར་ཟེར་རུང་གློག་མེ་ལས་འགུལ་འདི་ཨིན་མས་པ་ལགས། ལགས། ཏེ་གློག་མེ་ལས་འགུལ་འདི་གནམ་མེད་ས་མེད་ཏེ་འོང་འབབ་ཟེར་རུང་ང་བཅས་ར་འབྲུག་རྒྱལ་ཁབ་ཀྱི་འོང་འབབ་ཟེར་རུང་གློག་མེ་ལས་བརྟེན་ཏེ་གིས་དེ་ལས་ཏེ་བྱུངམ་མས་པ་ལགས། ལགས། དེ་འབདཝ་ད་ད་རེས་ནངས་པ་གི་དུས་དང་བསྟུན་ཏེ་གིས་ད་གློག་མེ་ལས་འགུལ་འདི་ད་གློག་མེ་ཟེརཝ་ད་ལུ་དེ་བཞིན་ནུས་ཤུགས་སླར་འབྱུང་ལས་ཁུངས་སླར་འབྱུང་ལེ་ཤ་འདུག་པ་ལགས། ལགས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ང་གིས་ད་ཁེ་ཕན་ཅིག་ག་ཅི་འབྱུང་ནི་སྨོ་ཟེར་བ་ཅིན་ང་གིས་ཨ་ནི་བཟུམ་གྱི་ད་གཞན་མ་འདྲཝ་སྨོ་ལགས། ད་ལགས། ཅིག་གིས་ད་ལྟོ་འདི་ཆུ་ལས་བཏོན་མི་གི་གློག་མེ་ཨིན་མས་པ་ལགས། ཏེ་གཞན་ཏེ་རླུང་མ་ལས་བཏོན་མི་གི་གློག་མེ་ནུས་ཤུགས་དེ་ལས་ཉིམ་ལས་བཏོན་མི་གི་ནུས་ཤུགས་ཏེ་གཞན་དང་གཞན་ཏེ་སྐྱེ་ལྡན་མེ་རླུང་ཟེར་བའི་གི་ཏེ་ནུས་ཤུགས་ལེ་ཤ་ཡོད་པ་ལགས། ཨ་ནི་ཚུ་ང་བཅས་ཀྱིས་མོ་བཏབ་འབད་དེ་གིས་ལོ་ངོ་མ་རབས་ཅིག་ཡར་སོ་ཡི་ལགས། ཏེ་ཨ་ནི་ཚུ་གིས་ཏེ་ད་ལྟོ་ང་གིས་འདི་ལུ་གཙོ་བོ་བཏོན་ཏེ་གིས་ཏེ་ང་བཅས་ཀྱིས་གཞི་བཙུགས་འབད་ཚུགས་པ་ཅིན་ཏེ་ང་བཅས་ཀྱི་འོང་འབབ་འདི་ཐེབས་ཅིག་སྦེ་ར་བཟོ་ཚུགས་ནི་མས་པ་ལགས། ད་ཨ་ནི་དྲི་བ་འཕྲོ་མཐུད་དེ་ཅིག་ད་ལྟོ་ནཱ་གིས་གསུངས་མི་གུ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་རྒྱལ་ཁབ་འདི་ནང་ལུ་འདི་ཏེ་ང་བཅས་ར་གི་གློག་མེ་ལས་བརྟེན་ཏེ་གིས་སྦེ་ཏེ་འོང་འབབ་འདི་ཏེ་འབོར་ཆེ་ཏོག་ཏོ་སྦེ་ར་བཟོ་སྟེ་གིས་སྦེ་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་གློག་མེ་འདི་ཚུ་ག་ར་གངས་རི་ལས་འབབ་པའི་གི་ཆུ་ལུ་བརྟེན་ཏེ་གིས་སྦེ་སྡོད་དགོ་པས། གངས་རི་ལས་འབབ་པའི་གི་ཆུ་འདི་ཏེ་ད་རིས་ང་བཅས་ར་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་འབདཝ་ད་ལུ་འདི་ནང་ལུ་ཐོ་ཕོག་སྟེ་གིས་འབད་བའི་སྒང་ལས་ཏེ་ང་བཅས་ར་ད་ལས་ཕར་ཏེ་ལོ་ངོ་50་ཏེ་60་ཏེ་དེ་སྦེ་བརྩི་བའི་སྒང་ལས་འདི་ཚུ་ཏེ་ཆུ་འདི་ཚུ་ཡང་ཏེ་གངས་རི་ལས་འབབ་པའི་གི་ཆུ་འདི་ཚུ་ཡང་མེདཔ་འགྱོ་བའི་སྒང་ལས་ང་བཅས་རའི་གློག་མེ་ནང་ལུ་ཡང་ཐོ་ཕོག་ནི་མས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་གི་ཁ་ཐུག་ལས་ནུས་ཤུགས་ནང་ལུ་ཏེ་ཕྱག་ལཱ་མཛད་དེ་གིས་སྦེ་ཏེ་ལོ་ངོ་མང་ཧེང་ཅིག་འགྱོ་འབདཝ་ད་ལུ་ཏེ་ང་བཅས་ར་གི་ཏེ་གློག་མེ་མེདཔ་འདྲཝ་ཅིག་འབད་བ་ཅིན་ད་ཆུ་ལས་བརྟེན་ཏེ་གིས་གློག་མེ་བཟོ་མ་ཚུགས་ཏེ་འབད་ཞུ་རུང་ད་ཅི་ནཱ་གིས་གསུངས་དོ་བཟུམ་སྦེ་ཉིན་བྱེད་ལས་བརྟེན་པའི་གི་གློག་མེ་གཞན་འདི་བཟུམ་མའི་གི་ལས་འགུལ་རེ་ད་ང་བཅས་ར་གིས་ད་རིས་ག་དེ་སྦེ་བརྩམས་ཏེ་ཡོདཔ་ཨིན་ན། ད་ལྟོ་འབད་བའི་སྒང་གི་ཏེ་ལས་འགུལ་རེ་ག་དེ་སྦེ་ཡོདཔ་ཨིན་ན། འདི་ཚུ་འབད་དགོཔ་ཁག་ཆེ་ག་དེ་སྦེ་ཡོདཔ་ཨིན་ན། འདི་ཚུ་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། གནམ་མེད་ས་མེད་དྲི་བ་འདི་ལེགས་ཤོམ་ཅིག་མས་ཟེར་ཞུ་ནི་ཨིན་ལགས། ད་ཅི་ང་གིས་ཞུ་དོ་བཟུམ་སྦེ་ལགས། ཏེ་གློག་མེ་ལས་བརྟེན་པའི་གི་ཆུ་ལས་བརྟེན་པའི་གློག་མེ་འདི་ཏེ་ད་ང་བཅས་ཀྱི་གནམ་གཤིས་གནས་སྟངས་འགྱུར་བ་དང་བསྟུན་ཏེ་གིས་ཏེ་མ་འོངས་པ་ལུ་ཏེ་ཆུ་སྐམ་ནི་གི་ཉེན་ཁ་འདུག་པ་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ང་བཅས་ཀྱིས་ཐབས་ཤེས་གནས་སྐབས་མ་རབས་ཅིག་བཏོན་ཏེ་གིས་ཏེ་ང་བཅས་ཀྱིས་གཞི་བཙུགས་འབད་དེ་ཡོདཔ་ཨིན་ལགས། ད་དཔྱེ་འབདཝ་འདྲཝ་ཅིག་འབད་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། ཏེ་ཉིན་བྱེད་ལས་བརྟེན་པའི་གི་ནུས་ཤུགས། ལགས། ཏེ་རླུང་མ་ལས་བརྟེན་པའི་ནུས་ཤུགས། ཏེ་ཨ་ནི་ཚུ་གིས་ཏེ་ད་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཏེ་ཨེ་ནར་ཇི་སེ་ཀུ་རི་ཊི་ཟེར་ཞུཝ་མས་པ་ལགས། ལགས། ཨ་ནི་ཕན་ཐབས་ལུ་ང་བཅས་ཀྱིས་ཏེ་གློག་མེ་འདི་ཡུན་བརྟན་སྦེ་བཞག་ཚུགས་ནི་གི་ཕན་ཐབས་ལུ་སྦེ་ང་བཅས་ཀྱིས་ཨ་ནི་བཟུམ་སྦེ་གཞི་བཙུགས་ཏེ་འབད་དེ་ཡོད། ཏེ་སྲིད་བྱུས་འབད་རུང་འདྲ་ཏེ་བཅའ་ཁྲིམས་འབད་རུང་འདྲ་ད་ལྟོ་ཁོང་སྔོན་མ་མེད་ཟེར་ཞུ་ནི་མེད། ལགས། ཨིན་ཏེ་ཡོད་ལགས། དེ་འབད་རུང་ཨ་ཙི་ཅིག་འདི་གི་ལ་ལུ་ཅིག་ཚངམ་དང་མ་ཚངམ་གི་ཁྱད་པར་འདུག་པ་ལགས། ཏེ་འབད་ཐབས་ཀྱི་སྟབས་བདེཝ་དང་མ་བདེཝ་གི་དེ་བཟུམ་མའི་གི་ཡོདཔ་ཨིན་ལགས། ཏེ་ད་ལྟོ་ཨ་ནི་ཚུ་སྲིད་བྱུས་ཚུ་བསྐྱར་ཞིབ་འབད་བའི་སྒང་ན་ཡོད་ཟེར་ཞུ་ནི་ཨིན་ལགས། ལས་ཁུངས། ད་འདི་ད་རིས་ང་བཅས་ར་གི་ད་ཉིན་བྱེད་ལས་བརྟེན་པའི་གི་གློག་མེ་དེ་ལས་རླུང་མ་ལས་བརྟེན་ཏེ་གི་སྦེ་ད་འདི་ཚུ་བཟོ་མི་འདི་གིས་འབོར་ཆེ་ཏོག་ཏོ་སྦེ་ར་བཟོ་ཚུགས་ག་ལགས། ག་དེ་སྦེ་གནས་སྟངས་ཅིག་ག་དེ་སྦེ་ལགས། ང་བཅས་ར་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་འདི་བཟོ་ཚུགས་པའི་གི་ཏེ་ང་བཅས་ར་གི་ནང་ལུ་འོས་འབབ་ཅིག་ཡོད་ག་ལགས། ག་དེ་སྦེ། ལགས་སོ་ལགས། ད་གཞན་ཕྱི་རྒྱལ་གྱི་གཞན་གྱི་རྒྱལ་ཁབ་ནང་འབད་བ་ཅིན་ད་རིས་ནངས་པ་ཨ་ནི་ནུས་ཤུགས་འདི་ལུ་ཨ་ནི་སླར་འབྱུང་ནུས་ཤུགས་འདི་ལུ་ར་གཙོ་བོ་བཏོན་ཏེ་འདུག་པ་ལགས། ལགས། དཔྱེ་འདྲཝ་ཅིག་འབད་བ་ཅིན་མར་རྒྱ་གར་རྒྱལ་ཁབ་དང་ཏེ་གཞན་མི་གི་ཕར་ཕྱི་རྒྱལ་གྱི་རྒྱལ་ཁབ་ཚུ་ག་ར་ད་རིས་ནངས་པ་ཨ་ནི་སླར་འབྱུང་ནུས་ཤུགས་འདི་ལུ་ར་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ཏེ་ང་བཅས་འོང་འབབ་ད་ཅི་ནཱ་ད་འོས་འབབ་འདི་ག་དེ་སྦེ་ཡོད་ག་ཟེར་གསུངས་ཏེ་པ་ལགས། ལགས། འོས་འབབ་འདི་ཡོད་ཟེར་ཞུ་ནི་ཨིན་ལགས། ད་ལྟོ་ང་བཅས་ཀྱི་མོ་བཏབ་འདི་ཏེ་ད་ཐེམ་ཐ་ཁ་ལས་འབད་དེ་ཡོདཔ་ཨིན་ལགས། གནམ་མེད་ས་མེད་སྦོམ་སྦེ་འབད་མ་ཚུགས་རུང་ཧ་ལམ་ཅིག་གི་ས་ཁར་འདི་ང་བཅས་འབད་དེ་ར་ཡོད། ཏེ་དཔྱེ་འདྲཝ་ཅིག་འབད་བ་ཅིན་ང་བཅས་སོ་ལར་གྱི་ཕར་དབང་འདུས་ཕོ་བྲང་ལུ་ཡང་ཉིན་བྱེད་ཀྱི་ལགས། ཏེ་ལས་འགུལ་ཆུང་ཀུ་ཅིག་བཙུགས་ཏེ་ཡོད་ལགས། མོ་བཏབ་ཀྱི་དོན་དུ་ལུ་ལགས། ཏེ་རླུང་མ་གི་འབད་རུང་ར་ཕར་དབང་འདུས་ལུ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་མ་འོངས་པ་ལུ་འདི་ང་བཅས་ཀྱིས་ཨ་ནི་ཚུ་ལུ་འདི་ང་བཅས་ཀྱིས་ལག་ལེན་འཐབ་ཚུགས་ཟེར། ད་འདི་མི་སེར་གྱི་ཁ་ཐུག་ལས་འབད་ལས་འབད་རུང་ད་ང་བཅས་ར་ངོས་ལེན་ཅིག་ག་དེ་སྦེ་ཡོད་ག། སྤྱིར་བཏང་འདི་གིས་ག་དེ་སྦེ་ཕན་ཐོགས་ཚུགས་ལགས། ད་ང་བཅས་ར་གི་ནུས་ཤུགས་ཀྱི་ནང་ལུ་ཐད་ཁར་ལུ་འབད་བ་ཅིན་ལགས། ལགས། ད་མ་པ་ཨ་ནི་ངོས་ལེན་འདི་ཏེ་ད་ལྟོ་ག་ཅི་བ་ཅིན་ང་བཅས་ཀྱི་རྒྱལ་སྤྱི་ཕར་ཕྱི་རྒྱལ་གྱི་ད་ཏེ་རྒྱ་གར་རྒྱལ་ཁབ་ནང་ལུ་ཕར་འདུག་པ་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ངོས་ལེན་འདི་འདུག་ཟེར་ཞུ་ནི་ཨིན་ལགས། ད་ལྟོ་ང་བཅས་ཀྱིས་གནམ་མེད་ས་མེད་སྦོམ་སྦེ་འདི་འབད་མ་ཚུགས། ཏེ་ཨིན་དེ་འབད་ཞུ་ར་ཏེ་ཨ་ནི་བཟུམ་འདི་ལག་ལེན་འཐབ་ཚུགས་པའི་གི་འདུག་པ་ལགས། ཨ་ནི་ག་ཅི་བ་ཅིན་ད་རུང་མར་ཕྱི་མར་གྱི་རྒྱ་གར་གྱི་རྒྱལ་ཁབ་ནང་འབད་བ་ཅིན་གླིང་དང་གླིང་སྦེ་ས་ཆ་འདི་སྦོམ་སྦོམ་ལགས། དེ་འབདཝ་ད་ང་བཅས་ཀྱི་ཉིན་བྱེད་ཀྱི་སོ་ལར་འདི་ཉིན་བྱེད་ཀྱི་ནི་ནུས་ཤུགས་འདི་ཏེ་ང་བཅས་ར་གི་ཆུ་དང་དབྱེ་བ་མེདཔ་སྦེ་ར་ཁོང་གིས་ཏེ་ད་ཨ་ནི་སྦེ་བྱིན་ཚུགས་ཟེར་ཞུ་ནི་ཨིན་ལགས། ལགས་སོ། ད་ད་ལྟོ་ནཱ་གི་ཏེ་ཉམས་མྱོང་གུ་ཏེ་ག་ཅི་ར་ཡོདཔ་ཨིན་ན་ཏེ་འདི་ཚུ་གུ་ང་གིས་ཏེ་ལོ་རྒྱུས་ཚུ་ད་ཞུ་ཚར་ཡི་ལགས། ད་ད་རིས་ནཱ་གི་ཁ་ཐུག་ལས་རྒྱལ་ཡོངས་ཚོགས་སྡེ་ནང་ལུ་ཏེ་དེ་སྦེ་བཅའ་མར་གཏོགས་དགོ་མི་གི་ད་དམིགས་ཡུལ་ཅིག་ག་ཅི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་ང་གིས་ད་ལྟོ་ད་ཅི་ཞུ་དོ་བཟུམ་སྦེ་ཨིན་ལགས། གོང་ལས་ཞུ་དོ་བཟུམ་སྦེ་ད་ང་བཅས་ཀྱི་གཞུང་ནང་ལུ་སྡོད་དེ་གིས་ལོ་ངོ་མ་རབས་ཅིག་ཏེ་ཡར་སོ་ཡི་ལགས། ལགས། ཏེ་ཉམས་མྱོང་གི་ཐད་ཁར་ལས་འབད་རུང་ར་འདྲ། ཡོན་ཏན་གྱི་ཐད་ཁར་ལས་འབད་རུང་འདྲ། ཏེ་ལྟ་རྒྱ་མཐོང་རྒྱ་ལས་འབད་རུང་འདྲ། ཏེ་ང་ལུ་ཉམས་མྱོང་ཅིག་ཐོབ་ཅི་ཟེར་ཞུ་ནི་ཨིན་ལགས། ལགས། ཏེ་ཤེས་ཚད་ལས་འབད་རུང་འདྲ། ཏེ་ང་ད་ཅི་ང་གོང་ལས་མར་ཞུ་ཡི་ལགས། ཏེ་ཁ་སྐོང་ཤེས་ཡོན་ཡང་ཏེ་ང་གིས་ཏེ་གཞུང་ཞབས་པའི་གི་སྐུ་དྲིན་ཁ་དང་སྐུ་དང་གྲིབ་མ་ལས་བརྟེན་ཏེ་གིས་ང་གིས་ཨོསི་ཊྲེ་ལི་ཡ་རྒྱལ་ཁབ་ལས་ཏེ་པོསཊ་གི་ཌིག་རི་གི་ཏེ་ཤེས་ཚད་ཅིག་ཡང་ཐོབ་སྟེ་ཡོད་ལགས། ལགས། ཡུ་ནི་ཝར་སི་ཊི་བཀའ་དྲིན་ལས་ལགས། དེ་མ་ཚད་པར་ང་གིས་གཙུག་ལག་ཤེས་ཡོན་གོང་མ་འདི་ཡང་ཏེ་ཕར་ཨོསི་ཊྲེ་ལི་ཡ་རྒྱལ་ཁབ་ལས་ ཡུ་ནི་ཝར་སི་ཊི་ཀེམ་ར་ལས་MBA ཟེར་མི་འདི་རྐྱབ་སྟེ་ཡོད་པས་ལགས། ཨ་ནི་འབདཝ་ད་ལུ་ད་ང་གིས་ཨ་ཙི་ཅིག་ཤེས་ནི་ཡང་ཡོད་པས། ཏེ་ཉམས་མྱོང་ཅིག་ཡང་ཡོད། ཏེ་ཕྱི་རྒྱལ་ཁབ་ནང་ལས་ཡང་ཏེ་རྒྱལ་ཁབ་མ་འདྲཝ་ལེ་ཤ་ཅིག་ལུ་སྐོར་ཚུགསཔ་ཅིག་ལགས། རྒྱུ་ནོར་ཞབས་ཀྱི་སྐུ་དྲིན་ལས་སྦེ། དེ་ལས་བརྟེན་ཏེ་གིས་ཏེ་ང་གིས་ཉམས་མྱོང་ཅིག་ཐོབ། ཏེ་གཞན་དང་གཞན་ཡང་ཏེ་འདི་ཚུ་གི་ད་ང་ར་གི་ཁྱད་ཆོས་ཟེར་རུང་འདྲ། ཏེ་གློག་མེ་གི་ཏེ་བཟོ་རིག་ཅིག་འབད་ནི་འདི་གིས་ཨི་ལེག་ཊི་ཀལ་ཨིན་ཇི་ནི་ཡར་གྱི་ཨ་ནི་གི་འབད་ནི་འདི་གིས་ཏེ་འདི་ལུ་ཨ་ཙི་ཅིག་ང་གིས་བློ་སྟོབས་ཅིག་ཐོབ་སྟེ་སྦེ་ཏེ་ང་གིས་ཁེ་ཕན་ཅིག་བཟོ་མི་ཚུགས་ག་ཟེར་མནོ་སྟེ་དེ་སྦེ་ཐོན་ཏེ་ཨིན་ཟེར་ཞུ་ནི་ཨིན་པས་ལགས། ལགས་ལགས། ཏེ་ད་རིས་ནཱ་གི་ཁ་ཐུག་ལས་ཏེ་མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་གཏོགསཔ་ཨིན་ན་ཅིག་ཞུ་དགོ་པས་ལགས། ཡང་ཅིན་ཏེ་མ་པ་ནཱ་ཏེ་ང་བཅས་ར་ཞི་གཡོགཔ་སྦེ་ལོ་ངོ་30་དེ་ཅིག་དེ་སྦེ་ཕྱག་ཞུ་ནུག་ལགས། ད་རུང་ར་ཏེ་ལོ་ངོ་གཉིས་གསུམ་དེ་ཅིག་ཏེ་ཕྱག་ཞུ་ནི་གི་དུས་ཚོད་འདི་འདུག། ཨིན་རུང་ད་རིས་ཏེ་སྔོན་གོང་ལས་ཏེ་འདི་ནང་ལུ་ནཱ་ཏེ་དགོངསམ་ཞུ་སྦེ་འབདཝ་ད་ལུ་ཏེ་ད་རིས་ནཱ་གི་ཁ་ཐུག་ལས་མནོ་བསམ་ག་ཅི་བཟུམ་ཅིག་བཏང་སྟེ་གིས་སྦེ་ཡང་ཅིན་ད་ད་རིས་དུས་ཚོད་འདི་ད་ཏེ་ཤུལ་མ་གིས་འབད་བ་ཅིན་དུས་ཚོད་ཕྱེད་ར་ཕྱེད་མས་ཟེར་མནོ་སྟེ་གིས་སྦེ་ད་རིས་གོ་སྐབས་ཅིག་ལེན་ནི་སྦེ་ཏེ་དེ་སྦེ་ནཱ་ལུ་དགོངས་ཞུ་མཛད་བཟོ་ཨིན་ན། ཡང་ཅིན་ད་མི་སེར་དང་འདི་ཚུ་ལུ་ཏེ་ཕྱག་ཅིག་ཞབས་ཏོག་ཅིག་ཏེ་ག་དེ་སྦེ་ར་ཞུ་དགོ་པས་ཟེར་མནོ་སྟེ་གིས་སྦེ་ར་ཐོན་ཐོནམ་ཨིན་ན་ཨ་ནི་ཅིག་གསུང་གནང་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཏེ་མ་གཞི་གིས་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་ཧེ་མ་ཏེ་སྲིད་ནང་ལུ་ཏེ་བཅའ་མར་གཏོགས་ནི་སྦེ་མནོ་བསམ་འདི་ཧེ་མ་ཏེ་སྤྱི་ཚོགས་དང་པ་ལུ་ཡང་མནོ་བསམ་བཏང་ཡི་ལགས། ལགས། གཉིས་པ་ལུ་འབད་རུང་ཨ་ནི་སྦེ་བཏང་ཡི་ལགས། ལགས། ཏེ་གསུམ་པ་ལུ་ཨ་ནི་སྦེ་ར་ཨིན་ཟེར་ཞུ་ནི་ཨིན་ལགས། ག་ཅི་ཟེར་བ་ཅིན་ཧེ་མ་འབདཝ་ད་ལུ་རང་གི་ཏེ་བུ་གཞི་ཚུ་ཏེ་རྐང་ཐང་མ་འདྲོངས་པར་སྦེ། ལགས། ཏེ་ཉམས་མྱོང་ཚུ་ཨ་ཙི་ཅིག་མེད་པར་བློ་སྟོབས་ཅིག་མེད་པར། ཏེ་ད་རིས་འབད་བ་ཅིན་ད་ཉམས་མྱོང་ཅིག་ཡང་ཐོབ། ཏེ་ཤེས་ཚད་ཅིག་ཡང་ཡོད། ཏེ་འདི་དང་འདྲཝ་སྦེ་ཏེ་ང་བཅས་ཀྱི་སྲིད་བྱུས་ཚུ་ལུ་ཏེ་འབྲེལ་གཏོགས་ཅིག་ཡང་ཡོད་པའི་འབད་ནི་གིས་ཏེ་ང་བཅས་ར་མི་སེར་ཚུ་ལུ་ཕན་པ་ཅིག་ཡོད་པ་ཅིན་ཟེར་མནོ་སྟེ་ཏེ་ཨ་ནི་སྦེ་ཐོན་ཏེ་ཨིན་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཁྱོད་ར་གི་རྒེད་འོག་ནང་བཟུམ་ཅིག་འབད་རུང་ཡང་ཅིན་རྫོང་ཁག་ནང་ལས་ཕར་འབད་རུང་ཏེ་འཕྲལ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 ་ཏེ་ད་རིས་ནཱ་ཞི་གཡོགཔ་སྦེ་སྡོད་པའི་གི་ནམ་དུས་ལུ་འཕྲལ་འཕྲལ་གཡུས་ཁ་ལས་ཏེ་འགྱོ་སྟེ་མི་སེར་ཚུ་དང་གཅིག་ཁར་ལུ་འབྲེལ་བ་རེ་འཐབ་སྦེ་འབྲེལ་བ་རེ་བཞག་ནི་ཡོད་ག་ལགས། ཡང་ཅིན་ད་རིས་ཏེ་ཚོགས་སྡེ་ནང་ལུ་བཅའ་མར་གཏོགས་ནི་ཨིན་ཟེར་འབད་བའི་སྒང་ལས་རྐྱངམ་ཅིག་གཡུས་ཁ་ནང་ལུ་འགྱོ་མི་སེར་ཚུ་དང་གཅིག་ཁར་ལུ་འབྲེལ་བ་རེ་འཐབ་སྟེ་གི་ཡོད་ག། གནས་སྟངས་ཅིག་ག་དེ་སྦེ་འདི་ལགས། ལགས། ཏེ་ད་ནཱ་ལུ་ཕྲང་སྟེ་ཞུ་དགོཔ་ཅིག་འབད་བ་ཅིན་ད་ང་རང་ཏེ་གཞུང་གཡོགཔ་ཅིག་འབད་ནི་འདི་གིས་ལགས། ད་གཡུས་ཁ་ལུ་འདི་ཏེ་ད་ལོ་གཉིས་གསུམ་གསུམ་གྱི་བར་ན་འགྱོ་ནི་མ་གཏོགས་ཅིག་ཕར་མ་ལྷོད་ནི་མེད་ལགས། ལགས། ཏེ་ལྟ་བུ་ར་འདི་འབྲེལ་བ་འདི་འཐབ་མི་ཚུགས་པས་ཟེར་ཞུ་ནི་ཨིན་ལགས། ལགས། དེ་སྦེ་ཨིན་ས་ཅི་རུང་ར་ད་ང་བཅས་གཞུང་གཡོག་ནང་སྡོདཔ་ད་ལུ་ཏེ་ང་བཅས་ར་གི་གཙོ་རིམ་ཚུ་འདི་ང་བཅས་ར་གཡུས་སྒོ་ནང་ལུ་ག་ཅི་གི་དཀའ་ངལ་ཡོདཔ་ཨིན་ན་མི་སེར་ཚུ་དང་འབྲེལ་བ་འཐབ་སྦེ་སྦེ་ཏེ་ང་བཅས་ར་གི་ད་ལྟོ་ང་ར་གི་རྒེད་འོག་སྐྱེངས་མཁར་ཨིན་མས་ལགས། སྐྱེངས་མཁར་ལས་མི་སེར་ཚུ་འབད་བ་ཅིན་ང་ལུ་ཏེ་རྒྱབ་སྐྱོར་ཡོད་ཟེར་ཞུ་ནི་ཨིན་ལགས། ལགས། ཏེ་ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཁྱོད་ར་གིས་འདི་ནང་ལུ་ཏེ་ང་བཅས་ར་གོམས་འདྲིས་ལྟ་སྐོར་ནང་ལྷོད་པར་འགྱོ་སྟེ་རྒེད་འོག་གི་རྫོང་ཁག་གི་མི་སེར་ག་ར་ཏེ་འབྲེལ་བ་རེ་འཐབ་སྟེ་དེ་སྦེ་བལྟཝ་ད་ལུ་ཁོང་གི་ཁ་ཐུག་ལས་ད་རིས་ཏེ་ཐད་ཀར་དུ་ནཱ་ད་རིས་རྒྱལ་ཡོངས་ཚོགས་སྡེ་ནང་ལུ་ཐོན་པའི་སྒང་ལས་ད་ང་བཅས་ར་གི་ཁས་བླངས་གསལ་བསྒྲགས་འབད་ནི་གི་དབང་ཚད་འདི་མིན་འདུག། ཨིན་རུང་སྲིད་བྱུས་དང་ཐབས་ལམ་དང་འདི་ཚུ་གི་ཐོག་ལས་སྦེ་ཏེ་འབད་ཚུགསཔ་ཅིག་ག་ཅི་འདུག་ག། མི་སེར་ཚུ་གི་ཁ་ཐུག་ལས་འབད་རུང་ཏེ་འདི་ནང་ལུ་ཞུ་བ་རེ་ག་དེ་སྦེ་འབད་ནི་འདུག་ག། སྲིད་བྱུས་ལམ་ལུགས་གུ་ཏེ་འདི་ཚུ་ཡང་བསྐྱར་ཞིབ་མཛད་ནི་རེ་ཡང་ཁོང་ལུ་སྟབས་བདེཝ་མ་བདེ་རུང་ཡོད་མི་འདི་ཚུ་གསུང་ནི་འདུག་ག་ལགས། ག་དེ་སྦེ་མནོ་ག་དེ་སྦེ་ཅིག་འདུག་ལགས། ང་བཅས་ད་འདི་ང་བཅས་ལྟ་སྐོར་འགྱོཝ་ད་ལུ་འདི་ནཱ་གིས་གསུང་དོ་བཟུམ་སྦེ་ར་ཁོང་གིས་ཡང་ཏེ་དེ་སྦེ་མི་སེར་ཚུ་གིས་གསུང་ནི་འདུག་ཟེར་ཞུ་ནི་ལགས། ལགས། ད་ཚོགས་སྡེ་དང་ཚོགས་འདུ་གི་ཏེ་དབྱེ་བ་ཅིག་ཕྱེ་སྟེ་བྱིན་དགོ་པས་ལགས། ཁོང་ད་མེན་ལགས། ད་ཚོགས་འདུ་ནང་ཨིན་ན་པར་ཊི་ནང་ཨིན་ན་ཟེར། ལགས། ཏེ་ཁོང་ཡང་ནི་འདྲི་ནི་འདུག་ཟེར་ཞུ་ནི་ལགས། ལགས། ཏེ་ཨ་ནི་གིས་ང་བཅས་ཀྱི་ཚོགས་སྡེ་གི་ཚོགས་སྡེ་ནང་ལུ་ཐོན་པས་ཟེར། ཏེ་ཚོགས་སྡེ་ནང་ཐོན་པས་ཟེརཝ་ད་ལུ་ང་བཅས་ཀྱི་འགན་ཁུར་འདི་ཁོང་ལུ་ཏེ་ཧིང་སངས་ས་སླབ་སྦེ་འབདཝ་ད་ལུ་ཁོང་གིས་ཏེ་མི་སེར་མང་ཤོས་ཀྱིས་ར་ཏེ་ད་རེས་ནངས་པ་འདི་ཧ་གོ་ཡི་པས་ལགས། ལགས། ཨ་ནི་འབད་ནི་གིས་ཨ་ཙི་ཅིག་ད་ཕར་ལུ་ཁོང་ལུ་ད་དྲི་བ་དྲིས་ལན་འབད་ཏེ་ངོ་སྤྲོད་འབདཝ་ད་ལུ་ཨ་ཙི་འཇམ་པས་ལགས། ཨིན་དེ་འབད་ཟེར་ཞུ་རུང་ང་བཅས་ཀྱིས་ཕན་པ་འདི་ག་དེ་སྦེ་ཐོགས་ཚུགས་ག་ཟེར་བའི་གི་ཁོང་གིས་དྲི་བ་དྲིས་ལན་འདྲི་ནི་འདུག་ཟེར་ཞུ་ནི་ཨིན། ད་དྲི་བ་མཇུག་ཅིག་ཞུ་གེ་ལགས། སྐར་མ་གཅིག་གི་རིང་ལུ་ད་རིས་ཏེ་ཕར་མོང་སྒར་རྫོང་ཁག་གི་ད་མི་སེར་ཚུ་གི་ཁ་ཐུག་ལས་སྦེ་ཏེ་ད་རིས་འདེམས་ངོ་ཁྱོད་ར་ལུ་ཏེ་ཚོགས་རྒྱན་འདི་བཙུགས་དགོ་པ་ཅིན་ཏེ་ནཱ་ལུ་ཁྱད་ཆོས་འདྲཝ་ཅིག་ཏེ་གཞན་མ་འདྲཝ་ཅིག་ནཱ་ལུ་ཏེ་ག་ཅི་ཅིག་ཡོད་ག། ཡང་འཆར་གཞི་ལམ་ལུགས་རེ་ཏེ་ནཱ་ལུ་ག་ཅི་ཅིག་ཡོད་ག་ཟེར་བའི་གི་དྲི་བ་ཅིག་ཨིན་ལགས། མཇུག་ཅིག་ལགས། ལགས་ལགས། ད་ང་ར་གི་ཐད་ཁར་འབད་བ་ཅིན་ད་ང་ར་གི་ཉམས་མྱོང་ཅིག་ཡང་ཡོད། ལགས། ཏེ་ཤེས་ཚད་ཅིག་ཡང་ཡོད། ཏེ་ལོ་ན་ཚོད་འབད་རུང་ཏེ་རན་ཏོག་ཏོ་ཅིག་ཡོད་ནི་འདི་གིས་ཏེ་མི་ཚུ་གིས་མི་སེར་ཚུ་གིས་འབད་རུང་ར་ཁོང་གིས་ཏེ་བློ་བདེཝ་འདི་ཏེ་ང་བཅས་ར་གི་ལོ་ན་ཚོད་ཅིག་ཡང་ཏེ་དེ་སྦེ་བལྟ་ནི་འདུག་ཟེར་ཞུ་ནི་ཨིན་ལགས། ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་ར་འདི་ཁོང་མི་སེར་ཚུ་གིས་གསུངམ་མས་ལགས། ཏེ་ཁོང་གིས་རྒྱབ་སྐྱོར་ཡོད་ཟེར་སྦེ་ཏེ་ཨ་ནི་སྦེ་ཁོང་གིས་ཨ་ནི་སྦེ་རྟགས་མཚན་ཅིག་སྟོན། ཏེ་ང་ལུ་ཨ་ནི་སྦེ་སླབ་མི་ལེ་ཤ་ཅིག་ར་ཐོན་ཡི་ལགས། ལགས། ཨ་ནི་འབདཝ་ད་ང་ར་འདི་བློ་སྟོབས་ཅིག་ཡོད། ཏེ་བཙག་འཐུ་གྲུབ་འོང་མནོ་བའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ཨིན། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ཏེ་ང་བཅས་ར་གི་ནཱ་ལས་ཕར་ཏེ་འདེམས་ངོ་འདི་ཚུ་གིས་ཏེ་ད་རིས་སྤྱི་ལོ་2023གྱི་ ཏེ་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་ངོ་སྤྲོད་ཀྱི་ལས་རིམ་འདི་ཚུ་ཕུལ་བའི་སྒང་ལས་ཨིན་ཟེར་ཞུ་ནི་ལགས། དེ་ནང་ལུ་གཙོ་བོ་ཁག་ཆེ་ཤོས་འདི་ཏེ་རང་གི་རྫོང་ཁག་རང་གི་རྒེད་འོག་ནང་ལས་ཐོན་མི་གི་ཏེ་མི་ངོམ་འདི་ཚུ་ཏེ་རང་གིས་ཧ་གོ་ཞིནམ་ལས་ཚུར་ཏེ་དེ་ལྕོགས་གྲུབ་ག་ཡོད་མི་འདི་གུ་རང་གིས་ཚོགས་རྒྱན་བཙུགས་ཏེ་གིས་སྦེ་ཏེ་མཛད་དོ་ཅིག་འབད་བ་ཅིན་ཏེ་འདི་གིས་ཏེ་སྤྱིར་བཏང་མི་སེར་དང་རྒྱལ་ཁབ་ལུ་ཕན་ཐོགས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གིས་འདི་ཚུ་མཛད་དགོཔ་འདི་མི་སེར་འདི་ཚུ་གི་ཁ་ཐུག་ལས་ཧ་གོ་དགོཔ་འདི་ག་ནི་བ་ཁག་ཆེ་བ་ལས་བརྟེན་ཏེ་གིས་སྦེ་ཏེ་ངོ་སྤྲོད་ཀྱི་ལས་རིམ་འདི་ཚུ་དེ་སྦེ་ཕུལཝ་ཨིན་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིན་པ་ཅིན་སྤྱི་ལོ་2023གྱི་སྤྱི་ཚོགས་བཞི་པའི་གི་བཙག་འཐུ་འབྲུག་གི་རྒྱལ་ཡོངས་ཚོགས་སྡེ་བཙག་འཐུ་འདི་འཕྲལ་ར་འགོ་འདྲེན་འཐབ་ནི་ཨིན་མི་དང་འབྲེལ་ཏེ་གིས་སྦེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་མི་སེར་རང་སོའི་དགོས་མཁོ་དང་རང་སོའི་གི་དཀའ་ངལ་དང་བསྟུན་ཏེ་སྦེ་གི་དོན་ལུ་གདམ་ངོ་ཚུ་གི་ཏེ་ངོ་སྤྲོད་གདམ་ངོ་ཚུ་གི་ལྕོགས་གྲུབ་གདམ་ངོ་ཚུ་གི་ཉམས་མྱོང་ལུ་གཞི་བཞག་སྦེ་ཞིནམ་རང་སོའི་གི་མི་ངོམ་འདི་གདམ་ཁ་རྐྱབ་ནི་གི་དོན་ལུ་དམིགས་ཏེ་གིས་སྦེ་ཏེ་ང་བཅས་ཀྱིས་ད་རྒྱལ་ཡོངས་ཚོགས་སྡེ་བཙག་འཐུ་ནང་ལུ་དང་འདོད་ཅན་གྱི་མི་ངོམ་ཚུ་གི་ཏེ་ངོ་སྤྲོད་ཀྱི་རིམ་པ་ཅིག་ཕུལ་བཞིན་པ་སྦེ་ར་ཡོད་ཟེར་ཞུ་ནི། ད་རེས་སྐབས་སུ་བབས་པའི་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཀརྨ་ཚེ་རིང་དབང་ཕྱུག། ཁོ་ར་གི་རྫོང་ཁག་འདི་ཨིན་པ་ཅིན་བསམ་གྲུབ་ལྗོངས་མཁར་རྫོང་ཁག་ནང་ལས་ཨིན་པས་ཟེར་ཞུ་ནི། ད་ང་ར་གི་ཁ་ཐུག་ལས་ནཱ་གི་མཚན་དང་རྫོང་ཁག་ཅིག་ལས་བརྒལ་མ་ཞུ་ལགས། ཏེ་ནཱ་གི་འདི་གི་འཕྲོ་མཐུད་དེ་གིས་སྦེ་ནཱ་གི་ཤེས་ཡོན་གྱི་རིམ་པ་ཚུ་ག་དེ་སྦེ་བཞེས་ཡི་ག། རྒེད་འོག་ག་ཏེ་ལས་སྦེ་བཅའ་མར་གཏོགས་དོ་ག། ཏེ་ཕྱག་ལཱ་གནང་གནང་བའི་གི་ཉམས་མྱོང་ཚུ་ག་དེ་སྦེ་ར་ཡོད་ག་ཅིག་ནཱ་ལས་གསལ་གནང་ཟེར་ཞུ་ནི། ལགས་སོ་ལགས། བཀའ་དྲིན་ཆེ་ལགས། ཨོ་ཕུན་ཚོགས། ད་རིས་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། རྒྱང་བསྒྲགས་ཊི་ཝི་ནང་གཟིགས་བཞུགས་མི་ག་ར་ལུ་དེ་ལས་རེ་ཌིའོ་ནང་སྙན་གསན་བཞུགས་མི་ག་ར་ལུ་ངེའི་ཁ་ཐུག་ཁ་ལས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ལགས། ཏེ་ང་ར་གི་ངོ་དེ་དུམ་གྲ་ཅིག་ཞུ་བ་ཅིན་ང་རའི་མིང་འདི་ཀརྨ་ཚེ་རིང་ཟེར་སླབ་ཨིན་ལགས། ཀརྨ་ཚེ་རིང་དབང་ཕྱུག་ཟེར། ཏེ་ང་ར་སྐྱེས་ས་སྦོམ་ས་འདི་བདེ་བ་ཐང་ལས་ཨིན། ཏེ་བདེ་བ་ཐང་ཁྲོམ་སྡེ་ལས་ང་ར་བཅའ་མར་གཏོགས་དོ་ཟེར་ཞུ་ནི་ལགས། རྒྱལ་ཡོངས་ཚོགས་སྡེ་གི་དོན་དག་ལུ། ཏེ་ང་ར་ཆུང་ཀུ་སྒང་ལས་སྐྱེས་ས་སྦོམ་ས་ཕར་ཨིན་དེ་གིས་ཆོས་ཡང་ཕར་བལྟ་ཡི། དེ་ལས་ཤུལ་ལས་ཏེ་ང་ཁ་གླིང་ལུ་སློབ་གྲྭ་འགྱོ་ཡི། དེ་ལས་མཐོ་རིམ་སློབ་གྲྭ་འདི་ཕར་ཤེས་རབ་རྩེ་ཀོ་ལེཇ་ལས་བལྟ་ཡི་ཟེར་ཞུ་ནི་ལགས། དེ་ལས་གཙུག་ལག་སློབ་གྲྭ་འདི་ང་སའུཐ་ཀོ་རི་ཡ་ལས་བལྟ་ཡི་ཟེར་ཞུ་ནི་ལགས། Korea Development Institute ལས་བལྟ་ཚར་ཡི་ཟེར་ཞུ་ནི་ལགས། དེ་ཡང་རྒྱལ་ཡོངས་རྒྱལ་སྤྱིའི་མཐུན་འབྲེལ་གྱི་སྐོར་ལས་བལྟ་ཡི་ཟེར་ཞུ་ནི་ལགས། མི་མང་གི་སྲིད་བྱུས་ཀྱི་སྐོར་ལས་ལྷབ་ཅི་ཟེར་ཞུ་ནི་ལགས། Public Policy དེ་ལས་International Relation གྱི་སྐོར་ལས་ཨ་ནི་ང་ཕར་མཐར་འཁྱོལ་ཡི་ཟེར་ཞུ་ནི་ལགས། ཏེ་ལཱ་འདི་འགོ་དང་པ་ང་ཨའི་བསོད་ནམས་ཡིག་ཚང་ནང་ལཱ་འབད་ལགས། རྒྱལ་ཡོངས་ཚོགས་སྡེ་ཡ་སྐུ་སྒེར་ཚོགས་ཕར་རྒྱལ་རྩེ་ཁ་ལུ་ཨ་ནཱ། དེ་སྒང་ཨ་ཞེ་འདི་ཨ་ནི་ཞི་གཡོག་ལྷན་ཚོགས་ཀྱི་ཨ་ནི་ཞུ་ནི་ལགས། དབུ་འཛིན་སྦེ་ཞུ་ནི་ལགས། ཅེར་པར་སོན་སྦེ། ཨ་ནི་སྒང་ང་བཅས་ལཱ་ང་ལོ་ལྔ་དེ་ཅིག་ལཱ་འབད་ཡི་ཟེར་ཞུ་ནི་ལགས། ཞི་གཡོག་ལྷན་ཚོགས་ཀྱི་ང་མཐར་འཁྱོལ་ཡང་འབད་ཡི། ཨང་གསུམ་པ་ཐོན་ཞིནམ་ལས་ཕར་ཞི་གཡོག་ལྷན་ཚོགས་ཀྱི་ཅིག་ཨ་ཞེ་མཉམ་གཅིག་ཕྱག་ཞུ་ཡར་ང་བཅས་མི་དགོཔ་ཨིན་ཟེར་སླབ་སྦེ། ཏེ་ཨ་ནི་སྒང་ཕྱག་ཞུ་སྟེ་ཡར་འབད་ཡི་ལགས། ལོ་ལྔ་དེ་ཅིག། ཏེ་ཨ་ནི་སྒང་ང་བཅས་འགོ་དང་པ་སི་ཝིལ་སར་བིསི་གི་ཀེ་ཌ་རའི་ཟེ་ཤཱན་ཨ་ནི་སྒང་བཟོ་ཡི་ཟེར་ཞུ་ནི་ལགས། ཨ་ནི་ལཱ་གི་ཨ་ནི་འདུག་པ་ལགས། ཞབས་ཏོག་གི་ལཱ་གི་ཨ་ནི་ཚད་གཞི་ཅིག། ལགས། ཏེ་ཀེ་ཌ་རའི་ཟེ་ཤཱན་འདི་ཚུ་ཨ་ནི་འདུག་ལགས། ཨེཌ་མི་ནི་སི་ཊེ་ཊིབ་ཀེ་ཌར། དེ་ལས་ཊེཀ་ནི་ཀཱལ་ཀེ་ཌར་ཟེར། དེ་ལས་ཨ་ནི་ཇེ་ནེ་རལ་ཀེ་ཌར་ཟེར་འཛིན་སྐྱོང་གི་ཀེ་ཌར། ཨ་ནི་གི་བདག་སྐྱོང་གི་ཨ་ནི་གི་ཅིག། དེ་ལས་ཁྱད་རིག་འདི་ཚུ་གི་ཅིག། དེ་ལས་སྤྱིར་བཏང་གི་ཨ་ནི་ཅིག་འདུག་ལགས། ཨ་ནི་ག་ར་ང་བཅས་ཨ་ནི་སྒང་འགོ་དང་པ་ཨ་ནི་ང་བཅས་ཕར་ཨ་ནི་བཟོ་ཡི་ཟེར་ཞུ་ནི་ལགས། ལགས་ལགས། ཏེ་ཨ་ནི་ཤུལ་ལས་ཏེ་ང་ར་ཕར་ལཱ་འབད་ལགས། བརྒྱུད་འབྲེལ་ལྷན་ཁག་ལུ་ལཱ་ལོ་ལྔ་དེ་ཅིག་འབད་ལགས། ཨ་ནི་སྒང་ཨ་ནི་འདུག་ལགས། ང་བཅས་གནམ་ལོ་90ནང་འདི་ཨ་ཙི་གང་ཨ་ནི་སྟབས་མ་བདེཝ་ཅིག་བྱུང་ནུག་པ་ལགས། དེ་སྒང་བརྡ་དོན་འདི་གནམ་མེད་ས་མེད་ཁག་ཆེ་ཏོག་ཏོ་མཐོང་ཡི་ལགས། ཏེ་ང་བཅས་འདི་ཨ་ནི་སྒང་འདི་ཨ་ནི་འབད་ལགས། ག་ཅི་ལོ་ཨ་ནི་གནམ་མེད་ས་མེད་ཤུགས་ལཱ་ཨ་ནི་ནང་གཙོ་བོ་བཏོན་ཡི་ཟེར་ཞུ་ནི་ལགས། བརྡ་དོན་འདི་གནམ་མེད་ས་མེད་ཨ་ནི་ཡར་རྒྱས་ཡར་དྲག་བཏང་ནི་གི་དོན་དག་ལུ་ཏེ་ཁག་ཆེ་ཏོག་ཏོ་གནམ་མེད་ས་མེད་མཐོང་ཡི་ཟེར་ཞུ་ནི་ལགས། ཏེ་ལས་རིམ་དང་པ་ལས་གཉིས་པ་གསུམ་པ་བཞི་པ་ཚུན་ཚོད་ང་ག་ཅི་ལོ་གསར་བརྗེ་འགོ་དཔོན་སྦེ་ལཱ་འབད་ཡི་པ་ལགས། ཏེ་ང་གིས་ཕར་ཤུལ་ཆ་ཆུང་ཀུ་ཅིག་ཕར་ཡི་ཟེར་ཞུ་ནི་ལགས། ད་རེས་ནངས་པ་ཊི་ཝི་མཐོང་མི་དེ་ལས་བརྒྱུད་འབྲེལ་ག་ཅི་འབད་རུང་ཨིན་ཊར་ནེཊ་ཝེབ་སའིཊ་ག་ཅི་འབད་རུང་ད་ནི་ང་བཅས་ད་རེས་ནངས་པ་ལཱ་ཨ་ནི་ལཱ་འབད་མི་ནང་ང་བཅས་སྨོ་ལགས། ཨ་ནི་ལཱ་འབད་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་མི་འདི་ད་རེས་ནངས་པ་ཨ་ནི་སྒང་ང་གིས་སྒང་ལུ་ཕར་དེ་འབདཝ་ད་ང་ལཱ་ཨ་ཙི་ཆུང་ཀུ་ཞུ་ཡི་ཕྱག་ཞུ་ཡི་ཟེར་ཞུ་ནི་ལགས། ལགས་ལགས། ནཱ་གི་ཉམས་མྱོང་ལུ་གཞི་བཞག་སྟེ་གིས་སྦེ་ར་ང་ར་གིས་དྲི་བ་ཅིག་ཞུ་གེ་ཟེར་ལགས། ད་རེས་ དུས་རབས་21པའི་གི་དུས་ཚོད་ལུ་ང་བཅས་ར་གི་འཛམ་གླིང་གི་འཕོ་འགྱུར་འདི་ཏེ་འཕྲུལ་རིག་དང་ཚན་རིག་ཚུ་གི་འགྱུར་བ་ལས་བརྟེན་ཏེ་གིས་སྦེ་གོང་འཕེལ་གྱི་འགྱུར་བ་ཚུ་ཡང་གོམ་པ་བདུན་ཕྲག་ལས་མདུན་དུ་སྤོ་ཚུགས་པའི་གི་ནམ་དུས་ཅིག་འབདཝ་ད་ཧེ་མ་དང་ད་རེས་ཀྱི་བར་ན་འཕྲུལ་རིག་ལས་བརྟེན་པའི་གི་འགྱུར་བ་ཅིག་ག་དེ་སྦེ་ར་སོང་སྟེ་ཡོད་ག་ནཱ་གི་མཐོང་སྣང་ཅིག་ག་དེ་སྦེ་གཟིགསཔ་མས་ཟེར། ཨ་ནི་གནམ་ས་ཁྱད་གནམ་མེད་ས་མེད་འདུག་ཟེར་ཞུ་ནི་ལགས། ང་གི་མཐོང་སྣང་འདི་ཧེ་མ་ང་བཅས་ཀྱི་ཊའིམ་ནང་འདི་ལཱ་འབདཝ་ད་ག་ར་ཨ་ནི་ཨེ་ན་ལོག་སིསི་ཊེམ་ཅིག་འདུག་པ་ལགས། ཊེ་ལི་ཕོན་བཏང་རུང་ཨ་ནི་གི་འདི་འདུག་སྨོ་ལགས། ཧེ་མ་འདི་ཨ་ནི་ཏེ་ལཱ་འབད་དེ་གིས་ག་ཅི་སྟབས་མ་བདེཝ་ཨ་ཙི་འདུག་པ་ལགས། ཏེ་ཊེ་ལི་ཕོན་ཨིན་ཊར་ནེཊ་ཨ་ནི་གང་མེད་པ། ད་ནངས་པ་འདི་ལཱ་ག་ཅི་འབད་རུང་ཡི་གུ་ཅིག་བཏང་རུང་ཨི་མེལ་གྱི་ཐོག་ལས་སྦེ་བཏང་དགོ་པས། ཏེ་གནས་ཚུལ་ག་ཅི་དགོ་རུང་ཨ་ནི་ཨིན་ཊར་ནེཊ་ལས་ཐོབ་ཚུགས་མས་ལགས། ཏེ་ཨ་ནི་འདི་གནམ་མེད་ས་མེད་ང་གིས་འདི་ཨ་ནི་མཇལ་མས་ལགས། སྦོམ་སྦེ། ཏེ་ཨ་ནི་གནམ་མེད་ས་མེད་མཇལ་ཞིནམ་ལས་སྦེ་ཞུ་དགོཔ་མིན་འདུག། ཨ་ལུ་ཆུང་ཀུ་ཅིག་གི་སྒང་ལས་ར་ག་ར་རུང་ཨ་ནི་མོ་བཱའིལ་ནང་ཨིན་ཊར་ནེཊ་ནང་ག་ར་ཨ་ནི་བཅའ་མར་གཏོགས་པས་སྨོ་ལགས། ལགས། ག་ར་ཤེས་ཚུགས་མས་ཟེར་ཞུ་ནི་ཨིན་ལགས། ལགས་ལགས། ནཱ་གི་ཤེས་ཡོན་སྦྱང་བྱ་བའི་གི་ཤེས་ཚད་དང་དེ་ལས་ཕྱག་ལཱ་གནང་གནང་བའི་ཉམས་མྱོང་འདི་ཚུ་དང་ད་རེས་རྒྱལ་ཡོངས་ཚོགས་སྡེ་གི་འགན་ཁུར་ནི་འབྲེལ་བ་ཡོདཔ་སྦེ་གཟིགསཔ་མས་ག་ནཱ་གིས་ག་དེ་སྦེ་མཐོང་། ང་གིས་འདི་གནམ་མེད་ས་མེད་མཇལ་མས་ཟེར་ཞུ་ནི་ཨིན་ལགས། ལགས། ཏེ་ང་ར་གིས་ཧེ་མ་ཨིན་ཌི་ཡཱན་རེ་ཝེ་ནིའུ་སར་བིསི་ཡང་ཨ་ནི་ནཱ་བཅའ་མར་གཏོགས་ཡི། ལོ་གཉིས་དེ་ཅིག་ཕར་ང་ཨ་ནི་ཁྲལ་གྱི་འགོ་དཔོན་སྦེ་ཡང་སྡོད་ཡི་པ་ལགས། ཨ་ནི་སྒང་ང་བཅས་ཁྲལ་གྱི་ཨ་ནི་བཅའ་ཁྲིམས་འདི་ཚུ་མང་ཤོས་ར་ང་བཅས་བཟོ་ཡི་ཟེར་ཞུ་ནི་ལགས། ཨིན་ཀམ་ཊེགསི་པར་སོ་ནཱལ་ཨིན་ཀམ་ཊེགསི་དེ་ལས་ང་ཨ་ནི་ཨིན་ཌི་ཡཱན་རེ་ཝེ་ནིའུ་སར་བིསི་ནང་ལཱ་འབད་སྡོདཔ་ད་གནམ་མེད་ས་མེད་ཨ་ནི་མཐོང་ཡི་ལགས། ཨ་ནི་བཅའ་ཁྲིམས་འདི་ཚུ་མང་ཤོས་ར་ཨ་ནི་ག་ཅི་ལོ་ང་བཅས་ལྷབ་དགོཔ་ཐོན་ཡི་པ་ལགས། ཏེ་ད་རེས་ནཱ་རྒྱལ་ཡོངས་ཚོགས་སྡེ་ནང་འདི་མང་ཤོས་ར་དབྱེ་ཞིབ་རྐྱབ་ཞིབ་འཚོལ་འབད་དེ་ལས་ཨ་ནི་བཅའ་ཁྲིམས་འདི་ཚུ་ག་ར་ཨ་ནི་བཟོ་ནི་གི་ཨིན་པས་པ་ལགས། ཞིབ་འཚོལ་དང་ཨ་ནི་དབྱེ་ཞིབ་འབད་འབད་དེ་ཨ་ནི་ལེགས་བཅོས་བཟོ་ནི་གི། ལགས། ཏེ་ཨ་ནི་སྒང་ང་གིས་ཏེ་གོ་སྐབས་གནམ་མེད་ས་མེད་མཇལ་མས་ཟེར་ཞུ་ནི་ཨིན་ལགས། ལགས་ལགས། ད་ནཱ་གིས་ངོ་སྤྲོད་ལྟ་སྐོར་རེ་རྐྱབ་བསམ་གྲུབ་ལྗོངས་མཁར་གྱི་རྫོང་ཁག་དང་དེ་ལས་རྒེད་འོག་བརྒྱུད་དེ་ཁྲོམ་སྡེ་བརྒྱུད་དེ་གིས་སྦེ་ཏེ་ལྟ་སྐོར་རེ་རྐྱབ་འབདཝ་ད་ལུ་བསམ་གྲུབ་ལྗོངས་མཁར་གྱི་རྫོང་ཁག་དེ་ནང་ལུ་མི་སེར་ལུ་དགོས་མཁོ་ཡོད་མི་ཅིག་མི་སེར་གྱི་དཀའ་ངལ་ཅིག་ག་ཅི་གཟིགས་ཅི་ཟེར་ལགས། ད་རེས་ཀྱི་དུས་ཚོད་ཁར་ལུ། ཏེ་ང་གིས་ད་ང་ཨ་ནི་གོམ་བགྲོད་ལྟ་སྐོར་ནང་འགྱོ་ཡི་ལགས། ག་ཏེ་ར་ཧེ་ཅི་ལགས། ང་བཅས་བསམ་གཏན་སྒང་གོམ་བགྲོད་ལྟ་སྐོར་ནང་འགྱོཝ་ད་རྒེད་འོག་11འདུག་ལགས། ལགས། ཏེ་ཡི་གུ་འབད་བ་ཅིན་191དེ་ཅིག་འདུག་ལགས། ཨ་ནི་བརྒྱ་ཆ་ལས་90དེ་ཅིག་ག་ར་ཧེ་ཅི་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་སྦེ་བལྟཝ་ད་མི་སྡེ་ཚུ་ཁ་སླབ་སྟེ་ཨ་ནི་སྦེ་བལྟཝ་ད་ད་དམངས་གཙོ་རིང་ལུགས་འགོ་བཙུགས་ཏེ་ལོ་15དེ་ཅིག་ཨིན་སྨོ་ལགས། ཏེ་མི་སྡེ་ཚུ་གིས་ཏེ་བློ་སླབ་བལྟཝ་ད་ཧ་གོ་དོ་བཟུམ་ཅིག་འདུག། ལ་ལུ་གིས་ཧ་མ་གོ་དོ་བཟུམ་ཅིག་འདུག། ཏེ་ང་གིས་ཏེ་ཨ་ནཱ་ཏེ་མི་སྡེ་ཚུ་ག་ར་ཉམ་ཆུང་འདུག་ལགས། ཏེ་ག་ར་ཉམ་ཆུང་དེ་ལས་མ་ཤེསཔ་བཟུམ་ཅིག་མཐོང་། མ་ཤེསཔ་བཟུམ་ཅིག་འདུག་ཟེར་ན་ལ་ལུ་གིས་ཧ་གོཝ་བཟུམ་ཅིག་འདུག། ཏེ་ང་གིས་ཏེ་ཨ་ནི་སྦེ་མཇལ་ཡི་ལགས། ཏེ་བཅའ་ཁྲིམས་དང་ཨ་ནི་ཁྲིམས་ལུགས་འདི་ཚུ་འདི་བསྒྱུར་བཅོས་འབད་འབད་མི་སྡེ་ཚུ་ལུ་ཧ་གོ་གནམ་མེད་ས་མེད་བཟོ་དགོཔ་ཁག་ཆེ་ཏོག་ཏོ་འདུག་ཟེར། ཏེ་རྒྱལ་ཡོངས་ཚོགས་སྡེ་ནང་འདི་ལཱ་ར་ཨ་ནི་ཨིན་པས། ཏེ་ང་གིས་ཨ་ནི་ལུ་བཅའ་མར་གཏོགས་པ་ཅིན་གནམ་མེད་ས་མེད་ཁོང་ཚུ་ལུ་ཕན་པ་གི་ལཱ་ཅིག་སྒྲུབ་ཚུགས་ནི་མས་ཟེར་ཨ་ནི་སྦེ་མནོ་སྟེ་ང་གིས་བཅའ་མར་གཏོགས་མི་འདི་ང་གི་དམིགས་ཡུལ་ངོ་མ་འདི་འདི་ཨིན་ཟེར་ཞུ་ནི་ལགས། ལགས་ལགས། ད་ང་བཅས་ར་གིས་ད་ཅི་ནཱ་ལས་གསན་གནང་དོ་བཟུམ་སྦེ་ར་ཨིན། དམངས་གཙོའི་རིང་ལུགས་འདི་སྤྱི་ལོ་2008ལས་འགོ་བཙུགས་ཏེ་གིས་སྦེ་ད་རེས་ཀྱི་གཏོགས་པ་ཡོདཔ་ཅིག་ལོ་15དེ་ཅིག་འགྱོཝ་ཨིན་པས་ཟེར། ཨིན་པས། ད་དམངས་གཙོའི་རིང་ལུགས་འགོ་བཙུགས་མི་འདི་ལས་བརྟེན་ཏེ་གིས་སྦེ་སྤྱི་ཚོགས་ཟེར་བའི་གི་འདུས་ཚོགས་ཅིག་ཡོད་སྨོ་ལགས། ལགས། སྤྱི་ཚོགས་ཀྱི་ཆ་རྐྱེན་འདི་ཁྲིམས་བརྩམ་ནི་ཁྲིམས་བསྐྱར་ཞིབ་འབད་ནི་སྲིད་བྱུས་བརྩམ་ནི་འཆར་གཞི་བརྩམ་ནི་མ་དངུལ་བགོ་བཀྲམ་འབད་ནི་འདི་ཚུ་འབདཝ་ད་ད་རེས་ལོ་15གི་ནང་འཁོད་ནང་དམངས་གཙོའི་རིང་ལུགས་ལས་བརྟེན་ཏེ་གིས་སྦེ་མི་སེར་གྱི་དཀའ་ངལ་སེལ་སེལ་བའི་གི་གྲུབ་འབྲས་ཅིག་ཆེམ་ཅིག་མེདཔ་འདྲས་ཟེར། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་མི་སེར་མང་ཤོས་ཅིག་ད་ལྟོ་ཡང་ཉམ་ཆུང་སྦེ་ར་སྡོད་ནུག་ཟེར་གསུངས་གནང་སྟེ་པ་ལགས། ག་དེ་སྦེ་འདུག་ལགས། དམངས་གཙོའི་རིང་ལུགས་ལས་བརྟེན་པའི་གི་གྲུབ་འབྲས་ཅིག་ཐོན་ཏེ་མེདཔ་བཟུམ་སྦེ་ང་ར་གིས་ཚོར་སྣང་དེ་སྦེ་ར་བྱུང་ཡི། ནཱ་གིས་འདི་གསན་གནང་། ཨ་ནི་སྦེ་མེན་པས་ལགས། མ་པ་ཡར་རྒྱས་འདི་ལེ་ཤ་ར་འགྱོ་ནི་ཟེར་ཞུ་ནི་ལགས། ལགས། དེ་འབདཝ་ད་ད་རུང་མ་པ་ལཱ་འཕྲོ་མཐུད་དེ་ལེ་ཤ་འབད་དགོཔ་འདུག་ཟེར་ཞུ་ནི་ཨིན་ལགས། ཨ་ནི་ཡར་རྒྱས་འདི་མ་འགྱོ་ཟེར་ཏེ་སླབ་ང་གིས་རྩ་ལས་ཞུ་ནི་མེད་ལགས། ཏེ་ག་རི་མེད་ས་ག་རི་ལམ་ཧེ་ནུག། ཊེ་ལི་ཕོན་མེད་ས་ཊེ་ལི་ཕོན་ཧེ་ནུག་སྨོ་ལགས། དེ་ལས་རོགས་ག་ཏེ་ར་ཨ་ནི་གསོ་བ་གི་ལཱ་ག་ཏེ་ར་ཧེ་ཚར་ནུག། དེ་འབད་རུང་ང་བཅས་ཀྱི་སི་ཊེ་ཊིསི་ཊིཀསི་བལྟ་བ་ཅིན་ཏེ་བསམ་གཏན་སྒང་འདི་ཨ་ནི་འདུག་པ་ལགས། དབུལ་ཕོངས་ཀྱི་དཀའ་ངལ་འདི་ཨང་གཉིས་པ་ཨིན་པས་ལགས། ཕར་གི་འདི། ཏེ་ང་གིས་ཨ་ནི་འགྱོ་བལྟཝ་ད་ང་གི་མཐོང་སྣང་འདི་ཨ་ནི་སྦེ་མཐོང་ཡི། གནམ་མེད་ས་མེད་འདི་ཨ་ནི་དབུལ་ཕོངས་གནམ་མེད་ས་མེད་འདི་མིན་འདུག་པ། དེ་འབད་རུང་ནཱ་ང་བཅས་རྒྱལ་ཡོངས་ནང་འདི་ཨང་གཉིས་པ་ཨིན་པས། ཏེ་ཡར་རྒྱས་འདི་འགྱོ་ནི་ཟེར་ར་ཞུ་ནི། ཏེ་དེ་འབདཝ་ད་གནམ་མེད་ས་མེད་རོགས་གཞན་རྫོང་ཁག་བཟུམ་སྦེ་མ་འགྱོ་ཡི་ཟེར་ཞུ་ནི་ལགས། ཏེ་འགྱོ་ནི་འདི་འགྱོ་ནི་ཟེར་ར་ཞུ་ནི་ལགས། ལཱ་མ་འབད་ཟེར་ཏེ་རྩ་ལས་མེད་ཟེར་ཞུ་ནི་ལགས། ལགས་ལགས། ཡར་རྒྱས་མ་འགྱོ་ག་ཟེར་བ་ཅིན་འགྱོ་ནུག། དེ་འབདཝ་ད་དབུལ་ཕོངས་ཀྱི་དཀའ་ངལ་ལས་བཅད་ཚུགས་པ་ཅིན་རྫོང་ཁག་20གི་ནང་ལས་ཨང་གཉིས་པ་ཅིག་འབདཝ་ད་ནཱ་གི་རྒྱལ་ཡོངས་ཚོགས་སྡེ་གི་བསྐྱར་ཞིབ་དང་ཁྲིམས་བཟོ་གི་འགན་ཁུར་ཕྱག་འགན་བསྣམས་མི་ལས་བརྟེན་ཏེ་གིས་སྦེ་ ཕི་ནང་ལུ་དབུལ་ཕོངས་ཀྱི་དཀའ་ངལ་སེལ་ཚུགས་པའི་གི་འོས་འབབ་ཅིག་དང་ཐབས་ལམ་ཅིག་ག་དེ་སྦེ་ར་གཟིགསཔ་མས་ག་ཟེར་ལགས། ང་གིས་ནཱ་བཅར་མ་ཐོབ་པ་ཅིན་ང་གིས་ཏེ་འགོ་དང་པ་ར་ང་གིས་ཨ་ནི་ལཱ་ག་ཅི་འབད་དགོཔ་འདུག་ཟེར་བ་ཅིན་ཨ་ནི་དབྱེ་ཞིབ་འབད་དགོཔ་འདི་ཨ་ནི་ལྟ་བཤལ་གྱི་ཨ་ནི་ཁྲིམས་ལུགས་ཅིག་ཨ་ཙི་ག་ཟེར་ཏེ་མ་འགྱོ་ག་ཟེར་མནོཝ་མས་ལགས། ཏེ་ང་བཅས་མར་ལྷོ་མཚམས་ལས་ཨིན་མི་འདི་ཚུ་ག་ར་ཕུན་ཚོགས་གླིང་འགྱོ་རུང་དགེ་ལེགས་ཕུག་འགྱོ་རུང་ང་བཅས་བསམ་རྫོང་ཁ་ར་ཨིན་རུང་སྨོ་ལགས། ཏེ་ག་ར་མི་གིས་ཨ་ནི་འདུག་པ་ལགས། ད་ནངས་པ་ཨ་ནི་ཊུ་རི་ཛམ་ཟེར་སྨོ་ལགས། ཨ་ནི་ཁྲལ་གྱི་སྐོར་ལས་ཨ་ཙི་ཅིག་ག་ཅི་ལོ་མི་འདི་ཚུ་ཡར་མར་མ་འགྱོ་བར་ལེ་ཤ་སྡོད་ནུག་ལགས། ཏེ་ག་ར་ཚོང་པ་འབད་རུང་མི་འདི་ཚུ་ག་ར་འབད་རུང་ཏེ་ཨ་ནི་ལམ་ལེ་ཤ་འགྱོ་མ་བཏུབ་པར་ཏེ་ཨ་ནི་སྦེ་སྡོད་ནུག་ཟེར་ཞུ་ནི་ཨིན་ལགས་ང་གིས། ཏེ་ཨ་ནི་འདི་ནང་ཤ་དབྱེ་ཞིབ་འབད་བ་ཅིན་ལེགས་ཤོམ་འོང་ནི་ཨིན་པས་ཟེར། ཏེ་དཀའ་ངལ་ཅིག་ཨ་ནི་ནང་མཐོངམ་མས་ཟེར་ཞུ་ནི་ཨིན་ལགས། ལགས་ལགས། འདི་ཚུ་སྲིད་བྱུས་ཀྱི་སྟབས་མ་བདེཝ་ཨིན་པས་པ་ལགས། ཨིན་མས་ལགས། རྒྱལ་ཡོངས་ཚོགས་སྡེ་འདི་སྲིད་བྱུས་བསྐྱར་ཞིབ་འབད་ནི་གི་འབད་དོ་པ་ལགས། ལགས་སོ་ལགས། དེ་ནང་ལུ་སྲིད་བྱུས་བསྐྱར་ཞིབ་འབད་དེ་གི་སྦེ་འགྱུར་བ་ཅིག་བཟོ་ཚུགས་པའི་གི་གོ་སྐབས་ཅིག་འདུག་ག་ལགས། ཨ་ནཱ་མཐོངམ་མས་ལགས་ང་གིས་ཏེ། མ་པ་ཏེ་ཨ་ནི་ང་བཅས་སྲིད་བྱུས་བཟོ་ནི་གི་ཏེ་ཅིག་ཨ་ནི་རྒྱལ་ཡོངས་ཚོགས་སྡེ་ནང་ཨིན་མས་པ་ལགས་ག་ར། ཏེ་ང་བཅས་རྒྱལ་ཡོངས་ཚོགས་སྡེ་ནང་ཨ་ནི་སྐོར་ལས་བློ་སླབ་པ་ཅིན་ག་ར་ཨ་ནི་བསྟུན་གྲོས་སྦུག་ནང་བཙུགས་པ་ཅིན་ལེགས་ཤོམ་འོང་ནི་ཨིན་པས་ཟེར་ཨ་ནི་སྦེ་མནོཝ་མས་ལགས་ང་གིས་ཏེ། ཏེ་སླབ་ཐངས་ཅིག་ཡང་འདུག། ད་མ་འབདཝ་མ་པ་ཅིན་ད་སེལ་ཚུགས་ཟེར་སླབ་དོ་བཟུམ་སྦེ། ཏེ་སྡུག་བསྔལ་ག་ཅི་བཟུམ་ཡོད་རུང་དཀའ་ངལ་ག་ཅི་བཟུམ་ཡོད་རུང་ཕར་ཨ་ནི་བློ་སླབ་པ་ཅིན་ཨ་ནི་སེལ་ཚུགས་ནི་ཨིན་མས་ཟེར་ང་གིས་ཨ་ནི་སྦེ་མཇལ་ཡི་ལགས། ལགས་ལགས། རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་ཏེ་གི་སྦེ་མི་སེར་གྱི་སྐུ་ཚབ་ཅིག་སྦེ་ཕྱག་ཞུ་འདྲཝ་ཅིག་འབད་བ་ཅིན་འདི་གིས་དཀའ་ངལ་སེལ་ཚུགས་པའི་གི་ཐབས་ལམ་མཐོངམ་མས་ཟེར་ནཱ་ལས་འདི་གསལ་གནང་དེས་ཟེར་ཞུ་ནི། ད་རེས་ང་བཅས་ར་གི་རྒྱལ་ཁབ་ནང་ལུ་དཀའ་ངལ་ཅིག་ག་ཅི་འདུག་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་ལས་ཕྱི་རྒྱལ་ཁབ་ནང་ལུ་ལཱ་གཡོག་གི་དོན་ལུ་འགྱོ་མི་དེ་ལས་གནད་དོན་གཞན་མི་ཚུ་ལས་བརྟེན་ཏེ་གི་སྦེ་རྒྱལ་ཁབ་ང་བཅས་ར་གི་རྒྱལ་ཁབ་བཞག་སྟེ་གི་སྦེ་ཕྱི་རྒྱལ་ཁབ་འགྱོ་མི་ལེ་ཤ་ཐོན་དེས་པ་སྨོ་ལགས། ཨ་ནི་འབདཝ་ད་འདི་ཚུ་གཞི་ག་ཅི་ལས་བརྟེན་ཏེ་གི་སྦེ་ཐོནམ་ཨིན་ན། འདི་ཚུ་ང་བཅས་ར་གི་རྒྱལ་ཁབ་ནང་ར་བཞག་དགོཔ་འདྲཝ་ཅིག་འབད་བ་ཅིན་ཁྲིམས་དང་བསྐྱར་ཞིབ་ཀྱི་འགན་ཁུར་ཅིག་འབག་སྟེ་གི་སྦེ་ཁོང་ནཱ་བཞག་ཚུགས་པའི་གི་གོ་སྐབས་ཅིག་ག་དེ་སྦེ་མཐོང་ཡི་ཟེར་ན་ལགས། ཨ་ནི་ཡང་ང་གིས་གནམ་མེད་ས་མེད་ཨ་ནི་གོ་སྐབས་ལེ་ཤ་མཐོངམ་མས་ཟེར་ཞུ་ནི་ཨིན་ལགས། ལགས། འཕྲོ་མཐུད་དེ་ར་ཞུ་བ་ཅིན་ང་བཅས་རྒྱལ་ཁབ་ནང་མ་པ་གཞུང་གིས་འབད་ནི་འདི་འབད་མས་ལགས། སི་ཀི་ལིང་རི་སི་ཀི་ལིང་ཨ་ནི་ཊེ་ནིང་ཟེར་སྦྱོང་བརྡར་བྱིན་ནི་འདུག་པ་ལགས། ལྕགས་བཏོག་མི་གི་ཀེག་བཟོ་ནི་གི་པེསི་ཊི་རི་བཟོ་མི། ལགས། ཨ་ནི་འདི་ཚུ་ག་ར་བྱིན་ཏེ་ར་འདུག། ཏེ་ཨ་ནི་ཕར་ལས་འཕྲོ་མཐུད་དེ་འབད་བ་ཅིན་ཨ་ནི་ཡང་ལེགས་ཤོམ་འགྱོ་ནི་ཨིན་མས་ཟེར་མཐོངམ་མས་ལགས་ང་གིས། ཏེ་མ་པ་བློ་ཕམ་མས་ལགས། ང་བཅས་མི་ག་མང་ཤོས་ར་ཡོན་ཏན་ཡོད་མི་འདི་ཚུ་ག་ར་ཕྱི་ཁར་འགྱོཝ་ད། ཏེ་ང་བཅས་ནཱ་ལས་ང་བཅས་ནཱ་ལུས་མི་ག་ར་ཨ་རྒས་དང་ཨང་རྒས་ཙང་ཙང་ཨིན་པས་ལགས། ཏེ་ང་གིས་ཏེ་ཨ་ནི་སྦེ་མཇལ་མས་ལགས། ཨ་ནི་བཟུམ་ར་མི་འདི་ཚུ་འགྱོ་སྟེ་ར་སྡོད་པ་ཅིན་ང་བཅས་ནཱ་ཤུལ་ལས་ཏེ་དཀའ་ངལ་ཨ་ནི་བཟུམ་འབྱུང་ནི་ཨིན་མས་ཟེར་མཐོངམ་མས་ལགས། ཨ་རྒས་དང་ཨང་རྒས་རྐྱངམ་ཅིག་ལུས་ནི་གི་ཨེ་ཇིང་པོ་པུ་ལེ་ཤཱན་ཟེར་ཨ་ནི་བཟུམ་ཅིག་མཐོངམ་མས་ཟེར་ཞུ་ནི་ལགས། ཏེ་ང་བཅས་ནཱ་རྒྱལ་ཡོངས་ཚོགས་སྡེ་ནང་བློ་ལེགས་ཤོམ་སླབ་ཨ་ནི་སྦེ་འབད་བ་ཅིན་སྲིད་བྱུས་ཨ་ཙི་རེ་བསྒྱུར་བཅོས་འབད་བ་ཅིན་ཏེ་ང་བཅས་མི་འདི་ཚུ་ཨ་ནི་ཐབས་ལམ་འདི་ཚུ་ཨ་ནི་ཁོང་ཚུ་ཕྱི་ཁ་ལས་འགྱོ་མི་འདི་ཚུ་སྨོ་ལགས། ཨ་ནི་བཞག་ཚུགས་པ་ཅིན་ཏེ་ཨ་ནི་ཨ་ཙི་ལེགས་ཤོམ་འོང་ནི་ཨིན་པས་ཟེར་མནོཝ་མས་ལགས། ཨ་ཙི་ཅིག་མ་པ་འགྱོ་ནི་འདི་ཨ་ནི་ལེགས་ཤོམ་ཨིན་པས་ལགས། ང་བཅས་ཕར་ཕྱི་ཁར་འགྱོ་བ་ཅིན་མི་ཨ་ནི་མཐོང་རྒྱ་འདི་ཚུ་ལེགས་ཤོམ་མཐོང་མི་ལོག་འོང་ཚུགས་པ་ཅིན་ཁོང་ཚུ་ལཱ་འབད་ནི་གི་ཨ་ནི་གོ་སྐབས་ལེགས་ཤོམ་འོང་ནི་སྦེ་ཁོང་ཚུ་གིས་མར་ལས་ཨ་ནི་དངུལ་ཨ་ཙི་རེ་བསགས་ཏེ་འོང་མི་འདི་ཚུ་ཡང་སྨོ་ལགས། ནཱ་འོང་སྦེ་ལཱ་བཀོལ་ཚུགས་ནི་མས་པ་ལགས། ཨ་ནི་མཐོངམ་མས་ཟེར་ཞུ་ནི་ཨིན་ལགས། ལགས། ང་བཅས་རའི་གི་རྒྱལ་ཁབ་ནང་ལས་ད་ལྟོ་ཚུན་ཚོད་འགྱོ་མི་ཚུ་གི་གྲལ་ཁ་ལས་ལོག་ལོག་མི་འབད་བ་ཅིན་རེ་རེ་གཉིས་གཉིས་མ་གཏོགས་གཅིག་ལས་བརྒལ་མིན་འདུག་ཟེར་ལགས། ཕྱི་རྒྱལ་ཁབ་ལས། མང་ཤོས་ཅིག་གིས་ནཱ་ལས་འགྱོཝ་ད་ལུ་ལོ་གཅིག་གཉིས་ཅིག་གི་དོན་ལུ་འགྱོཝ་ཨིན་པས། ཤེས་ཡོན་སྦྱང་པ་ཟེར། ཏེ་ང་བཅས་རའི་གི་རྒྱལ་ཁབ་ཀྱི་གནས་སྟངས་འདི་དུམ་གྲ་ཅིག་དཀའ་ངལ་ཡོད་ག་སྟབས་བདེ་ཏོག་ཏོ་ཡོད་ག་ལུ་བལྟ་སྟེ་གི་སྦེ་མ་འོངམ་ཨིན་ན། ཡང་ཅིན་མ་གནད་དོན་གཞན་མི་ལས་བརྟེན་ཏེ་གི་སྦེ་ལོག་མ་འོངམ་ཨིན་ན་ང་བཅས་ཞུ་ནི་མེད། ཨིནམ་ད་ལུ་ལོག་འོང་ནི་འདི་དཀོན་སུ་ཅིག་ཨིན་པས་པ་ལགས། གལ་སྲིད་ད་རེས་ཕྱི་ཁར་འགྱོ་མི་མི་འདི་ཚུ་གིས་ང་བཅས་ར་གི་རྒྱལ་ཁབ་ནང་མ་ལོག་པར་ད་རེས་ཀྱི་གནས་སྟངས་བཟུམ་སྦེ་ར་ལུས་སོང་པ་ཅིན་ནམ་རྒྱུན་འདི་གིས་ང་བཅས་ར་གི་རྒྱལ་ཁབ་ལུ་ཉེན་ཁ་ཅིག་ག་ཅི་ཡོདཔ་སྦེ་མཐོངམ་མས་ཟེར། ཉེན་ཁ་འདི་མཐོངམ་མས་ལགས། ང་བཅས་མི་འདི་ཚུ་ལོག་མ་འོང་པ་ཅིན་ཏེ་ང་བཅས་ནཱ་མི་འོང་ནི་ད་ཅི་ཚུ་ལུ་ལུ་མེན་སྨོ་ལགས། མི་མང་ཤོས་ཕྱི་ཁར་སྡོད་པ་ཅིན། དེ་འབདཝ་ད་ང་བཅས་མི་འདི་ཚུ་ག་ར་སྤྱི་མཐུན་གྱི་ཨ་ནི་རྒྱལ་ཁབ་ཅིག་འབད་ནི་དེ་གིས་སྨོ་ག་ར་ང་བཅས་རྒྱལ་ཁབ་ལུ་ག་ར་ཕམ་ཡོད་ལགས། ཏེ་ང་གིས་ལོག་ཐོན་འོང་ཟེར་ར་མནོཝ་མས་ལགས། མདང་ཞག་བློན་པོ་རྟ་མགྲིན་ཆེ་གསུངས་དེས་པ་ལགས། རྒྱལ་ཁབ་ནང་ལས་ང་བཅས་ནཱ་འགྱོ་མི་ང་བཅས་འབྲུག་མི་འདི་ཚུ་འདི་རྒྱལ་ཁབ་113ནང་འགྱོ་ཡི་ཟེར། མི་30000དེ་ཅིག་ཁར་ཡོད། དེ་འབདཝ་ད་ང་གིས་ཨ་ནི་སྦེ་མཇལ་མས་ལགས། ཁོང་ཚུ་ཡོན་ཏན་ཐོབ་ཞིནམ་ལས་དེ་ལས་སྦྱང་བ་ཐོབ་ཞིནམ་ལས་ཨ་ཙི་ཁོང་ཚུ་ཁེ་ཀོ་འཐབ་ཞིནམ་ལས་ལོག་ཐོན་འོང་ཟེར་ར་མནོཝ་མས་ལགས། ཏེ་བློན་པོ་གིས་གསུངས་ཏེ་ཕྱི་འབྲེལ་བློན་པོ་གིས་མདང་ཞག་ལོ་ལྔ་དང་དྲུག་གི་བར་ན་ལུ་ཕྱི་ཨ་ནི་ལོག་འོང་མི་དང་འགྱོ་མི་འདི་ཨ་ནི་སྦེ་སྡོད་འོང་ཟེར། ཏེ་ད་རེས་ནངས་པ་ཨ་ནི་ལམ་ལུགས་དང་ཨ་ནི་ལྟཝ་ད་རྒྱལ་ཁབ་ག་ར་ལུ་ཨ་ནི་བཟུམ་ཨིན་པས་ལགས། རི་སེ་ཤཱན་ཨིན་ནི་དེ་གིས་སྨོ་ལགས། གཅིག་རྒྱལ་ཁབ་ཨ་ནི་རང་གི་རྒྱལ་ཁབ་ལས་གཞན་རྒྱལ་ཁབ་ཨ་ཙི་རོགས་ཤུགས་སྟོབས་ཡོད་མི་འདི་ཚུ་ལུ་འགྱོ་མས་པ་ལགས། ཏེ་ང་བཅས་ནཱ་ད་རྒྱལ་ཁབ་ཆུང་ཀུ་ཅིག་འབད་ནི་དེ་གིས་ཏེ་རང་བཞིན་གནས་སྟངས་གནམ་མེད་ས་མེད་ཐོན་ཁུངས་ལེ་ཤ་མེད་ནི་དེ་གིས་ཏེ་ནཱ་མི་འདི་ཚུ་ཏེ་ཡོན་ཏན་ནང་མི་མང་མང་ཐོན་མས་སྨོ་ལགས། ཨ་ནི་འབད་ནི་ཕྱི་ཁར་འགྱོ་མི་འདི་ད་ནངས་པ་ད་ཨ་ནི་མེན་ནམ་ཟེར་མནོཝ་མས་ལགས་ང་གིས་ཏེ། ཏེ་ཤུལ་ལས་ཏེ་ལོག་ཐོན་འོང་ཟེར་ར་མནོཝ་མས་ལགས་ང་གིས་ཏེ། ལགས་སོ། ནཱ་གི་དོན་རྐང་བཙུགས་སྦེ་བསམ་གྲུབ་ལྗོངས་མཁར་ལས་ནཱ་ཚུན་ཚོད་བྱོན་པ་གིས་མ་ཚད་ མི་སྡེ་ནང་དཀའ་ངལ་ག་ཅི་འདུག་ག་དགོས་མཁོ་ག་ཅི་འདུག་ག་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ག་ར་ཕུན་སུམ་ཚོགས་ཏོག་ཏོ་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་སྲིད་བྱུས་བསྐྱར་ཞིབ་ག་ཅི་འབད་དགོཔ་འདུག་ག་ཁྲིམས་དང་ལམ་ལུགས་ཚུ་ག་ཅི་ར་བཟོ་དགོཔ་འདུག་ག་ཚུ་ནཱ་གིས་ཐུགས་འཆར་མ་བཏུབ་བཏུབ་སྦེ་བཀོད་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་མི་ཚུ་ལུ་ཡང་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་ངོ་སྤྲོད་ཀྱི་རིམ་པ་ཚུ་ཕུལ་འབད་མི་འདི་གི་དམིགས་གཏད་ཅིག་འདི་ཏེ་རང་སོའི་གི་འདེམས་ངོ་གི་རང་སོའི་གདམ་ཁ་ཅན་གྱི་མི་ངོམ་ཚུ་གི་ཁ་ཐུག་ལས་ལྕོགས་གྲུབ་ག་ཅི་འདུག་ག་དེ་ཚུ་གི་ཤེས་ཚད་ག་ཅི་འདུག་ག་ཉམས་མྱོང་ག་ཅི་འདུག་ག་མི་སེར་རང་སོ་གི་དགོས་མཁོ་དང་དཀའ་ངལ་ག་ཅི་འདུག་ག་ཁོང་གི་ཉམས་མྱོང་དང་ལྕོགས་གྲུབ་འདི་ལས་བརྟེན་ཏེ་གིས་སྦེ་རང་གི་དཀའ་ངལ་དང་དགོས་མཁོ་འདི་སེལ་ཚུགས་པའི་གི་འོས་འབབ་ཅིག་གཟིགསཔ་འདྲཝ་ཅིག་འབད་བ་ཅིན་གདམ་ཁ་གནང་ནི་གི་དོན་ལུ་ཕན་ཅིག་ཐོགས་ནི་མས་མནོ་སྟེ་གིས་སྦེ་ང་བཅས་ཀྱིས་ལས་རིམ་གྱི་རིམ་པ་འདི་སྒྲིག་སྟེ་གིས་སྦེ་ར་ཕུལ་ཡི་ཟེར་ཞུ་ནི། དེ་ལས་བརྟེན་ཏེ་གིས་སྦེ་ང་བཅས་ར་དམངས་གཙོའི་རིང་ལུགས་ནང་ལུ་ཏེ་བཙག་འཐུ་འདི་གདམ་ཁ་ཅན་ཅིག་འབདཝ་ལས་ཏེ་གདམ་ཁ་གནང་ནི་ནང་ལུ་ཕན་ཐོགས་གནང་ཡི་གནང་ཕན་ཐོགས་ཡོདཔ་ཕན་ཐོགས་འབྱུང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ཝའེ་ཨ་རིན་ཆེ། དུས་ཅི་ཁྱོད་ཀྱི་བུ་འདི་རྒྱལ་ཡོངས་ཚོགས་འདུ་ནང་བཅའ་མར་གཏོགས་ནི་གི་ལོ་རྒྱུས་ཅིག་གོ་ཡི་ཨིན་ན་ཁོ་རེ། ཨིན་ཁོ་རེ། འདི་ཏན་ཏན་ར་ཨིན། ཏེ་ཡོན་ཏན་ཁོག་པ་ལུ་ཡོད་པ་ཅིན་མི་རྣམས་ཀུན་གྱིས་འཕྱོག་རུང་འཕྱོག་མི་ཚུགས་པས་མེན་ན། བསོད་ནམས་སྐྱེ་བ་ལུ་ཡོད་པ་ག་གིས་བཀག་རུང་བཀག་མི་ཚུགས་ཟེར་སླབ་དོ་བཟུམ་སྦེ་ང་ཡང་ལོ་ན་རྒན་ཤོས་ཨ་ནེམ་ཅིག་ལྷོདཔ་ད་རྐངམ་གཡསཔ་ཐུག་གཡོནམ་གུ་བཀལ་སྦེ་ཡབ་རིན་ཆེན་ཟེར་སླབ་རན་མས་ཏེ། ཝའེ་དེ་འབདཝ་ད་ཁོ་རེ་ཚོགས་ཀྱི་འདི་འབདན་ངེའི་བུ་འདི་ལུ་བཙུགས་དགོ་སྨ་རེ་ཁོ་རེ། ཝའེ་པའོ་ཁོང་ཆ་ཁྱབ་ག་ར་ལ་ལུ་སྦེ་གང་ཨིན་མས་པ་ཏེ། ཏེ་ཨ་རིན་ཆེ། ཁྱོད་བུ་འདི་ཡང་འདེམས་ངོ་ནང་བཅའ་མར་གཏོགས་ནི་ཡ། དེ་འབདཝ་ད་འདེམས་ངོ་གི་ཁྱད་ཚད་དང་ལྡན་ཏོག་ཏོ་ཅིག་ཡོད་ག་ཏེ། ཝ། ངེའི་བུ་འདི་ལུ་ཡོན་ཏན་དང་ལྕོགས་གྲུབ་ཅིག་མེད་པ་ཅིན་འདི་ནང་བཅའ་མར་མི་གཏོགས་པ་ཏེ། ཁྱོད་འབདན་ཁོ་རེ་དགོཔ་རོགས་བཟའ་མིག་ཏོ་ཆེ་ས་ཁུར་ཆ་སྟག་གི་འབའ་འུ་སྡུག་མི་འདི་བོང་ཀུ་ཨིན་པས་པ་ཡ། ངེའི་བུ་འདི་དྲག་ཤོས་འབདཝ་ཁྱོད་ཁོང་ཁྲོ་ལང་དགོཔ་མིན་འདུག་མེན་ན་ཏེ། ང་ཁོང་ཁྲོ་ལང་ནི་དང་མིག་ཏོ་ཚ་བའི་གི་ལོ་རྒྱུས་མེན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དར་དཀར་ན་གི་ཁྲིམས་སྲུང་འགག་པ་གིས་བཙན་མདའ་སྒང་རྒེད་འོག་ནང་ལས་ཨིན་མི་སྐྱེས་ལོ་43ལང་མི་ཕོ་སྐྱེས་ཅིག་རྡུང་བཙོག་འབད་དེ་ཡོད་པའི་དོགས་པ་ལས་བརྟེན་ཏེ་སྐྱེས་ལོ་23ལང་མི་ཕོ་སྐྱེས་ཅིག་དོ་དམ་ནང་བཞག་སྟེ་འདུག། ཨེ་ཤི་ཡན་ཀྲི་ཀེཊ་ཚོགས་པའི་གི་འགྲན་བསྡུར་ནང་ལུ་ད་རེས་འབྲུག་པའི་ཕོ་སྐྱེས་ཀྱི་ཀྲི་ཀེཊ་སྡེ་ཚན་འདི་བྷ་རེན་གྱི་སྡེ་ཚན་ལས་ཝི་ཀེཊ་7གྱིས་ཕམ་ཡོདཔ་ཨིན་མས། ད་གནས་ཚུལ་ཁ་གསལ། དར་དཀར་ན་གི་ཁྲིམས་སྲུང་འགག་པ་གིས་བཙན་མདའ་སྒང་རྒེད་འོག་ནང་ལས་ཨིན་མི་སྐྱེས་ལོ་43ལང་མི་ཕོ་སྐྱེས་ཅིག་རྡུང་བཙོག་འབད་དེ་ཡོད་པའི་དོགས་པ་ལས་བརྟེན་སྐྱེས་ལོ་23ལང་མི་ཕོ་སྐྱེས་ཅིག་དོ་དམ་འོག་ལུ་བཞག་སྟེ་འདུག། ཏེ་དོགས་པ་ཅན་ཕོ་སྐྱེས་འདི་ལྷུན་རྩེ་སྐུར་སྟོད་རྒེད་འོག་ལས་ཨིན་མས། གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་བྱ་ངན་འདི་ཡང་བཀྲ་ཤིས་སྡིངས་རྒེད་འོག་ནང་ལུ་གཟའ་པ་སངས་ཀྱི་དྲོ་པ་ཆུ་ཚོད་ཕྱེད་དང་12དེ་ཅིག་ཁར་བྱུང་ནུག་ཟེར་ཨིན་མས། དེ་བཟུམ་སྦེ་འགོ་དཔོན་ཅིག་གིས་སླབ་མི་ནང་དྲི་དཔྱད་འབད་བའི་སྐབས་དོགས་པ་ཅན་འདི་གིས་ཉམས་རྒུད་ཕོ་སྐྱེས་འདི་དོན་དག་ག་ནི་ཡང་མེད་པར་དེ་སྦེ་ར་རྡུང་བཙོག་འབད་དེ་ཡོདཔ་སྦེ་ཁ་བཟེད་ཡི་ཟེར་བཤད་ཅི། ཏེ་ད་རུང་དོགས་པ་ཅན་འདི་གིས་ཉམས་རྒུད་འདི་རྡུང་བཙོག་འབད་མི་གི་གློག་བརྙན་འདི་ཡང་ཁོ་ར་གིས་བཟོ་སྟེ་མི་སྡེ་བརྡ་བརྒྱུད་ཀྱི་སྡེ་ཚན་ཅིག་ནང་བཏང་ཡི་ཟེར་སླབ་སྟེ་ཡོདཔ་ཨིན་མས། ཏེ་དོགས་པ་ཅན་འདི་གིས་སླབ་མི་ནང་ལུ་གློག་བརྙན་འདི་སྡེ་ཚན་འདི་ནང་གི་མི་གཅིག་གིས་ཉིནམ་དེ་གི་ཚེ་ར་གཞན་མི་ཚུ་ལུ་བཏང་སྟེ་ཡོད་པའི་དོགས་པ་ཡོད་ཟེར་བཤད་ནུག། དོགས་པ་ཅན་དང་ཉམས་རྒུད་གཉིས་ཆ་ར་བརྟག་དཔྱད་འབད་བའི་སྐབས་ལུ་སྨྱོ་རྫས་སྤྱོད་དེ་མེདཔ་སྦེ་མཐོང་ནུག། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་ཆུ་ཁ་དང་བསམ་རྩེ་རྫོང་ཁག་ནང་ལས་འདེམས་ངོ་གཉིས་གསལ་བསྒྲགས་འབད་ཡི། ཏེ་ད་ལྟོ་ཚུན་ཚོད་ཚོགས་པ་འདི་གིས་འདེམས་ངོ་23གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཆུ་ཁ་རྫོང་ཁག་ཕུན་ཚོགས་གླིང་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་འདི་མའི་ཏཱ་རཱཇ་རའི་ཨིན་མས། སྐྱེས་ལོ་32ལང་མི་འདེམས་ངོ་འདི་གིས་རྒྱ་གར་གྱི་ནོརཐ་བེང་གཱལ་ཡུ་ནི་ཝར་སི་ཊི་ནང་ལས་ཚོང་རིག་ནང་མཐོ་རིམ་ཤེས་ཚད་མཐར་འཁྱོལ་བའི་ཤུལ་ལོ་ལྔའི་རིང་སྒེར་སྡེ་ཚུ་ནང་ལས་ཕར་ཚོང་འབྲེལ་འགོ་དཔོན་སྦེ་ཕྱག་ཞུ་ནུག། སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་གྲོས་སྟོན་ལས་སྡེ་ཅིག་བཙུགས་ཏེ་སྡོད་ནུག། སྐྱེས་ལོ་37ལང་མི་དི་པག་སུན་ཝར་གྱིས་བསམ་རྩེ་རྡོ་ཕུག་ཅན་རྟ་སྡིངས་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་རྒྱ་གར་གྱི་ནོརཐ་བེང་གཱལ་ཡུ་ནི་ཝར་སི་ཊི་ནང་ལས་ཚོང་རིག་ནང་མཐོ་རིམ་ཤེས་ཚད་མཐར་འཁྱོལ་བའི་ཤུལ་ལོ་12ཀྱི་རིང་ཁག་འབགཔ་དང་ཚོང་པ་སྦེ་ལཱ་འབད་ནུག། བྷུ་ཊཱན་རྟེན་འབྲེལ་ཚོགས་པ་འདི་འབྲུག་གི་བཙག་འཐུ་ལྷན་ཚོགས་དང་གཅིག་ཁར་ཐོ་བཀོད་འབད་དེ་ཡོད་པའི་སྲིད་དོན་ཚོགས་པ་ལྔ་པ་འདི་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ལུ་བདེ་བ་ཐང་རྒེད་འོག་ཀོ་པོར་གཡུས་ཚན་ནང་ལུ་འཐུང་ཆུའི་དཀའ་ངལ་ཡོད་མི་འདི་མགྱོགས་པ་ར་སེལ་ཚུགས་ནི་ཨིན་མས། ཏེ་དེ་ཡང་ད་རེས་རྫོང་ཁག་བདག་སྐྱོང་དང་བདེ་བ་ཐང་རྒེད་འོག་བདག་སྐྱོང་གིས་རྒྱབ་སྐྱོར་འབད་དེ་སྦེ་གཡུས་ཁའི་མི་ཚུ་གིས་ཆུ་བཀྲམ་སྤེལ་དང་ཆུ་མཛོད་ཁང་གསརཔ་ཚུ་རྐྱབ་དོ་ཡོད་ནི་དེ་གིས་ཨིན་མས། ཏེ་རྒེད་འོག་བདག་སྐྱོང་གིས་འབད་བ་ཅིན་ལཱ་འདི་ཡང་དུས་ཅི་སྤྱི་ཟླ་དྲུག་པའི་གི་ནང་འཁོད་མཇུག་བསྡུ་ཚུགསཔ་སྦེ་འབད་ནི་གི་རྩིས་ཨིན་མས། ཀོ་པོར་གཡུས་ཚན་ནང་ལུ་ཁྱིམ་གུང་པ་39ཡོད་ས་ལས་གཡུས་སྨད་ཁ་ཐུག་གི་ཁྱིམ་གུང་པ་20དེ་ཅིག་ལུ་ཆུ་ལང་མ་ཚུགས་པའི་དཀའ་ངལ་ཡོདཔ་ཨིན་པས། ནད་འབུ་ལས་བརྟེན་ཏེ་སྦེ་ཆུ་ཡོདཔ་ད་ར་ཧོན་ཚུ་ནང་ཟད་དེ་སྦེ་བཞག་དགོཔ་ཐོན་ཏེ་འདུག། མི་ཚུ་གིས་སླབ་མི་ནང་ལུ་གཡུས་སྟོད་དང་སྨད་ཀྱི་ཁྱིམ་གུང་པ་ག་ར་གིས་རང་རོང་རོང་ཆུ་ལས་ཐོན་མི་གི་འཐུང་ཆུ་བཀྲམ་སྤེལ་དང་ཆུ་མཛོད་ཁང་འདི་བགོ་བཤའ་རྐྱབ་དོ་ཡོདཔ་ལས་བརྟེན་ཏེ་སྦེ་ཆུ་ལངམ་སྦེ་མི་ཐོབ་པས་ཟེར་བཤད་ཅི། ཆུ་བཀྲམ་སྤེལ་དང་ཆུ་མཛོད་ཁང་ཚུ་གཅིག་འབདཝ་ལས་ཆུ་བཏང་པའི་སྐབས་གཡུས་སྨད་ཁ་ཐུག་ཆུ་མི་ཐོབ་པས། ཆུ་འདི་ང་བཅས་ར་གིས་བཀལ་ཏེ་འཛིན་སྐྱོང་འཐབ་ལས་ལང་མི་ཚུགས་པས། གཞུང་གིས་གནང་མི་ཀ་ལི་ཚུ་ནང་ཆུ་ར་མི་ཐོབ་པས། གཡུས་ཁ་ལུ་ལཱ་ག་ཅི་ར་འབད་རུང་ཆུ་དགོ་པས། ཆུ་ལངམ་སྦེ་ཡོད་པ་ཅིན་གཙང་སྦྲ་བསྟེན་ཚུགསཔ་མ་ཚད་ཚོད་བསྲེ་གི་ལཱ་ཡང་འབད་ཚུགས་ནི་མས། ནཱ་ལུ་ཆུ་ལངམ་སྦེ་ཐོབ་མི་ཚུགས་པས། ཆུ་འདི་ང་བཅས་ར་གིས་བཀལ་ཡི། ཆུ་འོང་པར་འགྱོ་སའི་ས་གོ་གཞན་ག་ཏེ་ཡང་མེད། ཆུ་མེད་པར་གནམ་མེད་ས་མེད་ལཱ་ཁག་འདུག། ཨིན་རུང་ད་རེས་དངུལ་ཀྲམ་ས་ཡ་ལྷགཔ་ཅིག་འགྲོ་སོང་བཏང་སྟེ་གིས་སྦེ་གཡུས་སྨད་ཁ་ཐུག་ལུ་ཆུ་བཀྲམ་སྤེལ་དང་ཆུ་མཛོད་ཁང་ཚུ་སོ་སོ་སྦེ་ར་རྐྱབ་དོ་ཡོདཔ་ལས་བརྟེན་ཏེ་སྦེ་ཆུའི་དཀའ་ངལ་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་པས། ཏེ་ལཱ་འདི་འབད་ཚར་བའི་སྒང་ལས་ཀོ་པོར་གྱི་གཡུས་ཚན་སྨད་ཁ་ཐུག་གི་དོན་ལུ་ཆུ་ལི་ཊར་4000ཤོང་ཚུགས་པའི་གི་ཆུ་མཛོད་ཁང་གཅིག་དང་ལི་ཊར་1000ཤོང་པའི་གི་ཆུ་བཀྲམ་སྤེལ་གྱི་མཛོད་ཁང་གཅིག་དེ་ལས་ཆུ་དུང་ཀི་ལོ་མི་ཊར་3མ་ལངམ་ཅིག་འོང་ནི་ཨིན་པས། ཏེ་ཆུ་བཀལ་ནི་གི་ལཱ་འདི་ཚུ་ཡང་གཡུས་ཁའི་མི་ཚུ་གིས་ར་འབད་ཡོད་ག་ར་ཡོདཔ་ཨིན་པས། ཏེ་དེ་གི་ནང་ལུ་ཅ་ཆས་འདི་ཚུ་ཡང་རྒེད་འོག་བདག་སྐྱོང་གིས་བྱིན་དོ་ཡོདཔ་ད་ཁྱད་རིག་གི་རྒྱབ་སྐྱོར་འདི་ཚུ་རྫོང་ཁག་བདག་སྐྱོང་གིས་སྦེ་འབདཝ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གིས་བསྡུ་སྒྲིག་འབད་མི་གི་གནས་ཚུལ་འདི་འཆི་མེད་རྡོ་རྗེ་གིས་སྙན་ཞུ་ཕུལཝ་ཨིན། ས་གནས་ཁག་ལས་ཕར་སོ་ནམ་ཞིང་ལམ་ཚུ་ཡོད་པ་ཅིན་མི་སེར་ཚུ་གིས་སོ་ནམ་གྱི་ཐོན་ཤུགས་ཡར་སེང་འབད་དེ་སྦེ་འཚོ་བའི་གནས་སྟངས་ཡར་དྲག་གཏང་ནི་གི་ནང་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་གསར་སྤང་རྫོང་ཁག་སེང་གེ་རྒེད་འོག་གཡུས་མཇུག་གཡུས་ཚན་ནང་ལུ་ཡང་ཀི་ལོ་མི་ཊར་9འབད་མི་སོ་ནམ་ཞིང་ལམ་བསལ་མི་དེ་གིས་མི་སེར་ཚུ་ལུ་ཕན་ཐོགས་སྦོམ་བྱུང་སྟེ་འདུག། ཏེ་གཡུས་མཇུག་གཡུས་ཚན་འདི་སེང་གེ་རྒེད་འོག་ནང་ལུ་མཐའ་ཟུར་གྱི་གཡུས་ཅིག་ཨིན་མས། གསར་སྤང་ལས་ཀི་ལོ་མི་ཊར་20དེ་ཅིག་གི་ས་ཁར་ཨིན་མི་གཡུས་མཇུག་གཡུས་ཚན་གྱི་ནང་ལུ་འཁོར་ལམ་ཅིག་མེད་ནི་དེ་གིས་ས་གནས་གཞན་ཚུ་དང་གཅིག་ཁར་ལུ་འབྲེལ་བ་དེ་ཅིག་ར་འཐབ་མ་ཚུགས་པར་ལུས་སོ་ནུག། ཨིན་རུང་ད་རེས་ལམ་ཅིག་བསལ་མི་དང་འབྲེལ་ཏེ་སྦེ་མི་ཚུ་གིས་སླབ་མིའི་ནང་ལཱ་ག་ཅི་ར་ཨིན་རུང་སྟབས་བདེ་བའི་ཁར་ལུ་འཇམ་ཏོང་ཏོ་བཟོ་སྟེ་སྦེ་ཡོད་ཟེར་བཤད་ཅི། གཡུས་དེ་ནང་གི་མི་ཚུ་གི་དོན་ལུ་འོང་འབབ་གཞི་གཙོ་བོ་དེ་ཚལ་ལུ་འདི་ཨིནམ་ད་ཏེ་སོ་ནམ་གྱི་ཞིང་ལམ་བསལ་མི་དེ་གིས་དཔལ་འབྱོར་ཡར་རྒྱས་གཏང་ནི་དང་ཚོང་ལམ་ཡང་འཇམ་ཏོང་ཏོ་སྦེ་ཐོབ་ཚུགས་པའི་གི་རེ་བ་བསྐྱེདཔ་ཨིན་པས། गाडीको बाटो पुगेपछि त ལམ་བསལ་མི་དེ་ལས་བརྟེན་ག་ཅི་ར་འབད་དགོ་རུང་སྟབས་བདེ་བས། ཧེ་མ་འབད་བ་ཅིན་ཚལ་ལུ་ཚུ་བཙོངམ་ད་གོང་དུམ་གྲ་ཅིག་ལས་མི་ཐོབ་ས་འགྲོ་སོང་ལེ་ཤ་ར་བཏང་དགོཔ་ཐོན་ཡི། ད་ལམ་ཡོད་ནི་དེ་གིས་གོང་ཡང་ལེགས་ཤོམ་ཐོབ་ཚུགས་པའི་རེ་བ་ཡོད། ठुलो आशा छ। एकदम खुसी भयो। ཧེ་མ་འབད་བ་ཅིན་ཇ་ཀི་ཚུ་ཁྲོམ་ཁ་ལུ་གྱལ་པ་འབག་འོང་དགོ། ད་སོ་ནམ་ཞིང་ལམ་ཅིག་ཡོད་ནི་དེ་གིས་དེ་སྦེ་འབག་འོང་མི་དགོ་ནི་ཨིན་མས། सजिलो भयो। हामीलाई साह्रो दुःख थियो, किनभने हामीले धेरै साग ང་བཅས་ལུ་ཚོད་བསྲེ་ག་ཅི་ཡང་འཚོ་བཏུབ་རུང་ཞིང་ལམ་ཅིག་མེདཔ་ལས་བཙོང་ས་མེད་པར་ལཱ་ཁག་བཏང་སྡོད་ཡི། ཚོད་བསྲེ་ཚུ་ནོར་ལུ་བྱིན་མི། ད་ལས་ཕར་དེ་ཚུ་འབག་གཏང་མི་འགྱོ་ནི་མས། हामी अलिअलि त्यसबाट इन्कम लिनेछौँ। གསར་སྤང་पुग्नु གསར་སྤང་ཁྲོམ་ཁ་ཚུན་རྐང་སྟོང་སྦེ་དུས་ཡུན་ཆུ་ཚོད་ཕྱེད་དང་བཞི་དེ་ཅིག་འགོརཝ་ཨིན། དེ་ལས་གཡུས་ཁར་ལོག་འགྱོཝ་ད་ཆུ་ཚོད་བཞི་དེ་ཅིག་འགོརཝ་ཨིན། ད་དུས་ཡུན་ཆུ་ཚོད་ཕྱེད་ལྷགཔ་ཅིག་ལས་བརྒལ་མི་འགོར་བས། आधी घन्टा अलिक बेसी लाग्छ। སེང་གེ་རྒཔོ་གིས་སླབ་མིའི་ནང་ལུ་ལབ་ཙ་ཁ་སྤྱི་འོག་ལས་ཀི་ལོ་མི་ཊར་ཕྱེད་དང་བདུན་འབད་མི་ལམ་འདི་དངུལ་ཀྲམ་ས་ཡ་གཉིས་འགྲོ་སོང་བཏང་སྟེ་སྦེ་གཞེས་ཧིང་ལས་བསལ་ཚར་ཡི་ཟེར་ཨིན་པས། དེ་ལས་གཡུས་མཇུག་གཡུས་ཚན་ཚུན་ཚོད་ལུ་ཀི་ལོ་མི་ཊར་ཕྱེད་དང་གསུམ་འབད་མི་གི་ལམ་འདི་ན་ཧིང་སྤྱི་ཟླ་12པའི་ནང་ལས་བསལ་ཏེ་གིས་སྦེ་འཕྲལ་ཁམས་ཅིག་ཁར་ལུ་མཇུག་བསྡུ་ནུག། དེ་ཡང་དངུལ་ཀྲམ་འབུམ་བདུན་ལྷགཔ་ཅིག་འགྲོ་སོང་བཏང་སྟེ་སྦེ་བསལ་ནུག། ད་རུང་རྒཔོ་གིས་སླབ་མིའི་ནང་ལུ་གཡུས་མཇུག་གཡུས་ཚན་ནང་ལུ་ཁྱིམ་གུང་པ་གཉིས་ལས་བརྒལ་ཏེ་སྦེ་མེད་ཟེར་ཨིནམ་ད་སོ་ནམ་ཞིང་ལམ་བསལ་མི་དེ་གིས་ཁྲམ་ཡོད་མི་ཚུ་ལོག་གཡུས་ཁར་འོང་ནི་གི་ནང་ལུ་སེམས་ཤུགས་བྱིན་ཚུགས་པའི་གི་རེ་བ་ཡོད་ཟེར་ཨིན་པས། ད་རེས་གསར་སྤང་རྫོང་ཁག་གི་རྒེད་འོག་12ནང་གི་གཡུས་མཐའ་ཟུར་ཧ་ལམ་ག་ར་གི་ནང་ལུ་སོ་ནམ་ཞིང་ལམ་ཚུ་བསལ་ཚར་ཏེ་ཡོདཔ་ཨིན་པས། ཏེ་རྫོང་ཁག་གིས་ད་ལྟོ་ཚུན་ཚོད་སོ་ནམ་ཞིང་ལམ་90ལྷགཔ་ཅིག་བསལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱིས་བསྡུ་སྒྲིག་འབད་མི་གི་གནས་ཚུལ་འདི་འཆི་མེད་རྡོ་རྗེ་གིས་སྙན་ཞུ་ཕུལཝ་ཨིན། ཨེ་ཤི་ཡན་ཀྲི་ཀེཊ་ཚོགས་པའི་གི་འགྲན་བསྡུར་གྱི་རྩེད་འགྲན་དང་པའི་ནང་ལུ་ད་རེས་འབྲུག་པའི་ཕོ་སྐྱེས་ཀྱི་ཀྲི་ཀེཊ་སྡེ་ཚན་འདི་བྷ་རེན་གྱི་སྡེ་ཚན་ལས་ཝི་ཀེཊ་7གྱིས་ཕམ་ཡོདཔ་ཨིན་མས། ཏེ་འགྲན་བསྡུར་འདི་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་དོ་ཡོདཔ་ཨིན། འབྲུག་པའི་སྡེ་ཚན་གྱིས་རཱནསི་104ལས་བརྒལ་ཏེ་བཟོ་མ་ཚུགསཔ་ཨིན་མས། ཏེ་འབྲུག་པའི་སྡེ་ཚན་འདི་མཱལ་དིབསི་དང་ཨི་རཱན་དེ་ལས་བྷ་རེན་དང་གཅིག་ཁར་ལུ་སྡེ་ཚན་ཀ་པའི་ནང་ཚུད་དེ་ཡོདཔ་ཨིན་མས། གཟའ་ཟླཝ་གི་ཚེ་འབྲུག་པའི་སྡེ་ཚན་འདི་ཨི་རཱན་གྱི་སྡེ་ཚན་དང་གཅིག་ཁར་ལུ་ཕྱད་ནི་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། དར་དཀར་ན་གི་ཁྲིམས་སྲུང་འགག་པ་གིས་བཙན་མདའ་སྒང་རྒེད་འོག་ནང་ལས་ཨིན་མི་སྐྱེས་ལོ་43ལང་མི་ཕོ་སྐྱེས་ཅིག་རྡུང་བཟོ་འབད་དེ་ཡོད་པའི་དོགས་པ་ལས་བརྟེན་ཏེ་སྐྱེས་ལོ་23ལང་མི་ཕོ་སྐྱེས་ཅིག་དོ་དམ་འོག་ལུ་བཞག་སྟེ་འདུག། ཨེ་ཤི་ཡན་ཀྲི་ཀེཊ་ཚོགས་པའི་གི་འགྲན་བསྡུར་ནང་ད་རེས་འབྲུག་པའི་ཕོ་སྐྱེས་ཀྱི་ཀྲི་ཀེཊ་སྡེ་ཚན་འདི་བྷ་རེན་གྱི་སྡེ་ཚན་ལས་ཝི་ཀེཊ་7གྱིས་ཕམ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་བྱང་དང་དབུས་ཕྱོགས་དེ་ལས་ཤར་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་འབད་བ་ཅིན་ནུབ་དང་དབུས་ཕྱོགས་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་ཁར་གློག་ཡང་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་དང་པའི་ཚེས་6གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཀླུ་མཆོད་ནི་ཁང་བཟང་རབ་གནས་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་7གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་གི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཀླུ་མཆོད་ནི་གོང་མའི་ཞབས་སར་བཅར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་གདམ་ངོའི་འཛོམས་འདུ་འགོ་འདྲེན་འཐབ་དགོ་པའི་གི་དོན་དག་དང་འཛོམས་འདུ་དེ་ནང་ལུ་བཅའ་མར་གཏོགས་དགོཔ་ཁག་ཆེ་བའི་གི་གནད་དོན་གུ་ལུ་དངོས་མཐོང་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གེ་ལེག་སི་S23, S23 པླཱསི་དེ་ལས་S23 ཨལ་ཊ་ཚུ་བཀྲ་ཤིས་འགྲུལ་འཕྲིན་གྱི་ཚོང་མགྲོན་ཞབས་ཏོག་ལྟེ་བ་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། གོང་གི་འགྲུལ་འཕྲིན་བཞེས་མི་ཚུ་གིས་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་11070MB ཐོབ་ནི་ཨིནམ་མ་ཚད་ལོ་ངོ་གཅིག་གི་ཝ་རན་ཊི་ཡོད་ཟེར་མས། ཚོང་མགྲོན་པ་ཚུ་གིས་འགྲུལ་འཕྲིན་གསརཔ་ལག་ལེན་འཐབ་ནི་དང་གཞན་མི་ཁེ་དེ་ཐོབ་ཐབས་ལུ་བརྩོན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000དང་ཡང་ཅིན་བཀྲ་ཤིས་འགྲུལ་འཕྲིན་ཚད་དང་བཀྲ་ཤིས་ཨི་ལེག་ཊོ་ནིགསི་གི་མི་སྡེའི་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་20རྒེད་འོག་ཨི་དགེ་ལེགས་ཁ་ལས་སྐྱེས་ལོ་26ལང་མི་ངོམ་ཀུན་པོ་རྡོ་རྗེ་འདི་ཕུན་ཚོགས་གླིང་ལས་སྦེ་ག་སོང་མེདཔ་བྱང་ཡིབ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཁོ་རའི་ཨ་པ་ཕུརཔ་རྡོ་རྗེ་དང་གཅིག་ཁར་7767587གྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། ཨའེ། ཉེས་ཆད་བཅད་ད་མཉམ་རྩེདམོ་ཅིག་རྩེ་གེ་མནོ་རུང་རོགས་གཞན་ལུ་ཡོད་མི་རྩེདམོ་བཟུམ་ཨ་པ་རང་གིས་ཉོ་མི་ཚུགས་པས། དེ་འབདཝ་ལས་ང་བཅས་གཉིས་རྩེདམོ་རྩེཝ་མི་བདེན་པས། ཝའེ། ཁྱོད་ཀྱིས་མནོ་མི་འདི་མི་བདེན། ཨ་ལུ་དང་རྩེདམོ་རྩེ་ནི་དོན་ལུ་གཞན་ལུ་ཡོད་མི་རྩེདམོ་བཟུམ་ར་དགོཔ་ཟེར་མེད་པ་ཏེ། གཞན་ཐབས་ཤེས་ལེ་ཤ་ཡོད། ཁྱོད་ར་ནཱ་ཐོན་སྦེ་ཕར་དང་ཚུར་བལྟ་ཤིག། རྩེདམོ་རྩེ་ནི་ཅ་ལ་ཚུ་ཁྱོད་རའི་གདོང་ཁར་འདུག་སྟེ། ད་འབདན་གནས་སྐབས་ཅིག་ཐོབ་ཅི། ཨ་ལུ་དང་མཉམ་རྩེདམོ་རྩེ་ནིའི་དོན་ལུ་ལཱ་ཁག་སྦེ་ཚོང་ཁང་ནང་ལས་རྩེདམོ་ཉོ་མི་དགོ། ཁྱིམ་ནང་གི་ཅ་ལ་ཕོརཔ་ཐ་ལི་དང་གཞན་ཅ་ཆས་ལེ་ཤ་ཅིག་ལག་ལེན་འཐབ་སྟེ་ཨ་ལུ་དང་གཅིག་ཁར་སྤྲོ་བ་ཆེ་ཏོག་ཏོ་སྦེ་རྩེདམོ་རྩེ་བཏུབ་ཟེར་ཞུ་ནི། Save the Children. གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་སུཝིཕཊ་ཌི་ཛའིར་མོ་ཌེལ་2010་དང་Toyota Hilux Model 2004, Toyota Hilux Model 2008, Toyota Innova Model 2006, བེལཊ་ལོ་ཌར་ལག་ལེན་འཐབ་བཏུབ་མི་གཅིག་དང་མ་བཏུབ་མི་གཅིག་དེ་ལས་པེ་སེན་ཇར་སི་ཊེཔ་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། ཏེ་རིན་བསྡུར་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་གི་བཞེས་སྒོ་སྐྱེལ་འདྲེན་གྱི་ས་ཁོངས་ནང་ལུ་སྦེ་སྤྱི་ཟླ་གསུམ་པའི་གི་སྤྱི་ཚེས་3་དྲོ་པ་ཆུ་ཚོད་10་དང་ཕྱེད་ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.drukair.com.bt ནང་ལུ་ཡོདཔ་ད་ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་77778455དང་17632569ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ཡེ་ཤེས་དོན་གྲུབ་@drukair.com.bt དང་norbu_gyaltsen@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། ཝའེ་ཨ་བུ་རིན་ཆེན། དུས་ཅི་ཁྱོད་ཀྱི་བུ་འདི་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་ནི་གི་ལོ་རྒྱུས་ཅིག་གོ་ཡི་ཨིན་ན་ཁོ་རེ། ཨིན་ཁོ་རེ། འདི་ཏན་ཏན་ར་ཨིན། ཏེ་ཡོན་ཏན་ཁོག་པ་ལུ་ཡོད་པ་ཅིན་མི་རྣམས་ཀུན་གྱིས་འཕྱོག་རུང་འཕྱོག་མི་ཚུགས་པས་མེན་ན། བསོད་ནམས་སྐྱེ་བ་ལུ་ཡོད་པ་ག་གིས་བཀག་རུང་བཀག་མི་ཚུགས་ཟེར་སླབ་དོ་བཟུམ་སྦེ་ང་ཡང་ལོ་ན་རྒན་ཤོས་ཨ་ནེམ་ཅིག་ལྷོདཔ་ད་རྐངམ་གཡསཔ་ཐུག་གཡོནམ་གུ་བཀལ་སྦེ་ཡབ་རིན་ཆེན་ཟེར་སླབ་རན་མས་ཏེ། ཝའེ་དེ་འབདཝ་ད་ཁོ་རེ་ཚོགས་ཀྱི་འདི་འབདན་ངེའི་བུ་འདི་ལུ་བཙུགས་དགོ་སྨ་རེ་ཁོ་རེ། ཝའེ་པའོ་ཁོང་ཆ་ཁྱབ་ག་ར་ལཱ་ལུ་སྦེ་གང་ཨིན་མས་པ་ཏེ། ཏེ་ཨ་བུ་རིན་ཆེན་ཁྱོད་བུ་འདི་ཡང་འདེམས་ངོ་ནང་བཅའ་མར་གཏོགས་ནི་ཡ། དེ་འབདཝ་ད་འདེམས་ངོ་གི་ཁྱད་ཚད་དང་ལྡན་ཏོག་ཏོ་ཅིག་ཡོད་ག་ཏེ། ཝ་ངེའི་བུ་འདི་ལུ་ཡོན་ཏན་དང་ལྕོགས་གྲུབ་ཅིག་མེད་པ་ཅིན་འདི་ནང་བཅའ་མར་མི་གཏོགས་པ་ཏེ། ཁྱོད་འབདན་ཁོ་རེ་དགོཔ་རོགས་བཟའ་མིག་ཏོ་ཆེ་ས་ཁུར་ཆ་སྟག་གི་འབའ་འུ་སྡུག་མི་འདི་བོང་ཀུ་ཨིན་པས་པ་ཡ། ངེའི་བུ་འདི་དྲག་ཤོས་འབདཝ་ཁྱོད་ཁོང་ཁྲོ་ལང་དགོཔ་མིན་འདུག་མེན་ན་ཏེ། ང་ཁོང་ཁྲོ་ལང་ནི་དང་མིག་ཏོ་ཚ་བའི་གི་ལོ་རྒྱུས་མེན། རྒྱལ་ཡོངས་ཚོགས་སྡེ་གི་འདེམས་ངོ་ཟེར་བའི་སྒང་ལས་འཇམ་ཏོང་ཏོ་ཅིག་དང་ཁ་མ་ཕྱེཝ་བཟུམ་ཅིག་སྦེ་མཐོངམ་འདྲས་མེན་ན། ཡང་ཅིན་ཤེས་ཚད་ལག་ཁྱེར་ཅིག་འབག་ནི་ཡོད་པའི་སྒང་ལས་བཏུབ་འདྲས་ཟེར་མནོཝ་འདྲས་མེན་ན་ཁྱོད་ཀྱིས། མ་པ་ཨཔ་ཀརྨ་འདི་ང་བཅས་གཡུས་ཁ་གི་གོ་ཤེས་ཉན་ཤེས་ཅིག་འབདཝ་མ་ཚད་གཡོགཔ་འདྲེསཔ་ཅིག་འབད་ནི་འདི་གིས་དགའ་བ་ལྷག་པའི་ཁོ་གིས་མཁྱེན། ཨ་ནི་འབད་ནི་འདི་གིས་ཅིག་ཡོད་པའི་གཏམ་འདི་ཚུ་ང་བཅས་ལུ་ཨ་ཙི་གསུང་གནང་ཝའེ། ཏེ་རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ང་བཅས་ག་ར་གིས་ཤེས་དགོ། ག་ཅི་སྨོ་ཟེར་བ་ཅིན་ཁོང་གི་ཆ་རྐྱེན་ངོ་མ་འདི་ར་ཁྲིམས་བསྐྱར་ཞིབ་འབད་ནི་དང་ཁྲིམས་བཟོ་འབད་ནི། དེ་ལས་ཚོགས་འདུ་ནང་གཞུང་དང་མི་སེར་རྒྱལ་ཁབ་ཀྱི་དོན་ལུ་ཕན་ཐོགས་པའི་གི་ལས་སྣ་སྲིད་བྱུས་ལ་སོགས་པའི་ཕན་ཐོགས་ཆེ་བའི་ཕྱག་ལཱ་ཚུ་ག་ཅི་ར་མཛད་དེ་ག་འདེམས་ངོ་ཚུ་གིས་ཀུན་ལུ་ཕན་པའི་གི་རྗེས་དྲན་བསླབ་བྱ་ཐབས་ཤེས་རྩ་ཁྲིམས་ལ་སོགས་པ་བཀལ་ཚུགས་མི་དང་གྲོས་བསྡུར་འབད་ཚུགས་མི་འདེམས་ངོ་ཅིག་དགོ། ཨིན་པས་ཏེ། ཤེས་ཚད་ལག་ཁྱེར་ཡོདཔ་ཙམ་ཅིག་གིས་མི་བཏུབ་པས་སྨོ། ག་ཏེ་བཏུབ་ནི་ཝའི། བཅའ་མར་གཏོགས་མི་གིས་གཏོགས་ཏེ་འབད་རུང་གདམ་ཁ་རྐྱབ་མི་འདི་ང་བཅས་མི་སེར་ཚུ་ཨིནམ་ལས་ག་ར་ལུ་ཕན་མི་གི་འདེམས་ངོ་ལྕོགས་གྲུབ་ཅན་ཅིག་དང་ལྷག་པར་དུ་ཚོགས་ཁང་ནང་ལུ་ཁུ་སིམ་སིམ་སྦེ་མ་བཞུགས་པར་སླབ་ཤེསཔ་ཉན་ཤེསཔ་གྲོས་བསྡུར་འབད་ཚུགས་མི་ཅིག་བཙག་འཐུ་འབད་དགོ། ཏེ་འདེམས་ངོ་འདི་གནམ་མེད་ས་མེད་རིག་པ་དང་གནས་སྐབས་ཡོད་མི་ཅིག་ལཱ་གི་ཉམས་མྱོང་ལོ་ངོ་10ལྷགཔ་ཅིག་ཡོད་མི་ནཱ་ཏེ་ར་ཁུག་ཁུགཔ་ཐ་དམ་ཚིག་དང་ལས་རྒྱུ་འབྲས་བརྩི་ཤེསཔ་ཅིག་གཞུང་གི་ཁྲིམས་དང་སྲིད་བྱུས་ཧ་གོ་མི་ཅིག་དགོ། ཝའི། ང་བཅས་ཀྱིས་ད་ལྟོའི་གནས་སྟངས་ལེགས་ཤོམ་སྦེ་ཧ་མ་གོ་བར་སྡོད་ནུག་མས། ད་རིས་ནཱ་གིས་ལེགས་ཤོམ་སྦེ་བཤད་སླབ་ནི་འདི་གིས་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཡི། རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་འབད་ནི་འདི་གིས་ང་བཅས་ར་ཚོགས་རྒྱན་བཙུགས་མི་ཚུ་གིས་ནཱ་ཏེ་སྦེ་བཙག་འཐུ་མ་འབད་བ་ཅིན་མཐའ་མཇུག་ཕམ་ཤོས་ར་ང་བཅས་ར་རྒྱལ་ཁབ་དང་མི་སེར་འོང་མས། ང་གིས་གོ་དོ་བཟུམ་ཅིག་འབད་བ་ཅིན་ང་བཅས་ར་ཕྱོགས་མཐའ་ཚ་བོ་ཅིག་གཡོག་གི་གོ་སྐབས་ལེན་ནི་ཡོད་པོ། ཨ་ནི་བཟུམ་སྦེ་ད་རིས་ནངས་པ་འདེམས་ངོ་ནང་བཅའ་མར་གཏོགས་མི་ལེ་ཤ་འདུག་ཟེར་གོ་ཡི། ཝའི་ཏེ་འདི་ད་མ་པ་ལས་མི་བཏུབ་པས་མེན་ན་ཏེ། ཏེ་ཨ་ནི་འབདཝ་ད་ཨཔ་རིན་ཆེན་ཁྱོད་ར་འབད་དེ་འབད་རུང་ཁྱོད་ཀྱི་བུ་འདི་ཕྱོགས་མཐའ་ཚ་སྟེ་གི་སྦེ་ལོ་གཅིག་ལས་བརྒལ་མ་བཞུགས་པས། ཁུ་ཆ་བ་གིས་ཟེར་བ་ལུ་རང་ལུ་ཁེ་གོ་ཡོད་ག་མེད་ག་ཅིག་བལྟ་དགོ་པས་ཏེ་མེན་ན། ཏེ་དྲག་ཤོས་ཀྱི་ཡབ་སྦེ་ཞུ་བ་ལུ་བུ་ཨ་ཙི་ཉམས་མྱོང་ཚུད་དགོ་ནི་བཟུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་ཨཔ་རིན་ཆེན་སྦེ་ར་སྡོད་ད་ཟེར་མེན་ན། ད་གནམ་ལོ་2023གྱི་རྒྱལ་ཡོངས་ཚོགས་སྡེ་གི་འདེམས་ངོ་གདམ་ཁ་རྐྱབ་ནི་གི་དུས་ཚོད་རན་དོ་ཡོདཔ་ལས་ང་བཅས་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་གྱི་འགན་འཁྲི་ཧྲིལ་བུམ་འབག་སྟེ་ཉམས་མྱོང་དང་ལྕོགས་གྲུབ་ཅན་གྱི་འདེམས་ངོ་ཅིག་བཙག་འཐུ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་ སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས། ད་ད་རིས་ང་བཅས་ནཱ་ལས་མར་དམིགས་བསལ་གྱི་ཏེ་ལས་རིམ་ཅིག་ཕུལཝ་ད་གཅིག་ཁར་ལུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་མ་པ་ང་བཅས་དུས་དང་དུས་སུ་ཏེ་ད་གལ་ཆེ་བའི་གི་གནད་དོན་འདི་ཚུ་གདམ་ཁ་རྐྱབ་ཞིནམ་ད་ལུ་ད་ཡོདཔ་ཅིག་2023གི་ཏེ་བཙག་འཐུ་གི་ནང་ལས་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ཏེ་ཡོདཔ་ཅིག་སྦོ་ལོགས་ཁར་ལྷོད་དེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ཁག་ཆེ་བའི་གི་གནད་དོན་ཚུ་ག་ཅི་དགོཔ་འདུག་ག། ཏེ་དེ་ལས་མི་མང་གིས་མཁྱེན་དགོཔ་ག་ཅི་ཡོད་ག། ཏེ་འདི་ཚུ་གཞི་བཞག་སྟེ་གིས་སྦེ་ང་བཅས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཕུལ་དང་ཕུལ་བཞིན་དུ་ཡོད་པའི་གི་ནང་ལས་ཏེ་ད་རིས་ཀྱི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ད་གདམ་ངོའི་འཛོམས་འདུ་གི་སྐོར་ལས་ཏེ་དེ་ནང་ལུ་དྲི་ལན་གྱི་ལས་རིམ་ཅིག་འགོ་བཙུགས་ཏེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ཏེ་དེ་སྦེ་ཕུལ་དགོ་མི་འདི་ཏེ་ནངས་པ་ལས་འགོ་བཙུགས་ཏེ་གིས་སྦེ་ཏེ་ཡོདཔ་ཅིག་ང་བཅས་ར་གདམ་ངོའི་འཛོམས་འདུ་འདི་ཏེ་འགོ་བཙུགསཔ་ཨིན་མས། འགོ་བཙུགས་སྦེ་འབདཝ་ད་ལུ་བཙག་འཐུ་གི་རིམ་པ་ནང་ལུ་ད་འགོ་དང་པ་ཁག་ཆེ་ཤོས་ད་ཆུ་འདི་ཨིནམ་འདྲཝ་ཅིག་འབད་བ་ཅིན་རྐ་གུ་ལས་ར་ཧིང་སངས་ས་སྦེ་འོང་དགོ་པས། རྐ་གུ་ལས་ཧིང་སངས་ས་སྦེ་འོང་དགོཔ་འདྲཝ་ཅིག་འབད་བ་ཅིན་ད་ཨ་ནི་གདམ་ངོ་གི་འཛོམས་འདུ་འདི་གལ་ཆེཝ་ལས་བརྟེན་ཏེ་གིས་སྦེ་གལ་ཆེ་བའི་གི་གནད་དོན་འདི་གལ་ཆེ་བའི་གི་དྲི་ལན་གྱི་ལས་རིམ་ཅིག་སྦེ་ཏེ་ནཱ་ལས་མར་གདམ་ཁ་རྐྱབ་སྟེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་དུས་རྒྱུན་ལྟ་བུ་ན་བུ་ཏེ་ད་སེལ་དགོཔ་བཅའ་དགོཔ་ག་ཅི་ར་ཡོད་དེ་འབད་ས་ཅིག་རུང་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་རྡོ་རྗེ་ཕུརཔ་རྡོ་རྗེ་ཏེ་དུས་ལྟ་བུ་ར་བྱོན་ཏེ་གིས་སྦེ་ཡོད། ཏེ་ད་རིས་འབད་རུང་བྱོན་གནང་མི་འདི་ལུ་དང་པ་ར་ཏེ་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དྲི་ལན་གྱི་ལས་རིམ་ནང་ལུ་དང་པ་ར་ཅིག་ད་ད་རེས་ཡོདཔ་ཅིག་ང་བཅས་ར་བཙག་འཐུ་འདི་འགོ་འདྲེན་འཐབ་སྟེ་གིས་སྦེ་ཏེ་ད་ཧ་ལམ་ཅིག་ར་ཡར་སོ་ཡི་ལགས། ཧ་ལམ་ཅིག་འདི་འབད་ས་ཅིག་རུང་ད་ལྟོ་ཡོདཔ་ཅིག་ང་བཅས་ར་གི་མི་གི་གནས་སྟངས་ནང་ལུ་ད་ཁྲོམ་ཁར་སྡོད་མི་དང་ཁྲིམས་ཀྱི་རིང་ལུགས་ཧ་གོ་མི་དེ་ནང་ལུ་བཅའ་མར་གཏོགས་མི་ཚུ་གིས་མཁྱེན་ནི་མ་ཤེས། གཡུས་ཁ་གི་གནས་སྟངས་ནང་ལུ་གདམ་ངོའི་འཛོམས་འདུ་ཟེར་མི་འདི་སྤྱིར་བཏང་གི་འཛོམས་འདུ་ཅིག་བཟུམ་མའི་གི་མནོ་བསམ་ཅིག་བཏང་། ཏེ་སྤྱིར་བཏང་ང་བཅས་ར་བཙག་འཐུ་ལས་བརྟེན་པའི་གི་གོ་བ་བརྡ་སྤྲོད་སྤེལ་ནི་གི་འཛོམས་འདུ་བཟུམ་མའི་གི་མནོ་བསམ་བཏང་སྟེ་གིས་སྦེ་སྡོད་མི་འདི་བརྒྱ་ཆ་ལས་དཔྱདཔ་འདྲཝ་ཅིག་འབད་བ་ཅིན་ཧ་ལམ་ཅིག་ཨ་ནི་སྦེ་ར་ལུས་ནུག་ཟེར་མི་འདི་ཏེ་ད་འབྲེལ་བ་ཡོད་པའི་གི་མི་ངོམ་འདི་ནང་ལུ་ཉིད་ལས་ད་རིས་ཏེ་ད་དང་འདོད་ཅན་གྱི་མི་ངོམ་ཚུ་གི་འཐུས་མི་ཚུ་གི་ཞལ་ལས་དེ་སྦེ་ར་གསུངམ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་གདམ་ངོའི་འཛོམས་འདུ་ཟེར་མི་འདི་གོ་བ་བརྡ་སྤྲོད་ལེགས་ཤོམ་ཅིག་སྦེ་མ་ལྷོད་དོ་བཟུམ་མའི་གི་ཚོར་སྣང་ཡང་ཤར་ནི་ཨིན་པས། ཨ་ནི་འབད་ནི་འདི་གིས་དང་པ་ར་ང་བཅས་ར་གདམ་ངོའི་འཛོམས་འདུ་ཟེར་མི་འདི་མི་མང་གིས་གོ་བ་ག་ཅི་བཟུམ་ཅིག་ལེན་དགོཔ་སྨོ་ལགས། ལགས་ལགས། འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ང་བཅས་ལུ་དེ་བཟུམ་མའི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་སྦེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་དང་ང་རའི་ཁ་ཐུག་ལས་སྦེ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། ད་སྤྱིར་བཏང་ནཱ་གིས་གསུངས་དོ་བཟུམ་སྦེ་གདམ་ངོའི་འཛོམས་འདུ་ཟེར་མི་དང་འཛོམས་འདུ་གཞན་མི་བཟུམ་སྦེ་གོ་བ་ལེནམ་མས་ཟེར་མི་འདི་ཏེ་ང་གིས་ཐད་རི་བ་རི་ཏེ་དེ་སྦེ་གོ་བ་ལེན་དོ་འོང་ཟེར་མི་འདི་རྩ་ལས་ར་ངོས་ལེན་མ་ཨ་ཙི་ལཱ་ཁག་རྐྱབ་ནི་མས་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་དེ་ནང་ལུ་ང་བཅས་ར་བཙག་འཐུ་ནང་ཕྱག་ཞུ་སྡོད་མི་འདི་ཚུ་གིས་ག་དེམ་ཅིག་ང་བཅས་ར་གིས་ཤེས། ཏེ་ཤེས་ཟེརཝ་ད་ལུ་ང་བཅས་དྲག་ང་བཅས་མཁས་ཟེརཝ་མེན། ང་བཅས་ཀྱིས་ལཱ་འབད་ནི་འདི་གིས་ལགས། ལགས། ང་བཅས་ཁ་ཐུག་ལས་བཙག་འཐུ་ཚར་རེ་རནམ་ད་ཏེ་མ་ཨིན་མ་དུས་དང་དུས་སུ་ལུ་ང་བཅས་ཀྱིས་མི་སེར་ཚུ་ལུ་གོ་བརྡ་སྤེལ་སྤེལ་ས་ར་ཡོད་ཞུ་ནི་སྦེ་ཨིན་ལགས། ལགས། ཏེ་སྤྱིར་བཏང་ཏེ་ད་ང་བཅས་ར་གི་ནཱ་འཛོམས་འདུ་ཟེར་འབད་བའི་སྒང་ལས་ཏེ་སྤྱིར་བཏང་བཙག་འཐུ་ལྷན་ཚོགས་ཀྱི་གདམ་ངོའི་འཛོམས་འདུ་འདི་རྐྱངམ་ཅིག་མེན་སྨོ། མང་ཤོས་ཅིག་ནང་ར་དུས་ཚོད་དང་བསྟུན་ཏེ་སྦེ་ཏེ་མི་དུས་ཁོམ་མ་ཁོམ་དང་གཅིག་ཁར་ཨ་ནི་ད་འབད་ནི་འདི་གིས་མ་ཁོམ་འོང་ག་ཡང་མི་ཤེས་ཟེར་ཞུ་ནི་སྦེ་ཨིན་ལགས། ལགས། ལྷག་པར་དུ་ང་བཅས་ར་མང་ཤོས་ཅིག་ད་ད་རེས་ནངས་པ་འཛོམས་འདུ་འདི་གཡུས་ཁ་ལས་ཕར་རྐྱབ་དགོ་པས། མི་མང་ཤོས་ཅིག་གཞུང་ཁར་ཡོད་ནི་འདི་གིས་མི་ཉུང་མི་འདི་དེ་མེན་ན་ཟེར་ང་བཅས་ཀྱིས་ཨ་ནི་སྦེ་མནོ་བསམ་བཏང་དོ་ཞུ་ནི་ཨིན་ལགས། ལགས་ལགས། ཏེ་ཨིན་ནི་འདི་ད་དེ་གི་གོ་བ་འདི་མ་འཕྲོད་མི་འདི་རྩ་ལས་ར་མི་འོང་ཟེར། ད་གནམ་ལོ་2008ལས་འགོ་བཙུགས་ཏེ་སྦེ་ཏེ་ང་བཅས་ཀྱིས་བཙག་འཐུ་འདི་འགོ་འདྲེན་འཐབ་སྟེ་ར་ཡོད། བཙག་འཐུ་དེ་མ་ཨིན་པ་ཡང་ང་བཅས་ཀྱིས་ཏེ་གོ་བརྡ་སྤེལ་དོ་ཟེརཝ་ད་ལུ་བཙག་འཐུ་རནམ་ད་འདི་ང་བཅས་ཀྱིས་གོ་བརྡ་སྤེལ་ར་སྤེལ་དོ་ཞུ་ནི་སྦེ་ཨིན། ལགས། དེ་འབདཝ་ལས་བརྟེན་ཏེ་གིས་སྦེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་དང་ང་རའི་ཁ་ཐུག་ལས་སྦེ་ཏེ་ང་བཅས་ར་ད་རིས་རྒྱང་མཐོང་གཟིགས་བཞུགས་མི་ག་ར་ལུ་ང་བཅས་ཨ་ནི་གདམ་ངོའི་འཛོམས་འདུ་ཟེར། ད་འཛོམས་འདུ་ཟེརཝ་ད་ང་བཅས་མི་གིས་སྤྱིར་བཏང་ལུ་གོ་བ་ལེན་དོ་མས་ཟེར་ཞིནམ་ལས་ང་བཅས་ཀྱིས་ཚིགས་བཅད་ཐེབས་སྦེ་བལྟ་དགོཔ་ཐལ་སོ་ཡི། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་གདམ་ངོའི་འཛོམས་འདུ་ཟེར་ཨ་ནི་སྦེ་མིང་འདི་ཨ་ནི་སྦེ་བཏགས་ཏེ་ཡོད་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ནཱ་ལས་གསུང་དོ་བཟུམ་སྦེ་གདམ་ངོའི་འཛོམས་འདུ་ཟེར་མི་འདི་གནམ་མེད་ས་མེད་གལ་ཆེན་ཅིག་ཨིན་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་མང་མི་སྦུག་ལས་གདམ་ཉུང་མི་སྦུག་ལས་བཙག་ཟེར་སླབ་དོ་བཟུམ་སྦེ་གདམ་ངོའི་འཛོམས་འདུ་ནང་ལས་སྦེ་མར་ལས་སྦེ་བཙག་སྟེ་སྦེ་འོང་དགོ་པས་ཞུ་ནི་སྦེ་ཨིན་ལགས། ལགས། ཨ་ནི་འབད་ཞིནམ་ལས་ད་རིས་ནངས་པ་བཙག་འཐུ་གི་འགོ་འདྲེན་འཐབ་པའི་སྐབས་སུ་ལུ་གདམ་ངོའི་འཛོམས་འདུ་འདི་ད་ང་བཅས་ཀྱིས་ཁ་ཙ་ཁ་ཉིནམ་དབྱིན་ཟླ་གཉིས་པའི་གི་དབྱིན་ཚེས་17གྱི་ཚེས་ལས་མ་གཞི་16ལུ་ང་བཅས་ཁྱབ་བསྒྲགས་འབད་ཡི། དེ་འབདཝ་ད་ང་བཅས་གསར་ཤོག་དང་རྒྱང་མཐོང་ནང་ལས་ཕར་ང་བཅས་ཀྱིས་ཏ་རིག་16གི་ཕྱི་རུ་ལས་ཐོན་ཡི། གསར་ཤོག་ནང་ལས་ཕར་ཏ་རིག་17ལུ་ཐོན་ཡི་ལགས། ལགས། ཨ་ནི་འབད་ཞིནམ་ལས་ང་བཅས་ཀྱིས་རྫོང་ཁག་20གི་རྒེད་འོག་205ནང་ལུ་ག་ར་ནང་ལུ་ད་ག་ར་ལུ་གོ་བརྡ་སྤེལ་ཏེ་ཡོད་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་གོ་བརྡ་སྤེལ་ཏེ་ཡོད་པའི་སྒང་ལས་ཏེ་མི་སེར་ག་ར་གིས་ཐུགས་ཁར་བསྣམས་ཏེ་སྦེ་ཏེ་གདམ་ངོའི་འཛོམས་འདུ་འདི་གནམ་མེད་ས་མེད་གལ་ཆེན་ཅིག་ཨིན། ལྟ་མ་གཞུང་དང་མི་སེར་ལུ་ཞབས་ཏོག་ལེགས་ཤོམ་སྦེ་ཞུ་ཚུགས་མི་མི་འདི་གདམ་ངོའི་འཛོམས་འདུ་ནང་ལས་ཏེ་འཛག་འགྱོ་ནིའི་ཉེན་ཁ་ཡང་ཡོད་ཟེར། ཏེ་བཙག་འཐུ་ངོ་མ་འདི་དང་གདམ་ངོའི་འཛོམས་འདུ་འདི་གཉིས་བར་ན་ལུ་ཏེ་སྦོམ་ཆུང་གི་ཁྱད་པར་ཅིག་རྒྱ་ཆེ་ཧོད་ཀྱི་ཁྱད་པར་ཅིག་མི་ངོ་མང་ཧོད་ཀྱི་ཁྱད་པར་ཅིག་མ་གཏོགས་ཅིག་ལུ་མ་པ་འདི་ཅོག་ཁག་ཆེ་ཤོས་ཅོག་ར་འཐད་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་ལགས། འབདཝ་ལས་བརྟེན་ཏེ་གིས་སྦེ་ང་བཅས་མི་སེར་ག་ར་གིས་ཏེ་གདམ་ངོའི་འཛོམས་འདུ་འདི་ད་འདི་ད་ང་བཅས་ཀྱི་རྫོང་ཁག་བཙག་འཐུ་འགོ་དཔོན་ལས་བརྒྱུད་དེ་ཏེ་རྒེད་འོག་དང་སྤྱི་འོག་ལས་བརྒྱུད་དེ་ག་ར་གིས་ཏེ་ནངས་པ་ལས་འགོ་བཙུགས་དོ་ཟེར། ད་རྒེད་འོག་ག་འདི་ནང་ལུ་ཚེས་གྲངས་ག་དེམ་ཅིག་ཁར་འབད་དོ་ག་འདི་ག་ར་ཁ་གསལ་སྦེ་ཕར་ལྷོད་འོང་ཞུ་ནི་སྦེ་ཨིན་ལགས། ལགས། ཏེ་ཨ་ནི་ལགས། འབདཝ་ལས་བརྟེན་ཏེ་གིས་ག་ར་གིས་བཙག་འཐུ་ངོ་མ་འདི་ནངས་པ་གནངས་ཚེ་ཨིན། ད་རེས་གདམ་ངོའི་འཛོམས་འདུ་མས་ཟེར་ཐུགས་བཞེད་གནང་མ་ད་པར་ནངས་པ་གནངས་ཚེ་གི་བཙག་འཐུ་གི་ཉིནམ་ངོ་མ་འདི་དང་ད་རེས་ཀྱི་གདམ་ངོའི་འཛོམས་འདུ་འདི་ཁག་ཆེ་ཧོད་ཅོག་ར་འཐདཔ་སྦེ་ནཱ་ཏེ་ར་འབད་བ་ཅིན་ཁག་ད་རེས་ཀྱི་འདི་ཆེ་ཡི་ཟེར། རང་གི་གཞུང་དང་མི་སེར་ལུ་ཞབས་ཏོག་ལེགས་ཤོམ་སྦེ་ཞུ་ཚུགས་མི་ལྕོགས་གྲུབ་ཡོད་མི་འདེམས་ངོ་ཐོབ་དགོ་བདེན་ཏོག་ཏོ་འདི་མར་རྒེད་འོག་ནང་ལས་ཏེ་ང་བཅས་ཀྱི་བོཊ་ལགས་ལགས། ཚོགས་རྒྱན་འདི་བཙུགས་པ་ཨའོ་ང་མ་འགྱོ་རུང་ཁྱད་མི་འོང་མི་ཅིག་གིས་འདི་ཁོང་འགྱོ་བ་ཅིན་བཏུབ་པས་ཟེར་ཨ་ནི་སྦེ་བཞག་ད་པ་ཅིན་ལྟ་མ་གཅིག་དང་གཉིས་ཀྱིས་ཕམ་སྟེ་སྦེ་གཅིག་དང་གཉིས་ཀྱིས་ལགས། ཏེ་མགུ་མ་དགོ་འབདཝ་ད་ལུ་མ་དགོ་མང་སྟེ་སྦེ་ཏེ་ཐོབ་མ་ཚུགས་ནིའི་ཉེན་ཁ་ཡོད། ཨ་ནི་ཉེན་ཁ་ཡོདཔ་ལས་བརྟེན་ཏེ་སྦེ་ཏེ་ང་བཅས་ར་སླབ་སྲོལ་ཡོད། བསམ་བློ་སྔོན་ན་བཏང་ན་མཁས་པ་རེད། འགྱོད་པ་ཤུལ་ལ་སྐྱེས་ན་བླུན་པོ་རེད་ཟེར། ལགས་ཏེ་ལགས། ལོག་ཤུལ་མ་ཨའོ་ད་ཅི་ང་མཇུག་སྦེ་རྐྱབ་ར་ཀྲིག་ཀྲི་བཏང་ནུག་ཟེར་མི་བློ་འགྱོད་སྐྱེ་མ་དགོཔ་ཅིག་སྦེ་ག་ར་གིས་བྱོན་གནང་། བཙག་འཐུ་ངོ་མ་དབྱིན་ཟླ་བཞི་པའི་གི་དབྱིན་ཚེས་20ལུ་རྐྱབ་མི་འདི་དང་ཏེ་ད་རེས་ཀྱི་གདམ་ངོའི་འཛོམས་འདུ་འདི་ཁག་ཆེ་ཧོད་ཅོག་ར་འཐད། ཨ་ནི་ཅོག་ར་འཐདཔ་ལས་མི་སེར་ག་ར་གིས་གདམ་ངོའི་འཛོམས་འདུ་ཟེར་ཏེ་ཟླ་གཅིག་ལྷོདཔ་ཅིག་ག་ར་གིས་བྱོན་གནང་བཀའ་དྲིན་བསྐྱང་གནང་ཞུ་ནི་སྦེ་ཨིན་ལགས། ལགས། ད་ཁག་ཆེ་ཧིང་འདི་ཅོག་ར་གཅིག་ཟེར་ཏེ་སྤྱིར་བཏང་གོ་བ་བརྡ་སྤྲོད་དེ་སྦེ་ར་སྤེལཝ་ཨིན་མས། ད་རེས་ནཱ་གིས་ཁག་ཆེཝ་འདི་ཅོག་ར་འཐད་ཟེར་དེ་སྦེ་ར་གསུངས་དེས་ལགས། དམིགས་བསལ་གྱིས་ཨ་ནི་སྦེ་བལྟ་སྦེ་འབདཝ་ད་ལུ་ད་ལྟོ་གདམ་ངོ་གི་འཛོམས་འདུ་འདི་ནང་ལུ་དམིགས་བསལ་གྱིས་ད་ཁ་ཙ་ཁ་ཉིནམ་ངོ་སྤྲོད་ཀྱི་ལས་རིམ་ཅིག་གོམས་འདྲིས་ལྟ་སྐོར་ཅིག་འབད་ནི་འདུག། འདི་རྐྱངམ་ཅིག་མ་གཏོགས་དེ་ནང་ལས་ཏེ་ད་རང་གི་རྒེད་འོག་ནང་ཨིན་ཏེ་འབད་སོང་ཅི་རུང་ཏེ་མི་ཚུ་ལུ་ཏེ་ག་དྲག་པས་ན། ག་ཅི་གི་ནང་འཐོན་ཏོག་ཏོ་སྦེ་ཡོད་པས་ན། མ་འོངས་པ་ནང་ལུ་ཕུགས་ཀྱི་བརྟན་ཐབས་ཀྱི་འཆར་གཞི་ག་དེ་སྦེ་སྒྲིག་ཏོག་ཏོ་ཅིག་ཡོད་པས་ན། དེ་ནང་ལུ་ད་ང་བཅས་ར་ཁས་བླངས་ཟེརཝ་ད་ཏེ་དེ་བཟུམ་སྦེ་ར་མི་སེར་གྱི་དོན་ལུ་ལྕོགས་གྲུབ་བལྟ་སའི་གི་ས་གོ་ཅིག་གནམ་མེད་ས་མེད་མེདཔ་བཟུམ་མའི་གི་ཚོར་སྣང་གིས་ཤརཝ་ཨིན་མས་ལགས། ད་ལྟོ་ཡོདཔ་ཅིག་ང་བཅས་ར་ད་རེས་འགྱུར་བ་ཟེར་ག་ཅི་ར་འབད་རུང་དུས་ཚོད་དང་བསྟུན་ཏེ་གིས་སྦེ་འགྱུར་བ་འོང་དགོ་པས་ཟེར་སྦེ་འབདཝ་ད་ལུ་དེ་ཚུ་གི་ནང་ལུ་ཅིག་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འགྱུར་བ་ཅིག་ག་ཅི་ཡོད་ལགས། ད་སྤྱིར་བཏང་ང་བཅས་འབྲུག་རྒྱལ་ཁབ་འདི་ག་ར་གིས་མཁྱེན། འབྲུག་རྒྱལ་ཁབ་ཆུང་ཀུ་ཅིག་ར་ཨིན། མི་རློབས་ཉུང་དྲགས་ཡོད་ཟེར་ཞུ་ནི་སྦེ་ཨིན་ལགས། དེ་གི་ནང་དེ་ཉིད་ལས་རང་གི་རྒེད་འོག་ཅིག་ནང་རང་གི་རྫོང་ཁག་ཅིག་གི་ནང་མི་འདི་ལྕོགས་གྲུབ་ཡོད་མི་འདི་ག་དེ་སྦེ་ཡོད་ག་མེད་མི་འདི་ག་དེ་སྦེ་ཡོད་ག་མི་སྤྱིར་བཏང་གིས་མཁྱེན་འོང་ར་ཟེར། ཨ་ནི་སྦེ་ར་ལགས། ང་རའི་བསམ་འཆར་དེ་སྦེ་བཙག་འཐུ་ལྷན་ཚོགས་ཀྱི་ཐུགས་བཞེད་གནང་ཐངས་ཡང་ཨ་ནི་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། དེ་གི་ནང་དེ་ཉིད་ལས་ཏེ་ད་རེས་ནངས་པ་ང་བཅས་ཀྱི་ན་ཧིང་གནམ་ལོ་2022དབྱིན་ཟླ་བརྒྱད་པའི་ནང་ལུ་ང་བཅས་ཀྱིས་ཏེ་བཅའ་ཡིག་གསརཔ་ཅིག་བཟོ་ཡི་ཟེར་ཞུ་ནི་སྦེ། བཅའ་ཡིག་གསརཔ་འདི་བཟོཝ་ད་ལུ་རྒྱལ་ཡོངས་ཚོགས་སྡེ་ནང་ལུ་འབད་བ་ཅིན་ཏེ་ཚོགས་སྡེ་འདི་ང་བཅས་ རྒྱལ་ཁམས་གཅིག་གི་ཁྲིམས་བསྐྱར་ཞིབ་འབད་མི་འབད་ནི་འདི་གནམ་མེད་ས་མེད་གལ་ཆེཝ་ཨིན་ཟེར་ལས་ཉམས་མྱོང་ཏེ་མང་ཉུང་ར་ལོ་10 དགོ་ཟེར་བའི་སྒང་ལས་ལོ་10 དེ་ཅིག་རང་གི་རྒྱལ་ཁབ་ནང་ཕྱག་ཞུ། རང་གི་རྒེད་འོག་འདི་ནང་ཕྱག་ཞུ། རང་གི་རྫོང་ཁག་འདི་ནང་ལས་སྦེ་ཏེ་ངོ་ཚབ་བཟུམ་སྦེ་ཏེ་ག་ཏེ་ར་བཞུགས་ཏེ་སྦེ་ཚུར་ཕྱག་ཞུ་སྟེ་སྦེ་སྒང་ལས་མི་གིས་ཧ་ལམ་ཅིག་ཧ་གོ་ར་གོ་ཟེར་མནོཝ་མས་ལགས། ཏེ་ད་ད་རིས་ནངས་པ་ཏེ་ཁ་ཙ་ཁ་ཉིནམ་སློབ་རིམ་15 རྫོགས་སྦེ་ད་རེས་བཅའ་མར་གཏོགས་པ་ཅིན་མས་ཝའི་ཧེ་མ་ཨ་ལུ་འདི་དཔེ་ཆ་ག་ཏེ་ལྟ་སྡོད་ཡི་ག་ཟེར་མི་གིས་ཤེས་མི་ཤེས་ནི་མས། ཏེ་ཨ་ནི་བཟུམ་ལུ་གཞི་བཞག་སྟེ་སྦེ་ང་བཅས་ཀྱི་ཉམས་མྱོང་འདི་ལུ་གཞི་བཞག་པའི་སྒང་ལས་ཉམས་མྱོང་ཡོད་པའི་མི་འདི་ལོ་10 ཕྱག་ཞུ་བའི་སྒང་ལས་དེ་འདི་མི་ལྕོགས་གྲུབ་ཡོད་མི་ཅིག་འབད་བ་ཅིན་ག་གིས་ར་ཨིན་རུང་མཐོང་མཐོངམ་འོང་། ག་གིས་ར་ཨིན་རུང་མཐོང་མཐོངམ་འོང་ཟེར་ཅིག་ཨ་ནི་ལུ་ཨིན་ཟེར་ཞུ་ནི་སྦེ་ལགས། གཉིས་པ་ཟེརཝ་ད་ལུ་ཏེ་ང་བཅས་ཀྱི་གོམས་འདྲིས་ལྟ་སྐོར་གྱི་ལས་རིམ་སྦེ་ཁོང་ལུ་ཕུལ་ཡི་ཟེར་ཞུ་ནི་སྦེ་ལགས། གསུམ་པ་ཟེརཝ་ད་ལུ་ང་བཅས་ཀྱི་ཏེ་ང་བཅས་ར་བརྡ་བརྒྱུད་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ། འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ཁོང་གི་ངོ་སྤྲོད་འདི་ནཱ་ལས་མར་ཏེ་ཐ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 ེ་ར་ཏེ་གསལ་སྟོན་འབད་དེ་ཟེར། དེ་བཟུམ་སྦེ་བརྡ་བརྒྱུད་གཞན་མི་གིས་ཨ་ཙི་རེ་ཏེ་ག་ར་ད་འདེམས་ངོ་ཨ་ནི་ཨིན་ཨ་ནི་སྦེ་ཨིན་པས་ཟེར། ད་ཁོ་གི་བསྐུལ་བསྒྲགས་འདི་ནངས་པ་གནངས་ཚེ་ག་ཅི་འབད་ནི་ཨིན་ན་གུ་ཅི་འབད་ནི་ཨིན་ན་ཁས་བླངས་འབད་ནི་འདི་གུ་ལྷོདཔ་ད་ལུ་དང་པ་ཅིག་ལུ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་གོང་འཕེལ་དང་ནེམ་གྱི་ཁས་བླངས་ཡང་ཏེ་འབད་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཅིག་ལུ་ཏེ་དེ་ང་བཅས་ཀྱི་ནངས་པ་གནངས་ཚེ་བཙག་འཐུ་གི་ལས་རིམ་ནང་ལུ་ཏེ་ང་བཅས་ར་གི་ལས་འཆར་དང་འཁྲིལ་ཏེ་སྦེ་ཚེས་གྲངས་ནམ་ལས་ཁོང་གིས་འབད་ཐག་ཆོད་ག། ཏེ་ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱིས་ག་དེ་སྦེ་མེན་ཚེ་གུ་དེ་སྦེ་ར་འགོ་འདྲེན་འཐབ་སྟེ་འབད་ཞུ་རུང་མར་གདམ་ངོའི་འཛོམས་འདུ་ད་ད་ཅི་ཞུ་ཡི་སྨོ་ལགས། གདམ་ངོའི་འཛོམས་འདུ་ཁག་ཆེ་ཟེར་མས། གདམ་ངོའི་འཛོམས་འདུ་ནང་ལས་ཡར་ཐོན་མ་ཚུགས་པ་ཅིན་ཏེ་ག་དེ་སྦེ་ར་སྤྲོད་དོ་རུང་ངོ་སྤྲོད་ག་དེ་སྦེ་འབད་དོ་རུང་ཏེ་ཨ་ཙི་ཙི་གནམ་མེད་ས་མེད་ཅིག་མིན་འདུག་ཟེར། ཏེ་སྤྱིར་བཏང་ནཱ་བུ་ལུ་ཞུ་མི་དེ་སྦེ་ཡོདཔ་འོང་། ང་བཅས་ལུ་ཡང་གསུང་མི་རིམ་གཉིས་འདུག་ཞུ་ནི་སྦེ་ལགས། འོ་ཏེ་ག་དེ་སྦེ་འབད་དོ་རོགས་ཆ་རོགས་འདི་ཚུ་ཏེ་ཕར་ལས་ཕར་ངོ་སྤྲོད་ཀྱི་ལས་རིམ་འབད་དོ་ཟེར། ངེའི་རྒེད་འོག་ནང་ལས་ཐོབ་ཕོད་ར་མི་ཤེས་པས། ང་རྒེད་འོག་ནང་ལས་ཐོབ་ཆོག་པ་ཅིན་དེ་ལས་ང་ངོ་སྤྲོད་ཀྱི་ལས་རིམ་དང་ཏེ་བསྐུལ་བསྒྲགས་ཚུ་འབད་ནི། ཏེ་རྒེད་འོག་ནང་ལས་ར་མ་ཐོབ་པ་ཅིན་ཟེར་ཏེ་ཨ་ནི་སྦེ་སླབ་མི་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབད་བའི་སྒང་ལས་ཏེ་དེ་ལུ་ང་བཅས་ཀྱིས་ག་དེ་ལུ་གཞི་བཞག་ནི་ཏན་ཏན་ཏོག་ཅིག་འབད་མི་ཤེས་པས། ཨིནམ་ད་ལུ་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཁོང་ལུ་ཏེ་ད་ཅི་ཞུ་དོ་བཟུམ་སྦེ་དང་པ་ཅིག་ལུ་ང་བཅས་ཀྱིས་ངོ་སྤྲོད་ཀྱི་ལས་རིམ་ཁོང་ར་ལུ་གོ་སྐབས་ཕུལ་ཡི་ཞུ་ནི་སྦེ་ཨིན་ལགས། གཉིས་པ་ཅིག་ལུ་རྒྱང་བསྒྲགས་དང་རྒྱང་མཐོང་འདི་ཚུ་གིས་གོ་སྐབས་ཕུལ་ཏེ་ཞུ་ནི་སྦེ་ཨིན། གསུམ་པ་ཅིག་ལུ་ནངས་པ་གནངས་ཚེ་ཁོང་གིས་མར་ལས་གདམ་ངོའི་འཛོམས་འདུ་ནང་ལས་ཆ་འཇོག་གྲུབ། ངོས་ལེན་འགོ་དཔོན་ལུ་ཏེ་ཡིག་ཆ་ཕུལ་དགོ་མི་འདི་ཚུ་ཕུལ་སྦེ་ངོས་ལེན་འགོ་དཔོན་གྱིས་ཡ་ད་རིས་ལས་ཁྱོད་འདེམས་ངོ་སྦེ་ཆ་འཇོག་འབད་ཡི་ཟེར་སྒང་ལས་ཨ་ནཱ་ལས་འགོ་བཙུགས་ཏེ་ང་བཅས་ཀྱིས་རང་རང་སོ་གི་རྫོང་ཁག་ཅིག་གི་ནང་འདི་ཏེ་བསྐུལ་བསྒྲགས་འབད་ནི་གི་དུས་ཚོད་ལངམ་སྦེ་ར་ཕུལ་ཏེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ད་ཅི་ང་བཅས་སེལ་དགོཔ་བཅའ་དགོཔ་ཁག་ཆེ་ཏོག་ཏོ་ཅིག་ག་ཅི་འདུག་གོ་ཟེར་སླབ་པ་ཅིན་ད་ལམ་ལུགས་འདི་ར་ཨིན་མས་ལགས། ག་ཅི་སྦེ་ཟེར་བ་ཅིན་ད་གདམ་ངོའི་འཛོམས་འདུ་ཟེར་མི་ཅིག་འགོ་འདྲེན་འཐབ་འཐབ་པའི་སྒང་ལས་དེ་ནང་ལས་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན། ཐ་ན་ང་བཅས་ར་འདེམས་ངོ་ཚུ་གི་ཁ་ཐུག་ལས་དང་འདོད་ཅན་གྱི་མི་ངོམ་ཚུ་གི་ཁ་ཐུག་ལས་འབད་རུང་འབད་དགོཔ་ག་ཅི་ཨིན་ན་བཞག་དགོཔ་ག་ཅི་ཨིན་ན། མི་སྡེ་གི་ཁ་ཐུག་ལས་འབད་རུང་འབད་དགོཔ་ག་ཅི་ཨིན་ན་བཞག་དགོཔ་ག་ཅི་ཨིན་ན། ཨ་ནི་གི་ཁ་གསལ་ཅིག་ལམ་ལུགས་ཅིག་གསལ་ཏོག་ཏོ་སྦེ་མཁྱེན་དགོཔ་འདི་ཁག་ཆེ་ནི་ཨིན། ཨ་ནི་སྦེ་འབད་ནི་འདི་གིས་ད་གདམ་ངོ་གི་འཛོམས་འདུ་གི་རིམ་པ་གི་འདི་ནང་ལུ་འབད་ཆོག་མ་ཆོག་པའི་གི་ལམ་ལུགས་ཀྱི་དབྱེ་ཁག་དང་འདི་ནང་ལུ་དམིགས་བསལ་གྱི་ལམ་ལུགས་འདི་ཚུ་ག་དེ་སྦེ་ར་ཡོད་ག་ལགས། མ་གཞི་དང་ཅ་ལས་ང་བཅས་ཀྱི་ད་དང་ཅ་མེན་མས། ན་ཧིང་མས་ལགས། གནམ་ལོ་2022ཀྱི་དབྱིན་ཟླ་10པ་གི་དབྱིན་ཚེས་21ལུ་ང་བཅས་ཀྱི་དང་འདོད་ཅན་གྱི་འདེམས་ངོ་ཚུ་ག་ར་ཏེ་ང་བཅས་ཀྱིས་ཞུ་བ་ཕུལ་ཏེ་སྦེ་མི་100མར་གཏེར་མ་གླིང་ག་ནང་སྦེ་འཛོམས་སྦེ་ང་བཅས་ཀྱིས་འབད་ཆོགཔ་ག་ཅི་ཨིན་ན་འབད་དགོཔ་ག་ཅི་ཨིན་ན་ཡིག་ཆ་ག་ཅི་བཟུམ་ཅིག་དགོཔ་ཨིན་ན་བཅའ་སྒྲིག་རྐྱབ་པ་ཅིན་ག་དེ་སྦེ་རྐྱབ་དགོ་ག་ཟེར་ང་བཅས་ཀྱིས་ཤེས་ཤེསཔ་མཐོང་མཐོངམ་ད་ང་བཅས་བཅའ་ཁྲིམས་ནང་ཡོད་མི་འདི་ག་ར་ཁོང་ལུ་དྭངས་གསལ་སྦེ་ཞུ་ཡི་ཞུ་ནི་སྦེ་ཨིན་ལགས། དེ་གུ་ཁ་སྐོང་ཁོང་ར་གི་དོགས་སེལ་ཡོད་མི་ཚུ་ཡང་ང་བཅས་ཀྱིས་དོགས་སེལ་ཏེ་ང་ག་ར་དང་འདོད་ཅན་གྱི་མི་ངོམ་ཚུ་ལུ། ཨིན་ལགས། ཏེ་ཨ་ནི་ཁར་ལུ་བཅའ་མར་གཏོགསཔ་ད་ལུ་ཐོ་བཀོད་རྐྱབ་མི་འདི་མི་130དེ་ཅིག་ཐོན་ཡི། ཏེ་མར་ཉེས་གཏིག་སྦེ་བཅའ་མར་གཏོགས་པར་འོང་མི་མི་100ཐོན་ཡི་ཞུ་ནི་སྦེ་ཨིན་ལགས། ཕོ་སྐྱེས་ང་བཅས་94དང་ཨམ་སྲུ་དྲུག་གིས་སྦེ་བཅའ་མར་གཏོགས་ཡི་ཞུ་ནི་སྦེ་ཨིན་ལགས། ང་བཅས་ཨ་ནི་ཁར་ཕུལ་ཡི་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་དེ་ནང་ལུ་འདེམས་ངོ་ཆ་ཁྱབ་ཀྱི་ཁ་ཐུག་ལས་གནམ་མེད་ས་མེད་ངོས་ལེན་སྦོམ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་སྦེ་ལོག་ཤུལ་ལས་འབད་རུང་འགོ་འདྲེན་འཐབ་ཚུགས་པ་ཅིན་ང་བཅས་ལུ་སྟབས་གནམ་མེད་ས་མེད་བདེ་ཡི་ཟེར། ཨ་ནི་འབད་ཞིནམ་ལས་ང་ཏེ་ང་གིས་ད་ཅི་ཁ་ཙ་ཁ་ཉིནམ་ཅིག་ཁར་ཡང་ཞུ་ཡི། ཁོང་གི་དོགས་སེལ་འདི་ང་བཅས་ཀྱིས་ཕུལ། ང་བཅས་ཀྱིས་ནཱ་འབད་དགོཔ་བཅའ་དགོཔ་འདི་ག་ར་ཧིང་སངས་ས་སྦེ་ཁོང་ལུ་ཤེས་འབད་ད་ཞིནམ་ལས་ཨིནམ་ད་ང་བཅས་ད་ལྟོ་ཚུན་ཚོད་ལུ་གོམས་འདྲིས་ལྟ་སྐོར་ནང་ལུ་ཕར་གིས་འདི་འབད་དེ་ལོ་ནི་གིས་འབད་མ་ཆོག་འབད་དེ་ལོ་ཟེར་མི་གི་ཉོགས་བཤད་སྤུ་ཙམ་ཅིག་ར་མ་ཐོན་ཟེར་ཞུ་ནི་སྦེ་ཨིན་ལགས། ད་གདམ་ངོའི་འཛོམས་འདུ་འདི་གུ་ལྷོད་པའི་སྐབས་སུ་ལུ་ཏེ་ང་བཅས་ཀྱི་ད་ང་བཅས་ཀྱི་བཅའ་ཡིག་ད་ཅི་ང་ཞུ་ཡི་བཅའ་ཡིག་འདི་2022ཀྱི་བཅའ་ཡིག་འདི་ནང་ལུ་འབད་བ་ཅིན་ཏེ་ད་ཡིག་ཆ་འདི་ཚུ་ག་ར་ཚང་སྒྲིག་སྦེ་ང་བཅས་གདམ་ངོའི་འཛོམས་འདུ་ནང་ལས་སྟོན་དགོ་ཟེར་ཅིག་དམིགས་བསལ་ཨ་ནི་ཡོད་ཞུ་ནི་སྦེ་ལགས། ཧེ་མ་དང་མ་འདྲཝ་ཅིག་ཨ་ནི་ཨིན་ཟེར་ཞུ་ནི་སྦེ། ཏེ་ང་བཅས་ར་འཛོམས་འདུ་ནང་བྱོན་མི་ཆ་ཁྱབ་ཀྱིས་ཏེ་ད་ལྟོ་ང་ཞུ་ཡི། ཏེ་ནངས་པ་གནངས་ཚེ་དབྱིན་ཟླ་བཞི་པའི་གི་དབྱིན་ཚེས་21གི་དང་ཅོག་ར་འཐདཔ་སྦེ་ཁག་ཆེ་ས་ཅིག་ལས་ག་ར་གིས་ཏེ་རང་གི་རྒེད་འོག་གཅིག་གི་ནང་གི་མི་འདི་ཚུ་གིས་ཏེ་ག་ར་གིས་ཏེ་འཛོམས་འདུ་འདི་ནང་བྱོན་གནང་ཟེར་ཞུ་ནི་དང་གཅིག་ཁར་ལུ་འདི་ནང་བྱོན་མིའི་སྐབས་སུ་ལུ་ང་བཅས་ཀྱིས་ཧེ་མ་ངོས་འཛིན་འདྲ་པར་ཟེར་ཕུལ་ཏེ་ཡོད་ལགས། ངོས་འཛིན་འདྲ་པར་བསྣམས་བྱོན་རུང་འདི་ལུ་མ་འཐུསཔ་མེད་ཟེར་ཞུ་ནི་སྦེ། ངོས་འཛིན་འདྲ་པར་མེད་རུང་ངོས་འཛིན་འདྲ་པར་ད་གསརཔ་བཟོ་ཡང་མི་བཟོ་ཟེར་ཞུ་ནི་སྦེ་ཨིན་ལགས། ཧེ་མ་ལས་ཡོད་མི་ཡོད་པ་ཅིན་ཏེ་འདི་སྟོན་རུང་བཏུབ་ཟེར། ཏེ་གསརཔ་བཟོ་སྟེ་མི་ཕུལ། ད་ག་ཅི་སྨོ་ཟེར་བ་ཅིན་ཚོགས་རྒྱན་བཙུགས་མི་འདི་འབྲུག་པའི་མི་ཁུངས་ངེས་ཏིག་ཅིག་དགོ་ཟེར་འདུག་པ་ལགས་བཅའ་ཁྲིམས་ནང། ལགས་ལགས། འབྲུག་པའི་མི་ཁུངས་ངེས་ཏིག་འདི་གཞི་ག་ཅི་ལུ་བཞགཔ་སྨོ་ཟེར་བ་ཅིན་ང་བཅས་མི་ཁུངས་ངོ་སྤྲོད་ལག་ཁྱེར་ལུ་བཞགཔ་མས། ལགས་ལགས། སོ་མི་ཁུངས་ངོ་སྤྲོད་ལག་ཁྱེར་འདི་ང་བཅས་ར་གསེར་རིལ་རིལ་སྦེ་འབག་ནི་ཡོད་པ་ཅིན་དེ་གི་ནང་དེ་ཉིད་ལས་ང་བཅས་ཀྱི་ཚོགས་རྒྱན་བཙུགས་ཐག་ཆོད་མི་ཆ་ཁྱབ་ཀྱིས་བཙུགས་ནི་གི་འོས་འབབ་ཡོད་མི་ཆ་ཁྱབ་ཀྱི་ཐོ་ཡིག་འདི་མ་བཏུབ་བཏུབ་སྦེ་བཟོ་སྟེ་ཡོད། ཨ་ནི་འབད་ཞིནམ་ལས་ག་ར་གིས་གདམ་ངོའི་འཛོམས་འདུ་འདི་ནང་ལུ་ཏེ་ཆད་ལུས་མེད་པར་སྦེ་ཏེ་རང་རང་སོ་གི་ངོས་འཛིན་འདྲ་པར་ཡོད་རུང་བཏུབ་ལགས། ཏེ་ངོས་འཛིན་འདྲ་པར་མེད་རུང་ང་བཅས་ཀྱི་ངོ་སྤྲོད་ལག་ཁྱེར་འདི་ཏེ་ཨིན་ནི་སྦེ་ཨ་ནི་ཚེས་གྲངས་འདི་ཚུ་ཏེ་ད་རེས་ནངས་པ་ཡོདཔ་སྦེ་ར་ལ་ལུ་ཅིག་ཚེས་གྲངས་འདས་སོང་མི་ཅིག་འདུག་པ་ལགས། ཨ་ནི་འདས་སོང་མི་འདི་མེན་པས། ཏེ་ང་བཅས་ཀྱི་རྫོང་ཁག་འདི་ཚུ་དང་ཏེ་ང་བཅས་ར་ཞི་བའི་མི་རྩིས་ལས་ཁུངས་ལུ་ཏེ་དེ་སྦེ་ར་གསོལ་འདེབས་ཞུ་སྟེ་ཡོད། ལགས། བཙག་འཐུ་འདིའི་སྐབས་སུ་ལུ་ག་དེ་དྲག་དྲག་ཨ་ནི་སྤྲོད་གནང་ཟེར་ཡོད། ཏེ་ཨ་ནི་བསྣམས་ཏེ་སྦེ་བྱོན་གནང་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་སྟབས་མ་བདེཝ་ཅིག་འདི་ག་ཅི་གུ་ལས་ད་ཅི་ང་གིས་གལ་ཆེ་བའི་གི་གནད་དོན་འདི་དེ་ཚུ་ཚུ་ར་གལ་ཆེ་དྲགས་སྦེ་བརྩི་དོ་ག་ཟེར་མི་གི་གནད་དོན་འདི་ནང་ལུ་འབདཝ་ད་ཅིག་འདི་ག་ཅི་འདུག་ག་ཟེར་བ་ཅིན་ཚོགས་རྒྱན་ངོ་མ་བཙུགས་པའི་གི་ནམ་དུས་འདི་ལུ་ད་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་འགྲེམས་ཐོ་འདི་ཚུ་ཡང་ཏེ་འགྲེམས་ཐོ་ཚོགས་རྒྱན་བཙུགས་ནི་གི་ལམ་ལུགས་འདི་ཚུ་ཡང་དེ་སྦེ་བཟོ་སྟེ་གི་སྦེ་འདུག་ལགས། ཏེ་ད་རེས་གདམ་ངོ་གི་འཛོམས་འདུ་འདི་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ཡུདཔ་ཅིག་གཞུང་འོག་ནང་སྡོད་མི་ལེ་ཤ་ཅིག་ར་འདུག། དེ་བཟུམ་སྦེ་ར་དཔེ་ཆ་ལྟ་སྡོད་མི་གི་ཏེ་འདི་ར་འདུག། ཏེ་འདི་ཚུ་ལོགས་སུ་སྦེ་ཕར་བཙུགས་པ་མ་ལྷོད། འགྲེམས་ཐོ་གི་ལམ་ལུགས་ཅིག་འདི་ནང་ལུ་ཏེ་ག་དེ་སྦེ་ཅིག་སྒྲིག་སྟེ་གི་སྦེ་ཡོད་ག། དེ་མེདཔ་འདྲཝ་ཅིག་འབད་བ་ཅིན་ཏེ་འདི་ཡུདཔ་ཅིག་དེ་ཚུན་ཚོད་གལ་ཆེ་དྲགས་སྦེ་བརྩི་དོ་ག་ཟེར་མི་གི་ཚོར་སྣང་བྱུང་ནི་མས་ལགས། ཨ་ནི་འདས་པའི་གི་བཙག་འཐུ་འདི་ཚུ་ནང་ཡང་དེ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཡང་དེ་སྦེ་ར་དོགས་སེལ་དེ་སྦེ་ར་མི་སེར་གྱིས་འབད་དོ་འོང་ལགས། ནཱ་གིས་གསུངས་དེ་ལགས། ད་ལྟོ་ག་ཅི་སྨོ་ཟེར་བ་ཅིན་ཐད་ཀར་ལུ་ཞུ་དགོ་པས། ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་དོན་ལུ་དང་འདོད་ཅན་གྱི་འདེམས་ངོ་མ་གཏོགས་ཅིག་ལུ་ཐད་རི་བ་རི་སྦེ་འདེམས་ངོ་མ་ཐོན་ཟེར་ཞུ་ནི་སྦེ་ཨིན་ལགས། ངེས་ཏིག་འདེམས་ངོ་འདི་ང་གིས་ཞུ་དོ་བཟུམ་སྦེ་ནངས་པ་གནངས་ཚེ་དབྱིན་ཟླ་གསུམ་པའི་གི་དབྱིན་ཚེས་16གི་ཚེ་ང་བཅས་ཀྱི་ངོས་ལེན་འགོ་དཔོན་ལུ་ཞུ་ཡིག་ག་ར་ཡར་ཕུལ། ངོས་ལེན་འགོ་དཔོན་གྱིས་ཞུ་ཡིག་འདི་ངོས་ལེན་འབད། ཡ་ད་རིས་ལས་ཁྱོད་ཆ་འཇོག་གྲུབ་པའི་འདེམས་ངོ་ཨིན་སྨ་རེ་ཟེར་མ་སླབ་ཚུན་ཚོད་ལུ་འདེམས་ངོ་མེད་ནི་འདི་གིས་ད་ལྟོ་ང་བཅས་ཀྱིས་འགྲེམས་ཐོ་ཚོགས་རྒྱན་བཙུགསཔ་འདྲཝ་ཅིག་ད་ག་ཟེར་མི་འདི་གི་པར་འདི་བཙུགས་ཏེ་སྦེ་ཕར་ཚོགས་རྒྱན་བཙུགས་མི་ཚུ་ལུ་བཏང་ནི་ཨ་ནི་ར་ཐད་ཀར་མེད་ནི་འདི་གིས་ལས་བརྟེན་ཏེ་གི་སྦེ་ཨ་ནི་མེདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ད་འདྲཝ་མ་འདྲཝ་སྦེ་གསུང་དགོ་ཡང་མི་ཤེས་ལགས། དོ་རུང་ལ་ལུ་ཅིག་གིས་དྲི་བ་བཀོད་ཨ་ནི་སྦེ་ཨིན་པ་ཅིན་ཏེ་དབྱིན་ཚེས་16གི་ཚེ་ཁོང་གདམ་ངོ་ངེས་ཏིག་སྦེ་ཐོནམ་ཅིག་དོ་རུང་ལོག་འཛོམས་འདུ་རྐྱབ་དགོཔ་བཟུམ་སྦེ་འགྱོ་ནིའི་ཉེན་ཁ་འདུག་པ་སྨོ་ལགས། ལགས། དུས་ཚོད་ཕར་བཤུད་ཚུར་བཤུད་ཟེརཝ་ད་ལུ་ང་བཅས་དུས་ཚོད་འདི་ཏེ་བཅའ་ཁྲིམས་དང་འཁྲིལ་ཏེ་སྦེ་ཉིན་གྲངས་90གི་ནང་འཁོད་ནང་ལུ་འགོ་འདྲེན་འཐབ་དགོ་པའི་སྒང་ལས་ཏེ་ད་ལྟོ་ང་བཅས་ཀྱི་དང་འདོད་ཅན་གྱི་འདེམས་ངོ་ཨ་ནེམ་ཅིག་ཡོད་ཟེར་མ་གཏོགས་ཅིག་དེ་ཚུ་ག་ར་ཨིན་ཅི་མིན་ཅི་འདེམས་ངོ་ཨིན་ཟེར་རྩ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། འདེམས་ངོ་འགྱོཝ་ད་ལུ་འདི་ཁག་ཆེ་ནི་བཟུམ་སྦེ་ད་ཏེ་ཡུདཔ་ཅིག་འདེམས་ངོ་ལུ་འགྱོ་ཚར་བའི་སྒང་ལས་ཏེ་འགྱོ་ཚརཝ་མས་པ་ཏེ་སྨོ་ལགས། ཏེ་ད་ལྟོ་གི་དེ་ནང་ཡུདཔ་ཅིག་གལ་ཆེཝ་འདྲཝ་ཅིག་འབད་བ་ཅིན་གལ་ཆེ་བའི་གི་གནད་དོན་འདི་གདམ་དགོཔ་བཟུམ་སྦེ་ར་ཚོརཝ་མས། ཏེ་ཡང་ཅིན་འགྲེམས་ཐོ་འདི་སྟབས་མ་བདེ་སྟེ་འབད་ཟེར་ཅི་རུང་ཚོགས་རྒྱན་བཙུགས་ནི་གི་ཐབས་དང་གནས་སྐབས་འབད་རུང་ཡང་འདྲ། ཏེ་ཡང་ཅིན་དུས་ཚོད་འབད་དེ་འབད་ཟེར་ཅི་རུང་ཡང་འདྲ། དུས་ཚོད་ཅིག་གཏན་འཁེལ་ཅིག་བཟོ་ཡར་སོངམ་འདྲཝ་ཅིག་འབད་བ་ཅིན་འགྲེམས་ཐོ་གི་འདི་ཅིག་ཅང་འགྲེམས་ཐོ་མི་བཏུབ་པས་ཟེར་བ་ཅིན་གཞན་མི་ཐབས་ཤེས་ག་ནི་ཡང་མ་སྟོན་པར་ཞུ་དཔ་འདྲཝ་ཅིག་འབད་བ་ཅིན་ག་དེ་སྦེ་སྟབས་བདེ་ག་ཟེར་མི་ཅིག་ལགས། ད་ཐབས་ལམ་འདི་ང་གིས་ད་ལྟོ་ནཱ་ལས་ང་གིས་ཞུ་དོ་ཞུ་ནི་སྦེ་ལགས། ལགས། ཐབས་ལམ་ང་བཅས་ཀྱིས་ཐབས་ལམ་ག་དེ་སྦེ་སྟོན་ད་ཡི་ཨ་ནི་ཁར་ལུ་དུས་ཚོད་ཀྱིས་ར་སྟབས་མི་བདེ་ཟེར་ང་གིས་ཞུ་དོ་བཟུམ་སྦེ་ཉིན་གྲངས་90གི་ནང་འཁོད་ནང་ལུ་རྐྱབ་དགོ་ཟེར་འབད་བའི་སྒང་ལས་ང་བཅས་ཀྱིས་ཉིན་གྲངས་90ལས་ཕར་བརྒལ་ཡར་སོང་པ་ཅིན་ཁྲིམས་དང་འགལ་བ་འགྱོཝ་མས་པ་ལགས། ལགས། ཏེ་དེ་གི་ནང་དེ་ཉིད་ལས་འཛོམས་འདུ་རྐྱབ་དགོ་ཟེར་བའི་སྒང་ལས་རྫོང་ཁག་21རྒེད་འོག་205འདུག། རྫོང་ཁག་ལ་ལུ་ཅིག་ནང་རྒེད་འོག་17རེ་འདུག་ལགས། ལགས། ཨ་ནི་རྐྱབ་པའི་སྒང་ལས་ཉིནམ་གཅིག་ནང་ང་བཅས་ཀྱིས་རྐྱབ་མི་ཚུགས་པས། ཏེ་ཨ་ནི་ཚུ་ཉིནམ་གཅིག་ནང་རྐྱབ་པ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་ད་རིས་ཁྱབ་བསྒྲགས་འབད་ནངས་པ་ལས་འགོ་བཙུགས་ཏེ་སྦེ་འཛོམས་འདུ་རྐྱབ་དོ་ལགས། ལགས། ཨ་ནི་སྦེ་རྐྱབ་ད་མི་སེར་གྱིས་ང་བཅས་བརྡ་མ་གོ་ཟེར་ཏེ་ང་ཕར་ད་སྤུ་ན་ཁ་བཟུམ་ཅིག་འབད་བ་ཅིན་ནཱ་ལས་ཐིམ་ཕུག་ལས་ཕར་ལྷོད་མ་ཚུགས་ཟེར། ཨ་ནི་བཟུམ་མའི་གནས་ཚུལ་འབད་ནི་འདི་ང་བཅས་ཁ་ཙ་ཁ་ཉིནམ་དབྱིན་ཟླ་གཉིས་པའི་གི་དབྱིན་ཚེས་16ཚུན་ལས་ཁྱབ་བསྒྲགས་བཏང་ད་ཡི་ནངས་པ་ཚུན་ཚོད་འགོ་འདྲེན་འཐབ་མི་འདི་དོན་གཅོད་ར་ཨ་ནི་བརྡ་འདི་ཚུ་ལེགས་ཤོམ་སྦེ་གོ་བཅུག། ད་འདེམས་ངོ་རང་རང་འདེམས་ངོ་གིས་ཏེ་ཝ་ང་བཅས་འཛོམས་འདུ་འདི་རྒེད་འོག་ནང་འཛོམས་འདུ་འདི་ཨ་ནེམ་ཅིག་ནང་ཨིན་ཟེར་ཏེ་ཁོང་ར་གིས་ཤེས་དགོ། ག་ར་འབད་དགོཔ་འབད་ནི་འདི་ཨ་ནི་ཐབས་ལམ་སྟོན་མི་གྲལ་ཁར་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ཏེ་ཅིག་ང་ཞུ་མི་འདི་ང་བཅས་ཀྱིས་ཨ་ནི་འཛོམས་འདུ་འདི་མ་རྐྱབ་ཚུན་ཚོད་ལུ་འཛོམས་འདུ་འདི་ནང་ལུ་ད་རིས་ཨིན་ཅི་མིན་ཅི་བཙག་འཐུ་ལྷན་ཚོགས་ནང་ཐོ་བཀོད་རྐྱབ་མི་ཆ་ཁྱབ་ཀྱིས་ཨིན་ཅི་མིན་ཅི་བཅའ་མར་གཏོགས་དགོ། ཚོགས་བསྐྱོད་བཙག་འཐུ་ལྷན་ཚོགས་ནང་ལུ་མ་རྐྱབ་འདྲཝ་ཅིག་འབད་བ་ཅིན་བཅའ་མར་གཏོགས་ཐབས་མི་ཆོག་ཟེར་མི་འདི་རྩ་ལས་ར་མེད་ཟེར་ཞུ་ནི་ཨིན་ལགས། ད་རིས་རྒེད་འོག་ནངས་པ་འགོ་འདྲེན་འཐབ་ནི་ད་རིས་ཚུན་ཚོད་རྒེད་འོག་ཀ་དཔེ་འབད་བ་ཅིན་རྒེད་འོག་ཀ་ནང་ལུ་འདེམས་ངོ་ག་ཡང་མིན་འདུག་ལགས། ནངས་པ་དྲོ་པ་འཛོམས་འདུ་འདི་རྐྱབ་ཅི་ཕར་ཐོན་ཅི་གཅིག་གིས་རོགས་ཡིག་ཆ་ཚངམ་སྦེ་འབག་སྦེ་ང་ནཱ་ལས་དང་འདོད་ཅན་གྱི་འདེམས་ངོ་ཨིན་ཟེར་ཐོན་མཐོང་པ་ཅིན་ཁྱོད་ཁ་ཙ་ཁ་ཉིནམ་ཐོ་བཀོད་མ་རྐྱབ་ཕར་སྦེ་སྡོད་ཟེར་ང་བཅས་ལུ་སླབ་ནི་དབང་ཚད་མེད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ང་བཅས་ཀྱིས་ཡར་གདམ་ངོའི་འཛོམས་འདུ་འདི་རྐྱབ་ངོས་ལེན་འགོ་དཔོན་ཚུན་ཚོད་མ་ལྷོད་ཚུན་ཚོད་ལུ་ང་བཅས་ཀྱི་འདེམས་ངོ་འདི་གཏན་འཁེལ་མེད་ནི་འདི་གིས་ཨ་ནི་གིས་སྟབས་མ་བདེ་ཟེར་ཞུ་ནི་སྦེ་ཨིན། ལགས། ད་འདི་ཧེ་མ་ང་བཅས་ར་གནད་དོན་ཁག་ཆེ་ཏོག་ཏོ་སེལ་དགོཔ་བཅའ་དགོཔ་ཚུ་སེལ་ཕུལ་སྦེ་འབད་ཞིནམ་ད་ལུ་དེ་ལས་འདི་གུ་ཁ་སྐོང་རེ་དུམ་གྲ་རེ་ཞུ་གེ་ལགས། ལགས། ད་ས་གནས་གཞུང་གི་ནང་ལུ་བཙག་འཐུ་འབད་བའི་གི་ནམ་དུས་འདི་ལུ་སྟབས་མ་བདེཝ་ཅིག་ག་ཅི་གུ་ཐོན་དགོ་ཟེར་བ་ཅིན་ཨ་ནི་གདམ་ངོ་གི་འཛོམས་འདུ་འདི་ནང་ལུ་དུས་ཚོད་འདི་གིས་སྟབས་མི་བདེ་ཟེར། དུས་ཚོད་འདི་གིས་སྟབས་མ་བདེ་མི་འདི་དུས་ཚོད་འདི་ཧ་སུ་ཙམ་ཅིག་སྦེ་འགོ་བཙུགས་ཧ་སུ་ཙམ་ཅིག་སྦེ་མཇུག་བསྡུ་དཔ་ད་ལུ་དེ་ནང་ལས་ལ་ལུ་ཅིག་རུང་ས་གོ་ཐག་རིང་ས་ལུ་འོང་ནི་ཨིན་མས། ལ་ལུ་ཅིག་ད་ལྟོ་ཅིག་བཙུགས་ཚར་སྦེ་ཞིནམ་ད་ལུ་མི་ལ་མ་ལང་མི་ལ་གནམ་མེད་ས་མེད་མེད་མི་ཚུ་ཅིག་བཙུགས་ཚར་སྦེ་ཅིག་ལྷོདཔ་ད་རྐྱངམ་ཅིག་ཅིག་འགྱོ་དགོ་པའི་གི་གནས་སྟངས་འབདཝ་ད་དུས་ཚོད་ཀྱི་ནང་ལུ་སྟབས་བདེཝ་མ་བདེཝ་གི་ལོ་རྒྱུས་དུམ་གྲ་རེ་ཐོན་ཡི་ལགས། ད་ཨ་ནི་ཚུ་གི་སེལ་ཐབས་ཅིག་ག་དེ་སྦེ་མཛད་གནང་ཡི་ག་ཟེར་མི་ཅིག་ལགས། ད་ས་གནས་གཞུང་ནང་འབད་བ་ཅིན་དེ་འདེམས་འོང་ག་མི་ཤེས་ཟེར་ཞུ་ནི་སྦེ། ང་བཅས་སྤྱི་འོག་ནང་རྐྱབ་ནི་འདི་གིས་སྤྱི་འོག་གཅིག་གི་མི་འདི་རྐྱབ་ཚུགས་པས་ཏེ་ལགས་སྨོ་ཤིག་ལགས། ད་ད་ལྟོ་གི་འབད་བ་ཅིན་རྒྱལ་ཡོངས་ཚོགས་སྡེ་ནང་འབད་བ་ཅིན་རྒེད་འོག་གཅིག་གི་མི་འཛོམས་དགོ་ནི་འདི་གིས་ང་བཅས་ཀྱིས་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཚོད་འདི་བཞག་དོ་ཟེར་ཞུ་ནི་སྦེ་ལགས། ད་དེ་བཞག་དོ་ཟེར་དོ་ལས་རྒེད་འོག་ཀ་འདི་ནང་ལུ་འདི་ནང་དང་འདོད་ཅན་གྱི་མི་ངོམ་ཅིག་ཡང་མིན་ནུག། དྲོ་པ་ལས་ཕྱི་རུ་ཚུན་ཚོད་སྡོད་རུང་དེ་ཁུངས་མིན་འདུག་ཟེར་ཞིནམ་ལས་ཡར་དྲོ་པ་ཆུ་ཚོད་9ལུ་འཛོམས་འདུ་རྐྱབ། འཛོམས་འདུ་ནང་འཛོམས་དགོ་ཟེར་ཞིནམ་ལས་ང་བཅས་དུས་ཚོད་ཆུ་ཚོད་1་2ཅིག་འདི་སྒུག་ནི་ལགས། རོགས་མི་འདི་ཚུ་ལྷོད། ཨ་ནི་ལྷོདཔ་ད་མ་པ་ལས་ར་འདེམས་ངོ་ཐོན་མི་མེད་པ་ཅིན་ཡ་ད་ད་རིས་ང་བཅས་ནཱ་འཛོམས་ཡི་སྨ་རེ་ཟེར། ཏེ་ཁྱེད་ཀྱིས་ནཱ་རྒེད་འོག་ནང་ལས་འདེམས་ངོ་མིན་འདུག། ད་འདེམས་ངོ་མེད་ཟེར་མི་འདི་ཁྱེད་ཆ་ཁྱབ་ཀྱིས་ནཱ་ལག་མཐིལ་ཅིག་རྐྱབ་གནང་ཤིག་ཟེར་སླབ་སྦེ་ཨ་ནི་ལག་མཐིལ་འདི་རྐྱབ་སྦེ་ལེན་པར་འོང་ལགས། འདེམས་ངོ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་དྲོ་པ་ཆུ་ཚོད་9ལས་འགོ་བཙུགས་ཏེ་ཆུ་ཚོད་5་ཕྱི་རུ་ཆུ་ཚོད་5ཚུན་ཚོད་འདི་ཏེ་ང་བཅས་ཀྱིས་འགོ་འདྲེན་འཐབ་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཅི་བཅའ་ཁྲིམས་དང་འཁྲིལ་རུང་དེ་སྦེ་ར་ཨིན་པས་ལགས། གདམ་ངོ་གི་འཛོམས་འདུ་འདི་འགོ་འདྲེན་འཐབ་ས་གི་ས་གོ་འདི་ད་ཡོདཔ་ཅིག་མི་ང་བཅས་ར་ཏེ་ད་མང་སུ་ག་ཏེ་འདུག་ག་ཨ་ནི་བཟུམ་མའི་གི་ས་གོ་འདི་ཚུ་གདམ་ཁ་རྐྱབ་སྟེ་གི་སྦེ་མཛད་གནང་དགོ་ཟེར་མི་ཅིག་ཏེ་འདུག། ཨ་ནི་སྦེ་འབདཝ་ད་ལུ་ད་ས་གོ་ཨ་ནི་ནང་ཨིན་ཟེར་ཚེས་གྲངས་ཨ་ནཱ་ཨིན་ཟེར་ག་ར་སྟབས་གཅིག་གུ་འབདན་དེ་སྦེ་འགོ་འདྲེན་འཐབ་ནི་མེན་མས་སྨོ་ཤིག་ལགས། ཨ་ནི་འབདཝ་ད་ལུ་ས་གོ་ཨ་ནཱ་ཨིན་ཚེས་གྲངས་ཨ་ནཱ་སྦེ་ཨིན་ཟེར་མི་གི་ཁ་གསལ་ཅིག་གདམ་ངོ་གི་འཛོམས་འདུ་འདི་ཁག་ཆེ་ཟེར་བ་ཧ་ལས་རྒྱུ་མིན་འདུག། རང་གི་མི་སེར་གྱིས་འདི་ཤེསཔ་འདྲཝ་ཅིག་འབད་བ་ཅིན་དེ་ནང་བཅའ་མར་གཏོགས་ནི་ནང་ལུ་ཕན་ཐོགས་ཡོདཔ་བཟུམ་ཅིག་སྦེ་མཇལཝ་ཨིན་མས་ལགས། ད་ཨ་ནི་སྦེ་འབདཝ་ད་དེ་ཚུ་ཤེས་དགོཔ་འདྲཝ་ཅིག་འབད་བ་ཅིན་ག་དེ་སྦེ་ར་ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་ག་དེ་སྦེ་གནས་སྟངས་ཅིག་ག་དེ་སྦེ་ཡོད་ག་དེ་གི་སྐོར་ལས་ཅིག་ལགས། ད་ཨ་ནི་འདི་ང་བཅས་ཀྱིས་ཧེ་མ་ལས་ལཱ་འབད་ཞུ་ནི་སྦེ་ཨིན་ལགས། ཨ་ནི་བཙག་འཐུ་གི་ཁྱབ་བསྒྲགས་མ་བཏངམ་ལས་རྒེད་འོག་ནང་ལུ་འབད་བ་ཅིན་ཏེ་རྒེད་འོག་འདི་གི་གནས་སྟངས་ཅིག་བལྟ་དོ་ལགས། སྤྱིར་བཏང་འདི་ང་བཅས་ཀྱིས་རྒེད་འོག་གཅིག་ནང་ལུ་འཛོམས་འདུ་གཅིག་སྦེ་རྐྱབ་དོ་ལགས། ཏེ་ཨ་ནི་བར་ན་གུ་ལུ་ག་སྟབས་བདེ་ཏོག་ཏོ་སྦུག་ལུ་སྦེ་རྐྱབ་དོ་ཞུ་ནི་སྦེ་ཨིན་ལགས། རྒེད་འོག་ལ་ལུ་ཅིག་ཏེ་ད་ང་བཅས་ར་ལ་ལུ་ཅིག་རྒེད་འོག་གི་ལྟེ་བ་འདི་ནང་ལས་ཕར་སྤྱི་འོག་ཅིག་གནམ་མེད་ས་མེད་ཐག་རིངམོ་སྦེ་ཡོད་མི་སྟབས་ར་མ་བདེ་མི་ཉིན་ལམ་སྦེ་འགྱོ་དགོ་མི་འདུག་ལགས་རིམ་གཉིས། ཨ་ནི་འདི་ཚུ་ནང་འབད་བ་ཅིན་དེ་ཚུ་ཡང་ཁ་ཡར་ཏེ་སྦེ་ང་བཅས་ཀྱིས་གཉིས་སྦེ་རྐྱབ་དོ་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་འདི་རེ་རེ་གཉིས་གཉིས་ནང་ར་མང་ཤོས་ཅིག་ད་ད་རེས་ནངས་པ་མཐུན་རྐྱེན་ཚང་ནི་འདི་གིས་ག་རི་ལམ་འདི་ཚུ་ཡོད་པའི་སྒང་ལས་ཏེ་རྒེད་འོག་གི་ལྟེ་བ་ནང་སྦེ་རྐྱབ་དོ་ཞུ་ནི་སྦེ་ཨིན་ལགས། ཨ་ནི་འདི་ང་བཅས་ཁ་ཙ་ཁ་ཉིནམ་ལས་ག་ར་ང་བཅས་ཀྱིས་རང་རང་སོའི་རྫོང་ཁག་གི་འདི་ཚུ་གི་ཁྱོད་ཀྱི་རྒེད་འོག་ནང་ལུ་འཛོམས་འདུ་ཁག་ག་དེམ་ཅིག་རྐྱབ་དགོཔ་ཟེར། ཏེ་ཨ་ནི་ཚུ་ག་ར་བཟོ་ཞིནམ་ལས་རེ་རེ་སྦེ་བཟོ་ང་བཅས་ཀྱིས་མཉམ་འབྲེལ་ཞལ་འཛོམས་འདི་ཚོགས་པའི་སྒང་ལས་ག་ར་དེ་སྦེ་སྦེ་ནཱ་ལས་ཁྱབ་བསྒྲགས་བཏངམ་ཅིག་དེ་ལས་ཁོང་གིས་ཕར་ཚེས་གྲངས་ཨ་ནི་ལུ་ཨ་ནི་ཨ་ནི་ཚུ་ཡོད་ཤོས་ག་ར་བཙུགས་ཅིག་ང་བཅས་རྒེད་འོག་སྤྱི་འོག་ནང་ལས་ཕར་ག་ར་བཀྲམ་སྤེལ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ལགས། ད་ཅི་ང་བཅས་ནང་ལུ་ཁག་ཆེ་ཤོས་འདི་ར་ཏེ་ད་མི་འབྱུང་ཟེར་སྡོད་ད་པ་གིས་ཏེ་གནམ་མེད་ས་མེད་བརྟན་ཏོག་ཏོ་ཅིག་མིན་འདུག་ལགས། ཨ་ནི་འབད་ནི་འདི་འབྱུང་ནི་གི་ཉེན་ཁ་ཡོདཔ་འདྲཝ་ཅིག་འབད་བ་ཅིན་འདི་བཀག་དགོ་པས་ཟེར་མནོ་བའི་གི་ཐབས་ཤེས་འདི་སྒྲིག་དགོཔ་འདི་ཁག་ཆེ་ར་ཆེ། གདམ་ངོ་གི་འཛོམས་འདུ་འདི་ནང་ལུ་ཡང་ཏེ་འདི་ཡོདཔ་ཅིག་ང་བཅས་ར་བཙག་འཐུ་གི་ལམ་ལུགས་དང་འགལ་བའི་གི་གནས་སྟངས་རེ་སྒྲིག་གཞི་དང་འགལ་བའི་གི་སྟབས་མ་བདེཝ་རེ་ཐོན་ནི་གི་ཉེན་ཁ་འདི་ཏེ་མཐོང་ར་མཐོངམ་ཨིན་པས་ལགས། ཏེ་ཉེན་ཁ་འདི་ཡོདཔ་སྦེ་བཙག་འཐུ་ལྷན་ཚོགས་ཀྱིས་གཟིགསཔ་འདྲཝ་ཅིག་འབད་བ་ཅིན་འདི་དང་འབྲེལ་བའི་ལྟ་རྟོག་གི་ལམ་ལུགས་ཅིག་སྒྲིང་སྒྲིང་སྦེ་ར་ཏེ་ད་ཁག་ཆེ་བ་འདི་ཁག་ཆེཝ་གོང་འདི་ར་མཛད་དགོཔ་བཟུམ་སྦེ་ཏེ་མཇལཝ་ཨིན་པས། ཨ་ནི་སྦེ་འབདཝ་ད་ལུ་དེ་ནང་ལས་མར་ལྟ་རྟོག་གི་ལམ་ལུགས་དང་ཏེ་ད་མི་སེར་ཚུ་ལུ་དེ་ནང་བཅའ་མར་གཏོགས་ནི་གི་དོན་ལུ་དེ་ཚུ་གི་ཞབས་ཏོག་གི་ཐད་ཁར་སྟབས་བདེ་སྡུག་དེ་ཚུ་ག་དེ་སྦེ་ར་སྒྲིག་སྟེ་ཡོད་ག་ལགས། ད་དེ་ནང་ལས་ཕར་ཉེན་ཁ་ཐོན་འོང་ཟེར་མི་ཡོད་ས་ལས་ང་བཅས་ཀྱིས་ད་དཔེ་འབད་བ་ཅིན་ནཱ་ཐིམ་ཕུག་རྒྱལ་ས་ལྟེ་བ་འདི་སྦེ་ང་བཅས་ཀྱིས་བལྟཝ་ད་ལུ་འདི་འཕྲལ་འཕྲལ་སྐབས་ལཱ་ཁག་རྐྱབ་མས་པ་ལགས། རྫོང་ཁག་ཚུ། ཨ་ནི་འབདཝ་ལས་བརྟེན་ཏེ་སྦེ་བཙག་འཐུ་འདི་གི་དུས་ནམ་དང་ནམ་ར་འབད་ཚུ་བཙག་འཐུ་འགོ་འདྲེན་འཐབ་ད་ལུ་རྫོང་ཁག་གི་ཏེ་དྲག་ཤོས་རྫོང་བདག་འདི་བཙག་འཐུ་གི་འགོ་འདྲེན་སྤྱི་ཁྱབ་སྦེ་རྫོང་ཁག་འདི་ནང་བསྐྱལ་དོ་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་རྫོང་རབ་དང་དྲུང་པ་འདི་ཚུ་ཏེ་སྤྱི་ཁྱབ་འོགམ་སྦེ་བསྐྱལ་དོ་ཞུ་ནི་སྦེ། དེ་བཟུམ་སྦེ་རྒེད་འོག་ནང་གི་རྒེད་འོག་བདག་སྐྱོང་འགོ་དཔོན་འདི་རྒེད་འོག་གི་ བཙག་འཐུ་འགོ་འདྲེན་པ་སྦེ་བསྐོ་དོ་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་མར་རྒེད་འོག་ནང་ལུ་དང་སྤྱི་འོག་ནང་ལུ་གཡུས་སྒོ་ནང་གི་གནས་སྟངས་འདི་ཁོང་གིས་ཤེས་ར་ཤེས་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཏེ་ང་བཅས་དྲག་ཤོས་རྫོང་བདག་ཚུ་དང་གཅིག་ཁར་ཡང་ཞལ་འཛོམས་གནང་ཡི། ང་བཅས་མར་མཉམ་འབྲེལ་ཞལ་འཛོམས་ཟེར་ད་རིས་འབད་ག་ལས་ང་བཅས་རྫོང་ཁག་གི་བཙག་འཐུ་ཡིག་ཚང་འདི་ཚུ་གི་ཁ་ཐུག་ལས་ངེའི་རྫོང་ཁག་ནང་མཉམ་འབྲེལ་ཞལ་འཛོམས་འདི་རྐྱབ་ཚར་ཡི་ཟེར་དེ་ནང་ལུ་འབྲེལ་བ་ཡོད་མི་ཚུ་ག་ར་ཞལ་འཛོམས་འདི་ཚུ་ཚོགས་སྦེ་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་འབད་དགོཔ་ག་ཅི་ཨིན་ན་འབད་མ་དགོཔ་ག་ཅི་ཨིན་ན་འདི་ཚུ་ང་བཅས་ཀྱིས་ཧིང་སངས་ས་སྦེ་ར་བཤད་དེ་ཕུལ་ཡི་ཞུ་ནི་སྦེ་ཨིན་ལགས། ཨིན་དེ་ར་འདི་ཚུ་རུང་ང་བཅས་རེ་བ་འདི་སྟབས་མ་བདེཝ་ཆུང་ཀུ་ཅིག་ར་མི་ཐོན། འབད་མ་ཆོགཔ་ཟེར་མི་འདི་འབད་མི་ཆོགཔ་སྦེ་ར་འདི་འོང་། འབད་ཆོགཔ་ཟེར་མི་འདི་འབད་ཆོགཔ་སྦེ་ར་འོང་ཟེར་རེ་བ་ཨ་ནེ་སྦེ་ར་བསྐྱེད་དོ་ཞུ་ནི་སྦེ་ཨིན། དེ་ར་འབད་ཞུ་རུང་ཏེ་མི་མང་མི་སྒང་ལས་དེ་ནང་ལུ་འདྲཝ་མ་འདྲཝ་ཨ་ཙི་རེ་ཐོན་ག་མི་ཤེས། ཐོན་པ་ཅིན་ཏེ་ཐོནམ་ད་ལུ་ཏེ་ཐོནམ་ད་ནི་དང་འཁྲིལ་འཁྲིལ་བའི་གི་སྨན་བཏང་ར་བཏང་དགོ་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ར་ང་བཅས་ཀྱིས་གོ་བརྡ་གི་ལས་རིམ་སྤེལ་མི་འདི་ཏེ་ཨ་ནི་ཨིན་ཟེར་ང་བཅས་ཀྱིས་ད་ཁ་ཙ་ཁ་ཉིནམ་ཡང་ཞུ་ཡི། ད་ལྟོ་ཚུན་ཚོད་འདི་འབད་བའི་སྐབས་སུ་ལུ་ང་བཅས་ན་ཧིང་ལས་འགོ་བཙུགས་ཏེ་སྦེ་ལས་རིམ་བརྩམས་ལས་རིམ་གོ་རིམ་བཞིན་དུ་སྦེ་ག་ར་འབད་ཚར་ཡི་ཞུ་ནི་སྦེ་ཨིན་ལགས། རྒེད་འོག་དང་སྤྱི་འོག་ནང་ལུ་ཕར་ཡང་ང་བཅས་ཀྱིས་གོ་བ་བརྡ་སྤྲོད་ཚུ་སྤེལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ཁག་ཆེ་ཏོག་ཏོ་འདི་ད་འགྲེམས་ཐོ་འདི་ཏེ་ཡོདཔ་ཅིག་ད་ལྟོ་གདམ་ངོ་གི་འཛོམས་འདུ་འདི་ནང་ལུ་མེད་སྦེ་འབདཝ་ད་ལུ་ཡོདཔ་ཅིག་མང་ཤོས་ཀྱིས་ར་ཏེ་ད་གདམ་ངོ་གི་འཛོམས་འདུ་འདི་ཨིན་གཡུས་ཁར་སྡོད་མི་ཚུ་གི་དོན་ལུ་བཟུམ་སྦེ་གི་ཚོར་སྣང་གི་ཤརཝ་ཨིན་པས། ག་ཅི་སྦེ་ཟེར་སླབ་པ་ཅིན་གཞུང་གཡོག་ཚུ་ལུ་གི་དོན་ལུ་དེ་གི་དོན་ལུ་ཐབས་ལམ་དམིགས་བསལ་གྱི་ཐབས་ལམ་ཅིག་འགྲེམས་ཐོ་འདི་ནི་ཏེ་ད་ནཱ་གིས་གསུངས་གསུངས་ནི་འདི་ནང་ལུ་མི་ངོམ་ག་ཟེར་མི་འདི་གིས་པར་བཞག་སྟེ་གིས་སྦེ་མཛད་ནི་ཟེར། དེ་ཚུ་གི་གནས་སྟངས་སྟབས་མ་བདེ་སྦེ་འབདཝ་ད་ལུ་ང་འདི་ནང་བཅའ་མར་གཏོགས་དགོཔ་འདྲཝ་ཅིག་འབད་བ་ཅིན་ཏེ་ཡོདཔ་ཅིག་མང་ཤོས་འདི་གཞུང་གཡོག་ཚུ་ལུ་འདི་ཏེ་ད་དང་འདོད་ཅན་གྱི་མི་ངོམ་ཚུ་གིས་ར་ཨིན་ཏེ་འབད་སོ་ཅི་རུང་ཏེ་ད་ངེའི་ཉམས་མྱོང་དང་ལྕོགས་གྲུབ་ཚུ་ཏེ་ཁྱོད་ར་གིས་མཁྱེན། ཁྱོད་ར་གིས་མཁྱེནམ་ལས་བརྟེན་ཏེ་གིས་སྦེ་ཏེ་ཁྱོད་ར་འགྱོ་མ་ཚུགས་ཏེ་འབད་སོ་ཅི་རུང་ཟེར་བའི་གི་ལོ་རྒྱུས་རེ་ཏེ་ང་བཅས་ཀྱི་འགྲུལ་ཐོན་ནང་ལུ་དེ་སྦེ་སླབ་མས་ཟེར་མི་གི་ལོ་རྒྱུས་རེ་གོཝ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་གཞུང་གཡོག་ཚུ་གི་དོན་ལུ་ཏེ་ད་ས་གོ་འདི་ནང་ལུ་ལྷོད་དགོཔ་འདྲཝ་ཅིག་འབད་བ་ཅིན་འདི་གི་གནས་སྟངས་སྟབས་བདེ་ཏོག་ཏོ་ཅིག་འདི་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་ག་དང་གཅིག་ཁར་ཨིན་རུང་འབྲེལ་བ་འཐབ་སྟེ་གིས་སྦེ་བཟོ་དགོཔ་འདི་ཁག་ཆེ་ནི་ཨིན་མས། དམིགས་བསལ་འདི་གི་དོན་ལུ་ཐབས་ལམ་ཅིག། མ་པ་ནཱ་གིས་གསུངས་མི་འདི་བདེན་ཞུ་ནི་སྦེ། བཙག་འཐུ་གི་བཅའ་ཁྲིམས་ནང་ར་ཡོད། ང་བཅས་ཚོགས་རྒྱན་བཙུགས་པར་འགྱོ་བའི་སྐབས་སུ་ལུ་ཏེ་ང་བཅས་ར་ལག་གཡོག་སྤྲོད་མི་ག་ཨིན་ཏེ་འབད་སོ་ཅི་རུང་གཞུང་གི་ལས་ཁུངས་དང་ལས་སྡེ་ཨིན་སོ་ཅི་རུང་འདྲ། སྒེར་གྱི་ལས་ཁུངས་དང་ལས་སྡེ་ཨིན་སོ་ཅི་རུང་འདྲ། ཕར་ང་ནཱ་གི་འོག་ལུ་ལཱ་འབད་མི་ཅིག་མ་གཞི་ང་གིས་ཧེ་མ་ལས་ད་མེན་ང་ཨ་ནཱ་ཁ་ལུ་ངེ་གི་གཡུས་ཁའི་འཛོམས་འདུ་འདི་ཨ་ནེམ་ཅིག་ཁར་ང་འཛོམས་འདུ་ནང་ལུ་ཚོགས་རྒྱན་བཙུགས་པར་འགྱོ་ནི་ཟེར་མི་འདི་ནཱ་ལུ་གནང་བ་འབད་དགོ་ཟེར། ནཱ་གིས་ཨིན་ཅི་མིན་ཅི་བཏང་དགོ་ཟེར་བཅའ་ཁྲིམས་ནང་བཀོད་དེ་ཡོད་པས་ལགས། བཅའ་ཁྲིམས་ནང་བཀོད་དེ་ཡོད་ཞིནམ་ལས་ད་ལྟོ་ཚུན་ཚོད་ལས་ང་ངལ་རྩོལ་ཞུཝ་ད་ངེ་གི་སྦྱིན་བདག་འདི་གིས་བཏང་མ་བཏུབ། ང་ངལ་རྩོལ་ཞུཝ་ད་ངེ་གི་ལས་ཁུངས་འགོ་དཔོན་འདི་གིས་བཏང་མ་བཏུབ་ཟེར་མི་ཉོགས་བཤད་ཅིག་ར་མ་ཐོན། ཏེ་ཨ་ནི་འབད་ཞིནམ་ལས་ད་ལྟོ་ཚུན་ཚོད་བཏང་སྟེ་ར་འོང་། གཙོ་བོ་གཙོ་བོ་ར་ཏེ་ང་བཅས་ར་ཀླུ་མ་ཧེ་མི་ཧེ་ཡ་མ་ཟེར་རང་གཡུས་ཁར་མ་འགྱོ་ག་ཅི་མ་འགྱོ་ཟེརཝ་ད་ཨའོ་ང་ངལ་རྩོལ་མེད་པར་མ་འགྱོ་ཡི་ཟེར་ཨ་ནི་སྦེ་སྡོད་སྡོདཔ་མེན་ན་ཟེར་ཐད་ཀར་ར་འགྱོ་ནི་གི་དང་འདོད་བསྐྱེད་ཆེ་བ་ཅིན་ཐབས་ལམ་ཡོད་ཡོད་ཞུ་ནི་སྦེ་ཨིན་ལགས། ལགས་ལགས། ད་ཨ་ནི་ཐབས་ལམ་འདི་ཚུ་ཏེ་ད་མ་བཏང་པར་མ་བཞག་ཟེར་མི་འདི་གིས་ཏེ་ཡོདཔ་ཅིག་མ་བཏང་པར་བཞག་དཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ང་བཅས་ར་གིས་ཉམས་མྱོང་སད་དེ་གིས་སྦེ་འགྱོ་དགོཔ་ཅིག་ཁག་ཆེ་ནི་ཨིན་པས། ད་གཞུང་ནང་ཕྱག་ཞུ་མི་ཚུ་ར་ཏེ་སྟབས་བདེ་ཏོག་ཏོ་འོང་ནི་ཨིན་པས་ལགས། ཨིན་རུང་རུང་སྒེར་སྡེ་གི་ནང་ལུ་ཉིནམ་གཅིག་ར་ལཱ་མ་འབད་དེ་འབད་སོ་ཅི་རུང་འོང་འབབ་ལུ་ཏེ་ཐོ་སྦོམ་སྦེ་ཕོག་སྟེ་ཡོད་མི་གི་གནས་སྟངས་འདི་ཚུ་གཟིགསཔ་འདྲཝ་ཅིག་འབད་བ་ཅིན་འདི་ཚུ་གི་ནང་ལས་ཏེ་དུམ་གྲ་རེ་གསུང་གྲོས་གནང་སྟེ་གིས་སྦེ་མཛད་དགོཔ་འདི་ཁག་ཆེ་བའི་གནས་སྟངས་ཅིག་བཟུམ་སྦེ་གསུངམ་མས། དེ་ནང་གི་ཏེ་ཅོག་ར་གཅིག་སྦེ་ད་བཏང་དོ་འོང་ཟེར་ར་ཨིན་ན་ལགས། ང་བཅས་ཀྱིས་ཁྱབ་བསྒྲགས་བཏང་མི་སྐབས་སུ་ལུ་ཡང་བཏང་དོ་ལགས། དང་འདོད་ཡོད་མི་འདི་ཚུ་ལུ་འདི་དང་གཅིག་ཁར་ལུ་འོས་འབབ་ཡོད་པའི་གི་ངལ་རྩོལ་ཅིག་བཏང་དགོ་ཟེར་ར་ལགས། ད་ལ་ལུ་ཅིག་གིས་ང་གཡུས་བཀྲ་ཤིས་སྒང་ལས་ཨིན་པ་ཅིན་ང་བཀྲ་ཤིས་སྒང་ལུ་ཚོགས་རྒྱན་བཙུགས་པར་འགྱོ་ཡི་ཟེར་སླབ་སྦེ་ཟླཝ་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་འོས་འབབ་མིན་ནུག་པ་ལགས། ནཱ་ལས་ཕར་ཉིནམ་ག་དེམ་ཅིག་འགོར་དོ་ག། ཚོགས་རྒྱན་བཙུགས་ཏེ་ཉིནམ་ག་དེམ་ཅིག་འགོར་དོ་ག། ནཱ་ལུ་ཉིནམ་ག་དེམ་ཅིག་ནང་ལོག་ལྷོད་ག། ཨ་ནི་འོས་འབབ་ཡོདཔ་ཅིག་བཏང་དགོ་ཟེར་མི་འདི་ད་ཅི་ང་ཞུ་མི་འདི་སྒེར་སྡེ་ཨིན་རུང་འདྲ་གཞུང་སྡེ་གཞུང་གི་ཨིན་རུང་འདྲ་མི་ངོམ་རང་གིས་ར་འགྱོ་ནི་དང་འདོད་ཡོད་པ་ཅིན་བཏང་དགོ་ཟེར་མི་འདི་ཚུད་དེ་ཡོད་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་སྦེ་ད་ལྟོ་ཚུན་ཚོད་ང་བཅས་ཀྱིས་བཏང་དོ་འོང་ར་ཟེར་མནོ་མི་འདི་ང་བཅས་ར་བཙག་འཐུ་དང་རིགས་སྒྲིགཔ་ལས་ཆུང་ཀུ་ཅིག་སྦེ་མེད་རུང་ར་དེ་ལུ་ག་དེ་སྦེ་སྨོ་ཟེར་ཁུངས་བཀལ་མི་ཅིག་ཐོནམ་མས། ངལ་རྩོལ་མ་བཏངམ་འདྲཝ་ཅིག་ང་ངལ་རྩོལ་བཏང་མ་བཏུབ་ཟེར་མི་སླབ་མི་ཅིག་འདི་ཐོན་ནི་ར་ཐོན་འོང་། ད་ལྟོ་ཚུན་ཚོད་ང་བཅས་རྣམ་ཅོ་ཁ་འདི་སླབ་མི་མ་ཐོནམ་ལས་བརྟེན་ཏེ་གིས་སྦེ་ཏེ་རྒྱལ་ཁབ་ནང་ལུ་དེ་ཚེ་ཉིནམ་གཅིག་འདི་ག་ཏེ་ར་ཨིན་ཞུ་རུང་ངལ་རྩོལ་ཨིན་ལགས། གཞུང་གི་ངལ་རྩོལ། ལགས་ལགས། ཨ་ནི་འབད་བའི་སྒང་ལས་ད་ཕར་དང་ཚུར་འགྱོ་ནི་ནང་ལུ་ཏེ་ད་རེས་ནངས་པ་ག་རི་དང་མཐུན་རྐྱེན་གནམ་མེད་ས་མེད་ལེགས་ཤོམ་ཨིན་འདི་གིས་དུས་ཚོད་དང་ཕུ་བཟུམ་སྦེ་ལགས་ཞག་ལམ་ཁར་ཉལ་ཏེ་འབད་དགོཔ་འདི་མིན་ནུག། དེ་ལུ་སྟབས་མ་བདེཝ་མི་འོང་ཟེར་མནོ་ཡི་ལགས། ད་ང་བཅས་ར་བཙག་འཐུ་འདི་འབད་བའི་གི་ནམ་དུས་འདི་ལུ་བྱང་ཕྱད་ངོ་མ་མང་པོ་ངོ་མ་འདི་ར་ངན་ལྷད་འདི་ཨིན་མས་ལགས། ཡོདཔ་ཅིག་ང་བཅས་ར་འགྲེམས་ཐོ་གི་ལམ་ལུགས་འདི་ཚུ་མེད། གཞུང་གི་ཁ་ཐུག་ལས་གཞུང་འབྲེལ་སྦེ་དེ་ནང་ལུ་ ཚོགས་རྒྱན་བཙུགས་ནི་གི་དོན་ལུ་ཞབས་ཏོག་སྟབས་བདེ་ཏོག་ཏོ་གི་གནས་སྟངས་འདི་ཚུ་ཡང་ཅིག་ཏེ་ད་མེད་པས་འབདཝ་ད་ལུ་ཏེ་ཡོདཔ་ཅིག་དང་འདོད་ཅན་གྱི་མི་ངོམ་ཚུ་གི་ཁ་ཐུག་ལས་ཁྱོད་ར་སྡེ་ཚན་སྦེ་སྒྲིག་ཤིག་ཟེར། སྡེ་ཚན་སྦེ་སྒྲིག་ཞིནམ་ད་ལུ་ད་ང་འགྲུལ་འཁོར་བཱས་ཅིག་འཚོལ་གེ་ནམ་ད་ཨ་ནི་ནང་བཙུགས་འགྱོ་གེ་ཟེར། ཨ་ནེམ་ཅིག་ལས་ར་འགོ་བཙུགས་ཏེ་གི་སྦེ་ཡོདཔ་ཅིག་ངན་ལྷད་དང་གནས་སྟངས་ཀྱི་ནང་ལུ་འགྱོ་ནི་གི་ཉེན་ཁ་འདི་ཨ་ཚུ་མང་སུ་སྦེ་ར་མཐོང་དོ་བཟུམ་སྦེ་ཚོརཝ་མས། འདི་གི་གནས་སྟངས་ཅིག་ག་དེ་སྦེ་གཟིགས་ཅི་ལགས། ཅིག་ང་བཅས་ལེགས་ཤོམ་སྦེ་ར་ལྟ་བ་གཅིག་ལུ་མཐོང་པ་གཉིས་སྦེ་འགྱོཝ་མས་ཞུ་ནི་སྦེ་ཨིན་ལགས། ལགས། ནཱ་ལས་ཕར་ང་གིས་ང་འདེམས་ངོ་ཅིག་ཨིནམ་འདྲཝ་ཅིག་ང་གིས་ཟད་འགྲོ་བཏང་སྟེ་སྣུམ་འཁོར་མི་སྡོད་ས་ས་གོ་30ཐམ་པ་ཡོད་མི་ཅིག་འབག་འགྱོ་ཡི། ཨ་ནི་30འདི་གིས་ར་ཚོགས་རྒྱན་ང་ལུ་བཙུགས་འོང་ཟེར་ཚོགས་རྒྱན་ངེའི་ལག་པར་སྤྲོད་ནི་མིན་འདུག་ལགས། ལགས། ནཱ་ལས་འདི་ང་ཡང་ཁྱོད་ཀྱི་རྒྱབ་སྐྱོར་བཟུམ་སྦེ་སོ་བརྩེགས་བརྩེགས་སྦེ་ང་ཁྱོད་ཀྱིས་གནང་པ་ཅིན་ང་འགྱོ་འོང་ཟེར་ཕར་ལྷོདཔ་ད་ཁྲིད་ཁྲིད་སྐབས་འདི་ག་ལུ་བཙུགས་ག་ང་བཅས་རྩ་ལས་སླབ་མི་ཤེས། དེ་འབདཝ་ད་ལམ་ལུགས་འདི་ནང་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་འདེམས་ངོ་གི་ཨིན་ཞུ་རུང་འདྲ་སྲིད་དོན་ཚོགས་པ་གི་ཨིན་ཞུ་རུང་འདྲ་ཨ་ནི་བཟུམ་འབད་ནི་ནང་ན་ཐེ་སྦེ་དབྱེ་ཞིབ་གཟིགས་དགོ་ཞུ་ནི་སྦེ་ལགས། ལགས་ལགས། དེ་འབདཝ་ད་ལུ་ཨ་ནི་ག་རི་ནང་ལུ་ང་གིས་མི་30ཐམ་པ་བཙུགས་པ་ཅིན་30ཐམ་པ་ར་ངེའི་རྒྱབ་སྐྱོར་པ་ཨིན་ན་30ཐམ་པ་ར་ང་ལུ་ངལ་རངས་དང་ཡིད་ཆེས་མོས་གུས་ཡོད་མི་ཨིན་ན་མེན་ན་འདི་ང་གིས་མངོན་ཤེས་མི་མཁྱེན་ལགས། ལགས། ལྟ་མ་ལགས། དེ་གི་གྲལ་ལུ་ནཱ་ད་ང་དོ་འགྲན་པ་ཨིན་པ་ཅིན་ནཱ་གི་མི་ཅིག་གིས་འཛུལ་སྦེ་སྦེ་ལྟ་མ་ག་ཅི་འབད་ན་ག་ར་སླབ་སྦེ་ལྟ་མ་ཕར་སླབ་སྦེ་སྦེ་རང་གི་དགྲ་རྡོ་བའི་རྩ་ལས་ལོང་ཟེར་སླབ་དོ་བཟུམ་སྦེ་ལགས། ཉེན་ཁ་ཡོདཔ་ལས་བརྟེན་ཏེ་གི་སྦེ་ང་བཅས་ཀྱི་འདེམས་ངོ་ཨིན་ཟེར་ཅི་རུང་འདྲ་སྲིད་དོན་ཚོགས་པ་ཨིན་ཟེར་ཅི་རུང་འདྲ་ཡང་བསྐྱར་ང་བཅས་ཀྱིས་གོ་བརྡ་ཕུལ་དོ་ཞུ་ནི་སྦེ་དེ་བཟུམ་སྦེ་མཛད་མ་ད་ཨ་ནི་བཟུམ་འབད་ནི་འདི་ཏེ་ང་བཅས་ར་ད་རུང་ཕྱི་གླིང་པའི་ཁ་ནང་ལས་འབད་བ་ཅིན་ཏེ་ཌ་བཱལ་ཨེ་ཇེནཊ་ཟེར་སླབ་མས། ང་བཅས་རའི་འབྲུག་པའི་ནང་ར་འབད་ཞུ་རུང་ཏེ་གི་རེ་ཌི་ཅིག་སྨོ་ལགས། རྒྱབ་དང་གདོང་དང་གནོད་ཡོད་མི་ཡོད། ཕར་ལྟག་རྒྱབ་དང་ཚུར་ལྟག་ཡང་ཕོག་ནི་ཡོད། ཨ་ནི་འབད་ཞིནམ་ལས་ཚོགས་རྒྱན་འདི་ཐད་ཀར་ང་གིས་ཁྱོད་ལུ་སྤྲོད་ཁྱོད་ཀྱིས་ངེའི་ལག་པར་སྤྲོད་ནི་ཡོད་པ་ཅིན་ཏེ་བདེན་འཛིན་རེ་ཚུགས་པས། དེ་མེན་པ་ཅིན་ཨ་ཕི་ནཱ་ཚོགས་རྒྱན་འཕྲུལ་ཆས་ནང་འགྱོ་ག་ལས་ག་ཡི་རྐྱབ་ཨིན་ན་མི་ཤེས་ལགས། ལགས། ཨ་ནི་འབད་ཞིནམ་ལས་ཨ་ནི་ཅིག་ལས་ག་ར་གིས་ཐུགས་ཁར་བསྣམས་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། སྐར་མ་1གི་གོ་སྐབས་ཅིག་ཕུལ་གེ་ལགས། ལགས། ད་རེས་གདམ་ངོ་གི་འཛོམས་འདུ་འདི་གྲུབ་འབྲས་ག་ཅི་བཟུམ་ཅིག་རེ་བ་བསྐྱེད་དེ་གི་སྦེ་ཡོད་གོ་ལགས། བཟའ་ཚང་ལྷན་ཚོགས་ཁ་ཐུག་ལས། ད་ང་བཅས་ཁ་ཐུག་ལས་འདི་ཏེ་ལོ་གཅིག་བ་ལོ་གཅིག་དྲག་ལོ་གཅིག་བ་ལོ་གཅིག་དྲག་ང་བཅས་མི་སེར་གྱིས་གོ་བརྡ་ལེགས་ཤོམ་སྦེ་ཧ་གོ་དོ་ཟེར་ང་བཅས་ཀྱིས་ག་འབད་ཚུགསཔ་ཅིག་འབད་དོ། ཨ་ནི་འབད་ཞིནམ་ལས་ཏེ་གྲུབ་འབྲས་ལེགས་ཤོམ་སྦེ་ར་ཐོན་འོང་ཟེར་མནོ་བའི་རེ་བ་དང་རེ་ཆེ་བསྐྱེད་དོ་ཞུ་ནི་སྦེ་ཨིན་ལགས། ལགས། ཏེ་དེ་གི་ནང་དོན་ཉིད་ལས་སྤྱིར་བཏང་ང་བཅས་ར་འབྲུག་པའི་མི་སེར་འདི་ཚུ་གིས་ཏེ་ག་ར་གིས་ང་བཅས་ཀྱིས་ནཱ་ལས་མར་ལེགས་ཤོམ་སྦེ་གསལ་ཏེ་ཞུ་མ་ཤེས་རུང་ར་ག་ར་གིས་མཁྱེན་མས་ཞུ་ནི་སྦེ་ཨིན། ལགས། ཨིན་རུང་ཁ་ཅིག་གཏམ་ཡང་བསྐྱར་ཟེར་སླབ་དོ་བཟུམ་སྦེ་ཚར་གཅིག་ཞུ་དོ་ཅིག་འབད་བ་ཅིན་མི་སྡེ་བརྡ་བརྒྱུད་ལག་ལེན་འཐབ་པའི་སྐབས་སུ་ལུ་རང་གི་འགན་ཁུར་ཅན་དང་ཏེ་འགན་འཁྲི་ཅན་ཅིག་སྦེ་ལག་ལེན་འཐབ་གནང་ཟེར། ལགས། ཏེ་མི་སྡེ་བརྡ་བརྒྱུད་འདི་ད་རེས་ནངས་པ་ཁག་ཡང་ཆེ་དེ་གིས་ལཱ་ཕན་ཡང་ཐོགས་པས། དེ་འབདཝ་ད་གནོད་ཡང་བཀལཝ་མས་ཞུ་ནི་སྦེ། ལགས། ཨ་ནི་འབད་ཞིནམ་ལས་ཏེ་ད་ལྟོ་ཚུན་ཚོད་གནམ་མེད་ས་མེད་ཨ་ནི་མིན་འདུག། ནངས་པ་གནངས་ཚེ་ང་བཅས་ཀྱིས་བཙག་འཐུ་གི་སྐོར་ལས་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ལགས་ལགས། ང་བཅས་ཀྱི་འདེམས་ངོ་དང་ཁོང་ར་དང་འདོད་ཡོད་མི་ཚུ་ལུ་འབད་བ་ཅིན་དེ་ཚུ་ལུ་གོ་སྐབས་དེ་ཚུ་ར་ཕུལ་དོ། ལམ་ལུགས་དང་སྒྲིག་གཞི་བཟོ་སྟེ་སྦེ་ཕུལ་དོ་ཞུ་ནི་སྦེ། ལགས་ལགས། མི་སྤྱིར་བཏང་གིས་ཨ་ནི་བཟུམ་སྦེ་ཐོན་སོང་པ་ཅིན་ཏེ་དེ་ག་དེ་སྦེ་ར་ཨིན་རུང་ང་བཅས་ག་ཡི་འབད་ན་བདའ་ཚུད་སྨོ། ལགས། བདའ་ཚུདཔ་འདྲཝ་ཅིག་འབད་བ་ཅིན་ཏེ་ང་ད་ཅི་ཞུ་དོ་བཟུམ་སྦེ་གནམ་ལོ་2022དབྱིན་ཟླ་8པའི་ནང་ང་བཅས་བཟོ་མི་བཅའ་ཁྲིམས་བཅའ་ཡིག་འདི་དང་འཁྲིལ་བ་ཅིན་ཏེ་ཉེས་ཆད་དང་ཉེས་ཁྲིམས་འདི་ཚུ་འབོར་ཆེ་ཏོག་ཏོ་སྦེ་ར་བཀལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། དེ་ང་བཅས་ཀྱིས་མི་སེར་ལུ་ཨིན་ཅི་མིན་ཅི་ཁྲིམས་བཀལ་ནི་མི་སེར་ལུ་གནམ་མེད་ས་མེད་ཉེས་ཁྲིམས་བཀལ་ནི་ཟེར་མེན། འཚེར་སྣང་ཁྲིམས་ཟེར་བ་ཅིན་ག་ར་གིས་དེ་ལུ་གུས་བཀུར་དང་འཚེར་སྣང་ཅིག་དགོ་པས་ཟེར་ཞིནམ་ལས་ཨ་ནི་བཀལ་ཏེ་ཡོད། ཏེ་འགན་འཁྲི་ཅན་ཅིག་སྦེ་ལག་ལེན་མ་འཐབ་འདྲཝ་ཅིག་འབད་བ་ཅིན་ལགས་ལགས། ཏེ་ཉེས་བྱ་དང་ཉེས་ཁྲིམས་ཕོག་འོང་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ་ལགས། ད་ད་རིས་དང་པ་ཏེ་དུས་ཚོད་བསྟུན་ཏེ་གི་སྦེ་བྱོན་བྱོན་པ་མ་ཚད་གདམ་ངོ་གི་འཛོམས་འདུ་འདི་གི་སྐོར་ལས་ཏེ་ཧིང་སངས་ས་སྦེ་གསུངས་སྦེ་འབད་ཞིནམ་ད་ལུ་ཏེ་ནཱ་ལས་ཕར་གྲུབ་འབྲས་ཅན་ཅིག་སྦེ་ཐོན་ནི་འདི་བཙག་འཐུ་ལྷན་ཚོགས་ཀྱི་རེ་བ་ཨིན་པས། རེ་བ་འདི་འགྲུབ་ཚུགས་པའི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི་སྦེ་ཨིན། ལགས། ད་ང་བཅས་ར་ལས་རིམ་གཟིགས་མི་ཡོངས་ཀྱི་ཁ་ཐུག་ལས་དང་པ་ཟེརཝ་ད་ལུ་གདམ་ངོ་གི་འཛོམས་འདུ་འདི་ག་དེམ་ཅིག་ཁག་ཆེཝ་ཨིན་ན། ཁག་ཆེཝ་ཞིནམ་ད་ལུ་དེ་ནང་ལུ་བཅའ་མར་གཏོགསཔ་ད་ལུ་འབག་དགོཔ་བཅའ་དགོ་པའི་གི་རིགས་ག་ཅི་ཡོདཔ་ཨིན་ན། ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་གོ་བ་བརྡ་སྤྲོད་འདི་ཚུ་ག་དེ་སྦེ་འབད་དེ་ཡོད་ག། དེ་ནང་འབད་ཆོག་མ་ཆོག་པའི་གི་ལམ་ལུགས་འདི་ཚུ་ག་དེ་སྦེ་ཡོད་ག་གསལ་ཏོག་ཏོ་གསུངས་གནངམ་ལས་བརྟེན་ཏེ་གི་སྦེ་ཏེ་འདི་ཚུ་གསལ་ཏོག་ཏོ་སྦེ་ར་མཁྱེན་མཁྱེནམ་འོང་ཟེར་མནོ་བའི་གི་རེ་བ་ཡོད། མཁྱེནམ་འདྲཝ་ཅིག་འབད་བ་ཅིན་གཙོ་བོ་ར་རང་མོས་དང་རྣམ་དག་གི་ཐོག་ལས་དང་འདོད་ཅན་གྱི་མི་ངོམ་འདི་གི་ནང་ལས་རྒེད་འོག་ནང་ལས་ར་ཆུ་ཚབ་འདི་བཙག་དགོཔ་འདྲཝ་ཅིག་འབད་བ་ཅིན་ཏེ་གདམ་ངོ་གི་འཛོམས་འདུ་འདི་གལ་ཆེ་གལ་ཆེཝ་ལས་བརྟེན་ཏེ་གི་སྦེ་གལ་ཆེཝ་སྦེ་ར་ཏེ་མཛད་དེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། ཝའེ་ཨ་རིན་ཆེ། དུས་ཅི་ཁྱོད་ཀྱི་བུ་འདི་རྒྱལ་ཡོངས་ཚོགས་འདུ་ནང་བཅའ་མར་གཏོགས་ནི་གི་ལོ་རྒྱུས་ཅིག་གོ་ཡི་ཨིན་ན་ཁོ་རེ། ཨིན་ཁོ་ར་འདི་ཏན་ཏན་ར་ཨིན། ཏེ་ཡོན་ཏན་ཁོག་པ་ལུ་ཡོད་པ་ཅིན་མི་རྣམས་ཀུན་གྱིས་འཕྱོག་རུང་འཕྱོག་མི་ཚུགས་པས་མེན་ན། བསོད་ནམས་སྐྱེ་བ་ལུ་ཡོད་པ་ག་གིས་བཀག་རུང་བཀག་མི་ཚུགས་ཟེར་སླབ་དོ་བཟུམ་སྦེ་ང་ཡང་ལོ་ན་རྒན་ཤོས་ཨ་ནེམ་ཅིག་ལྷོདཔ་ད་རྐངམ་གཡསཔ་ཐུག་གཡོནམ་གུ་བཀལ་སྦེ་ཡབ་རིན་ཆེན་ཟེར་སླབ་རན་མས་ཏེ། ཝའི་དེ་འབདཝ་ད་ཁོ་རེ་ཚོགས་རྒྱན་འདི་འབདན་ངེའི་བུ་འདི་ལུ་བཙུགས་དགོ་སྨ་རེ་ཁོ་རེ། ཝའི་པའོ་ཁོང་ཆ་ཁྱབ་ག་ར་ལཱ་ལུ་བའི་སྒང་ཨིན་མས་པ་ཏེ། ཏེ་ཨ་པ་རིན་ཆེན་ཁྱོད་བུ་འདི་ཡང་འདེམས་ངོ་ནང་བཅའ་མར་གཏོགས་ནི་ཡ། དེ་འབདཝ་ད་འདེམས་ངོ་གི་ཁྱད་ཚད་དང་ལྡན་ཏོག་ཏོ་ཅིག་ཡོད་ག་ཏེ། ཝ་ངེའི་བུ་འདི་ལུ་ཡོན་ཏན་དང་ལྕོགས་གྲུབ་ཅིག་མེད་པ་ཅིན་འདི་ནང་བཅའ་མར་མི་གཏོགས་པ་ཏེ། ཁྱོད་འབདན་ཁོ་རེ་དགོཔ་རོགས་བཟའ་མིག་ཏོ་ཆེ་ས་ཁུར་ཆ་སྟག་གི་འབའ་འུ་སྡུག་མི་འདི་བོང་ཀུ་ཨིན་པས་པ་ཡ། ངེའི་བུ་འདི་དྲག་ཤོས་འབདཝ་ཁྱོད་ཁོང་ཁྲོ་ལང་དགོཔ་མིན་འདུག་མེན་ན་ཏེ། ང་ཁོང་ཁྲོ་ལང་ནི་དང་མིག་ཏོ་ཚ་བའི་གི་ལོ་རྒྱུས་མེན། རྒྱལ་ཡོངས་ཚོགས་སྡེ་གི་འདེམས་ངོ་ཟེར་བའི་སྒང་ལས་འཇམ་ཏོང་ཏོ་ཅིག་དང་ཁ་མ་ཕྱེཝ་བཟུམ་ཅིག་སྦེ་མཐོངམ་འདྲས་མེན་ན། ཡང་ཅིན་ཤེས་ཚད་ལག་ཁྱེར་ཅིག་འབག་ནི་ཡོད་པའི་སྒང་ལས་བཏུབ་འདྲས་ཟེར་མནོཝ་འདྲས་མེན་ན་ཁྱོད་ཀྱིས། མ་པ་ཨཔ་ཀརྨ་འདི་ང་བཅས་གཡུས་ཁ་གི་སྒོ་ཤེས་ཉན་ཤེས་ཅིག་འབདཝ་མ་ཚད་གཞུང་གཡོགཔ་བགྲེསཔ་ཅིག་འབད་ནི་འདི་གིས་དགའ་བ་ལྷག་པའི་ཁོ་གིས་མཁྱེན། ཨ་ནི་འབད་ནི་འདི་གིས་བཅུད་ཡོད་པའི་གཏམ་འདི་ཚུ་ང་བཅས་ལུ་ཨ་ཙི་གསུང་གནང་ཝའི། ཏེ་རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ང་བཅས་ག་ར་གིས་ཤེས་དགོ། ག་ཅི་སྨོ་ཟེར་བ་ཅིན་ཁོང་གི་ཆ་རྐྱེན་ངོ་མ་འདི་ར་ཁྲིམས་བསྐྱར་ཞིབ་འབད་ནི་དང་ཁྲིམས་བཟོ་འབད་ནི། དེ་ལས་ཚོགས་འདུ་ནང་གཞུང་དང་མི་སེར་རྒྱལ་ཁབ་ཀྱི་དོན་ལུ་ཕན་ཐོགས་པའི་གི་ལས་སྣ་སྲིད་བྱུས་ལ་སོགས་པའི་ཕན་ཐོགས་ཆེ་བའི་ཕྱག་ལཱ་ཚུ་ག་ཅི་ར་མཛད་དེ་ག། འདེམས་ངོ་ཚུ་གིས་ཀུན་ལུ་ཕན་པའི་གི་རྗེས་དྲན་བསླབ་བྱ་ཐབས་ཤེས་རྩ་ཁྲིམས་ལ་སོགས་པ་བཀལ་ཚུགས་མི་དང་གྲོས་བསྡུར་འབད་ཚུགས་མི་འདེམས་ངོ་ཅིག་དགོ། ཨིན་པས་ཏེ། ཤེས་ཚད་ལག་ཁྱེར་ཡོདཔ་ཙམ་ཅིག་གིས་མི་བཏུབ་པས་སྨོ། ག་ཏེ་བཏུབ་ནི་ཝའི། བཅའ་མར་གཏོགས་མི་གིས་གཏོགས་ཏེ་འབད་རུང་གདམ་ཁ་རྐྱབ་མི་འདི་ང་བཅས་མི་སེར་ཚུ་ཨིནམ་ལས་ག་ར་ལུ་ཕན་པའི་གི་འདེམས་ངོ་ལྕོགས་གྲུབ་ཅན་ཅིག་དང་ལྷག་པར་དུ་ཚོགས་ཁང་ནང་ལུ་ཁུ་སིམ་སིམ་སྦེ་མ་བཞུགས་པར་སླབ་ཤེསཔ་ཉན་ཤེསཔ་གྲོས་བསྡུར་འབད་ཚུགས་མི་ཅིག་བཙག་འཐུ་འབད་དགོ། ཏེ་འདེམས་ངོ་འདི་གནམ་མེད་ས་མེད་རིག་པ་དང་གནས་སྐབས་ཡོད་མི་ཅིག་ལཱ་གི་ཉམས་མྱོང་ལོ་ངོ་10་ལྷགཔ་ཅིག་ཡོད་མི་ནང་ཏེ་ར་ཁུག་ཁུགཔ་ཐ་དམ་ཚིག་དང་ལས་རྒྱུ་འབྲས་རྩིས་ཤེསཔ་ཅིག་གཞུང་གི་ཁྲིམས་དང་སྲིད་བྱུས་ཧ་གོ་མི་ཅིག་དགོ། ཝའི་ང་བཅས་ཀྱིས་ད་ལྟོའི་གནས་སྟངས་ལེགས་ཤོམ་སྦེ་ཧ་མ་གོ་བར་སྡོད་ནུག་མས། ད་རེས་ནཱ་གིས་ལེགས་ཤོམ་སྦེ་བཤད་སླབ་ནི་འདི་གིས་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཡི། རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་འབད་ནི་འདི་གིས་ང་བཅས་ར་ཚོགས་རྒྱན་བཙུགས་མི་ཚུ་གིས་ནན་ཏན་སྦེ་བཙག་འཐུ་མ་འབད་བ་ཅིན་མཐའ་མཇུག་ཕམ་ཤོས་ར་ང་བཅས་ར་རྒྱལ་ཁབ་དང་མི་སེར་འོང་མས། ང་གིས་གོ་དོ་བཟུམ་ཅིག་འབད་བ་ཅིན་ང་བཅས་ར་ཕྱོགས་མཐའ་ཚཝ་ཅིག་གཡོག་གི་གོ་སྐབས་ལེན་ནི་ཡོད་པོ། ཨ་ནི་བཟུམ་སྦེ་ད་རེས་ནངས་པ་འདེམས་ངོ་ནང་བཅའ་མར་གཏོགས་མི་ལེ་ཤ་འདུག་ཟེར་གོ་ཡི། ཝའི་ཏེ་འདི་ད་མ་པ་ལས་མི་ སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དར་དཀར་ན་གི་ཁྲིམས་སྲུང་འགག་པ་གིས་བཙན་མདའ་སྒང་རྒེད་འོག་ནང་ལས་ཨིན་མི་སྐྱེས་ལོ་43་ལང་མི་ཕོ་སྐྱེས་ཅིག་རྡུང་བཙོག་འབད་དེ་ཡོད་པའི་དོགས་པ་ལས་བརྟེན་ཏེ་སྐྱེས་ལོ་23་ལང་མི་ཕོ་སྐྱེས་ཅིག་དོ་དམ་འོག་ལུ་བཞག་ཡི། ཨེ་ཤི་ཡན་ཀྲི་ཀེཊ་ཚོགས་པའི་གི་འགྲན་བསྡུར་ནང་ལུ་ད་རེས་འབྲུག་པའི་ཕོ་སྐྱེས་ཀྱི་ཀྲི་ཀེཊ་སྡེ་ཚན་འདི་བྷ་རེན་གྱི་སྡེ་ཚན་ལས་ཝི་ཀེཊ་བདུན་གྱིས་ཕམ་ཡོདཔ་ཨིན་མས། ར་ཤི་ཡ་དང་ཡུཀ་རེན་གྱི་བར་ན་ལུ་དམག་འཁྲུག་ལངས་ཏེ་གི་སྦེ་ད་རེས་ཀྱི་ལོ་གཅིག་ཀྲིག་ཀྲི་ལང་སྟེ་ཡོདཔ་ཨིན། ད་གནས་ཚུལ་ཁ་གསལ། དར་དཀར་ན་གི་ཁྲིམས་སྲུང་འགག་པ་གིས་བཙན་མདའ་སྒང་རྒེད་འོག་ནང་ལས་ཨིན་མི་སྐྱེས་ལོ་43་ལང་མི་ཕོ་སྐྱེས་ཅིག་རྡུང་བཙོག་འབད་དེ་ཡོད་པའི་དོགས་པ་ལས་བརྟེན་ཏེ་སྐྱེས་ལོ་23་ལང་མི་ཕོ་སྐྱེས་ཅིག་དོ་དམ་འོག་ལུ་བཞག་ནུག། ཏེ་དོགས་པ་ཅན་ཕོ་སྐྱེས་འདི་ལྷུན་རྩེ་སྐུར་སྟོད་རྒེད་འོག་ནང་ལས་ཨིན་མས། གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་བྱ་ངན་འདི་ཡང་བཀྲ་ཤིས་སྡིངས་རྒེད་འོག་ནང་ལུ་གཟའ་པ་སངས་ཀྱི་དྲོ་པ་ཆུ་ཚོད་ཕྱེད་དང་12་དེ་ཅིག་ཁར་བྱུང་ནུག་ཟེར་ཨིན་མས། དེ་བཟུམ་སྦེ་འགོ་དཔོན་ཅིག་གིས་སླབ་མི་ནང་དྲི་དཔྱད་འབད་བའི་སྐབས་དོགས་པ་ཅན་འདི་གིས་ཉམས་རྒུད་ཕོ་སྐྱེས་འདི་དོན་དག་ག་ནི་ཡང་མེད་པར་དེ་སྦེ་ར་རྡུང་བཙོག་འབད་དེ་ཡོད་པའི་ཁག་བཟེད་ཡི་ཟེར་བཤད་ཅི། ཏེ་ད་རུང་དོགས་པ་ཅན་འདི་གིས་ཉམས་རྒུད་འདི་རྡུང་བཙོག་འབད་མི་གི་གློག་བརྙན་འདི་ཡང་ཁོ་ར་གིས་སྦེ་བཟོ་སྟེ་མི་སྡེ་བརྡ་བརྒྱུད་ཀྱི་སྡེ་ཚན་ཅིག་ནང་ལུ་བཏང་ཡི་ཟེར་ཡང་སླབ་སྟེ་ཡོདཔ་ཨིན་མས། ཏེ་དོགས་པ་ཅན་འདི་གིས་སླབ་མི་ནང་གློག་བརྙན་འདི་སྡེ་ཚན་དེ་ནང་གི་མི་ཅིག་གིས་ཉིནམ་དེ་གི་ཚེ་ར་གཞན་མི་ཚུ་ལུ་བཏང་སྟེ་ཡོད་པའི་དོགས་པ་ཡོད་ཟེར་བཤད་ནུག། དོགས་པ་ཅན་དང་ཉམས་རྒུད་གཉིས་ཆ་ར་བརྟག་དཔྱད་འབད་བའི་སྐབས་ལུ་སྨྱོ་རྫས་ཚུ་སྤྱོད་དེ་མེདཔ་སྦེ་མཐོང་ནུག། བཀྲ་ཤིས་གཡང་རྩེ་ལུ་ཁྲིམས་སྲུང་འགག་པ་དང་བདེ་སྲུངཔ་ཆ་ཁྱབ་ཀྱིས་སྐྱེས་ལོ་17་ལང་མི་བུམོ་ཅིག་ གཟའ་ཕུརཔ་གི་ཚེ་གྲངས་མེད་ཆུ་ནང་མཆོངས་པའི་གི་ཤུལ་ལུ་གར་སོང་མེདཔ་སྦེ་འགྱོ་སྟེ་ཡོད་མི་འདི་འཚོལ་བའི་བསྒང་ར་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཧེ་མའི་ཉིནམ་གསུམ་གྱི་རིང་ཆུའི་མཐའམ་བདའ་སྟེ་འཚོལ་ཡོདཔ་ཨིན་མས། རྐྱེན་ངན་འདི་ཡང་བུམོ་འདི་སློབ་རིམ་10པའི་གི་ཆོས་རྒྱུགས་ནང་ལས་མཐར་འཁྱོལ་མ་ཚུགསཔ་ལས་བྱུང་སྟེ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་གྱི་ཞབས་ཏོག་བྱིན་མི་ལས་སྡེ་གཙོ་བོ་ཅིག་ཨིན་མི་པདྨ་ལྟེ་བ་དང་འཁྲིལ་བ་ཅིན་རང་གིས་རང་ལུ་གནོདཔ་བཀལ་མི་མང་ཤོས་ཅིག་ར་སེམས་ཁམས་དང་འཁྲིལ་བའི་གི་སྟབས་མ་བདེཝ་ཡོད་མི་ཚུ་ཨིནམ་སྦེ་བཀོད་ནུག། ཏེ་དེ་ཡང་རང་གིས་རང་ལུ་གནོདཔ་བཀལ་ནི་གི་དོན་ལས་བྱ་སྤྱོད་ཡང་མ་འདྲཝ་སྦེ་འབད་དོ་ཡོདཔ་ལས་དེ་བཟུམ་མའི་གི་རྟགས་མཚན་སྟོན་མི་ཚུ་དང་ཁོང་གི་ཕམ་སྤུན་ཆ་ཚུ་གིས་སེམས་ཁམས་མཁས་མཆོག་དང་བསླབ་སྟོན་པ་ཚུ་ལས་གྲོགས་རམ་ཚུ་ལེན་དགོཔ་ཨིན་མས། ཏེ་ད་རུང་མི་ཚུ་གིས་རིན་མ་ཕོག་པའི་གི་བརྒྱུད་འཕྲིན་ཨང་10010དང་ཡང་ཅིན་112ནང་ལུ་འབྲེལ་བ་འཐབ་དགོ་ཟེར་ཞུཝ་ཨིན་མས། བསམ་གྲུབ་ལྗོངས་མཁར་ལུ་བདེ་བ་ཐང་རྒེད་འོག་ཀོ་པོར་གཡུས་ཚན་ནང་ལུ་འཐུང་ཆུའི་དཀའ་ངལ་ཡོད་མི་དེ་མགྱོགས་པ་ར་སེལ་ཚུགས་ནི་ཨིན་མས། ཏེ་དེ་ཡང་ད་རེས་རྫོང་ཁག་བདག་སྐྱོང་དང་བདེ་བ་ཐང་རྒེད་འོག་བདག་སྐྱོང་གིས་རྒྱབ་སྐྱོར་འབད་དེ་གཡུས་ཁའི་མི་ཚུ་གིས་ཆུ་བཀྲམ་སྤེལ་དང་ཆུ་མཛོད་ཁང་གསརཔ་ཚུ་རྐྱབ་དོ་ཡོད་ནི་དེ་གིས་ཨིན་མས། ཏེ་རྒེད་འོག་བདག་སྐྱོང་གིས་འབད་བ་ཅིན་ལཱ་འདི་ཡང་དུས་ཅི་སྤྱི་ཟླ་6པའི་གི་ནང་འཁོད་ལུ་མཇུག་བསྡུ་ཚུགསཔ་སྦེ་འབད་ནི་གི་རྩིས་ཨིན་མས། ཀོ་པོར་གཡུས་ཚན་ནང་ལུ་ཁྱིམ་གུང་པ་39ཡོད་ས་ལས་གཡུས་སྨད་ཁ་ཐུག་གི་ཁྱིམ་གུང་པ་20དེ་ཅིག་ལུ་ཆུ་ལང་མ་ཚུགས་པའི་དཀའ་ངལ་ཡོདཔ་ཨིན་པས། ཨ་ནི་འབདཝ་ལས་བརྟེན་ཏེ་སྦེ་ཆུ་ཡོདཔ་ད་ར་ཧོད་ཚུ་ནང་བཟེད་དེ་སྦེ་བཞག་དགོཔ་ཐོན་ཏེ་འདུག། མི་ཚུ་གིས་སླབ་མི་ནང་ལུ་གཡུས་སྟོད་དང་སྨད་ཀྱི་ཁྱིམ་གུང་པ་ག་ར་གིས་རང་རང་རོང་ཆུ་ལས་ཐོན་མི་གི་འཐུང་ཆུ་བཀྲམ་སྤེལ་དང་ཆུ་མཛོད་ཁང་འདི་བགོ་བཤའ་རྐྱབ་དོ་ཡོདཔ་ལས་བརྟེན་ཏེ་སྦེ་ཆུ་ལངམ་སྦེ་མི་ཐོབ་པས་ཟེར་བཤད་ཅི། ཆུ་བཀྲམ་སྤེལ་དང་ཆུ་མཛོད་ཁང་ཚུ་གཅིག་འབདཝ་ལས་ཆུ་བཏང་པའི་སྐབས་གཡུས་སྨད་ཁ་ཐུག་ཆུ་མི་ཐོབ་པས། ཆུ་འདི་ང་བཅས་ར་གིས་བཀལ་ཏེ་འཛིན་སྐྱོང་འཐབ་ལས་ལང་མི་ཚུགས་པས། གཞུང་གིས་གནང་མི་ཀ་ལི་ཚུ་ནང་ཆུ་ར་མི་ཐོབ་པས། གཡུས་ཁ་ལུ་ལཱ་ག་ཅི་ར་འབད་རུང་ཆུ་དགོ་པས། ཆུ་ལངམ་སྦེ་ཡོད་པ་ཅིན་གཙང་སྦྲ་བསྟེན་ཚུགསཔ་མ་ཚད་ཚོད་བསྲེ་གི་ལཱ་ཡང་འབད་ཚུགས་ནི་མས། ནཱ་ལུ་ཆུ་ལངམ་སྦེ་ཐོབ་མི་ཚུགས་པས། ཆུ་འདི་ང་བཅས་ར་གིས་བཀལ་ཡི། ཆུ་དབོག་པར་འགྱོ་སའི་ས་གོ་གཞན་ག་ཏེ་ཡང་མེད། ཆུ་མེད་པར་གནམ་མེད་ས་མེད་ལཱ་ཁག་འདུག། ཨིན་རུང་ད་རེས་དངུལ་ཀྲམ་ས་ཡ་ལྷགཔ་ཅིག་འགྲོ་སོང་བཏང་སྟེ་གིས་སྦེ་གཡུས་སྨད་ཁ་ཐུག་ལུ་ཆུ་བཀྲམ་སྤེལ་དང་ཆུ་མཛོད་ཁང་ཚུ་སོ་སོ་སྦེ་ར་རྐྱབ་དོ་ཡོདཔ་ལས་བརྟེན་ཏེ་སྦེ་ཆུའི་དཀའ་ངལ་མགྱོགས་པ་ར་སེལ་ཚུགས་ནི་བཟུམ་ཅིག་ཡོདཔ་ཨིན་པས། ཏེ་ལཱ་འདི་འབད་ཚར་བའི་སྒང་ལས་ཀོ་པོར་གྱི་གཡུས་ཚན་སྨད་ཁ་ཐུག་གི་དོན་ལུ་ཆུ་ལི་ཊར་4000ཤོང་ཚུགས་པའི་གི་ཆུ་མཛོད་ཁང་གཅིག་དང་ལི་ཊར་1000ཤོང་པའི་གི་ཆུ་བཀྲམ་སྤེལ་གྱི་མཛོད་ཁང་གཅིག་དེ་ལས་ཆུ་དུང་ཀི་ལོ་མི་ཊར་3མ་ལངམ་ཅིག་འོང་ནི་ཨིན་པས། ཏེ་ཆུ་བཀལ་ནི་གི་ལཱ་འདི་ཚུ་ཡང་གཡུས་ཁའི་མི་ཚུ་གིས་ར་འབད་ཡོད་ག་ར་ཡོདཔ་ཨིན་པས། ཏེ་དེ་གི་ནང་ལུ་ཅ་ཆས་འདི་ཚུ་ཡང་རྒེད་འོག་བདག་སྐྱོང་གིས་བྱིན་དོ་ཡོདཔ་ད་ཁྱད་རིག་གི་རྒྱབ་སྐྱོར་འདི་ཚུ་རྫོང་ཁག་བདག་སྐྱོང་གིས་སྦེ་འབདཝ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གིས་བསྡུ་སྒྲིག་འབད་མི་གི་གནས་ཚུལ་ལས་འཆི་མེད་རྡོ་རྗེ་གིས་སྙན་ཞུ་ཕུལཝ་ཨིན། ས་གནས་ཁག་ལས་ཕར་སོ་ནམ་ཞིང་ལམ་ཚུ་ཡོད་པ་ཅིན་མི་སེར་ཚུ་གིས་སོ་ནམ་གྱི་ཐོན་ཤུགས་ཡར་སེང་འབད་དེ་སྦེ་འཚོ་བའི་གནས་སྟངས་ཡར་དྲག་གཏང་ནི་གི་ནང་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་གསར་སྤང་རྫོང་ཁག་སེང་གེ་རྒེད་འོག་གཡུས་མཇུག་གཡུས་ཚན་ནང་ལུ་ཡང་ཀི་ལོ་མི་ཊར་9འབད་མི་སོ་ནམ་ཞིང་ལམ་བསལ་མི་དེ་གིས་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། ཏེ་གཡུས་མཇུག་གཡུས་ཚན་འདི་སེང་གེ་རྒེད་འོག་ནང་ལུ་མཐའ་ཟུར་གྱི་གཡུས་ཅིག་ཨིན་མས། གསར་སྤང་ལས་ཀི་ལོ་མི་ཊར་20དེ་ཅིག་གི་ས་ཁར་ཨིན་མི་གཡུས་མཇུག་གཡུས་ཚན་གྱི་ནང་ལུ་འཁོར་ལམ་ཅིག་མེད་ནི་དེ་གིས་ས་གནས་གཞན་ཚུ་དང་གཅིག་ཁར་ལུ་འབྲེལ་བ་དེ་ཅིག་ར་འཐབ་མ་ཚུགས་པར་ལུས་སོ་ནུག། ཨིན་རུང་ད་རེས་ལམ་ཅིག་བསལ་མི་དང་འབྲེལ་ཏེ་སྦེ་མི་ཚུ་གིས་སླབ་མི་ནང་ལཱ་ག་ཅི་ར་ཨིན་རུང་སྟབས་བདེ་བའི་ཁར་ལུ་འཇམ་ཏོང་ཏོ་བཟོ་སྟེ་སྦེ་ཡོད་ཟེར་བཤད་ཅི། གཡུས་དེ་ནང་གི་མི་ཚུ་གི་དོན་ལུ་འོང་འབབ་གཞི་གཙོ་བོ་དེ་ཚལ་ལུ་འདི་ཨིནམ་ད་ཏེ་སོ་ནམ་གྱི་ཞིང་ལམ་བསལ་མི་དེ་གིས་དཔལ་འབྱོར་ཡར་རྒྱས་གཏང་ནི་དང་ཚོང་ལམ་ཡང་འཇམ་ཏོང་ཏོ་སྦེ་ཐོབ་ཚུགས་པའི་གི་རེ་བ་བསྐྱེདཔ་ཨིན་པས། गाडीको बाटो पुगेपछि त ལམ་བསལ་མི་དེ་ལས་བརྟེན་ག་ཅི་ར་འབད་དགོ་རུང་སྟབས་བདེ་བས། ཧེ་མ་འབད་བ་ཅིན་ཚལ་ལུ་ཚུ་བཙོངམ་ད་གོང་དུམ་གྲ་ཅིག་ལས་མི་ཐོབ་སར་འགྲོ་སོང་ལེ་ཤ་ར་བཏང་དགོཔ་ཐོན་ཡི། ད་ལམ་ཡོད་ནི་དེ་གིས་གོང་ཡང་ལེགས་ཤོམ་ཐོབ་ཚུགས་པའི་རེ་བ་ཡོད། ठुलो आशा छ। एकदम खुसी भयो। ཧེ་མ་འབད་བ་ཅིན་རྒྱ་སྐྱེགས་ཚུ་ཁྲོམ་ཁ་ལུ་གྱལ་པ་འབག་འོང་དགོ། ད་སོ་ནམ་ཞིང་ལམ་ཅིག་ཡོད་ནི་དེ་གིས་དེ་སྦེ་འབག་འོང་མི་དགོ་ནི་ཨིན་མས། सजिलो भयो। हामीलाई साह्रो दुःख थियो, किनभने हामीले धेरै साग ང་བཅས་ལུ་ཚོད་བསྲེ་ག་ཅི་ཡང་འཚོ་བཏུབ་རུང་ཞིང་ལམ་ཅིག་མེདཔ་ལས་བཙོང་ས་མེད་པར་ལཱ་ཁག་བཏང་སྡོད་ཡི། ཚོད་བསྲེ་ཚུ་ནོར་ལུསཔ་ཅིག་མེད། ད་ལས་ཕར་དེ་ཚུ་འབག་གཏང་མི་འགྱོ་ནི་མས། हामी अलिअलि त्यसबाट इन्कम लिनेछौँ। सर्बोङ पुग्नु 3.5 གསར་སྤང་ཁྲོམ་ཁར་ཚུན་རྐང་སྟོང་སྦེ་དུས་ཡུན་ཆུ་ཚོད་ཕྱེད་དང་བཞི་དེ་ཅིག་འགོརཝ་ཨིན། དེ་ལས་གཡུས་ཁར་ལོག་འགྱོཝ་ད་ཆུ་ཚོད་4དེ་ཅིག་འགོརཝ་ཨིན། ད་དུས་ཡུན་ཆུ་ཚོད་ཕྱེད་ལྷགཔ་ཅིག་ལས་བརྒལ་མི་འགོར་བས། आधी घन्टा अलिक बेसी लाग्छ। སེང་གེ་རྒཔོ་གིས་སླབ་མི་ནང་ལུ་ལབ་ཙ་ཁ་སྤྱི་འོག་ལས་ཀི་ལོ་མི་ཊར་ཕྱེད་དང་བདུན་འབད་མི་ལམ་འདི་དངུལ་ཀྲམ་ས་ཡ་2འགྲོ་སོང་བཏང་སྟེ་སྦེ་གཞོན་ཧིང་ལས་བསལ་ཚར་ཡི་ཟེར་ཨིན་པས། དེ་ལས་གཡུས་མཇུག་གཡུས་ཚན་ཚུན་ཚོད་ལུ་ཀི་ལོ་མི་ཊར་ཕྱེད་དང་གསུམ་འབད་མི་གི་ལམ་འདི་ན་ཧིང་སྤྱི་ཟླ་12པའི་ནང་ལས་བསལ་ཏེ་གི་སྦེ་འཕྲལ་ཁམས་ཅིག་ཁར་ལུ་མཇུག་བསྡུ་ནུག། དེ་ཡང་དངུལ་ཀྲམ་འབུམ་7ལྷགཔ་ཅིག་འགྲོ་སོང་བཏང་སྟེ་སྦེ་བསལ་ནུག། ད་ ད་རུང་རྒཔོ་གིས་སླབ་མི་ནང་ལུ་གཡུས་མཇུག་གཡུས་ཚན་ནང་ལུ་ཁྱིམ་གུང་པ་གཉིས་ལས་བརྒལ་ཏེ་སྦེ་མེད་ཟེར་ཨིནམ་ད་སོ་ནམ་ཞིང་ལམ་བསལ་མི་དེ་གིས་ཁྲམ་ཡོད་མི་ཚུ་ལོག་གཡུས་ཁར་འོང་ནི་གི་ནང་ལུ་སེམས་ཤུགས་བྱིན་ཚུགས་པའི་གི་རེ་བ་ཡོད་ཟེར་ཨིན་པས། ད་རེས་གསར་སྤང་རྫོང་ཁག་གི་རྒེད་འོག་12ནང་གི་གཡུས་མཐའ་ཟུར་ཧ་ལམ་ག་ར་གི་ནང་ལུ་སོ་ནམ་ཞིང་ལམ་ཚུ་བསལ་ཚར་ཏེ་ཡོདཔ་ཨིན་པས། ཏེ་རྫོང་ཁག་གིས་ད་ལྟོ་ཚུན་ཚོད་སོ་ནམ་ཞིང་ལམ་90ལྷགཔ་ཅིག་བསལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱིས་བསྡུ་སྒྲིག་འབད་མི་གི་གནས་ཚུལ་འདི་འཆི་མེད་རྡོ་རྗེ་གིས་སྙན་ཞུ་ཕུལཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་ཆུ་ཁ་དང་བསམ་རྩེ་རྫོང་ཁག་ནང་ལས་འདེམས་ངོ་གཉིས་གསལ་བསྒྲགས་འབད་ཡི། ཏེ་ད་ལྟོ་ཚུན་ཚོད་ཚོགས་པ་དེ་གིས་འདེམས་ངོ་23གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཆུ་ཁ་རྫོང་ཁག་ཕུན་ཚོགས་གླིང་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་འདི་མའི་ཏཱ་རཱཇ་རའི་ཨིན་མས། སྐྱེས་ལོ་32ལང་མི་འདེམས་ངོ་འདི་གིས་རྒྱ་གར་གྱི་ནོརཐ་བེང་གཱལ་ཡུ་ནི་ཝར་སི་ཊི་ནང་ལས་ཚོང་རིག་ནང་མཐོ་རིམ་ཤེས་ཚད་མཐར་འཁྱོལ་བའི་ཤུལ་ལོ་ལྔའི་རིང་སྒེར་སྡེ་ཚུ་ནང་ལས་ཕར་ཚོང་འབྲེལ་འགོ་དཔོན་སྦེ་ཕྱག་ཞུ་ནུག། སྲིད་ཚོགས་ནང་མ་འཛུལ་བའི་ཧེ་མ་ཁོ་གིས་གྲོས་བསྟུན་ལས་སྡེ་ཅིག་བཙུགས་ཏེ་སྡོད་ནུག། སྐྱེས་ལོ་37ལང་མི་དི་པག་སོ་ནུ་ཝཱལ་གྱིས་བསམ་རྩེ་རྡོ་ཕུག་ཅན་རྟ་སྡིང་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཁོ་གིས་རྒྱ་གར་གྱི་ནོརཐ་བེང་གཱལ་ཡུ་ནི་ཝར་སི་ཊི་ནང་ལས་ཚོང་རིག་ནང་མཐོ་རིམ་ཤེས་ཚད་མཐར་འཁྱོལ་བའི་ཤུལ་ལོ་12ཀྱི་རིང་ཁག་འབགཔ་དང་ཚོང་པ་སྦེ་ལཱ་འབད་ནུག། བྷུ་ཊཱན་རྟེན་འབྲེལ་ཚོགས་པ་འདི་འབྲུག་གི་བཙག་འཐུ་ལྷན་ཚོགས་དང་གཅིག་ཁར་ཐོ་བཀོད་འབད་དེ་ཡོད་པའི་སྲིད་དོན་ཚོགས་པ་ལྔ་པ་འདི་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཨེ་ཤི་ཡན་ཀྲི་ཀེཊ་ཚོགས་པའི་གི་འགྲན་བསྡུར་གྱི་རྩེད་འགྲན་དང་པའི་གི་ནང་ལུ་ད་རེས་འབྲུག་པའི་ཕོ་སྐྱེས་ཀྱི་ཀྲི་ཀེཊ་སྡེ་ཚན་འདི་བྷ་རེན་གྱི་སྡེ་ཚན་ལས་ཝི་ཀེཊ་བདུན་གྱིས་ཕམ་ཡོདཔ་ཨིན་མས། ཏེ་འགྲན་བསྡུར་འདི་ཡང་ཐའི་ལེནཌ་ཀྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་དོ་ཡོདཔ་ཨིན། འབྲུག་པའི་སྡེ་ཚན་གྱིས་རཱནསི་104ལས་བརྒལ་ཏེ་བཟོ་མ་ཚུགསཔ་ཨིན་མས། ཏེ་འབྲུག་པའི་སྡེ་ཚན་འདི་མཱལ་དིབསི་དང་ཨི་རཱན་དེ་ལས་བྷ་རེན་དང་གཅིག་ཁར་ལུ་སྡེ་ཚན་ཀ་བའི་ནང་ཚུད་དེ་ཡོདཔ་ཨིན་མས། ཏེ་གཟའ་ཟླཝ་གི་ཚེ་འབྲུག་པའི་སྡེ་ཚན་འདི་གིས་ཨི་རཱན་གྱི་སྡེ་ཚན་དང་གཅིག་ཁར་ལུ་ཕྱད་ནི་ཨིན་མས། ར་ཤི་ཡ་དང་ཡུཀ་རེན་གྱི་བར་ན་ལུ་དམག་འཁྲུག་ལངས་ཏེ་གིས་སྦེ་ད་རེས་ཀྱི་ལོ་གཅིག་ཀྲིག་ཀྲི་ལང་དོ་ཡོདཔ་ཨིན། ཏེ་ན་ཧིང་སྤྱི་ཟླ་2པའི་གི་སྤྱི་ཚེས་24གི་ཚེ་ར་ཤི་ཡ་གི་སྲིད་འཛིན་པུ་ཊིན་གྱིས་ཡུཀ་རེན་འདི་དབང་ཤུགས་འབད་ནི་གི་དོན་ལས་དམག་མི་2000བཏང་ཡོདཔ་ཨིན་མས། རྒྱལ་སྤྱིའི་བརྡ་བརྒྱུད་དང་འཁྲིལཝ་ད་དམག་འཁྲུག་ལངས་ཏེ་ལོ་གཅིག་གི་རྒྱབ་ལས་རྒྱལ་ཁབ་གཉིས་ཆ་རའི་ནང་མི་འབུམ་ཕྱེད་དང་གཉིས་ལྷགཔ་རེ་ལུ་ཤི་རྐྱེན་བྱུང་ཡོདཔ་མ་ཚད་གཞི་རྟེན་མཐུན་རྐྱེན་ཚུ་མེདཔ་བཏང་སྟེ་མི་ས་ཡ་13ལྷགཔ་ཅིག་ས་གོ་སོ་སོ་ནང་འགྱོ་དགོཔ་ཐོན་ཏེ་འདུག་ཟེར་ཨིན་མས། ད་རེས་དམག་འཁྲུག་འདི་ལངས་པའི་སྒང་ར་ཡོདཔ་ལས་རྒྱལ་ཁབ་གཉིས་ཀྱི་བར་ན་དམག་འཁྲུག་ལངས་མི་འདི་གིས་འཛམ་གླིང་གི་དཔལ་འབྱོར་ལུ་ཐོ་ཕོག་སྟེ་ཡོདཔ་ཨིན། དེ་ཡང་དམག་འཁྲུག་འདི་ལས་བརྟེན་འཛམ་གླིང་ནང་བཟའ་འཐུང་བཀྲམ་སྤེལ་ལུ་ཐོ་ཕོག་ཡོད་པའི་ཁར་ཅ་རྣམས་ཀྱི་གོང་ཚད་ཚུ་ཡང་ཡར་སེང་འགྱོ་སྟེ་ཡོདཔ་ཨིན་མས། ཏེ་རྒྱལ་ཁབ་གཉིས་ཀྱི་བར་ན་དམག་འཁྲུག་ལངས་ཏེ་ལོ་གཅིག་འགྱོ་མི་དང་བསྟུན་ནིའུ་ཡོག་ལུ་ཅ་རྩི་དཔོན་པ་ཚུ་བཏེག་ཡོདཔ་མ་ཚད་པེ་རིས་ལུ་ཨའི་ཕེལ་ཊ་ཝར་འདི་ཡུཀ་རེན་གྱི་རྒྱལ་དར་གྱི་ཚོས་གཞི་སྦེ་མི་ཚུ་བཏེག་ཡོདཔ་ཨིན་མས། དེ་བཟུམ་སྦེ་ཝར་སོ་ལུ་ཡང་མི་ཚུ་གིས་དམག་འཁྲུག་འདི་ཞི་དགོ་པས་སླབ་སྟེ་ཁྲོམ་ཁ་ལས་ཕར་ཐོན་ཏེ་ངོ་རྒོལ་གྲོས་བསྟུན་ཚུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། དར་དཀར་ན་གི་ཁྲིམས་སྲུང་འགག་པ་གིས་བཙན་མདའ་སྒང་རྒེད་འོག་ནང་ལས་ཨིན་མི་སྐྱེས་ལོ་43ལང་མི་ཕོ་སྐྱེས་ཅིག་རྡུང་བཙོག་འབད་དེ་ཡོད་པའི་དོགས་པ་ལས་བརྟེན་སྐྱེས་ལོ་23ལང་མི་ཕོ་སྐྱེས་ཅིག་དོ་དམ་འོག་ལུ་བཞག་སྟེ་འདུག། ཨེ་ཤི་ཡན་ཀྲི་ཀེཊ་ཚོགས་པའི་གི་འགྲན་བསྡུར་ནང་ལུ་ད་རེས་འབྲུག་པའི་ཕོ་སྐྱེས་ཀྱི་ཀྲི་ཀེཊ་སྡེ་ཚན་འདི་བྷ་རེན་གྱི་སྡེ་ཚན་ལས་ཝི་ཀེཊ་བདུན་གྱིས་ཕམ་ཡོདཔ་ཨིན་མས། ར་ཤི་ཡ་དང་ཡུཀ་རེན་གྱི་བར་ན་དམག་འཁྲུག་ལངས་ཏེ་གིས་སྦེ་ད་རེས་ཀྱི་ལོ་གཅིག་ཀྲིག་ཀྲི་ལང་སྟེ་ཡོདཔ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་བྱང་དང་དབུས་ཕྱོགས་དེ་ལས་ཤར་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་འབད་བ་ཅིན་ནུབ་དང་དབུས་ཕྱོགས་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོད་པའི་ཁར་གློག་ཡང་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་དང་པའི་ཚེས་6གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ལས་སྦེ་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། དེ་ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཀླུ་མཆོད་ནི་ཁང་བཟང་རབ་གནས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་གི་ཚེས་7གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་ཀླུ་མཆོད་ནི་གོང་མའི་ཞབས་སར་བཅར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་སོ་ནམ་རིག་འཕེལ་གྱི་ལས་རིམ་ནང་ལུ་སོ་ནམ་དང་འབྲེལ་བའི་ལས་སྣ་མ་འདྲཝ་ཚུ་གི་སྐོར་ལས་ཏེ་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། ཝའེ་ཨ་རིང་ཆེ། དུས་ཅི་ཁྱོད་ཀྱི་བུ་འདི་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་ནི་གི་ལོ་རྒྱུས་ཅིག་གོ་ཡི་ཨིན་ན་ཁོ་རེ། ཨིན་ཁོ་རེ། འདི་ཏན་ཏན་ར་ཨིན། ཏེ་ཡོན་ཏན་ཁོག་པ་ལུ་ཡོད་པ་ཅིན་མི་རྣམས་ཀུན་གྱིས་འཕྱོག་རུང་འཕྱོག་མི་ཚུགས་པས་མེན་ན། བསོད་ནམས་སྐྱེ་བ་ལུ་ཡོད་པ་ག་གིས་བཀག་རུང་བཀག་མི་ཚུགས་ཟེར་སླབ་དོ་བཟུམ་སྦེ་ང་ཡང་ལོ་ན་རྒན་ཤོས་ཨ་ནེམ་ཅིག་ལྷོདཔ་ད་རྐངམ་གཡསཔ་ཐུག་གཡསཔ་གུ་བཀལ་སྦེ་ཡབ་རིན་ཆེན་ཟེར་སླབ་རན་མས་ཏེ། ཝའེ་དེ་འབདཝ་ད་ཁོ་རེ་ཚོགས་རྒྱན་འདི་འབདན་ངེའི་བུ་འདི་ལུ་བཙུགས་དགོ་སྨ་རེ་ཁོ་རེ། ཝའེ་པའོ་ཁོང་ཆ་ཁྱབ་ག་ར་ལཱ་ལུ་སྦེ་གང་ཨིན་མས་པ་ཏེ། ཏེ་ཨ་རིང་ཆེ། ཁྱོད་བུ་འདི་ཡང་འདེམས་ངོ་ནང་བཅའ་མར་གཏོགས་ནི་ཡ། དེ་འབདཝ་ད་འདེམས་ངོ་གི་ཁྱད་ཚད་དང་ལྡན་ཏོག་ཏོ་ཅིག་ཡོད་ག་ཏེ། ཝ། ངེའི་བུ་འདི་ལུ་ཡོན་ཏན་དང་ལྕོགས་གྲུབ་ཅིག་མེད་པ་ཅིན་འདི་ནང་བཅའ་མར་མི་གཏོགས་པ་ཏེ། ཁྱོད་འབདན་ཁོ་རེ་དགོཔ་རོགས་བཟའ་མིག་ཏོ་ཆེ་ས་ཁུར་ཆ་སྟག་གི་འབའ་འུ་སྡུག་མི་འདི་བོང་ཀུ་ཨིན་པས་པ་ཡ། ངེའི་བུ་འདི་དྲག་ཤོས་འབདཝ་ཁྱོད་ཁོང་ཁྲོ་ལང་དགོཔ་མིན་འདུག་མེན་ན་ཏེ། ང་ཁོང་ཁྲོ་ལང་ནི་དང་མིག་ཏོ་ཚ་བའི་གི་ལོ་རྒྱུས་མེན། རྒྱལ་ཡོངས་ཚོགས་སྡེ་གི་འདེམས་ངོ་ཟེར་བའི་སྒང་ལས་འཇམ་ཏོང་ཏོ་ཅིག་དང་ཁ་མ་ཕྱེཝ་བཟུམ་ཅིག་སྦེ་མཐོངམ་འདྲས་མེན་ན། ཡང་ཅིན་ཤེས་ཚད་ལག་ཁྱེར་ཅིག་འབག་ནི་ཡོད་པའི་སྒང་ལས་བཏུབ་འདྲས་ཟེར་མནོཝ་འདྲས་མེན་ན་ཁྱོད་ཀྱིས། མ་པ་ཨཔ་ཀརྨ་འདི་ང་བཅས་གཡུས་ཁ་གི་གོ་ཤེས་ཉན་ཤེས་ཅིག་འབདཝ་མ་ཚད་གཡོགཔ་དྲེབ་ཅིག་འབད་ནི་འདི་གིས་དགའ་བ་ལྷག་པའི་ཁོ་གིས་མཁྱེན། ཨ་ནི་འབད་ནི་འདི་གིས་བཅུད་ཡོད་པའི་གཏམ་འདི་ཚུ་ང་བཅས་ལུ་ཨ་ཙི་གསུང་གནང་ཝའེ། ཏེ་རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ང་བཅས་ག་ར་གིས་ཤེས་དགོ། ག་ཅི་སྨོ་ཟེར་བ་ཅིན་ཁོང་གི་ཆ་རྐྱེན་ངོ་མ་འདི་ར་ཁྲིམས་བསྐྱར་ཞིབ་འབད་ནི་དང་ཁྲིམས་བཟོ་འབད་ནི། དེ་ལས་ཚོགས་འདུ་ནང་གཞུང་དང་མི་སེར་རྒྱལ་ཁབ་ཀྱི་དོན་ལུ་ཕན་ཐོགས་པའི་གི་ལས་སྣ་སྲིད་བྱུས་ལ་སོགས་པའི་ཕན་ཐོགས་ཆེ་བའི་ཕྱག་ལཱ་ཚུ་ག་ཅི་ར་མཛད་དེ་ག་འདེམས་ངོ་ཚུ་གིས་ཀུན་ལུ་ཕན་པའི་གི་རྗེས་དྲན་བསླབ་བྱ་ཐབས་ཤེས་རྩ་ཁྲིམས་ལ་སོགས་པ་བཀལ་ཚུགས་མི་དང་གྲོས་བསྡུར་འབད་ཚུགས་མི་འདེམས་ངོ་ཅིག་དགོ། ཨིན་པས་ཏེ། ཤེས་ཚད་ལག་ཁྱེར་ཡོདཔ་ཙམ་ཅིག་གིས་མི་བཏུབ་པས་སྨོ། ག་ཏེ་བཏུབ་ནི་ཝའེ། བཅའ་མར་གཏོགས་མི་གིས་གཏོགས་ཏེ་འབད་རུང་གདམ་ཁ་རྐྱབ་མི་འདི་ང་བཅས་མི་སེར་ཚུ་ཨིནམ་ལས་ག་ར་ལུ་ཕན་མི་གི་འདེམས་ངོ་ལྕོགས་གྲུབ་ཅན་ཅིག་དང་ལྷག་པར་དུ་ཚོགས་ཁང་ནང་ལུ་ཁུ་སིམ་སིམ་སྦེ་མ་བཞུགས་པར་སླབ་ཤེསཔ་ཉན་ཤེསཔ་གྲོས་བསྡུར་འབད་ཚུགས་མི་ཅིག་བཙག་འཐུ་འབད་དགོ། ཏེ་འདེམས་ངོ་འདི་གནམ་མེད་ས་མེད་རིག་པ་དང་གནས་སྐབས་ཡོད་མི་ཅིག་ལཱ་གི་ཉམས་མྱོང་ལོ་ངོ་10ལྷགཔ་ཅིག་ཡོད་མི་ནཱ་ཏེ་ར་ཁུག་ཁུགཔ་ཐ་དམ་ཚིག་དང་ལས་རྒྱུ་འབྲས་རྩིས་ཤེསཔ་ཅིག་གཞུང་གི་ཁྲིམས་དང་སྲིད་བྱུས་ཧ་གོ་མི་ཅིག་དགོ། ཝའེ། ང་བཅས་ཀྱིས་ད་ལྟོའི་གནས་སྟངས་ལེགས་ཤོམ་སྦེ་ཧ་མ་གོ་བར་སྡོད་ནུག་མས། ད་རེས་ནཱ་གིས་ལེགས་ཤོམ་སྦེ་བཤད་སླབ་ནི་འདི་གིས་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཡི། རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་འབད་ནི་འདི་གིས་ང་བཅས་ར་ཚོགས་རྒྱན་བཙུགས་མི་ཚུ་གིས་ནཱ་ཏེ་སྦེ་བཙག་འཐུ་མ་འབད་བ་ཅིན་མཐའ་མཇུག་ཕམ་ཤོས་ར་ང་བཅས་ར་རྒྱལ་ཁབ་དང་མི་སེར་འོང་མས། ང་གིས་གོ་དོ་བཟུམ་ཅིག་འབད་བ་ཅིན་ང་བཅས་ར་ཕྱོགས་མཐའ་ཚ་བོ་ཅིག་གཡོག་གི་གོ་སྐབས་ལེན་ནི་ཡོད་པོ། ཨ་ནི་བཟུམ་སྦེ་ད་རེས་ནངས་པ་འདེམས་ངོ་ནང་བཅའ་མར་གཏོགས་མི་ལེ་ཤ་འདུག་ཟེར་གོ་ཡི། ཝའེ་ཏེ་འདི་ད་མ་པ་ལས་མི་བཏུབ་པས་མེན་ན་ཏེ། ཏེ་ཨ་ནི་འབདཝ་ད་ཨཔ་རིན་ཆེན་ཁྱོད་ར་འབད་དེ་འབད་རུང་ཁྱོད་ཀྱི་བུ་འདི་ཕྱོགས་མཐའ་ཚ་སྟེ་གིས་སྦེ་ལོ་གཅིག་ལས་བརྒལ་མ་བཞུགས་པས། ཁུར་ཆ་འབག་གེ་ཟེར་བ་ལུ་རང་ལུ་ཁེ་གོ་ཡོད་ག་མེད་ག་ཅིག་བལྟ་དགོ་པས་ཏེ་མེན་ན། ཏེ་དྲག་ཤོས་ཀྱི་ཡབ་སྦེ་ཞུ་བ་ལུ་བུ་ཨ་ཙི་ཉམས་མྱོང་ཚུད་དགོ་ནི་བཟུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་ ཨཔ་རིན་ཆེན་སྦེ་ར་སྡོད་ད་ཟེར་མེན་ན། ད་གནམ་ལོ་2023གྱི་རྒྱལ་ཡོངས་ཚོགས་སྡེ་གི་འདེམས་ངོ་གདམ་ཁ་རྐྱབ་ནི་གི་དུས་ཚོད་རན་དོ་ཡོདཔ་ལས་ང་བཅས་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་གྱི་འགན་འཁྲི་ཧྲིལ་བུམ་འབག་སྟེ་ཉམས་མྱོང་དང་ལྕོགས་གྲུབ་ཅན་གྱི་འདེམས་ངོ་ཅིག་བཙག་འཐུ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། སྔོན་མ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལྟོ་ཐོབ་སློབ་གྲྭ་མང་ཆེ་ཤོས་ནང་ལུ་ནང་འདྲེན་འབད་མི་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཚུ་སློབ་ཕྲུག་ཨ་ལོ་ཚུ་ལུ་བྱིན་སྦེ་སྡོད་ནུག། ནང་འདྲེན་འབད་མི་འདི་རྫས་སྦྱོར་སྨན་མ་འདྲཝ་བླུགས་ཡོདཔ་ལས་ཨ་ལོ་ཚུ་ལུ་ནད་གཞི་ཐོབ་ནི་ཉེན་ཁ་ཡོད་པའི་སྐོར་གསོ་བའི་མཁས་མཆོག་འདི་ཚུ་གིས་བཤད་དེ་ཡོདཔ་ཨིན། དེ་འབདཝ་ལས་སྤྱི་ལོ་2012ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མོ་བཏབ་ཀྱི་དོན་ལུ་ལྟོ་ཐོབ་སློབ་གྲྭ་གཉིས་གདམ་ཁ་རྐྱབ་སྟེ་མཐུན་འབྲེལ་གྱི་ལས་རིམ་འགོ་བཙུགས་གནང་ནུག། དེ་ལས་སྤྱི་ལོ་2019ལུ་སློབ་གྲྭའི་མཐུན་འབྲེལ་ལས་རིམ་འདི་སྒྲིང་སྒྲིང་སྦེ་བཟོ་ཐབས་ལུ་གཞུང་ལས་སྲིད་བྱུས་དང་བཅའ་ཡིག་ཚུ་ཆ་འཇོག་གནང་སྟེ་མཐུན་འབྲེལ་གྱི་ལས་རིམ་འདི་སྔར་བ་ལྷག་སྦེ་ཡར་དྲག་འགྱོ་སྟེ་ཡོདཔ་ཨིན་མས། ད་ལྟོའི་གནས་ཚད་ལུ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལྟོ་ཐོབ་སློབ་གྲྭ་333འདི་སོ་ནམ་པ་སྡེ་ཚན་དང་མཉམ་ལས་ཚོགས་སྡེ་657གཅིག་ཁར་མཐུན་འབྲེལ་འབད་དེ་ནང་འཁོད་ཀྱི་ཚོད་བསྲེ་ཤིང་འབྲས་དང་སྒོ་ནོར་གྱི་ཐོན་སྐྱེད་འདི་ཚུ་སློབ་ཕྲུག་ཨ་ལོ་ཚུ་ལུ་བྱིནམ་ཨིན་མས། དེ་ལས་ཤར་ཕྱོགས་རྫོང་ཁག་ནང་ལུ་ལྟོ་ཐོབ་སློབ་གྲྭ་ཡོངས་བསྡོམས་203ཡོད་ས་ལས་སློབ་གྲྭ་162འདི་སོ་ནམ་པའི་སྡེ་ཚན་དང་མཉམ་ལས་ཚོགས་སྡེ་366གཅིག་ཁར་མཐུན་འབྲེལ་འབད་དེ་ཡོདཔ་ཨིན་མས། མཐུན་འབྲེལ་གྱི་སློབ་གྲྭ་དང་སོ་ནམ་པ་སྡེ་ཚན་གཉིས་ཆ་ར་ལུ་ཕན་སྦོམ་ཐོབ་ལས་ལོ་ལྟར་བཞིན་དུ་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་གྱི་མ་དངུལ་རྒྱབ་སྐྱོར་ཐོག་ལུང་ཕྱོགས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ཡིག་ཚང་གིས་ལས་རིམ་གཙོ་བོ་ཅིག་སྦེ་རྒྱབ་སྐྱོར་ཕུལ་དོ་ཡོདཔ་ཨིན་མས། ང་བཅས་སོ་ནམ་པ་སྡེ་ཚན་དང་ཏེ་ང་བཅས་སློབ་གྲྭ་ནི་མཐུན་འབྲེལ་འབད་དགོ་པའི་དམིགས་ངོ་ར་དང་པ་ར་ང་བཅས་སློབ་གྲྭ་བུ་ཚུ་ཚུ་ལུ་ཏེ་སྤྱི་ཅན་གྱི་རྫས་ང་བཅས་ནང་འཁོད་ཀྱི་རྫས་ཚུ་ཕུལ་ཚུགས་ནི་གི་དོན་ལས་ཨིན་ཟེར་ཞུ་ནི། ཏེ་གཉིས་པ་འདི་ང་བཅས་ཁྱིམ་ཚང་རྒྱལ་ཁབ་ཚུ་ལས་ནང་འདྲེན་འདི་མར་ཕབ་སྦེ་ཏེ་ང་བཅས་ནང་ན་གི་ཐོན་སྐྱེད་ཚུ་སོ་ནམ་པ་གི་ཐོན་སྐྱེད་ཚུ་ཡར་རྒྱས་འབད་ནི་གི་ཨིན་ཟེར་ཞུ་ནི། ཏེ་གསུམ་པ་འབདཝ་ད་ང་བཅས་མི་སེར་གྱི་ཐོན་ཁུངས་ཚུ་གི་ཚོང་ལམ་འདི་ཡུན་བརྟན་སྦེ་ཏན་ཏན་སྦེ་བཟོ་ནི་གི་ཏེ་གནས་སྐབས་ཅིག་ཨིན་ཟེར་ཞུ་ནི། ལྟོ་ཐོབ་སློབ་གྲྭ་དང་སོ་ནམ་པ་སྡེ་ཚན་གྱི་མཐུན་འབྲེལ་ལས་རིམ་འདི་མཐར་འཁྱོལ་ཅན་འགྱོ་མི་ནང་ལས་གཅིག་ལྷུན་རྩེ་རྫོང་ཁག་ལུ་ལྷུན་རྩེ་སློབ་གྲྭ་ཆེ་བ་དང་མངར་ཚོད་བསྲེ་སྡེ་ཚན་གཉིས་ཨིན་མས། ལྷུན་རྩེ་སློབ་གྲྭ་ཆེ་བ་དང་མངར་ཚོད་བསྲེ་སྡེ་ཚན་གྱི་མཐུན་འབྲེལ་འདི་སྤྱི་ལོ་2012ལས་འགོ་བཙུགས་སྦེ་ལོ་ངོ་བཅུ་ཕྲག་དེ་ཅིག་འགྱོ་སྟེ་ཡོདཔ་ཨིན་མས། ད་ལྟོ་འབད་བ་ཅིན་སློབ་གྲྭ་ནང་ལུ་སློབ་ཕྲུག་ཨ་ལོ་312ཡོདཔ་ཨིན་མས། ད་ང་བཅས་ར་ལུང་ཕྱོགས་སོ་ནམ་ཚོང་འབྲེལ་སྡེ་ཚན་གྱི་ཏེ་འགོ་འདྲེན་ཐོག་ལུ་སྦེ་ང་བཅས་ར་མི་སྡེ་དང་སློབ་གྲྭ་གི་བར་ན་མཐུན་འབྲེལ་གྱི་ལས་རིམ་ཅིག་འགོ་བཙུགས་ཞིནམ་ལས་ང་བཅས་ལུ་ཁེ་ཕན་འདི་ལེ་ཤ་བྱུང་ཡི་ཟེར་ཞུ་ནི་ལགས། ཧེ་མ་འབདན་ཟླཝ་གཅིག་གི་དོན་ལས་ང་བཅས་བསགས་བཞག་དགོ་པས། ཏེ་ཚོད་བསྲེ་གནམ་མེད་ས་མེད་མེད་པས། གཙོ་བོ་འདི་ར་ཀེ་བ་ཨིན་ལགས། ཀེ་བ་དང་ཏེ་ཨེ་མ་འབདན་ཏེ་ད་རུང་རྒྱ་གར་གྱི་ཨེ་མ་སྐམ་ཆུང་ཀུ་འདི་ཏེ་ཨ་ནི་ཟླཝ་ཟླཝ་སྦེ་བསགས་ཏེ་ཚོད་བསྲེ་གི་རིགས་འདྲ་མ་འདྲཝ་ད་ལྟོ་བྱིན་དོ་བཟུམ་སྦེ་ཏེ་ཧེ་མ་བྱིན་མ་ཚུགསཔ་འདི་ལགས། ད་མི་སྡེ་གི་མཐུན་འབྲེལ་འགོ་བཙུགས་ཞིནམ་ལས་འབདན་ཏེ་ ཚོད་བསྲེ་གི་རིགས་འདི་ང་བཅས་ར་གཏན་འཇགས་ང་བཅས་ར་སློབ་གྲྭ་གི་ལྡུམ་རའི་ནང་ལུ་ཉིན་རེ་བཞིན་དུ་བཏོན་བཟའ་དོ་བཟུམ་སྦེ་ཁོང་ནང་ལས་ང་བཅས་ཀྱིས་ཐོབ་ཚུགས་ཅི་ཟེར་ཞུ་ནི་ལགས། ཚོད་བསྲེ་གི་རིགས་རྣམས་ལུ་ར་ཁོང་འབུམ་གཅིག་ལྷག་ཙམ་ཅིག་སྡེ་ཚན་ལུ་ར་ལུས་མས་ཟེར་ཞུ་ནི་ལགས། དེ་ལས་སྒོང་རྡོག་བཀྲམ་སྤེལ་འབད་མི་གི་ལུ་ཧ་ལམ་སྟོང་ཕྲག་40་དང་50་དེ་ཅིག་ཚོད་བསྲེ་བཏོན་ཏེ་ཡོད། སྟོང་ཕྲག་60་70་དེ་ཅིག་ང་བཅས་ཀྱིས་ཨ་ནི་ཨོམ་དང་ཨོམ་གྱི་རིགས་ལུ་ང་བཅས་མཛེས་ཚོང་ཨེམ་ཅིག་བཏང་དོ་ཟེར་ཞུ་ནི་ལགས། ད་རིམ་བཞིན་སྡེ་ཚན་ནང་ལས་སློབ་གྲྭ་གི་ཚོད་བསྲེ་མཁོ་མངགས་ཡོངས་བསྡོམས་ཀེ་ཇི་2200་དེ་ཅིག་ལེནམ་ཨིན་མས། ཚོད་བསྲེ་མཁོ་མངགས་དེ་སློབ་གྲྭའི་མཛོད་གཉེར་གྱིས་བདུན་ཕྲག་གཅིག་གི་དོན་ལུ་ཚོད་བསྲེ་རྣམ་པ་མ་འདྲཝ་དང་ཡོངས་བསྡོམས་ཀེ་ཇི་དེ་ཁྲི་འཛིན་ལུ་ཝི་ཅེཊ་ཐོག་ཁར་འབདཝ་ཨིན་མས། ཧེ་ལོ་སྐུ་གཟུགས་བཟང་པོ་ལགས་ཁྲི་འཛིན། ཏེ་ང་བཅས་ཀྱིས་ཨ་ནི་བདུན་ཕྲག་གཅིག་གི་ནང་ལུ་མཁོ་མངགས་འབད་དེ་ཡོད་མི་གི་ཚོད་བསྲེ་གི་ཐོ་འདི་ང་བཅས་ཀྱི་ཝི་ཅེཊ་གི་སྡེ་ཚན་ནང་ལུ་ང་གིས་བསྐྱལ་བཏང་ཡི་པ་ལགས། ཨ་ནི་ཅིག་ནཱ་གི་སྡེ་ཚན་ནང་ལུ་ཡོད་མི་གི་འཐུས་མི་ཚུ་ལུ་གསུང་བཀའ་དྲིན་བསྐྱང་གནང་ཟེར་ལགས། སྐུ་གཟུགས་བཟང་པོ་ལགས། སྡེ་ཚན་གྱི་འཐུས་མི་ཚུ་ག་ར་ལུ་ང་གིས་སྐུ་གཟུགས་བཟང་པོ་ཟེར་ཞུ་དོ། ད་རིས་སློབ་གྲྭ་གི་ཁ་ཐུག་ལས་བདུན་ཕྲག་གཟའ་ཉི་མ་ནང་ཏེ་མཁོ་མངགས་ཨ་རྟག་ར་འབད་དོ་བཟུམ་ཅིག་ད་རིས་མཁོ་མངགས་ངེ་ནང་ལྷོད་ཅི། ད་ནཱ་ལས་མར་སློབ་གྲྭ་ནང་འབག་ནི་གི་དོན་ལས་ཚོད་བསྲེ་ག་ཅི་ག་ཅི་ལྷོད་ནུག་ཟེར་བྲོ་ཀོ་ལི་མེ་ཏོག་ཀོ་པི་དེ་ལས་སྲིནམ་ལྕུམ་ལ་ཕུག་འདི་ཚུ་ལྷོད་ནུག། དེ་ལས་ཚོད་བསྲེ་འདི་ལྷོད་ཚད་འདི་ཀེ་ཇི་60་མས། ཏེ་ག་ར་བགོ་བཤའ་འབདཝ་ད་མི་དྲུག་ནང་བགོ་བཤའ་འབདཝ་ད་ཀེ་ཇི་10་རེ་10་རེ་བཏོག་དགོ་པས། ད་རིས་གཟའ་ཉི་མ་ནང་ག་ར་བཏོག་སྦེ་གནངས་པ་གཟའ་ཟླ་བ་ནང་འབག་ནི་གི་ད་རིས་ག་ར་ཚོད་བསྲེ་འདི་ཚུ་གྲ་སྒྲིག་སྦེ་རྐྱབ་དགོ་པས། གནངས་པ་འབག་ནི་གི་དོན་ལས། ང་བཅས་སློབ་གྲྭ་དང་མཐུན་འགྲིག་མ་འབད་བའི་ཧེ་མ་འདི་གནམ་མེད་ས་མེད་ལས་འགྱོ་སྦེ་བ་ཛར་ལུ་དེ་སྦེ་བཙོང་དགོ་ལགས། དེ་ལས་སློབ་གྲྭ་ནང་མཐུན་འགྲིག་འབད་ཞིནམ་ལས་གནམ་མེད་ས་མེད་སྟབས་བདེ་ཏོག་ཏོ་ཡར་སོ་ཡི་ལགས། ག་དེ་སྦེ་སྨོ་ཟེར་བ་ཅིན་ཏེ་དྲོ་པ་གནམ་མེད་ས་མེད་ལས་ར་འགྱོ་མ་དགོ་པར་དེ་ལས་སློབ་གྲྭ་ནང་ཉིནམ་འབད་རུང་ག་དེམ་ཅིག་ནང་འབད་རུང་བསྐྱལ་རུང་བཏུབ་པས་ལགས། སྟབས་བདེ་ཏོག་ཏོ་འབད་ནི་དེ་གིས་ཨ་ནི་གི་ཅིག་འདུག་ལགས། སློབ་གྲྭ་ནང་ཏེ་གཏན་འཇགས་ཨ་རྟག་ར་བཙུགས་ནི་དེ་གིས་ང་བཅས་གནམ་མེད་ས་མེད་སྟབས་བདེ་ལགས། ཏེ་ཁྲོམ་ཁར་འབད་བ་ཅིན་ཏེ་ཁྲེ་ཁྲེ་ཚོད་བསྲེ་ཡོད་པའི་སྐབས་སུ་དང་མེད་པའི་སྐབས་སུ་གོང་ཡར་དང་མར་འགྱོ་ནི་ཡོད་ལགས། སློབ་གྲྭ་ནང་འབད་བ་ཅིན་ང་བཅས་ཀྱི་གོང་དེ་ཨ་རྟག་ཁ་ལུ་སྦེ་སྡོད་ནི་དེ་གིས་ཨ་ནི་གི་ཁེ་ཕན་ཅིག་ཡོད་ལགས། ད་རིམ་བཞིན་དུ་འབད་བ་ཅིན་ང་བཅས་ཐོབ་མི་གིས་ཏི་རུ་སྟོང་ཕྲག་ཁལ་ཐོབ་ལགས། མ་ཐོབ་མི་གིས་ལྔ་ལྔ་དྲུག་དྲུག་ཐོབ་དོ་ལགས་སློབ་གྲྭ་ནང་ལས། ཚོད་བསྲེ་མཁོ་མངགས་འདི་ཨ་རྟག་ར་རེས་གཟའ་ཉིམ་ལུ་འབད་ཞིནམ་ལས་རེས་གཟའ་ཟླཝ་ལུ་སྡེ་ཚན་གྱིས་སློབ་གྲྭ་ནང་བཙུགསཔ་ཨིན་མས། དེ་ལས་འཐུས་མི་ཚུ་གིས་རང་སོའི་ཚོད་བསྲེ་བཏོག་ཞིནམ་ལས་སྣུམ་འཁོར་ཐལ་སའི་ས་ཁོངས་ཚུན་འབག་སྟེ་རྡོ་རྐྱབ་པའི་སྒང་། ཚོད་བསྲེ་དང་ཤིང་འབྲས་རྐྱངམ་གཅིག་གིས་མ་དོ་བར་སྒོ་ནོར་གྱི་ཐོན་སྐྱེད་ཨོམ་མར་དར་ཚི་སྒོང་རྡོག་དང་ཞོ་ཚུ་ཡང་སྡེ་ཚན་གྱིས་སློབ་གྲྭ་ནང་བཀྲམ་སྤེལ་འབདཝ་ཨིན་མས། ད་རྫོང་ཁག་སྒོ་ནོར་སྡེ་ཚན་གྱི་ཁ་ཐུག་ལས་མ་པ་གཙོ་བོ་ད་ལྟོ་ཚུན་ཚོད་སློབ་གྲྭ་དང་ང་བཅས་ཀྱི་མི་སེར་སོ་ནམ་པ་མཐུན་འབྲེལ་འབད་རུང་ད་མངམ་ར་ད་ཨོམ་ཨིན་མས་ལགས། ཨོམ་མངམ་འབད་རུང་དེ་བཟུམ་གྱི་ཐོན་ནི་གི་དོན་ལུ་ད་ང་བཅས་ཀྱིས་ཅིག་ད་ཁོང་ལུ་ག་ཅི་འབད་ཟེར་བ་ཅིན་ནོར་རིགས་ལེགས་ཤོམ་འདི་ཚུ་ང་བཅས་ཀྱིས་སབ་སི་ཌི་སླབ་མས་ལགས། ད་ཁོང་ལུ་ཨ་ནི་འབག་འོང་། དེ་ལས་ང་བཅས་ཀྱིས་ཁོང་ལུ་བྱིན་དོ་ལགས། ད་འདི་དང་གཅིག་ཁར་ཏེ་ང་བཅས་ཀྱིས་ད་ཁོང་ལུ་སྦྱོང་བརྡར་ད་ཨོམ་གྱི་གཙང་སྦྲ་དང་ལྡན་ཏོག་ཏོ་ཨོམ་ག་དེ་སྦེ་ཐོན་སྐྱེད་འདི་ཚུ་ག་དེ་སྦེ་བྱིན་སོང་འཐབ་ནི་འདི་ཚུ་ང་བཅས་ཀྱིས་ཁོང་ལུ་སྦྱོང་བརྡར་བྱིན་ཏེ་གཉིས་པ་ཟེརཝ་ད་ད་ང་བཅས་ཀྱི་སྒོང་རྡོག་གི་ཐོན་སྐྱེད་ད་འདི་ད་འབད་རུང་འདི་འབད་རུང་ད་ང་བཅས་ཀྱི་ད་དཀར་ལེབ་པྲོ་ཇེཀཊ་ཀྱི་ཁ་ཐུག་ལས་འབད་རུང་རྫོང་ཁག་གི་ཁ་ཐུག་ལས་འབད་རུང་ང་བཅས་ཀྱིས་ཁོང་ལུ་བྱ་གསོ་སྐྱོང་གི་ཁང་འདི་ཚུ་ང་བཅས་ཀྱིས་ད་ཁོང་ལུ་རྒྱབ་སྐྱོར་སྦེ་ད་ལེགས་ཤོམ་སྦེ་སྤུས་ཚད་དང་ལྡན་ཏོག་ཏོ་སྦེ་བཞག་ནི་གི་དོན་ལུ་ད་ཕི་རིཇ་འབད་རུང་ཏེ་ང་བཅས་ཀྱིས་ཌིཔ་ཕི་རི་ཛར་འབད་རུང་ད་ང་བཅས་ཀྱིས་ཁོང་ལུ་སློབ་གྲྭ་འདི་ཚུ་ལུ་སྤྲོད་དེ་ཡོད་ཟེར་ཞུ་ནི་ལགས། མཐུན་འབྲེལ་འདི་ལེགས་ཤོམ་འགྱོ་ནིའི་དོན་ལུ་རྫོང་ཁག་སོ་ནམ་ཁ་ཐུག་ལས་སྡེ་ཚན་གྱི་ཐོན་ཤུགས་ཡར་དྲག་གཏང་ཐབས་ལུ་རྒྱབ་སྐྱོར་ཐེབས་སྦེ་ཕུལཝ་ཨིན་མས། ཚོད་བསྲེ་འདི་ཚུ་ཡར་དྲག་གཏང་ནི་གི་དོན་ལུ་ང་བཅས་ཨ་ནི་ད་གི་རིན་ཧའུསི་འདྲཝ་འདི་དང་འདྲ་བའི་ནང་ན་ལུ་ཏེ་ཆུ་དང་འདི་ཚུ་དུས་ཚོད་ཁར་འབག་ནི་ཌིཔ་ཨི་རི་གེ་ཤཱན་ཟེར། འདི་མ་ཚད་ད་ང་བཅས་ཨ་ནི་ཚོད་བསྲེ་གི་རིགས་ ཐོན་ཁུངས་ལེགས་ཤོམ་ཡོད་མི་གི་སོན་འདི་ཚུ་དུས་ཚོད་ཁར་ལུ་བཀྲམ་སྤེལ་འབད། དེ་དང་འཁྲིལ་ཏེ་ཏེ་ང་བཅས་ནཱ་སོ་ནམ་རྒྱ་སྐྱེད་པ་དང་ཨ་ནི་ཚུ་གིས་ཡང་ད་ཚོད་བསྲེ་འདི་ཚུ་ཡང་ག་དེ་སྦེ་ལེགས་ཤོམ་འོང་དོ་ག་ཨ་ནི་བཟུམ་ལྟ་རྟོག་འབད་འབད། ད་ནད་འབུབ་འདི་ཚུ་མ་ཕོག་པའི་ཁར་ནད་གཞི་མ་ཕོག་པའི་ཁར་འདི་ཚུ་ག་ལྟ་རྟོག་འབད་འབད་ཨ་ནི་བཟུམ་སྦེ་ད་ཁོང་ལུ་རྒྱབ་སྐྱོར་ཨ་ནི་སྦེ་ཕུལ། མཐུན་འབྲེལ་ལས་རིམ་གྱིས་སློབ་གྲྭ་དང་སྡེ་ཚན་གཉིས་ཆ་རང་ལུ་ཕན་ཐོགས་དོ་ཡོདཔ་ལས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མ་འོངས་པ་ལུ་གཞན་ལས་སྡེ་དང་ལས་ཁུངས་གཅིག་ཁར་ཡང་མཐུན་འབྲེལ་འབད་ནིའི་འཆར་གཞི་ཡོདཔ་ཨིན་མས། ང་བཅས་ཚོང་འབྲེལ་ཡིག་ཚང་གིས་སློབ་གྲྭ་ཁག་རྐྱངམ་ཅིག་མེན་པར་མཐོ་རིམ་སློབ་གྲྭ་དང་གྲྭ་ཚང་སྨན་ཁང་རྒྱལ་སྲུང་གི་ལས་རིམ་ཚུ་ནང་ཡང་ང་བཅས་མཐུན་འབྲེལ་འབད་ནི་གི་ལས་རིམ་ཡོད་ཟེར་ཞུ་ནི། ང་བཅས་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་གི་ལས་ཁུངས་ཀྱི་རེ་བ་རེ་ཆེ་འབད་རུང་ང་བཅས་སོ་ནམ་པ་སྡེ་ཚན་དང་སློབ་གྲྭ་ཁག་གི་བར་ན་ང་བཅས་གཞུང་གིས་བཅའ་མར་གཏོགས་མ་དགོ་པར་ཁོ་ར་མཐུན་ལམ་གྱི་ཐོག་ལས་ལས་རིམ་འདི་ལེགས་ཤོམ་འགྱོ་བའི་རེ་བ་རེ་ཆེ་སྦོམ་ཡོད་ཟེར་ཞུ་ནི། ད་ད་རེས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཝེང་མཁར་གྱི་མངའ་འོག་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ཡན་ལག་ལྟེ་བ་ཁང་མ་ང་བཅས་ཤ་མུ་སོན་བཟོ་སྡེ་ཚན་གྱི་ཁ་ཐུག་ལས་སྦེ་ད་རེས་ང་བཅས་སྣ་སྐྱེས་ཤ་མུ་ད་ཨོཡསི་ཊར་མ་ཤ་རུམ་སྨོ་ལགས། ཡོངས་ཁྱབ་ཏུ་ལུ་ཨ་ནི་སྣ་སྐྱེས་ཤ་མུ་གསོ་སྐྱོང་ག་དེ་སྦེ་འབདཝ་ཨིན་ན་ད་དེ་གི་སྐོར་ལས་ང་གིས་མདོར་བསྡུས་ཅིག་སྦེ་ཞུ་གེ་ལགས། ང་བཅས་ནཱ་བཟུམ་ཅིག་འབད་བ་ཅིན་ད་རས་ཀྱི་སྲུབ་མ་དེ་ལས་ཀར་གྱི་སྲུབ་མ་སྨོ། ད་ཇོ་བོ་ཀེ་རེ་བུམ་ཐང་བཟུམ་ཅིག་འབད་བ་ཅིན་ཨ་ནི་སྦེ་ང་བཅས་གསོ་སྐྱོང་འབད་དོ་ལགས། ད་ཨ་ནི་བཟོ་བའི་སྐབས་སུ་ལུ་ང་བཅས་ག་དེ་སྦེ་བཟོ་དགོཔ་སྨོ་ཟེར་བ་ཅིན་ད་རང་གི་རྩྭ་སྐམ་ད་རས་ཀྱི་སྲུབ་མ་བཟུམ་ཅིག་འབད་རུང་ཏེ་ལེགས་ཤོམ་ཅིག་གདམ་ཁ་རྐྱབ་དགོ་ལགས། ད་ང་བཅས་ཀྱིས་ག་དེམ་ཅིག་སྦེ་ཆརཔ་གིས་སྦང་སྦངམ་ལོ་མངམ་འགྱོ་འགྱོཝ་ཅིག་ང་བཅས་ཀྱིས་གདམ་ཁ་རྐྱབ་ཡར་སོངམ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ཀྱི་ཐོན་ཤུགས་ལུ་ཐོ་ཕོག་འོང་ལགས། ཏེ་ཨ་ནི་ང་བཅས་རྩྭ་སྐམ་འདི་ཡང་ང་བཅས་ཀྱིས་ད་བཏོག་པའི་གི་སྐབས་སུ་ལུ་ར་ང་བཅས་ཨ་ནི་རིང་ཐུང་གི་ཚད་ཅིག་འབད་བ་ཅིན་ཨིན་ཅི་3་དང་4་ཨ་ནེམ་ཅིག་གི་ནང་འཁོད་བཏོག་ཚུགས་པ་ཅིན་ལེགས་ཤོམ་མས་པ་ལགས། ད་ག་དེམ་ཅིག་ཆུང་ཀུ་བཏོག་ཚུགས་ཚུགསཔ་ཅིག་ང་བཅས་ཨ་ནི་ཤ་མུ་གི་འབུབ་འདི་ལྡང་ནི་ལུ་མགྱོགས་དྲགས་འདུག་ལགས། ད་ག་དེམ་ཅིག་སྦེ་རིངམ་ཡར་སོང་པ་ཅིན་རིངམ་ལུ་དུས་ཚོད་མངམ་འགོར་མས། དེ་ལས་ཨ་ནི་བཏོག་ཞིནམ་ལས་ད་ང་བཅས་ཀྱིས་བོ་ར་ནང་སྡོད་པས་ལགས། ད་བོ་ར་ནང་སྡོད་པའི་གི་སྐབས་སུ་བོ་ར་གདམ་ཁ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ད་ང་བཅས་ཨ་ནི་ད་ཇུཊ་བོ་ར་ཟེར་བོ་ར་ཨ་ནི་བཟུམ་དགོ་ལགས། ད་ང་བཅས་ཀྱིས་ག་ཅི་ར་འབད་རུང་བོ་ར་ག་བཟུམ་ཅིག་གདམ་ཁ་རྐྱབ་སྟེ་གིས་འབད་རུང་ཆུ་འབག་མི་གི་སྐབས་སུ་ཆུ་འདི་ནང་ན་འཛུལ་ཚུགས་མི་གི་བོ་ར་ཅིག་ང་བཅས་གདམ་ཁ་རྐྱབ་དགོ་ཟེར་ཞུ་ནི། ཏེ་ཨ་ནི་ནང་ལེགས་ཤོམ་སྦེ་འདི་ལག་པ་གིས་ལེགས་ཤོམ་སྦེ་ཨེབ་དེ་ལས་ཁ་ལེགས་ཤོམ་སྦེ་བསྡམ་སྦེ་བཞག་དགོ་ཟེར་ཞུ་ནི། ཏེ་ཨ་ནི་བོ་ར་ནང་ལེགས་ཤོམ་སྦེ་སྡོད་ས་ས་མི་འདི་ད་རང་གི་མ་པ་ཆུ་གི་ཊེང་ཀི་ཡོད་པ་ཅིན་ཨ་ནི་དྲག་པས་ལགས། ཨ་ནི་ནང་ལུ་བཙུགས་སྦེ་ཆུ་འབག་ནི། ད་ག་དེམ་ཅིག་སྦེ་ད་ཊེང་ཀི་མངམ་ནང་ར་མི་འོང་མས་སྨོ། ཨ་ནི་འབདཝ་ད་རང་གིས་ཨ་ནི་ཀ་ལ་སྦོམ་ཅིག་ཡང་ཅིན་ས་ཡོམ་སྦོམ་ཅིག་ཏེ་ཡང་ཅིན་ཨ་ནི་འགྱིབ་ཀྱི་འགྲམ་ནང་ལུ་ཆུ་ལྟེམ་ལྟེ་སྦེ་བཀང་ཞིནམ་ལས་ད་ང་བཅས་ཀྱི་བོ་ར་ནང་ན་རྩྭ་སྐམ་སྡོད་མི་འདི་ང་བཅས་ཀྱིས་ཨ་ནཱ་ཆུ་འབག་དགོ་ལགས། ཏེ་མི་ནར་20་གི་རིང་ལུ་ང་བཅས་ཀྱིས་ཆུ་འབག་མས་ལགས། ད་ག་དེམ་ཅིག་སྦེ་ང་བཅས་མི་ནར་20་ལས་ལྷག་སྟེ་གིས་སྦེ་ཆུ་འབག་ཡར་སོངམ་འདྲཝ་ཅིག་འབད་བ་ཅིན་ད་ཨ་ནི་རྩྭ་སྐམ་ནང་ལུ་ཡོད་པའི་གི་ཨ་ནི་སྲུབ་མ་འདི་ནང་ལུ་ཡོད་པའི་གི་བཅུད་འདི་ག་ར་འདི་ནང་བཞུར་འགྱོཝ་མས་པ་ལགས། ཨ་ནི་བཞུར་འགྱོཝ་ད་ར་ཐོན་ཤུགས་ལུ་ཐོ་ཕོགཔ་མས་པ་ལགས། ད་ཨ་ནི་འབད་ནི་འདི་གིས་ང་བཅས་མི་ནར་20་ལས་བརྒལ་ར་ཆུ་འབག་ནི་མེད་ཟེར་ཞུ་ནི། ད་ཆུ་འབག་ཐངས་འདི་ཆུ་འདི་ལྟག་ལས་བོ་ར་འདི་འོག་ལུ་སྦེ་སྡོད་དགོ་ལགས། ད་ཡར་ཐོག་ཁ་ལས་མར་རྡོ་ཅིག་གིས་ཨེབ་སྦེ་ཨ་ནི་ཨེབ་ཞིནམ་ལས་ང་བཅས་མི་ནར་20་ཏིག་ཏིག་ལངམ་ཅིག་ང་བཅས་ཀྱིས་བཏོན་དགོ་ལགས། ང་བཅས་ཕར་ལས་ཆུ་ནང་ལས་བཏོན་ཞིནམ་ལས་ང་བཅས་མི་ནར་5་དང་མི་ནར་6་གི་བར་ན་ལུ་ང་བཅས་ནང་ལུ་ཡོད་པའི་གི་ཆུ་འདི་ག་ར་ལེགས་ཤོམ་སྦེ་ཐོན་འགྱོ་དགོ་ལགས། ཏེ་ཨ་ནི་ཐོན་འགྱོ་ཞིནམ་ལས་འགྲམ་ནང་ལུ་རླངས་བཙོ་རྐྱབ་དགོ་ལགས། ཏེ་ཨ་ནི་འགྲམ་ནང་ལུ་ད་ང་བཅས་ག་དེ་སྦེ་རླངས་བཙོ་རྐྱབ་དགོཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་འགྲམ་འདི་ནང་ལུ་ང་བཅས་ཀྱིས་རྐང་ཚོམ་བཙུགས་འོང་ལགས། ད་རྐང་ཚོམ་མེན་རུང་ཅིག་གཡུས་ཁ་ལས་ཕར་བཟུམ་ཅིག་འབད་བ་ཅིན་རུང་ལྕགས་ཀྱི་བཟོ་བཟོཝ་འདུག་ལགས་མ་པ་ལས། ཨ་ནི་འབད་རུང་བཏུབ། ད་ལས་དེ་མེད་དེ་ཡར་སོང་སྟེ་རུང་ང་བཅས་ཤིང་གཅིག་གིས་སྦེ་ད་ང་བཅས་ར་ཨ་རག་བཟོ་བའི་གི་སྐབས་ག་དེ་སྦེ་འབད་དོ་ཨ་ནི་བཟུམ་སྦེ་ར་ང་བཅས་ཀྱིས་ཤིང་གསུམ་དེ་ཅིག་གཅིག་ཁར་ཨ་ནི་སྦེ་མཐུད་སྨོ་ལགས། ད་ཨ་ནི་ཨ་རག་བཟོ་བའི་རྐང་ཚོམ་བཟུམ་སྦེ་བཟོ། ད་རླངས་བཙོ་རྐྱབ་ད་ལུ་ང་བཅས་ཆུ་བླུག་དགོ་ལགས། ད་ཆུ་བླུགཔ་ད་འགྲམ་འདི་ནང་ལུ་ཆུ་ལྟེམ་ལྟེ་བཀང་ནི་མི་འོང་ལགས། ཆུ་གི་ཚད་འདི་ང་གིས་ད་ཨིང་སྐད་ནང་འབད་བ་ཅིན་1/4་དེ་ཅིག་བླུགཔ་མས་པ་ལགས་འགྲམ་ནང་ལུ། ད་ང་བཅས་ར་ཨ་ནི་ལྟེམ་གྱིས་སྦེ་པག་སེ་བཟོ་དགོ་པ་ཅིན་ང་བཅས་ཀྱིས་ཨ་ནི་གི་གང་བླུག་ནི་ལགས་ཆུ། ཏེ་ག་དེམ་ཅིག་སྦེ་ཆུ་ཉུང་སུ་དེ་གིས་འབད་རུང་ར་ཏེ་ཨ་ནི་ཤ་མུ་ཚར་རེ་བཙོཝ་ད་ལུ་ཆུ་ཚར་རེ་བླུག་དགོ་ལགས། ཆུ་ཚར་རེ་བླུགཔ་ད་ཨ་ནི་ཆུ་ཁོལ་ས་ས་གི་བར་ན་དོ་རུང་དུས་ཚོད་མངམ་འགོར་ནི་འདི་འཕྲོ་བརླག་འགྱོཝ་མས་པ། དེ་ལས་མངམ་མངམ་བླུག་སྟེ་གིས་འབད་རུང་དེ་མི་བཏུབ། གླང་བཙོ་རྐྱབ་པའི་སྐབས་བོ་ར་ག་ར་ཆུ་ནང་ཐིམ་སྦེ་ཧེང་སྐལ་དེ་གིས་དེ་ནང་ལུ་ཡོད་པའི་བཅུད་ཞུ་འགྱོཝ་ལགས། ཨ་ནི་འབད་ནི་དེ་གིས་ཉུང་ཤོས་ར་གི་གང་དེ་ཅིག་བླུག། དེ་ལས་ང་བཅས་ཀྱིས་རྐང་གསུམ་འདི་བཙུགས། ད་རྐང་གསུམ་འདི་དང་ཆུ་གི་ལེ་བཱལ་འདི་གི་བར་ན་ས་སྟོང་དགོ་པས་ལགས། ཏེ་ཨ་ནི་འདི་ང་བཅས་ཀྱིས་ད་གྷན་ཊ་འབདཝ་ཕྱེད་དང་གཉིས་དང་གཉིས་ཀྱི་བར་ན་ལགས། ཉུང་ཤོས་ཉུང་ཤོས་ར་ཨ་ནེམ་ཅིག་བཟོ་དགོ་ལགས། ཨ་ནཱ་ལས་འདི་མངམ་ཡར་སོང་པ་འདི་ཁྱད་ར་མེད་ལགས། ཏེ་འདི་འབདཝ་ད་ལུ་བོ་ར་ཆུ་འབག་མི་གི་རྩྭ་སྐམ་འདི་ང་བཅས་ཀྱིས་ཌམ་ནང་ལུ་བཙུགས་པའི་གི་ཨ་ནི་སྐབས་ལས་ར་དུས་ཚོད་བཀག་དོ་མས་པ་ལགས། ཨ་ནི་འདི་བཀག་ནི་མི་འོང་ཟེར་ཞུ་ནི། དུས་ཚོད་འདི་ག་ཏེ་ལས་བཀག་དགོཔ་སྨོ་ཟེར་བ་ཅིན་ང་བཅས་ཀྱིས་ད་ཡར་ཐོག་ཁ་ལས་སྤུབ་བཞག་མི་གི་ཨ་ནི་ཤོག་གུ་འདི་ཡུདཔ་ཅིག་ལས་ཡར་ད་འབུ་ནི་ཡོད་པ་ལགས། ཨ་ནི་འབུཔ་ད་ཙམ་ཅིག་ང་བཅས་དུས་ཚོད་བཀག་དགོ་ཟེར་ཞུ་ནི། ཏེ་ཌམ་ནང་ཡོད་མི་གི་ཆུ་འདི་ཁོལ་བའི་སྒང་ལས་ད་ང་བཅས་ཀྱིས་ཨ་ནི་ཐར་མོ་མི་ཊར་བཙུགས་སྦེ་ང་བཅས་ཀྱིས་ཞིབ་དཔྱད་འབད་བ་ཅིན་ད་ཁོ་གི་ད་དྲོད་ཀྱི་ཚད་གཞི་འདི་ང་བཅས་བརྒྱ་ཆ་90དང་95གི་བར་ན་འོང་ལགས། ཏེ་ཨ་ནི་90དང་95གི་བར་ན་ཡོད་ནི་འདི་གིས་ཨ་ནཱ་ལས་ཙམ་ཅིག་ང་བཅས་ཀྱིས་དུས་ཚོད་བཀག་དགོ་ཟེར་ཞུ་ནི། དེ་ལས་ང་བཅས་ཀྱིས་ཨ་ནི་གླང་བཙོ་རྐྱབ་མི་འདི་ཏི་པ་འབད་རུང་སྨོ་ལགས། དེ་ལས་ཤོག་གུ་ཅིག་འབད་རུང་ཧིང་སངས་ས་ཅིག་ང་བཅས་མར་དཔྱང་། ཨ་ནཱ་ལུ་སྦེ་ང་བཅས་ཨ་ནཱ་ལུ་སྦེ་ཁོལ་འགྱོ་བཅུག་དགོ། ཁོལ་འགྱོ་ཞིནམ་ད་ཙམ་ཅིག་ང་བཅས་ཀྱིས་དེ་ལས་ཤ་མུ་བཙུགས་དགོ་ལགས། ག་ཅི་ཚ་ཏོམ་ཚ་ཏོམ་སྦེ་ང་བཅས་བཙུགས་ནི་མི་འོང་། ད་ག་དེམ་ཅིག་སྦེ་བཙུགས་ཡར་སོང་པ་ཅིན་དེ་གིས་ཤ་མུ་གི་འབུཔ་འདི་བསད་སྦེ་ལེགས་ཤོམ་ཅིག་འགྱོ་མི་ཚུགས་ལགས། ད་ཨ་ནི་ཁོལ་འགྱོ་ཞིནམ་ལས་དེ་ལས་ང་བཅས་ཀྱིས་ད་ལགཔ་ལེགས་ཤོམ་སྦེ་འཁྱུ། དེ་ལས་ཤ་མུ་གི་སོན་ནད་གཞི་མེད་མི་ཅིག་ལེགས་ཤོམ་སྦེ་གདམ་ཁ་རྐྱབ་ཞིནམ་ལས་པ་ལཱསི་ཊིཀ་བེག་འདི་ཚུ་རང་གི་གདོང་ཁར་བཀལ། པ་ལཱསི་ཊིཀ་བེག་ཟེརཝ་ད་ལུ་ང་བཅས་རོགས་ཡང་སྐམ་དང་ཨིན་མ་སྐམ་ཀེ་ཇི་རེ་རེ་པེ་ཀིང་རྐྱབ་མི་གི་པ་ལཱསི་ཊིཀ་འདི་ཉོ་བ་ཅིན་ཨ་ནི་གིས་བཏུབ་ཟེར་ཞུ་ནི་ལགས། ཤ་མུ་བཙུགས་ནི་གི་དོན་ལུ། ཡང་སྐམ་དང་ཨིན་མ་སྐམ་ཀེ་ཇི་རེ་རེ་ཤོང་མི་གི་པ་ལཱསི་ཊིཀ་འདི་ནང་ལུ་ང་བཅས་ཀྱིས་རྩྭ་སྐམ་ག་དེམ་ཅིག་ཤོང་མི་ཅིག་ཀེ་ཇི་3དང་4དེ་ཅིག་ཤོང་མས་ལགས། ཨ་ནི་གི་ནང་ན། ད་ང་བཅས་ཀྱིས་བཙུགས་པའི་གི་སྐབས་སུ་ལུ་ར་ཡང་ང་བཅས་ཀྱིས་ཨ་ནི་ཨིང་སྐད་ནང་འབད་བ་ཅིན་རོགས་ལེ་ཡར་མེ་ཐོཌ་སྨོ་པ། ནཱ་གི་འདི་ཤོག་གུ་འདི་ནང་ལུ་ཤོག་གུ་འདི་མར་ར་ཐོག་ཁ་ལུ་བསྡམ་ལགས། འགྱིབ་ཅིག་གིས་འབད་རུང་བསྡམ་རུང་བཏུབ། ད་འགྱིབ་མེད་པ་ཅིན་ང་བཅས་ར་ཐགཔ་གིས་བསྡམ་རུང་བཏུབ་ལགས། དེ་ལས་ཐགཔ་གིས་བསྡམ་ལེགས་ཤོམ་སྦེ་བསྡམ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་ལུ་གཙོ་བོ་ཁོལ་འགྱོ་མི་གི་རྩྭ་སྐམ་འདི་འདི་ནང་ལུ་བླུགས། དེ་ལས་ལག་པ་གིས་ལེགས་ཤོམ་སྦེ་ཨེབ། དེ་ལས་ལག་པ་གིས་ལེགས་ཤོམ་སྦེ་ཨེབ་ཞིནམ་ལས་དེ་ལས་ད་ལ་ལེ་གཉིས་དང་གསུམ་གྱི་བར་ན་ཨེབ། དེ་གི་ཐོག་ཁ་ལུ་ང་བཅས་ཀྱིས་སོན་བླུགས། སོན་བླུགསཔ་ད་ལུ་ད་ང་བཅས་ཀྱིས་ད་སོན་བོ་ཊོལ་གཅིག་གི་ཉུང་ཤོས་ར་བོ་ཊོལ་གསུམ་དང་བཞི་དེ་ཅིག་བཟོ་དགོ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་སོན་བླུགས། དོ་རུང་ཨ་ནི་ཤོག་གུ་འདི་མ་སྐམ་ཕར་ཚུར་ཨ་ནི་སྦེ་བླུགས་ཅི་བླུགས་ཅི་འགྱོ་ནི་ལགས། ཨ་ནི་སྦེ་རྩྭ་སྐམ་བླུགས་སོན་བླུགས་རྩྭ་སྐམ་བླུགས་སོན་བླུགས་རྩྭ་སྐམ་བླུགས་སྦེ་དེ་ལས་ལྟེམ་ལྟེ་སྦེ་ཨ་ནི་ག་དེམ་ཅིག་མངམ་སྡོད་ཚུགས་ཚུགསཔ་ལེགས་ཤོམ་ཨིན་ལགས། ག་ཅི་སྦེ་ཟེར་བ་ཅིན་རྩྭ་སྐམ་ནང་ན་ལུ་ག་དེམ་ཅིག་ཨ་ནི་མངམ་སྡོད་དོ་ཨ་ནེམ་ཅིག་ཤ་མུ་ཐོན་ཤུགས་མངམ་སྐྱེ་འོང་ལགས། དེ་ལས་ཨ་ནི་སྦེ་སྡོད། དེ་ལས་ང་བཅས་ཀྱིས་ད་ཐོག་ཁ་གི་ཁ་འདི་ལེགས་ཤོམ་སྦེ་བསྡམས་བཞག། དེ་ལས་ང་བཅས་ཨ་ནི་འདི་ང་བཅས་ད་ཤ་མུ་གི་བཞག་སའི་གི་ཁྱིམ་འདི་ནང་བཞག་དགོ་ཟེར་ཞུ་ནི། ད་ཨ་ནི་ཤ་མུ་གི་བཞག་སའི་གི་ཁྱིམ་འདི་ག་བཟུམ་ཅིག་དགོཔ་སྨོ་ཟེར་བ་ཅིན་ལགས་ད་གྱང་ས་འབད་བ་ཅིན་ང་བཅས་ར་ཁྱིམ་གྱང་དུང་སྦེ་རྐྱབ་ས་པ་ཅུ་གི་སྦེ་རྐྱབ་པ་ཅིན་ཨ་ནི་ལེགས་ཤོམ་མས། ད་ང་བཅས་ར་མར་སྡོད་ས་ལས་ཕར་འབད་བ་ཅིན་འབད་རུང་བག་ལེབ་ཀྱིས་རྐྱབ་རུང་བཏུབ་པས། ག་ཅི་གིས་རྐྱབ་རུང་བཏུབ་པས་ལགས། ཨ་ནི་བཟུམ་སྦེ་ཨ་ཙི་ཙི་དེ་སྦེ་གནག་དུང་དུ་མཚམས་ཅིག་ནང་དགོ་ལགས། གནམ་མེད་ས་མེད་ར་སྐྱ་དུང་དུ་སྦེ་མེནམ་ཅིག་ལགས། གནག་དུང་དུ་སྦེ་ང་བཅས་ཀྱི་དྲོད་ཀྱི་ཚད་གཞི་15 to 30 degree Celsius ནང་ལུ་བཞག་ད་པ་ཅིན་རུང་ཁོ་གི་ཨ་ནི་ཤ་མུ་འདི་ཉིནམ་21དང་ཉིནམ་30གི་བར་ན་ལུ་ཤ་མུ་སྐྱེ་ཆོགཔ་འགྱོ་འོང་ཟེར་ཞུ་ནི་ཨིན་ལགས། ད་15 degree Celsius ལས་མར་ད་ཡར་སོངམ་འདྲཝ་ཅིག་འབད་བ་ཅིན་འདི་གིས་ཟླཝ་གཉིས་ཟླཝ་གསུམ་ཡང་འགོར་མས་ལགས། ད་ཨ་ནི་འབདཝ་ད་ང་བཅས་ཀྱི་ཁྱིམ་ཤ་མུ་གི་དོན་ལུ་འདི་ཁག་ཆེ་ཤོས་ར་ཁྱིམ་ཨིན་ལགས། རང་གིས་རབ་བྱུང་པ་ཅིན་ལགས་ང་བཅས་ཤ་མུ་གི་དོན་ལུ་འདི་ང་བཅས་ཁྱིམ་གཉིས་སྦེ་རྐྱབ་ཚུགས་པ་ཅིན་རབ་འདུག་པ་ལགས། ཨིན་ཀུ་བེ་ཤཱན་འདི་ང་བཅས་ཨ་ཙི་ཙི་དྲག་སྦེ་ཨ་ཙི་གནག་དུང་དུ་ཙམ་ཅིག་ཨ་ནི་ཡོད་མི་གནམ་མེད་ས་མེད་སྦོམ་མི་དགོ་ལགས། ཨ་ནི་འདི་ཆུང་ཀུ་ཅིག་གིས་བཏུབ། དེ་ལས་རུང་ཨ་ནི་ཀོ་ལོ་ནའི་ཟེ་ཤཱན་འདི་ཨ་ནི་ཏེ་ཤ་མུ་གི་ཨ་ནི་འདི་འབུཔ་འདི་གི་རྩྭ་སྐམ་འདི་ག་ར་ཨ་ནི་ནང་ན་ལུ་འཛུལ་སོངམ་ད་ལུ་དྭངས་སོངམ་ད་ལུ་ཏེ་ཨ་ནི་འདི་ཀོ་ལོ་ནའི་ཟེ་ཤཱན་སླབ་མས། ཨ་ནི་ཀོ་ལོ་ནའིཛ་འདི་ཀམ་པི་ལིཊ་ཡར་སོངམ་ད་ལུ་ང་བཅས་ཨ་ནི་འགྱོ་མི་འགྱོ་མི་ད་གདམ་ཁ་རྐྱབ་སྦེ་ཨ་ནི་འདི་ད་ཕུ་རུ་ཊིང་ཧའུསི་ཟེར་ཤ་མུ་སྐྱེ་ནི་གི་དོན་ལུ་ད་ཁྱིམ་ཨ་ཙི་ཙི་སྒོ་ཡངས་ཏོག་ཏོ་སྦོམ། དེ་ལས་མར་འོག་ལས་སོ་ལིང་རེ་སྒྲིག། དེ་ལས་ང་བཅས་ཀྱིས་ཨ་ནི་བཟུམ་སྦེ་བཞག་ཚུགས་པ་ཅིན་རབ་འདི་ཨ་ནི་ཨིན་ཟེར་ཞུ་ནི་ལགས། ཤ་མུ་སྐྱེ་ནི་གི་ཁྱིམ་ནང་ལུ་འབད་བ་ཅིན་ང་བཅས་ཧིའུ་མི་ཌི་ཊི་འདི་ང་བཅས་ཀྱིས་གནམ་མེད་ས་མེད་ཧའི་དགོ་ཟེར་ཞུ་ནི་ལགས། ང་བཅས་བརྒྱ་ཆ་ལས་འབད་བ་ཅིན་80དང་90པར་སེནཊ་ནང་ལུ་ང་བཅས་ཀྱིས་མེན་ཊེན་འབད་དགོ་ཨ་ནི། ད་རེས་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་གི་འོག་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ཡན་ལག་ལྟེ་བ་ཤ་མུ་སོན་བཟོ་སྡེ་ཚན་གྱི་ཁ་ཐུག་ལས་སྦེ་ང་བཅས་སོ་སྐྱེས་ཤ་མུ་གི་སོན་བཟོ་ཐངས་ཀྱི་སྐོར་ལས་མདོར་བསྡུས་ཅིག་སྦེ་སྤྱན་འབུལ་ཕུལ་ནི་ཨིན་ལགས། ཏེ་སོ་སྐྱེས་ཤ་མུ་བཟོ་བའི་གི་སྐབས་སུ་ལུ་མཁོ་ཆེ་བའི་ཅ་ཆས་ག་ཅི་ར་དགོཔ་ཨིན་ན་ཏེ་དེ་གི་སྐོར་ལས་ང་མདོར་བསྡུས་ཅིག་སྦེ་ཞུ་གེ་ལགས། དང་པ་ར་ཤིང་གི་ཕྱེ་དགོ་ལགས། ད་ཤིང་གི་ཕྱེ་འདི་ཡང་མ་པ་སྟོང་ཕུ་དང་ཙན་དན་ཤིང་མ་གཏོགས་སོ་སོ་གི་རིགས་ག་ཅི་ག་ར་འབད་རུང་བཏུབ་ཟེར་ཞུ་ནི། ཏེ་ཙན་དན་ཤིང་དང་སྟོང་ཕུ་འདི་ནང་ལས་ཐོན་མི་གི་ཐང་རྩི་འདི་ད་རུང་ཨིང་སྐད་ནང་ལས་འབད་བ་ཅིན་ཕཱན་ཇི་སའིཌ་མས་ལགས། ད་ཨ་ནི་ཐང་རྩི་འདི་གིས་སྦེ་ང་བཅས་ཤ་མུ་གི་འབུབ་དྭངས་འགྱོ་ནི་འདི་ཐོ་ཕོགཔ་ཨིན། དེ་ལས་ཨུམ་ཇི་ཡང་དགོ། ཆུ་བླུག་ནི་གི་སྨོ་ལགས་ཇར་ཀིན་ལི་ཊར་10འབད་མི། དེ་ལས་ང་བཅས་པ་ལཱསི་ཊིཀ། དེ་ལས་རུང་ཨ་ནི་མིག་སར་ཟེར་ད་རེས་ནངས་པ་ཨ་ནི་སླ་བསྲེ་མི་གི་ཨ་ནི་འཕྲུལ་ཆས་ཅིག་ཡོད་ལགས། འཕྲུལ་ཆས་མེད་དེ་ག་ར་འབད་རུང་ང་བཅས་ལགཔ་སྦེ་ཨ་ནི་ཆུ་ག་དེམ་ཅིག་འགྱོ་དོ་ག་བལྟ་ནི་གི་འདུག། ད་མེ་ཤིན་མེད་དེ་ག་ར་འབད་རུང་ང་བཅས་ར་གི་གི་ཤིང་གི་ཕྱེ་འདི་རང་གི་ལག་པའི་པར་རིས་ཀྱི་སྦུག་ལུ་དབོག་ཞིནམ་ལས་ང་བཅས་ཀྱིས་ཨ་ནི་སྦེ་པར་རིས་འདི་བདམས་མི་གི་སྐབས་སུ་ལུ་ཏེ་ཨ་ནི་ལེགས་ཤོམ་སྦེ་ཨ་ནི་སྦེ་སྡོད་སྦེ་གནམ་མེད་ས་མེད་ཐེངས་མ་གཅིག་པ་འགག་མ་འགྱོ་བར་སྦེ་ཨ་ནི་ལྟོ་ཨ་ཧམ་བཟུམ་སྦེ་སྡོད་བཏུབ་པ་ཅིན་རྟགས་མཚན་ཅིག་མས་པ། ད་ཆུ་འདི་བརྒྱ་ཆ་ལས་60ཡོད་ཡོད་ཟེར། ཤིང་གི་ཕྱེ་ཨུམ་ཇི་ཆུ་གི་ད་གཅིག་ཁར་སྦེ་སླ་ལེགས་ཤོམ་སྦེ་བསྲེ་བསྲེཝ་ད་ཧིཊ་རེ་ཛིསི་ཊེནཊ་འགྱིབ་ཀྱི་ཏོག་ཀོ་ཅིག་ནང་སྦེ་སྡོད་དོ་ལགས། ད་ཨ་ནི་ལེགས་ཤོམ་སྦེ་ཨེབ་སྡོད་དགོ་ལགས། ཨ་ནི་གརམ་500དང་600མ་ཐོནམ་ཕར་སོང་ང་བཅས་ཀྱིས་ལེགས་ཤོམ་སྦེ་ཨེབ་ཨེབ་ཅིག་ཨེབ་ཅིག་སྡོད་དགོ་ལགས། ག་ཅི་སྦེ་ཟེར་བ་ཅིན་བོ་ཊོལ་གཅིག་གི་ཤིང་མངམ་གུ་ལང་ནི་གི་ཁེ་ཕན་འདུག། དེ་ལས་ཨེབ་ཞིནམ་ལས་ང་བཅས་ཀྱིས་ཨ་ནི་བར་ན་ལུ་ཤིང་ཆུང་ཀུ་ཅིག་གིས་སྦེ་ཧོག་ཀོ་ཅིག་བཟོ་དགོ་པས་ལགས། ད་འདི་བཟོ་དགོ་མི་འདི་ནངས་པ་གནངས་ཚེ་སོན་བླུག་པའི་གི་སྐབས་སུ་ལུ་ཤ་མུ་གི་འབུབ་འདི་གིས་སྦེ་འགྱུར་བ་འགྱོ་བཅུག་ནི་གི་དོན་ལུ་ཨ་ནི་སྦེ་སྡོད་དགོ་ཟེར་ཞུ་ནི་ལགས། དེ་ལས་ཨ་ནི་འདི་དེ་ཞིནམ་ལས་ང་བཅས་ཀྱིས་ཁབ་ཏོ་ཅིག་ཏེ་ཁབ་ཏོ་གི་གུ་ལུ་དོང་ཅིག་ཕུལ། དེ་ནང་ཨ་ནི་དོང་འདི་ང་བཅས་ཀ་པ་ཅིག་གིས་སྦེ་ཨ་ནི་སྦེ་བསུབ་སྦེ་བཞག་དོ་ལགས། ཏེ་ཕྱི་ཁ་གི་རླུང་འདི་ནང་ན་ཐལ། ནང་ན་གི་ཕྱི་ཁར་འགྱོ་ཚུགསཔ། དེ་འབདཝ་ད་ལུ་ཕྱི་ཁ་ལས་ཡོད་པའི་གི་ཨ་ནི་ད་སོ་སོ་ནད་རིགས་འདི་ཚུ་ནང་ན་མ་ཐལཝ་སྦེ་བཀག་སོ་སོ་སོ་གི་ཤ་མུ་གི་འབུབ་འདི་ལུ་ཐོ་མ་ཕོག་ནི་གི་དོན་ལུ་ང་བཅས་སི་ཊེ་རི་ལའིཛ་འབད་ནི་ཡོད་ལགས། ད་ང་བཅས་སི་ཊེ་རི་ལའིཛ་འདི་ག་དེ་སྦེ་འབད་དོ་ཟེར་བ་ཅིན་ང་བཅས་ཀྱིས་ད་བོ་ཊོལ་ནང་སྡོད་མི་འདི་ང་བཅས་ཀྱི་ཨ་མི་མེ་ཤིན་འདི་གི་ནང་ཊེམ་པ་རེ་ཅར་འབད་བ་ཅིན་121ལགས་ཌིག་རི་སེལ་སི་ཡས། ད་པྲེ་ཤར་འབད་བ་ཅིན་ང་བཅས་15 to 20 པཱ་སི་ཀཱལ་མས་སྨོ་ལགས། ཨ་ནི་ནང་ཏེ་ང་བཅས་ཀྱིས་ཨ་ནི་མི་ནར་20དེ་ཅིག་ང་བཅས་ཀྱིས་ཨ་ནཱ་ལུ་བཙོ་དགོ་ལགས། ད་ཨ་ནི་འདི་མི་ནར་15ལས་20གི་རིང་ལུ་ང་བཅས་ཀྱིས་མ་བཙོཝ་ད་ཅིག་འབད་བ་ཅིན་བེག་ཊི་རི་ཡ་བེ་སི་ལས་ཟེར་སླབ་པས། འདི་ང་བཅས་ཀྱིས་བསད་མི་ཚུགས་པས་ལགས། ཏེ་ཨ་ནི་འབད་ནི་འདི་གིས་ཤུལ་མ་ཨ་ནི་གིས་དོ་རུང་ང་བཅས་སོན་བཟོ་བའི་སྐབས་སུ་ལུ་ནད་བསྐྱེད་སྦེ་སོན་ལེགས་ཤོམ་སྦེ་ལྡང་མི་བཅུག། ཨ་ནི་འབད་ནི་འདི་ཁག་ཆེ་ཤོས་ར་ཨ་ནི་ལགས། ཏེ་ང་བཅས་ར་ག་དེམ་ཅིག་སྦེ་ད་ཨོ་ཊོ་ཀི་ལེབ་ཟེར་སླབ་མི་མེ་ཤིན་མེད། ཨ་ནི་བཟུམ་སྦེ་ང་བཅས་ད་ལྕགས་ཀྱི་ཌྲམ་ནང་ལུ་བཙོ་དགོ་པ་ཅིན་ང་བཅས་ཀྱིས་ད་ཉུང་ཤོས་ཉུང་ཤོས་ར་ང་བཅས་གྷན་ཊ་3དང་4གི་བར་ན་བཙོ་དགོ་ལགས། ཏེ་ཨ་ནཱ་ལས་འདི་ག་དེམ་ཅིག་མངམ་བཙོ་ཚུགས་ཚུགསཔ་ལེགས་ཤོམ་ཨིན་པས། གཅིག་གིས་ཨ་ནི་སི་ཊེ་རི་ལའིཛ་འབད་མི་འདི་ང་བཅས་ད་ཕར་ལེབ་ནང་འབག་འོང་། ང་བཅས་ཨ་ཕི་ནང་འབད་ཞིན་ན་ང་བཅས་ཨ་ཕི་གི་ནང་ན་ལུ་དོ་རུང་ལེ་མི་ནར་ཕོ་ལོ་གི་ནང་ན་བཙུགས། ཏེ་ཨ་ནི་ནང་ལུ་ང་བཅས་ཕེན་འདི་བཏང་སྦེ་ང་བཅས་ཨ་ཕར་ཁྱིམ་འགྱོ་བཅུག་དགོ་ལགས། ད་ག་དེམ་ཅིག་སྦེ་ང་བཅས་ཀྱིས་ཁྱིམ་མ་འགྱོ་བར་ཚ་ཏོམ་སྦེ་ར་ང་བཅས་ཀྱིས་སོན་འདི་བླུག་དཔ་འདྲཝ་ཅིག་འབད་བ་ཅིན་དྲོད་འདི་གིས་སྦེ་ཤ་མུ་གི་འབུབ་འདི་བསད་ནི་གི་ཉེན་ཁ་གནམ་མེད་ས་མེད་འདུག། ཨ་ནི་འབད་ནི་འདི་ང་བཅས་ད་ལེགས་ཤོམ་སྦེ་ཁྱིམ་མ་འགྱོ་ཕར་སོང་ང་བཅས་ཨ་ཕི་ནང་ར་བཞག་དགོ། ལེ་མི་ནར་ཕོ་ལོ་ཨ་ནི་མེ་ཤིན་འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་ར་ཁྱིམ་གྱི་ནང་ན་ལུ་རུམ་ཅིག་ཧིང་སངས་ས་སྦེ་ཕྱགས་ཞིནམ་ལས་ཨ་ནཱ་ལུ་བཞག་རུང་བཏུབ་ལགས། ད་ཤ་མུ་གི་སོན་ཨའི་འདི་ལགས་གདམ་ཁ་རྐྱབ་ད་ལུ་ང་བཅས་ཀྱིས་ནད་གཞི་མེད་མི་ཅིག་གནམ་མེད་ས་མེད་ར་མ་ཁུག་མི་ཅིག། ཏེ་ཨ་ནི་སྦེ་ང་བཅས་ཀྱིས་ལེགས་ཤོམ་ཅིག་གདམ་ཁ་རྐྱབ་དགོ་ལགས། ག་དེམ་ཅིག་སྦེ་ང་བཅས་ཀྱིས་སོན་ནད་ཡོད་མི་ཅིག་རྐྱབ་ད་པ་ཅིན་འདི་གིས་ང་བཅས་ཀྱི་སོན་ག་ར་མེདཔ་བཏང་འོང་ལགས། ཨ་ནི་འབད་ནི་འདི་ང་བཅས་སོན་ལེགས་ཤོམ་གདམ་ཁ་རྐྱབ་དགོཔ་འདི་ཁག་ཆེ། ཏེ་སོན་ལེགས་ཤོམ་ཅིག་གདམ་ཁ་རྐྱབ་ཞིནམ་ལས་ད་ང་བཅས་ཀྱིས་སི་པི་རིཊ་ལེམཔ་སྨོ་ས་ཏེ་ཅིག་འབའ་ཏེ་ཅིག་སྟེར་དོ་བ་ལགས། ཨ་ནི་གིས་གཙོ་བོ་སྦེ་ང་ཁྱིམ་འགྱོ་མི་གི་ཨ་ནི་འགྱིབ་ཀྱི་ཏོག་ཀོ་འདི་ང་བཅས་ཨ་ནི་ནང་ལུ་ང་བཅས་སོན་བླུག་དགོ་ལགས། ཏེ་མི་མངམ་གིས་ར་ཨ་ནི་མནོཝ་མས། ཅིག་སོན་ཨའི་འདི་མངམ་བླུག་པ་ཅིན་ཤ་མུ་འདི་མགྱོགས་པ་ཨ་ནི་སྦེ་ལྡང་འགྱོ་འོང་ཟེར། ཨ་ནི་འདི་མ་པ་ལས་མི་བདེན་ཟེར་ཞུ་ནི། ལེ་མི་ནར་ཕོ་ལོ་མེད། ད་རང་གིས་སོན་བཟོ་ནི་གི་སྤྲོ་བ་ཡོད་པ་ཅིན་ང་བཅས་ཀྱིས་རུམ་ཧིང་སངས་ས་ཅིག་ནང་ལུ་ལགས་ལེགས་ཤོམ་སྦེ་ཕྱགས། དེ་ལས་སྒོ་རི་ཡོད་མི་ཚུ་ག་ར་བསྡམ་ལགས། ག་ཅི་སྦེ་ཟེར་བ་ཅིན་ད་སྒོ་རི་ཕྱེ་བཞག་པ་ཅིན་ད་རླུང་མ་ནང་ན་འཛུལ་འོང་ལགས། རླུང་མ་ནང་ན་འཛུལ་བའི་སྒང་ལས་ནང་ན་ལུ་རང་གི་མིག་གིས་མ་མཐོང་མི་འབུཔ་འདི་ཚུ་གིས་སྦེ་ཨ་ནི་ལུ་ཐོ་ཕོག་ནི་གི་ཉེན་ཁ་ཡོད་པ་ལགས། ད་སོན་ཨའི་འདི་བླུག་སྦེ་བཞག་མི་གི་ཨ་ནི་བོ་ཊོལ་འདི་ཚུ་ད་ཤུལ་མ་ནང་ལུ་ང་བཅས་ར་ཕན་ཐོགས་ནི་གི་དོན་ལུ་ཇརམ་པ་ལ་ཛམ་སྦེ་སླབ་མས་སྨོ་ལགས། ཨ་ནི་མེན་ཊེན་འབད་ནི་གི་དོན་ལུ་ང་བཅས་ཊེ་གིང་རྐྱབ་ནི་ཡོད་ལགས། ད་ཊེ་གིང་ཟེར་ང་བཅས་ཀྱིས་ཨ་ནི་སོན་འདི་ག་ཅི་གི་སོན་ཨིན་ན་ཨ་ནི་བྲིས་འོང་། དེ་ལས་སོན་འདི་ང་བཅས་ཀྱིས་ཏ་རིག་ག་དེམ་ཅིག་ནང་ལུ་བཟོ་ཡི་ག་ཨ་ནི་འདི་བྲིས་བཞག་སྦེ་ང་བཅས་ཨ་ནི་འབད་འོང་ལགས། ཨ་ནི་འབད་ཞིནམ་ལས་ང་བཅས་ཀྱིས་ད་ཨིན་ཀུ་བེ་ཤཱན་ཟེར་ད་ཚ་དྲོད་དང་ལྡན་མི་གི་རུམ་ཅིག་ནང་ལུ་ང་བཅས་བཞག་དགོ་ལགས། ད་ ད་ཕར་རུམ་འདི་ནང་ལུ་འབད་བ་ཅིན་དུས་ཀྱི་ཚད་གཞི་15་དང་30་གི་བར་ན་ལུ་དེ་ལས་ཧིའུ་མི་ཌི་ཊི་འདི་འབད་བ་ཅིན་བརྒྱ་ཆ་ལས་འབད་བ་ཅིན་60་ནང་ལུ་སྦེ་བཞག་ཚུགས་པ་ཅིན་ཤ་མུ་གི་འབུབ་སོན་འདི་ཨ་ནི་ཟླཝ་2་རིང་ར་རིངམ་ཅིག་ཟླཝ་3་ལགས། ཨེམ་ཅིག་གི་བར་ན་ལུ་སོན་འདི་དྲག་སྟེ་འགྱོ་འོང་ཟེར་ཞུ་ནི། ད་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ཤ་མུ་རྣམ་པ་གཉིས་ཙམ་ཅིག་བཙུགས་དོ་བ་ལགས། གཅིག་འདི་སོ་སྐྱེ་ཤ་མུ་གཅིག་འདི་སྣ་སྐྱེ་ཤ་མུ། ད་ཨ་ནི་གཉིས་པོ་ད་སོན་བཟོ་ཐངས་ག་ཅི་ར་འབད་རུང་ཅོག་ར་འཐད། དེ་ར་འབད་རུང་ང་བཅས་ཨ་ནི་ད་སྣ་སྐྱེ་ཤ་མུ་བཟུམ་ཅིག་འབད་བ་ཅིན་ང་བཅས་མང་ཆེ་དྲགས་ཅིག་ང་བཅས་ཀྱིས་ཨ་ནི་འབྲུ་སྣ་དགུ་གི་རིགས་ནང་ལས་དཀར་དང་ནག་ནང་ལུ་བཟོ་དོ་ཟེར་ཞུ་ནི་ལགས། ད་རང་གི་ཨ་ནི་ད་ཤ་མུ་གི་སོན་འདི་ད་ང་བཅས་ར་ད་རེས་ནངས་པ་ད་ཨེན་ཊར་པི་རི་ནར་ཤིབ་སྨོ་ལགས། ཨ་ནི་བཟུམ་སྦེ་འབད་ནི་ཨིན་ཟེར་རང་གི་སྤྲོ་བ་བསྐྱེད་དང་འདོད་ཐོནམ་འདྲཝ་ཅིག་འབད་བ་ཅིན་ད་ཁག་ཆེ་ཤོས་འདི་ར་ཨ་ནི་ཤ་མུ་གི་དོན་ལུ་འདི་ཁྱིམ་ལེགས་ཤོམ་ཅིག་རྐྱབ་དགོ་ཟེར་ཞུ་ནི་ལགས། ཁྱིམ་ལེགས་ཤོམ་ཅིག་རྐྱབ་ད་པ་ཅིན་ཤ་མུ་གི་ནང་ལུ་མ་པ་ཐོན་ཁུངས་ར་འབད་རུང་ད་ལེགས་ཤོམ་སྦེ་ཐོབ་ཚུགས་པས། རང་གི་རྐང་པ་རང་ལོང་སྡོད་ནི་གི་དོན་ལུ་འདི་གོ་སྐབས་སྦོམ་ར་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། གནམ་དགུན་ལུ་ཆརཔ་ཅུང་ཅུང་མ་ཐོབ་པའི་དཀའ་ངལ་གྱིས་ཨོམ་གྱི་ཐོན་སྐྱེད་ལུ་གནོད་དོ་ཡོདཔ་ཨིན་མས། དེ་འབདཝ་ལས་བ་ནོར་གསོ་སྐྱོང་འབད་མི་སོ་ནམ་པ་ཚུ་གིས་བཟོ་སྦྱོར་འབད་དེ་ཡོད་མི་ཆར་དང་ལོ་ཐོག་ཧང་ཇུ་ཚུ་ཆར་སྦེ་ལག་ལེན་འཐབ་དོ་ཡོདཔ་ཨིན་མས། ཆར་ཅུང་ཅུང་འདི་ཨོམ་གྱི་ཐོན་སྐྱེད་ལེགས་ཤོམ་སྦེ་ཐོན་ནི་ལུ་མེད་ཐབས་མེདཔ་ཅིག་ཨིནམ་ལས་རྫོང་ཁག་སྒོ་ནོར་སྡེ་ཚན་གྱིས་སྦེ་ཚོང་འབྲེལ་སོ་ནམ་དང་འཚོ་ཐབས་ཡར་སེང་ལས་རིམ་ཀ་ལེབ་ཨི་ཕཱཌ་གི་མ་དངུལ་རྒྱབ་སྐྱོར་ཐོག་ཧའི་ཌྲོ་པོ་ནིཀ་གི་འཕྲུལ་རིག་ལག་ལེན་འཐབ་སྟེ་ཆར་འཛིན་སྐྱོང་འབད་ནི་འགོ་བཙུགས་གནང་ནུག། ད་རེས་ང་བཅས་ལྷུན་རྩེ་རྫོང་ཁག་ནང་ལུ་ཏེ་ད་རྫོང་ཁག་སྒོ་ནོར་སྡེ་ཚན་གྱིས་སྦེ་ང་བཅས་ལས་སྣ་གསརཔ་ཧའི་ཌྲོ་པོ་ནིཀ་ཟེར་ཏེ་བཙུགས་ཡོད་ལགས། ཏེ་བཙུགས་དགོ་མི་གི་དམིགས་གཏད་གཙོ་བོ་དེ་ར་ཏེ་ང་བཅས་གནམ་དགུན་ལུ་འབད་བའི་སྒང་ལས་ཏེ་ད་རྩྭ་ལེནམ་ཐོབ་མ་ཚུགས་པའི་དཀའ་ངལ་འདུག་ལགས། ཏེ་གནམ་དགུན་ལུ་ཨོམ་ཐོན་ཤུགས་ཡང་མར་ད་འགྱོ་འབད་བའི་སྒང་ལས་གཙོ་བོ་ར་གནམ་དགུན་ལུ་ད་རྩྭ་ལེནམ་ཅིག་ཏེ་ནེ་སྦེ་ཏེ་ཡོད་པ་ཅིན་ཏེ་ང་བཅས་ཀྱི་ཏེ་ཐབས་ཤེས་ཅིག་ཨ་ནི་འདུག་ཟེར་མནོ་སྦེ་ཏེ་ད་རེས་ང་བཅས་བཙུགས་འབད་མི་ཅིག་ཨ་ནི་ཨིན་ཞུ་ནི་ལགས། ཧའི་ཌྲོ་པོ་ནིཀ་ཕོ་ཌར་ཟེར་མི་འདི་ས་མེད་པར་ཆུ་རྐྱངམ་ཅིག་ལག་ལེན་འཐབ་སྦེ་ཆར་འཛིན་སྐྱོང་འབད་མི་ལུ་སླབ་ཨིན། འཕྲིན་ལས་འདི་ཁོ་རའི་གཡུས་སྒོ་ནང་སྒོ་ནོར་གསོ་སྐྱོང་ཡར་དྲག་ཅན་སྦེ་འབད་མི་ཅིག་ཨིན། ཁོ་གིས་ཧའི་ཌྲོ་པོ་ནིཀ་ཕོ་ཌར་འདི་ལག་ལེན་འཐབ་ཨིན་མས། ངེའི་མིང་འཕྲིན་ལས་རྒྱ་མཚོ། ཡུལ་ཕ་གི་གདོང་། རྒེད་འོག་སྨན་སྦིས། རྫོང་ཁག་ལྷུན་རྩེ་ལགས། ན་ཧིང་འབད་བ་ཅིན་ནོར་ལུ་གནམ་དགུན་རྩྭ་བྱིན་ནི་མེད་པར་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ད་ན་ཧིང་ས་གནས་ནེ་ཟེར་ས་ལུ་ཡང་ད་ངང་ལག་ཤིང་ཚུ་བཏོག་པར་ལྷོད་ཅི་ལགས། ཊརཀ་ཚུ་རི་ཛརབ་འབད་སྦེ། ཏེ་ཨ་ནཱ་ལས་ངང་ལག་ཤིང་བཏོག་སྟེ་ཨ་རྟག་ར་དྲོ་པ་ཕྱི་རུ་མེད་པར་ངང་ལག་བཙོ་སྦེ་བྱིན། དུས་ཅི་འབདཝ་ད་ལུ་ཀ་ལེབ་ཀྱི་རྒྱབ་སྐྱོར་ཐོག་ཁ་ལས་སྦེ་ང་བཅས་ནཱ་ཧའི་ཌྲོ་པོ་ནིཀ་ཏེ་ཨ་ནི་འགོ་བཙུགས་ཞིནམ་ལས་དྲོ་པ་གི་རིང་ལས་འདི་ངང་ལག་ལུ་འདི་བཟུམ་ག་ཅི་བྱིན་ནི་མེད་ལགས། ཨ་ནི་རྩྭ་རྐྱངམ་ཅིག་བྱིན་དོ། གནམ་དགུན་འདི་ས་སྐམ་རྡོ་སྐམ་སྦེ་ཏེ་རྩྭ་མ་ཐོབ་ག་ནི་ཡང་མ་ཐོབ་པར་སྡོདཔ་ད་ལུ་གནམ་དགུན་འདི་ཟླཝ་གསུམ་བཞི་འདི་ཏེ་ཁོ་གིས་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ཞིབ་འཚོལ་དང་འཁྲིལ་བ་ཅིན་ཧའི་ཌྲོ་པོ་ནིཀ་གི་ཆར་འདི་བཅུད་ཅན་ཡོདཔ་ལས་ནོར་ཚུ་ལུ་ཆར་འདི་བྱིན་པ་ཅིན་ཨོམ་གྱི་ཐོན་སྐྱེད་བརྒྱ་ཆ་8་ལས་13་ཚུན་ཡར་སེང་འབད་ཚུགས་ཟེར་ཨིན་མས། ད་ཨ་ནི་རྩྭ་འདི་བྱིནམ་ད་ལུ་ཉིནམ་གཅིག་ནང་ཨོམ་ལི་ཊར་25་དེ་ཅིག་ཐོན་པ་ཅིན་ཨ་ནི་རྩྭ་བྱིན་སྦེ་འདི་ནངས་པ་ཚེ་ཨོམ་བཞོཝ་ད་ལུ་ཏེ་27་28་ཨ་ནི་སྦེ་ལི་ཊར་2་དང་3་གྱི་ཨོམ་ཡར་འཕར་འགྱོཝ་མས་ཟེར་ཞུ་ནི། ད་ཨ་ནི་ཧའི་ཌྲོ་པོ་ནིཀ་རྩྭ་འདི་བྱིན་ནི་མེད་པའི་སྒང་ལས་ང་བཅས་ཀརྨ་ཕིཌ་འདི་ཉིནམ་རེ་ནང་ཀེ་ཇི་3་3་བྱིན་དགོ་ལགས། ནོར་གྱི་ཨོམ་ཐོན་ཤུགས་དང་བསྟུན་ཏེ། ཏེ་ཁོ་བྱིན་ནི་ཡོད་པ་ཅིན་ཀེ་ཇི་གང་འདི་ཁོ་གིས་སྦེ་ཁོ་བྱིན་ནི་འདི་གིས་ཀེ་ཇི་གང་འདི་ང་བཅས་མར་ཕབ་སྦེ་ཀེ་ཇི་དོ་དོ་རེ་བྱིན་དོ་ཟེར་ཞུ་ནི། ཏེ་ཨོམ་འདི་ཨོམ་ཐོན་ཤུགས་འདི་ད་རུང་ཨ་ནི་དྲག་ལགས་ཨ་ཙི་ཅིག། ཏེ་སོན་འདི་རུང་སེམས་ཆུང་དང་གེ་ཛ་དེ་ལས་ཨོ་འདི་ཚུ་ཡང་ཏེ་སྟབས་གཅིག་ལུ་ཏེ་གནམ་མེད་ས་མེད་ལེགས་ཤོམ་འོང་མས། དེ་འབདཝ་ད་ལུ་ཨ་ནཱ་སེམས་བླུག་ནི་ཡོད་པ་ཅིན་ཐོན་ཤུགས་འདི་ཨ་ནི་དྲག་པས་ཟེར་ཞུ་ནི། ད་ཨ་ནི་འདི་ད་བཟོ་ད་ལུ་སོན་ཨ་ནི་རྩྭ་བཟོ་ད་ལུ་ཏེ་ག་དེ་སྦེ་བཟོ་ནི་ན་ཏེ་ང་གིས་ནཱ་བུ་ལུ་ཏེ་མ་སི་ཊེཇ་འགོ་དང་པ་ལས་འགོ་བཟུང་སྟེ་ཏེ་ང་ནོར་ལུག་བྱིན་རེ་རེ་ཚུན་ཚོད་ཀྱི་བར་ན་ཏེ་ང་གིས་སྤྱན་འབུལ་ཅིག་ཕུལ་གེ་ཟེར་ཞུ་ནི། ད་ཧའི་ཌོ་པོ་ནིཀ་ནང་འདི་སོན་མེདཔ་ཐལ་ཐལཝ་ཅིག་མི་བཏུབ་པས་ལགས། སོན་ལེགས་ཤོམ་གདམ་ཁ་རྐྱབ་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཊེ་ག་དེམ་ཅིག་ཡོདཔ་ཅིག་ཏེ་ཀེ་ཇི་ཨ་ནེམ་ཅིག་བཀལ་ཞིནམ་ལས་ཆུ་ནང་བླུག་དགོ་ལགས་ནི། ཆུ་ནང་བླུག་སྦེ་ཆུ་བཤལ་བཀོ། དེ་ལས་འབདན་ཆུ་ནང་སྦང་སྦེ་ཏེ་ད་གྷན་ཊ་12་བཞག་རུང་བཏུབ་པས། དེ་ལས་མགྱོགས་པ་བཀལ་དགོ་པ་ཅིན་འདི་གྷན་ཊ་24་བཞགཔ་ད་ལུ་ཏེ་ང་གིས་འབད་བ་ཅིན་མགྱོགས་པ་བཀལ་མས་ཟེར་ཞུ་ནི། ཏེ་ཆུ་འདི་འབདན་ཨ་ཙི་གནམ་མེད་ས་མེད་ཁ་སི་སི་སྦེ་མི་བཏུབ་ལགས། ཨ་ཙི་ཅིག་ཆུ་འདི་ཨ་ཙི་སྐམ་སྐམ་ཅིག་བཟོ་སྦེ་ཏེ་འབད་དགོཔ་སྦེ་ཨིན་མས་ལགས། ད་གྷན་ཊ་24་གི་རྒྱབ་ལས་ད་ནི་འབྲས་བཟའ་སོན་འདི་བཏོན་ནི། བཏོན་སྦེ་ཊེ་ནང་བླུག་ནི། ཨ་ནི་ཊེ་ནང་བླུག་ཞིནམ་ལས་ཨ་ནི་ས་སྟོང་སྙོམས་དགོཔ་འདི་ག་ནི་བ་གལ་ཆེ་བས་ལགས། གནམ་མེད་ས་མེད་ཨ་ནི་སྲབ་ཁྲིག་ཁྲི་སྦེ་འགྱོ་རུང་ཆུ་ལུདཔ་དང་སྟབས་མི་བདེ་ལགས། ཏེ་གནམ་མེད་ས་མེད་སྟུག་པག་པག་སྦེ་འགྱོ་རུང་བཀལཝ་ད་ལུ་ཁོ་ལ་ལུ་ཅིག་སྐྱེ་ལ་ལུ་ཅིག་མ་སྐྱེ། དེ་ལས་ལ་ལུ་ཅིག་རིལ་འོང་ལགས། ད་ཨ་ནི་འབད་ནི་འདི་གིས་ཀེ་ཇི་གངམ་འདི་ཨ་ནཱ་ཊེ་ནང་བླུག། ཏེ་ས་སྟོང་འདི་ལེགས་ཤོམ་སྦེ་སྙོམས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ཨ་ནི་སྦེ་ས་སྟོང་སྙོམས་ཞིནམ་ལས་དེ་ལས་ནང་ན་འབག་ནི། ཨ་ནི་སྦེ་ཨ་ནཱ་ལྷོད་ཞིནམ་ལས་ཏེ་བོ་ར་བཀབ་ནི་ད་ཨ་ནི་སྦེ། ཏེ་བོ་ར་འདི་ལེགས་ཤོམ་སྦེ་བཀབ་དགོ། བོ་ར་འདི་ཨིན་ཅི་མིན་ཅི་ཨ་ནི་འདི་ར་བཀབ་དགོ་ལགས། ཇུཊ་ཀྱི་བོ་ར་འདི་ར། ཏེ་བོ་ར་དཀརཔོ་ལོ་དེ་ལས་ཨ་ནི་ཆུ་ཤུར་གྱི་བཟོ་བཟོ་བོ་ར་འདི་ཚུ་གིས་མི་བཏུབ་པས་ལགས། ག་ཅི་སྨོ་ཟེར་ན་ཨ་ནཱ་ཆུ་བླུག་དགོ། ཆུ་བླུགཔ་ད་ལུ་ཆུ་སྡོད་མི་བཏུབ་ལགས། ཐོག་ཁ་ལས་ཆུ་འདི་ཨིན་ཅི་མིན་ཅི་ཆུ་བླུག་དགོ་ལགས། ཉིནམ་རེ་ནང་ཆུ་ཚར་གསུམ་བླུག། བོ་ར་འདི་རློནམ་སྦེ་བཞག་དགོ་ལགས། ཞག་གསུམ་གྱི་རྒྱབ་ཁ་ལས་ཨ་ནི་སྦེ་སྐྱེ་འོང་། ཨ་ནི་སྐྱེ་ཞིནམ་ལས་ཏེ་ད་བོ་ར་འདི་ཁ་ཕྱེ་དགོ། ཨ་ནེམ་ཅིག་ནང་ཆུ་བླུག་དགོཔ་འདི་གནམ་མེད་ས་མེད་གལ་ཆེ། ག་ཅི་སྨོ་ཟེར་ན་ཆུ་མ་བླུག་པ་ཅིན་ཨ་ནི་རྩྭ་འདི་སྐམ་སོང་པ་ཅིན་དེ་ལས་སྐྱེ་མི་བཏུབ། ཏེ་ཧའི་ཌོ་པོ་ནིཀ་ཟེར་མི་མ་པ་ལས་ཆུ་གིས་སྦེ་སྐྱེ་བས། ཏེ་ཆུ་འདི་ཨིན་ཅི་མིན་ཅི་བླུག་དགོ། ཏེ་ཆུ་ཉིནམ་གཅིག་ནང་ཚར་གསུམ་མ་བླུག་པ་ཅིན་ཏེ་ཨ་ནི་རྩྭ་འདི་སྐམ་སོང་པ་ཅིན་སྐྱེ་མི་བཏུབ། བདུན་ཕྲག་གཅིག་ནང་ཨ་ནེམ་ཅིག་འགྱོ་འོང་། དེ་ལས་ཞག་བཅུ་ཐམ་འགྱོཝ་ད་ཨ་ནེམ་ཅིག་འགྱོ་འོང་ལགས། དེ་ལས་བདུན་ཕྲག་གཉིས་ལངམ་ད་ལུ་ཕིཊ་གཅིག་ལྷགཔ་ཅིག་འགྱོ་འོང་། དེ་སྒང་ལས་ཏེ་ང་བཅས་ནོར་ལུག་བྱིན་རན་པས། ལ་ལུ་ཅིག་གིས་མནོ་དོ་འོང་གནམ་མེད་ས་མེད་སོན་དགོ་དོ་འོང་ཟེར། ད་ཊེ་རེ་རེ་ནང་མང་ཤོས་མང་ཤོས་བླུག་པ་ཅིན་ཀེ་ཇི་གང་ལགས། དེ་མེན་པ་ཅིན་གྲམ་800་བླུག་རུང་བཏུབ་པས། 700་བླུག་རུང་བཏུབ་པས། ཏེ་ཀེ་ཇི་གང་བླུག་པ་ཅིན་བརྒྱད་དང་དགུ་གི་བར་ན་ཐོན་འོང་ལགས། ད་འདི་ལུ་འདི་འབད་མ་ཚུགསཔ་ཟེར་ག་ནི་ཡང་མིན་འདུག་ལགས། ད་ལཱ་གི་ནང་ལས་འཇམ་ཤོས་འཇམ་ཤོས་ཨ་ནི་ཨིན་མས་ལགས། ལཱ་འཇམ་ཤོས་མཐུན་རྐྱེན་འདི་ཨ་ཙི་ཐོན་ཁུངས་འདི་སྦོམ་ཤོས་སྦེ་ཏེ་ཨ་ནི་འདི་ག་ནི་བ་འཇམ་པས་ཟེར་ཞུ་ནི་ལགས། ད་མི་ཉམ་ཉག་ཅང་གིས་འབད་རུང་ཡང་ཏེ་འབད་མ་ཚུགསཔ་ག་ནི་ཡང་མེད་ལགས། ཏེ་གུ་ཅིག་སྤུབ་ནི་དང་དེ་ལས་ཊེ་ནང་གེ་ཛ་ཅིག་ཆུ་སྦང་སྦེ་ཊེ་ནང་བླུག་སྦེ་ཏེ་དྲོ་པ་ཕྱི་རུ་ཉིན་མ་ཆུ་བླུག་ནི་ཙམ་ཅིག་ཨིན་མས། ཏེ་ཨ་ནི་འདི་ག་གིས་ཡང་འབད་ཚུགས་ཟེར་ལགས། འདི་ནང་ཐོན་ནི་ལས་ད་རུང་ཨ་ནི་ས་མེད་མི་ཚུ་ལུ་འདི་ཨ་ནི་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་ནི་ལགས། གནམ་དགུན་སྐྱེ་ཡང་མི་བཏུབ་པས། ཏེ་འདི་ནང་ལུ་བཏབ་ནི་གི་ས་མེད། ཨ་ནི་འབདཝ་ད་ལུ་ཏེ་ཨ་ནི་ཁྱིམ་ཆུང་ཀུ་ཅིག་ནང་ཏེ་གུར་ཆུང་ཀུ་ཅིག་ནང་ལུ་ཨ་ནི་བཏབ་འབདཝ་ད་འདི་ཁེ་ཕན་སྦོམ་ར་འདུག་ཟེར་ཞུ་ནི། ཧའི་ཌོ་པོ་ནིཀ་ཕའུ་ཌར་འདི་གནམ་དགུན་ལུ་ཡང་འཛིན་སྐྱོང་འབད་བཏུབ་པའི་ཁར་བཟོ་སྦྱོར་འབད་ཡོད་པའི་ཆ་ཉོ་མ་དགོཔ་ལས་ཟད་འགྲོ་མར་ཕབ་བཏང་ཚུགས་པའི་ཕན་ཡོན་ཡང་ཡོདཔ་ལས་མི་སེར་མང་ཤོས་ཅིག་གིས་ཧའི་ཌོ་པོ་ནིཀ་གི་འཕྲུལ་རིག་ལུ་སྤྲོ་བ་དང་དང་འདོད་བསྐྱེད་དོ་ཡོདཔ་ཨིན་མས། ཝའེ་ཨ་རིན་ཆེ། དུས་ཅི་ཁྱོད་ཀྱི་བུ་འདི་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་ནི་གི་ལོ་རྒྱུས་ཅིག་གོ་ཡི་ཨིན་ན་ཁོ་རེ། ཨིན་ཁོ་རེ། འདི་ཏན་ཏན་ར་ཨིན། ཏེ་ཡོན་ཏན་ཁོག་པ་ལུ་ཡོད་པ་ཅིན་མི་རྣམས་ཀུན་གྱིས་འཕྱོག་རུང་འཕྱོག་མི་ཚུགས་པས་མེན་ན། བསོད་ནམས་སྐྱེ་བ་ལུ་ཡོད་པ་ག་གིས་བཀག་རུང་བཀག་མི་ཚུགས་ཟེར་སླབ་དོ་བཟུམ་སྦེ་ང་ཡང་ལོ་ན་རྒན་ཤོས་ཨ་ནེམ་ཅིག་ལྷོདཔ་ད་རྐངམ་གཡསཔ་ཐུག་གཡོནམ་གུ་བཀལ་སྦེ་ཡབ་རིན་ཆེན་ཟེར་སླབ་རན་མས་ཏེ། ཝའེ་དེ་འབདཝ་ད་ཁོ་རེ་ཚོགས་རྒྱན་འདི་འབདན་ངེའི་བུ་འདི་ལུ་བཙུགས་དགོ་སྨ་རེ་ཁོ་རེ། ཝའེ་པའོ་ཁོང་ཆ་ཁྱབ་ག་ར་ལཱ་ལུ་སྦེ་གང་ཨིན་མས་པ་ཏེ། ཏེ་ཨ་རིན་ཆེ། ཁྱོད་བུ་འདི་ཡང་འདེམས་ངོ་ནང་བཅའ་མར་གཏོགས་ནི་ཡ། དེ་འབདཝ་ད་འདེམས་ངོ་གི་ཁྱད་ཚད་དང་ལྡན་ཏོག་ཏོ་ཅིག་ཡོད་ག་ཏེ། ཝ། ངེའི་བུ་འདི་ལུ་ཡོན་ཏན་དང་ལྕོགས་གྲུབ་ཅིག་མེད་པ་ཅིན་འདི་ནང་བཅའ་མར་མི་གཏོགས་པ་ཏེ། ཁྱོད་འབདན་ཁོ་རེ་དགོཔ་རོགས་བཟའ་མིག་ཏོ་ཆེ་ས་ཁུར་ཆ་སྟག་གི་འབའ་འུ་སྡུག་མི་འདི་བོང་ཀུ་ཨིན་པས་པ་ཡ། ངེའི་བུ་འདི་དྲག་ཤོས་འབདཝ་ཁྱོད་ཁོང་ཁྲོ་ལང་དགོཔ་མིན་འདུག་མེན་ན་ཏེ། ང་ཁོང་ཁྲོ་ལང་ནི་དང་མིག་ཏོ་ཚ་བའི་གི་ལོ་རྒྱུས་མེན། རྒྱལ་ཡོངས་ཚོགས་སྡེ་གི་ འདེམས་ངོ་ཟེར་བའི་སྒང་ལས་འཇམ་ཏོང་ཏོ་ཅིག་དང་ཁ་མ་ཕྱེཝ་བཟུམ་ཅིག་སྦེ་མཐོངམ་འདྲས་མེན་ན། ཡང་ཅིན་ཤེས་ཚད་ལག་ཁྱེར་ཅིག་འབག་ནི་ཡོད་པའི་སྒང་ལས་བཏུབ་འདྲས་ཟེར་མནོཝ་འདྲས་མེན་ན་ཁྱོད་ཀྱིས། མ་པ་ཨཔ་ཀརྨ་འདི་ང་བཅས་གཡུས་ཁ་གི་སྒོ་ཤེས་ཉན་ཤེས་ཅིག་འབདཝ་མ་ཚད་གཡོགཔ་འདྲེསཔ་ཅིག་འབད་ནི་འདི་གིས་དགའ་བ་ལྷག་སྦེ་ཁོ་གིས་མཁྱེན། ཨ་ནི་འབད་ནི་འདི་གིས་བཅུད་ཡོད་པའི་གཏམ་འདི་ཚུ་ང་བཅས་ལུ་ཨ་ཙི་གསུང་གནང་ཝའི། ཏེ་རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེཝ་ཨིན་ཟེར་ང་བཅས་ག་ར་གིས་ཤེས་དགོ། ག་ཅི་སྨོ་ཟེར་བ་ཅིན་ཁོང་གི་ཆ་རྐྱེན་ངོ་མ་འདི་ར་ཁྲིམས་བསྐྱར་ཞིབ་འབད་ནི་དང་ཁྲིམས་བཟོ་འབད་ནི། དེ་ལས་ཚོགས་འདུ་ནང་གཞུང་དང་མི་སེར་རྒྱལ་ཁབ་ཀྱི་དོན་ལུ་ཕན་ཐོགས་པའི་གི་ལས་སྣ་སྲིད་བྱུས་ལ་སོགས་པའི་ཕན་ཐོགས་ཆེ་བའི་ཕྱག་ལཱ་ཚུ་ག་ཅི་ར་མཛད་དེ་ག་འདེམས་ངོ་ཚུ་གིས་ཀུན་ལུ་ཕན་པའི་གི་རྗེས་དྲན་བསླབ་བྱ་ཐབས་ཤེས་རྩ་ཁྲིམས་ལ་སོགས་པ་བཀལ་ཚུགས་མི་དང་གྲོས་བསྡུར་འབད་ཚུགས་མི་འདེམས་ངོ་ཅིག་དགོ། ཨིན་པས་ཏེ། ཤེས་ཚད་ལག་ཁྱེར་ཡོདཔ་ཙམ་ཅིག་གིས་མི་བཏུབ་པས་སྨོ། ག་ཏེ་བཏུབ་ནི་ཝའི། བཅའ་མར་གཏོགས་མི་གིས་གཏོགས་ཏེ་འབད་རུང་གདམ་ཁ་རྐྱབ་མི་འདི་ང་བཅས་མི་སེར་ཚུ་ཨིནམ་ལས་ག་ར་ལུ་ཕན་མི་གི་འདེམས་ངོ་ལྕོགས་གྲུབ་ཅན་ཅིག་དང་ལྷག་པར་དུ་ཚོགས་ཁང་ནང་ལུ་ཁུ་སིམ་སིམ་སྦེ་མ་བཞུགས་པར་སླབ་ཤེསཔ་ཉན་ཤེསཔ་གྲོས་བསྡུར་འབད་ཚུགས་མི་ཅིག་བཙག་འཐུ་འབད་དགོ། ཏེ་འདེམས་ངོ་འདི་གནམ་མེད་ས་མེད་རིག་པ་དང་གནས་སྐབས་ཡོད་མི་ཅིག་ལཱ་གི་ཉམས་མྱོང་ལོ་ངོ་10་ལྷགཔ་ཅིག་ཡོད་མི་ནང་ཏེ་ར་ཁུག་ཁུགཔ་ཐ་དམ་ཚིག་དང་ལས་རྒྱུ་འབྲས་བརྩི་ཤེསཔ་ཅིག་གཞུང་གི་ཁྲིམས་དང་སྲིད་བྱུས་ཧ་གོ་མི་ཅིག་དགོ། ཝའི། ང་བཅས་ཀྱིས་ད་ལྟོའི་གནས་སྟངས་ལེགས་ཤོམ་སྦེ་ཧ་མ་གོ་བར་སྡོད་ནུག་མས། ད་རིས་ནཱ་གིས་ལེགས་ཤོམ་སྦེ་བཤད་སླབ་ནི་འདི་གིས་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཡི། རྒྱལ་ཡོངས་ཚོགས་སྡེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་འབད་ནི་འདི་གིས་ང་བཅས་ར་ཚོགས་རྒྱན་བཙུགས་མི་ཚུ་གིས་ནན་ཏན་སྦེ་བཙག་འཐུ་མ་འབད་བ་ཅིན་མཐའ་མཇུག་ཕམ་ཤོས་ར་ང་བཅས་ར་རྒྱལ་ཁབ་དང་མི་སེར་འོང་མས། ང་གིས་གོ་དོ་བཟུམ་ཅིག་འབད་བ་ཅིན་ང་བཅས་ར་ཕྱོགས་མཐའ་ཚཝ་ཅིག་གཡོག་གི་གོ་སྐབས་ལེན་ནི་ཡོད་པོ། ཨ་ནི་བཟུམ་སྦེ་ད་རིས་ནངས་པ་འདེམས་ངོ་ནང་བཅའ་མར་གཏོགས་མི་ལེ་ཤ་འདུག་ཟེར་གོ་ཡི། ཝའི་ཏེ་འདི་ད་མ་པ་ལས་མི་བཏུབ་པས་མེན་ན་ཏེ། ཏེ་ཨ་ནི་འབདཝ་ད་ཨཔ་རིན་ཆེན་ཁྱོད་ར་འབད་དེ་འབད་རུང་ཁྱོད་ཀྱི་བུ་འདི་ཕྱོགས་མཐའ་ཚ་སྟེ་གི་སྦེ་ལོ་གཅིག་ལས་བརྒལ་མ་འགྱོ་བས། ཁུ་ཆ་བ་གིས་ཟེར་བ་ལུ་རང་ལུ་ཁེ་གོ་ཡོད་ག་མེད་ག་ཅིག་བལྟ་དགོ་པས་ཏེ་མེན་ན། ཏེ་དྲག་ཤོས་ཀྱི་ཡབ་སྦེ་ཞུ་བ་ལུ་བུ་ཨ་ཙི་ཉམས་མྱོང་ཚུད་དགོ་ནི་བཟུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ད་ལྟོ་གནས་སྐབས་ཅིག་ཨཔ་རིན་ཆེན་སྦེ་ར་སྡོད་ད་ཟེར་མེན་ན། ད་གནམ་ལོ་2023་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་གདམ་ཁ་རྐྱབ་ནི་གི་དུས་ཚོད་རན་དོ་ཡོདཔ་ལས་ང་བཅས་ཚོགས་རྒྱན་བཙུགས་མི་ཚུ་གིས་ཚོགས་རྒྱན་གྱི་འགན་འཁྲི་ཧྲིལ་བུམ་འབག་སྟེ་ཉམས་མྱོང་དང་ལྕོགས་གྲུབ་ཅན་གྱི་འདེམས་ངོ་ཅིག་བཙག་འཐུ་འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིག་སེམ་སུང་བྷུ་ཊཱན་གྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་ད་ལས་ཕར་ཚོང་མགྲོན་པ་ཚུ་གིས་གེ་ལེག་སི་S23, S23 པླཱསི་དེ་ལས་S23 ཨལ་ཊ་ཚུ་བཀྲ་ཤིས་འགྲུལ་འཕྲིན་གྱི་ཚོང་མགྲོན་ཞབས་ཏོག་ལྟེ་བ་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཚུ་ལས་ཐོབ་ཚུགས་ཟེར་མས། གོང་གི་འགྲུལ་འཕྲིན་བཞེས་མི་ཚུ་གིས་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB ཐོབ་ནི་ཨིནམ་མ་ཚད་ལོ་ངོ་གཅིག་གི་ཝ་རན་ཊི་ཡོད་ཟེར་མས། ཚོང་མགྲོན་པ་ཚུ་གིས་འགྲུལ་འཕྲིན་གསརཔ་ལག་ལེན་འཐབ་ནི་དང་གཞན་མི་ཁེ་དེ་ཐོབ་ཐབས་ལུ་བརྩོན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000དང་ཡང་ཅིན་བཀྲ་ཤིས་འགྲུལ་འཕྲིན་ཚད་དང་བཀྲ་ཤིས་ཨི་ལེག་ཊོ་ནིགསི་གི་མི་སྡེའི་བརྡ་བརྒྱུད་ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་20་རྒེད་འོག་ཨི་དགེ་ལེགས་ཁ་ལས་སྐྱེས་ལོ་26་ལང་མི་ངོམ་ཀུན་པོ་རྡོ་རྗེ་འདི་ཕུན་ཚོགས་གླིང་ལས་སྦེ་ག་སོང་མེདཔ་བྱང་ཡིབ་ལས་མི་ངོམ་འདི་ག་གིས་ར་མཐོང་སྟེ་འབད་རུང་ཁོ་རའི་ཨ་པ་ཕུརཔ་རྡོ་རྗེ་དང་གཅིག་ཁར་776007587གྱི་ནང་ལུ་འབྲེལ་བ་འཐབ་ནི་དང་ཡང་ན་ཉེ་འདབས་ཀྱི་ཁྲིམས་སྲུང་འགག་སྡེ་ཡིག་ཚང་ནང་ལུ་སྙན་ཞུ་འབད་གནང་ཟེར་ཞུ་བ་འབདཝ་ཨིན་མས། ཨའེ། ངེའི་ཅེ་ཅེ་དང་མཉམ་རྩེདམོ་ཅིག་རྩེ་གེ་མནོ་རུང་རོགས་གཞན་ལུ་ཡོད་མི་རྩེདམོ་བཟུམ་ཨ་པ་རང་གིས་ཉོ་མི་ཚུགས་པས། དེ་འབདཝ་ལས་ང་བཅས་གཉིས་རྩེདམོ་རྩེཝ་མི་བདེན་པས། ཝའེ། ཁྱོད་ཀྱིས་མནོ་མི་འདི་མི་བདེན། ཨ་ལུ་དང་རྩེདམོ་རྩེ་ནི་དོན་ལུ་གཞན་ལུ་ཡོད་མི་རྩེདམོ་བཟུམ་ར་དགོཔ་ཟེར་མེད་པ་ཏེ། གཞན་ཐབས་ཤེས་ལེ་ཤ་ཡོད། ཁྱོད་ར་ནཱ་ཐོན་སྦེ་ཕར་དང་ཚུར་བལྟ་ཤིག། རྩེདམོ་རྩེ་ནི་ཅ་ལ་ཚུ་ཁྱོད་རའི་གདོང་ཁར་འདུག་སྟེ། ད་ འབདན་གནས་སྐབས་ཅིག་ཐོབ་ཅི། ཨ་ལུ་དང་མཉམ་རྩེདམོ་རྩེ་ནིའི་དོན་ལུ་ལཱ་ཁག་སྦེ་ཚོང་ཁང་ནང་ལས་རྩེདམོ་ཉོ་མི་དགོ། ཁྱིམ་ནང་གི་ཅ་ལ་ཧོབ་ཐ་ལི་དང་གཞན་ཅ་ཆས་ལེ་ཤ་ཅིག་ལག་ལེན་འཐབ་སྟེ་ཨ་ལུ་དང་གཅིག་ཁར་སྤྲོ་བ་ཆེ་ཏོག་ཏོ་སྦེ་རྩེདམོ་རྩེ་བཏུབ་ཟེར་ཞུ་ནི། Save the Children. གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་ཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ཡང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་Swift Dzire Model 2010 དང་Toyota Hilux Model 2004, Toyota Hilux Model 2008, Toyota Innova Model 2006, belt loader ལག་ལེན་འཐབ་བཏུབ་མི་གཅིག་དང་མ་བཏུབ་མི་གཅིག་དེ་ལས་པེ་སེན་ཇར་སི་ཊེཔ་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། ཏེ་རིན་བསྡུར་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་གི་བཞེས་སྒོ་སྐྱེལ་འདྲེན་གྱི་ས་ཁོངས་ནང་ལུ་སྦེ་སྤྱི་ཟླ་3པའི་གི་སྤྱི་ཚེས་3དྲོ་པ་ཆུ་ཚོད་10ཐམ་དང་ཕྱེད་ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.drukair.com.bt ནང་ལུ་ཡོདཔ་ད་ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་77778455དང་17632569ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ཡེ་ཤེས་དོན་གྲུབ@drukair.com.bt དང་norbu_gyaltsen@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། You're watching BBS News with me, Kulawati Guragai. Our top stories. Dagana police detains a man for alleged battery. Bhutan lose to Bahrain in opening match of Asian Cricket Council Challenger Cup. Russia-Ukraine war enters second year with no end in sight. The police in Dagana have detained a 23-year-old man from Kurte Gewog in Lhuentse yesterday in connection with an alleged battery case of a 43-year-old lay monk from Gangzur Me Chiwog of Tsenagang Gewog in Dagana. According to an official source, the incident happened around 11:30 a.m. on Thursday in Tashi Ding Gewog in Dagana. The source stated that during the interrogation, the suspect confessed the police to battering the victim without any reason. The suspect also confessed that he has recorded the incident and later shared the video in a messenger group. The suspect believed that one of the group members shared the video to others on the same day. Both the suspect and the victim tested negative for drug use. The police, along with Desuups in Trashiyangtse, are searching for a 17-year-old girl who went missing on Wednesday after she jumped into the Drangme Chhu. They have been searching for the girl along the river for the last three days. The incident reportedly happened after the girl failed her class 10 board exams. According to the Pema Center Secretariat, which functions as an apex center for mental health services in the country, most self-harm cases are related to mental disorders. Although self-harm in itself is not a mental disorder, the behavior indicates the need for better coping skills. Those exhibiting warning signs and their relatives are recommended to seek help from professionals such as psychiatrists, counselors, and psychologists. People are also advised to call the toll-free helpline 1010 or 112. The drinking water shortage facing the residents of Kopar village at Dewathang Gewog in Samdrup Jongkhar will soon be solved. The villagers are constructing new water distribution lines and tanks with support from the district administration and the Dewathang Gewog administration. The Gewog administration expects to complete the works within June this year. Of the 39 households, 20 in the lower part of the Kopar village are facing difficulty in getting sufficient water. Storing water in drums has become an everyday task whenever they receive water. Residents say water is not sufficient since both the upper and lower villages share the same water distribution lines and tanks connected to the Rangrung stream. As we share distribution lines and tank, when we release the water here, there is no supply to the lower part of the village. We manage the water supply here by ourselves from a small stream and it is not enough. Taps provided by the government do not receive any water. Whatever we do in the village, we need water. If there is enough water, we can maintain cleanliness and can also cultivate vegetables. Water here is not sufficient. We supplied the water here privately, but it is not enough. There aren't any places we can go to fetch water also. It is difficult without water. However, their problem is likely to resolve soon, as the construction of separate water tanks and distribution lines to the lower village is ongoing at a cost of more than 1 million ngultrum. Once complete, Lower Kopar village will get a water tank with a capacity of 4,000 liters, a 1,000-liter water distribution tank, and close to 3-kilometer long pipelines. The villagers are executing the water supply construction works. The Gewog administration is supplying materials, while the district administration is providing technical support. For Kinley Wangchuk in Samdrup Jongkhar, Devika Pradhan, BBS News. Access to a farm road contributes to generating increased agricultural income and easing marketing of agricultural produce, thereby enhancing the quality of rural life. And this is exactly what the people of Ijuk village at Singye Gewog in Sarpang are experiencing. The completion of the 9-kilometer farm road has uplifted the lives of people there. Ijuk village is one of the most remote villages in Singye Gewog. Almost 20 kilometers from Sarpang, Ijuk village has remained cut off in the absence of a road. But with the completion of the first cutting, the people say their lives have become convenient and easier. Orange is one of the main sources of income for the people in the village. And access to a farm road is expected to open up economic opportunities and provide easy access to the market. गाडीको बाटो पुगेपछि त हामीलाई With the arrival of the road, it has become convenient for us. In the past, we had a hard time incurring more expenses and fetching less amount for oranges. But now we hope the arrival of the road would help us fetch a better price. दाम पनि पाउँछ होला भन्ने ठुलो आशा छ। एकदम खुसी भयो, राम्रो भयो। We are very happy and hope it will be convenient for us. We had to carry rations on our backs from town in the past, but not anymore with access to a farm road. गाडीमा सजिलो भयो। हामीलाई साह्रो दुःख थियो, किनभने हामीले We had a hard time in the past because we grew varieties of vegetables but were not able to sell in the absence of a road and access to market. We had to feed them to our cattle. Now our vegetables will not go to waste. हामी अलिअलि त्यसबाट इन्कम लिनेछौँ। सर्पङ पुग्नु It used to take around 3.5 hours to reach Sarpang town on foot and would take 4.5 hours to return to our village. But now it takes a little more than half an hour. आधी घन्टा अलिक बेसी लाग्छ। Singye Gup said the first cutting of the 6.5-kilometer farm road from Lepchakha Chiwog was constructed in 2021 at 2 million ngultrum. The remaining 2.5 kilometer till Yijuk village, which began in December last year, was completed recently. It was constructed spending more than 700,000 ngultrum. The Gup added that although there are only two households in Yijuk village, access to a farm road might encourage other thumb holders to return to the village for settlement. Almost all the remote villages of 12 gewogs in the district now have access to a farm road. Sarpang has constructed more than 90 farm roads so far. For Karma Wangdi in Sarpang, Namgay Dem, BBS News. The Bhutan Tendrel Party revealed two more candidates today. The candidates will represent a constituency each in Samtse and Chukha. With this, the party has declared 23 candidates so far. Maita Raj Rai is Bhutan Tendrel Party's candidate from Phuentsholing constituency in Chukha. With a Bachelor of Commerce from North Bengal University in India, the 32-year-old served as sales and marketing officer in various private agencies for 5 years. Before joining politics, he was the owner of a private survey company. 37-year-old Deepak Sunwar is representing the party from Dophuchen Tading constituency in Samtse. With a Bachelor of Commerce from North Bengal University in India, he has worked as a contractor and a businessman for 12 years. Bhutan Tendrel Party is the country's fifth registered political party following BKP's deregistration last month. Namgay Dem, BBS News. The Bhutanese men's cricket team lost their opening match of the Asian Cricket Council Challenger Cup against Bahrain by seven wickets today. The tournament is being played in Bangkok, Thailand. Put in to bat first after losing the toss, Bhutan managed to score 104 runs. Only three Bhutanese batsmen managed to score in double digits, with Thinley Jamtso's 29 runs being the top score. In reply, Bahrain chased down the total with seven wickets to spare. Bhutan is pegged with the Maldives, Iran and Bahrain in Group A. Top two teams will progress to the semi-finals. The tournament is a pathway to the Men's Asia Cup. In the next match, Bhutan will take on Iran on Sunday. Today marks 1 year of the Russia-Ukraine war. Russian President Vladimir Putin launched his full-scale invasion of President Zelensky-led Ukraine, calling it a special military operation. He sent up to 200,000 soldiers into Ukraine to demilitarize the neighboring nation. According to international media reports, a year later, more than 150,000 people have died on each side, a number of infrastructures have been destroyed, and thousands of civilians have died, with more than 13 million people made refugees or displaced within Ukraine. The war is still raging, and neither Russia has lost the battle nor Ukraine. But the ongoing Russia-Ukraine conflict has sent numerous shocks to the global economy. It crippled the global supply chain, triggering a global food shortage and resulting in high inflation rates in countries. Tributes flew from all over the world to mark the 1-year anniversary of Russia's invasion of Ukraine. Candlelight vigils were held in New York, and in Paris, the Eiffel Tower was lit up in the colors of the Ukrainian flag, while in Warsaw, protesters took to the streets to demand an end to the violence. Sonam Pem for BBS News. Reminder of the headlines. Dagana police detains a man for alleged battery. Bhutan lose to Bahrain in opening match of Asian Cricket Council Challenger Cup. Russia-Ukraine war enters second year with no end in sight. In weather forecast for the next 3 days from the National Center for Hydrology and Meteorology, mostly cloudy weather with light rain is expected towards evening and night hours over northern, central and isolated places of eastern parts of the country. Gusty winds with thunder and lightning are also likely over isolated places of the western, central and eastern parts of the country on Sunday. That is all we have from our news studio. For more updates, visit us at bbs.bt. We're also on Facebook, Twitter, Instagram and YouTube. Thank you for joining us. See you next time. The Tashi Electronics, also known as Samsung Bhutan, is excited to announce that the much anticipated Galaxy S23, S23 Plus, and S23 Ultra are now available from all TashiCell customer care centers and TashiCell authorized resellers. With every device that you buy, you get a monthly mobile data of 19,170 MB free for 6 months and a Samsung extended warranty of 1 year is available. Be the first to upgrade your mobile experience and get your hands on the latest Samsung device. For details, call 7700 or check the official social media pages of TashiCell and Tashi Electronics. Mr. Kumbu Dorji, 26-year-old from Gelekha of Nyisho Gewog under Wangdue Phodrang Dzongkhag, has gone missing since 6 months ago from Phuentsholing. Therefore, if anyone comes across him, may contact his father, Phup Dorji, at 77607587, or you may inform to the nearest police station. The Government Technology Agency invites interested consultant firms to submit the expression of interest for the hiring of a consultant firm to develop the fiber to the X, FTTX, and fixed wireless access implementation plan for Bhutan. For more details, please log on to https://www.tech.gov.bt. The Drukair Corporation Limited announces the sale of Swift Dzire Model 2010, Toyota Hilux Model 2004, Toyota Hilux Model 2008, Toyota Innova Model 2006, one unserviceable belt loader and one serviceable belt loader Model 2004, and one passenger step Model 2004 through public auction at catering premises, Paro International Airport, on 3rd of March 2023 at 10:30 a.m. Therefore, the bidders are requested to inspect motor vehicles prior to the auction, as the auction is on as whereis basis status. The terms and conditions are available on their website at www.drukair.com.bt. For further information, please contact the procurement section at 77778455 or 17632569, or email at yeshedondup@drukair.com.bt and norbu_gyaltsen@drukair.com.bt. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 a.m. to our procurement section, head office, Chubachu in Thimphu, and it will be opened on the same day at 11 a.m. For further information, please log on to www.bbs.bt or email at procurementbbs.bt@gmail.com or call 02322600. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. Kuzuzangpo la, here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of Nga Lu Sung Chi Tang will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan storytelling series, The Silly Leopard, Ashi Dungley Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lhudrub and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phagpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilburi, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilburi stands the fabled Gandhola Ground, the sacred site of enlightenment, revered as the oldest meditation site of Karsha. In some ancient texts, Gandhola refers to the local temple as well as to the whole Drilburi mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by dakas and dakinis. Innumerable devotees from Karsha and abroad circumambulate the sacred Drilburi to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilburi is worth three Koras of Mount Kailash. It is only good karma that brings us to Drilburi, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་འདི་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། འདི་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་1000་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Karsha after Gandhola Hermitage on Drilburi. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1200 years. The story behind the emergence of this holy image is quite amazing and immortal. जिस हाउस में रहते हैं, वहाँ हम बोलते हैं खाशा, खाशा फकबा रिम्पोछे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདིའི་ཕྱི་ལོགས་འདི་ལྷ་ཁང་འདི་འདི་ནི་མི་མ་ཡིན་གྱི་ ཉི་མ་ཚར་གཅིག་ར་དེ་སྦྱང་དགོ་ལགས་ཟེར་དེ་བྱུང་ཟེར་དེ་ད་ཅིག་དེ་འདྲ་ལ་ཡོད་དོ། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20 ནས་ 24 ཡོད་ར། དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི་མ་རུ་ཏ་ཟེར་མཁན་འདི་དེ་གི་གནས་ཨིན་ཟེར། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phagpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilburi stands a cave facing the peak of Drilburi, where Gotsangpa meditated and realized the sacred practices. ཁོ་གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཅིག་ཕེབས་ནས་དེ་ལས་སྐུ་མཚམས་བཞུགས་རེ་དེ་འདྲ་གསུངས་ཀྱི་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་འདི་ལ་སྐུ་མཚམས་བཞུགས། ཡང་ཁོ་རང་གི་གདན་ས་འདྲ་པོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་གོ་ཚང་པའི་ཕུག་པ་ཡོད་པས། ད་ལྟོ་ དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་རྒོད་ཚང་པའི་ཕུག་པ་ཡོད་པའི་རྒོད་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱིས་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ད་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་འདི་ལོ་ཀལ་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལགས་ཡོད་ལགས། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལགས་ཡོད་ལགས། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཀྱི་མེད་ཡང་མིན། ད་ཁོང་གི་ད་དེའི་རྒྱབ་དེ་ལ་བྲག་འོག་དེ་ལ་ཁོང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད། ད་དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་ཨིན་གསུངས་ཡོད་འདུག་ལགས། ཁོང་ཚོ་ད་རྒྱལ་བ་རྒོད་ཚང་པ་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནི་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་རྒོད་ཚང་པ་ནང་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གི་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the Juniper Auspicious Sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁ་ཡོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་འབད་ནི་འདི་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁ་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ལས་ཞལ་བཞེས་ཐོབ་པ་ཅིན་ང་བཅས་ཡར་ བཏང་ནི་གི་རེ་བ་ར་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400་ལྷག་སོང་ནུག། ལོ་400་ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་ཕྱི་ལོ་1912་ནས་ཕྱག་བཏབ་ནས་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་ཡོད་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྡོར་གདན་ཤཱཀྱ་ཤྲཱི་འདྲ་པོ་ཅིག་དང་གུ་རུ་གྲུབ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripen Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་དེ་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. བླ་མ་གྲྭ་པ་ཨ་ནི་གྲྭ་པ་བརྒྱད་དགུ་ཙམ་དགུ་ཙམ་ཅིག་ཡོད་རེད། ཨ་ནི་11་12་ཙམ་ཅིག་ཡོད་རེད། The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. The Tashi Electronics, also known as Samsung Bhutan, is excited to announce that the much anticipated Galaxy S23, S23 Plus, and S23 Ultra are now available from all TashiCell customer care centers and TashiCell authorized resellers. With every device that you buy, you get a monthly mobile data of 19,170 MB free for 6 months and a Samsung extended warranty of 1 year is available. Be the first to upgrade your mobile experience and get your hands on the latest Samsung device. For details, call 7700 or check the official social media pages of TashiCell and Tashi Electronics. Mr. Kumbu Dorji, 26-year-old from Gelekha of Nyisho Gewog under Wangdue Phodrang Dzongkhag, has gone missing since 6 months ago from Phuentsholing. Therefore, if anyone comes across him, may contact his father, Phup Dorji, at 77607587, or you may inform to the nearest police station. The Government Technology Agency invites interested consultant firms to submit the expression of interest for the hiring of a consultant firm to develop the fiber to the X, FTTX, and fixed wireless access implementation plan for Bhutan. For more details, please log on to https://www.tech.gov.bt. The Drukair Corporation Limited announces the sale of Swift Dzire Model 2010, Toyota Hilux Model 2004, Toyota Hilux Model 2008, Toyota Innova Model 2006, one unserviceable belt loader and one serviceable belt loader Model 2004, and one passenger step Model 2004 through public auction at catering premises, Paro International Airport, on 3rd of March 2023 at 10:30 a.m. Therefore, the bidders are requested to inspect motor vehicles prior to the auction, as the auction is on as whereis basis status. The terms and conditions are available on their website at www.drukair.com.bt. For further information, please contact the procurement section at 77778455 or 17632569, or email at yeshedondup@drukair.com.bt and norbu_gyaltsen@drukair.com.bt. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 a.m. to our procurement section, head office, Chubachu in Thimphu, and it will be opened on the same day at 11 a.m. For further information, please log on to www.bbs.bt or email at procurementbbs.bt@gmail.com or call 02322600. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. Kuzuzangpo la, here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of Nga Lu Sung Chi Tang will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan Storytelling series, The Silly Leopard, Ashi Dungley Dolma, The Mother and the Ghost, and The Pope That Provided Food will be read by well-known personalities. In Ancient Cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you're watching BBS News with me, Kulawati Guragai. Our top stories. Dagana police detains a man for alleged battery. Bhutan lose to Bahrain in opening match of Asian Cricket Council Challenger Cup. Russia-Ukraine war enters second year with no end in sight. The police in Dagana have detained a 23-year-old man from Kurte Gewog in Lhuentse yesterday in connection with an alleged battery case of a 43-year-old lay monk from Gangzurme Chiwog of Tsenagang Gewog in Dagana. According to an official source, the incident happened around 11:30 a.m. on Thursday in Tashiding Gewog in Dagana. The source stated that during the interrogation, the suspect confessed the police to battering the victim without any reason. The suspect also confessed that he has recorded the incident and later shared the video in a messenger group. The suspect believed that one of the group members shared the video to others on the same day. Both the suspect and the victim tested negative for drug use. The police, along with Desuups in Trashiyangtse, are searching for a 17-year-old girl who went missing on Wednesday after she jumped into the Drangmechhu. They have been searching for the girl along the river for the last 3 days. The incident reportedly happened after the girl failed her class 10 board exams. According to the Pema Center Secretariat, which functions as an apex center for mental health services in the country, most self-harm cases are related to mental disorders. Although self-harm in itself is not a mental disorder, the behavior indicates the need for better coping skills. Those exhibiting warning signs and their relatives are recommended to seek help from professionals such as psychiatrists, counselors, and psychologists. People are also advised to call the toll-free helpline 1010 or 112. The drinking water shortage facing the residents of Kopur village at Dewathang Gewog in Samdrup Jongkhar will soon be solved. The villagers are constructing new water distribution lines and tanks with support from the district administration and the Dewathang Gewog administration. The Gewog administration expects to complete the works within June this year. Of the 39 households, 20 in the lower part of the Kopur village are facing difficulty in getting sufficient water. Storing water in drums has become an everyday task whenever they receive water. Residents say water is not sufficient since both the upper and lower villages share the same water distribution lines and tanks connected to the Rangrung stream. As we share distribution lines and tank, when we release the water here, there is no supply to the lower part of the village. We manage the water supply here by ourselves from a small stream and it is not enough. Taps provided by the government do not receive any water. Whatever we do in the village, we need water. If there is enough water, we can maintain cleanliness and can also cultivate vegetables. Water here is not sufficient. We supplied the water here privately, but it is not enough. There aren't any places we can go to fetch water also. It is difficult without water. However, their problem is likely to resolve soon, as the construction of separate water tanks and distribution lines to the lower village is ongoing at a cost of more than 1 million ngultrum. Once complete, Lower Kopur village will get a water tank with a capacity of 4,000 liters, a 1,000-liter water distribution tank, and close to 3-kilometer long pipelines. The villagers are executing the water supply construction works. The Gewog administration is supplying materials, while the district administration is providing technical support. For Kinley Wangchuk in Samdrup Jongkhar, Devika Pradhan, BBS News. Access to a farm road contributes to generating increased agricultural income and easing marketing of agricultural produce, thereby enhancing the quality of rural life. And this is exactly what the people of Yujup village at Singye Gewog in Sarpang are experiencing. The completion of the 9-kilometer farm road has uplifted the lives of people there. Yujup village is one of the most remote villages in Singye Gewog. Almost 20 kilometers from Sarpang, Yujuk village has remained cut off in the absence of a road. But with the completion of the first cutting, the people say their lives have become convenient and easier. Orange is one of the main sources of income for the people in the village. And access to a farm road is expected to open up economic opportunities and provide easy access to the market. गाडीको बाटो पुगेपछि त हामीहरूलाई With the arrival of the road, it has become convenient for us. In the past, we had a hard time incurring more expenses and fetching less amount for oranges. But now we hope the arrival of the road would help us fetch a better price. दाम पनि पाउँछ होला भन्ने ठुलो आशा छ। एकदम खुसी भयो, राम्रो भयो। We are very happy and hope it will be convenient for us. We had to carry rations on our backs from town in the past, but not anymore with access to a farm road. एकदमै गाडीमा सजिलो भयो। हामीलाई साह्रो दुःख थियो, किनभने हामीले We had a hard time in the past because we grew varieties of vegetables but were not able to sell in the absence of a road and access to market. We had to feed them to our cattle. Now our vegetables will not go to waste. हामी अलिअलि त्यसबाट इन्कम लिनेछौँ। सर्पङ पुग्नु It used to take around 3.5 hours to reach Sarpang town on foot and would take 4.5 hours to return to our village. But now it takes a little more than half an hour. आधी घन्टा अलिक बेसी लाग्छ। Singye Gup said the first cutting of the 6.5-kilometer farm road from Lapchakha Chiwog was constructed in 2021 at 2 million ngultrum. The remaining 2.5 kilometer till Yujuk village, which began in December last year, was completed recently. It was constructed spending more than 700,000 ngultrum. The Gup added that although there are only two households in Yujuk village, access to a farm road might encourage other thum holders to return to the village for settlement. Almost all the remote villages of 12 gewogs in the district now have access to a farm road. Sarpang has constructed more than 90 farm roads so far. For Karma Wangdi in Sarpang, Namgay Dem, BBS News. The Bhutan Tendrel Party revealed two more candidates today. The candidates will represent a constituency each in Samtse and Chukha. With this, the party has declared 23 candidates so far. Maita Raj Rai is Bhutan Tendrel Party's candidate from Phuentsholing constituency in Chukha. With a Bachelor of Commerce from North Bengal University in India, the 32-year-old served as sales and marketing officer in various private agencies for 5 years. Before joining politics, he was the owner of a private survey company. 37-year-old Deepak Sunwar is representing the party from Dophuchen Tading constituency in Samtse. With a Bachelor of Commerce from North Bengal University in India, he has worked as a contractor and a businessman for 12 years. Bhutan Tendrel Party is the country's fifth registered political party following BKP's deregistration last month. Namgay Dem, BBS News. The Bhutanese men's cricket team lost their opening match of the Asian Cricket Council Challenger Cup against Bahrain by 7 wickets today. The tournament is being played in Bangkok, Thailand. Put in to bat first after losing the toss, Bhutan managed to score 104 runs. Only three Bhutanese batsmen managed to score in double digits, with Thinley Jamtso's 29 runs being the top score. In reply, Bahrain chased down the total with 7 wickets to spare. Bhutan is pegged with the Maldives, Iran and Bahrain in Group A. Top two teams will progress to the semi-finals. The tournament is a pathway to the Men's Asia Cup. In the next match, Bhutan will take on Iran on Sunday. Today marks 1 year of the Russia-Ukraine war. Russian President Vladimir Putin launched his full-scale invasion of President Zelensky-led Ukraine, calling it a special military operation. He sent up to 200,000 soldiers into Ukraine to demilitarize the neighboring nation. According to international media reports, a year later, more than 150,000 people have died on each side, a number of infrastructures have been destroyed, and thousands of civilians have died, with more than 13 million people made refugees or displaced within Ukraine. The war is still raging, and neither Russia has lost the battle nor Ukraine. But the ongoing Russia-Ukraine conflict has sent numerous shocks to the global economy. It crippled the global supply chain, triggering a global food shortage and resulting in high inflation rates in countries. Tributes flew from all over the world to mark the 1-year anniversary of Russia's invasion of Ukraine. Candlelight vigils were held in New York, and in Paris, the Eiffel Tower was lit up in the colors of the Ukrainian flag, while in Warsaw, protesters took to the streets to demand an end to the violence. Sonam Pem for BBS News. Reminder of the headlines. Dagana police detains a man for alleged battery. Bhutan lose to Bahrain in opening match of Asian Cricket Council Challenger Cup. Russia-Ukraine war enters second year with no end in sight. In weather forecast for the next 3 days from the National Center for Hydrology and Meteorology, mostly cloudy weather with light rain is expected towards evening and night hours over northern, central and isolated places of eastern parts of the country. Gusty winds with thunder and lightning are also likely over isolated places of the western, central and eastern parts of the country on Sunday. That is all we have from our news studio. For more updates, visit us at bbs.bt. We're also on Facebook, Twitter, Instagram, and YouTube. Thank you for joining us. See you next time. The Tashi Electronics, also known as Samsung Bhutan, is excited to announce that the much anticipated Galaxy S23, S23 Plus, and S23 Ultra are now available from all TashiCell customer care centers and TashiCell authorized resellers. With every device that you buy, you get a monthly mobile data of 19,170 MB free for 6 months and a Samsung extended warranty of 1 year is available. Be the first to upgrade your mobile experience and get your hands on the latest Samsung device. For details, call 7700 or check the official social media pages of TashiCell and Tashi Electronics. Mr. Kumbu Dorji, 26-year-old from Gelekha of Nyisho Gewog under Wangdue Phodrang Dzongkhag, has gone missing since 6 months ago from Phuentsholing. Therefore, if anyone comes across him, may contact his father, Phup Dorji, at 77607587, or you may inform to the nearest police station. The Government Technology Agency invites interested consultant firms to submit the expression of interest for the hiring of a consultant firm to develop the fiber to the X, FTTX, and fixed wireless access implementation plan for Bhutan. For more details, please log on to https://www.tech.gov.bt. The Drukair Corporation Limited announces the sale of Swift Dzire Model 2010, Toyota Hilux Model 2004, Toyota Hilux Model 2008, Toyota Innova Model 2006, one unserviceable belt loader and one serviceable belt loader Model 2004, and one passenger step Model 2004 through public auction at catering premises, Paro International Airport, on 3rd of March 2023 at 10:30 a.m. Therefore, the bidders are requested to inspect motor vehicles prior to the auction, as the auction is on as whereis basis status. The terms and conditions are available on their website at www.drukair.com.bt. For further information, please contact the procurement section at 77778455 or 17632569, or email at yeshedondup@drukair.com.bt and norbu_gyaltsen@drukair.com.bt. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 a.m. to our procurement section, head office, Chubachu in Thimphu, and it will be opened on the same day at 11 a.m. For further information, please log on to www.bbs.bt or email at procurementbbs.bt@gmail.com or call 02322600. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. Kuzuzangpo la, here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of Nga Lu Sung Chi Tang will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan storytelling series, The Silly Leopard, Ashi Dungley Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. In the highland Himalayas of Himachal Pradesh, Lahaul is a major center of pilgrimage renowned throughout North India. It has been a place of attraction for legendary Mahasiddhas, yogis, and pilgrims from early Tantric Buddhism, and it is still respected by many Buddhists. Garsha Khandroling, the land of Dakinis, as the Lahaul Valley is called, is a sacred land of Vajrayana. The living folk tales in the valley still echoes the stories of renowned Indian Buddhist saints like Gonpo Lhudrub and Drilbupa, who lived in the valley more than 1,000 years ago. As the yogic movement continued throughout the centuries, Garsha has retained its image as a unique region blessed with sacred history and culture. The abodes of Chakrasamvara at Drilburi, Vajravarahi at Markula, and Avalokiteshvara at Phakpa imparted a set of other sacred sites, self-risen images, temples, and stupas. Garsha Khandroling is indeed the land of the Dakinis. At the heart of Garsha rises the sacred mountain of Drilburi, the palace of the Buddha's enlightened body associated with Chakrasamvara or the supreme wheel of bliss. Drilburi is a name that originates from the Indian Mahasiddha Drilbupa or Ghantapa. Drilbupa is said to have realized the supreme blessing by relying on an enlightened guru and for also having introduced a tantra of Chakrasamvara to the human dimension. His biographies relate that he was first a prince of Nalanda and then he became a scholar monk. Instructed by his guru, Drilbupa traveled to Oddiyana and was initiated by Vajravarahi there. Later, he dropped his monastic discipline and took a consort, but the king of Orissa tried to defeat him. During the confrontation, Drilbupa flew away into the sky, transforming his form into Chakrasamvara and his partner into Vajravarahi, never to appear in the human realm again. Consequently, the Mahasiddha Drilbupa reached the highest siddhi of full enlightenment by meditating in Yosel Vajraphu at Sila, the adamantine cave of clear light. Since then, this rocky mountain has been regarded as his eternal abode of Chakrasamvara. མང་ཤོས་བདེ་མཆོག་གི་གནས་ཨིན། རི་གཡས་གཡོན་ག་ར་བདེ་མཆོག་གི་གནས་ཨིན། དེ་ནང་ལུ་བདེ་མཆོག་དྲིལ་བུ་པ་གི་གནས་གཙོ་ཆེ་ཤོས་ཅིག་བདེ་མཆོག་དྲིལ་བུ་པ་གི་གནས་ཞུ། དྲིལ་བུ་པ་གི་གནས་ཨ་ནཱ་གདོང་ཁར་ཨིན། དེའི་གཡས་ཕྱོགས་ལུ་དེ་ནི་ཨ་ནི་ག་ཅི་ལོ་སངས་རྒྱས་རབས་བདུན། སངས་རྒྱས་རབས་བདུན་ཡོད། གན་དྷོ་ལ་ཟེར་ཏེ་ད་དེ་གན་དྷོ་ལ་ཟེར་མི་དེ་ང་བཅས་གནས་གནམ་མེད་ས་མེད་རྙིངམ་ཅིག་ཨིན་མས། དེ་འབདཝ་ད་དེ་ཨ་ནི་ཨིན་ཟེར་མི་གསལ་ཏོག་ཏོ་ཅིག་ད་ལྟོ་ང་གིས་ཞུ་མ་ཚུགས། At the foot of Drilburi, the confluence of two rivers, Chandra and Bhaga, is also considered a holy place of Yab Yum union displayed by Chakrasamvara. On the edge above the sacred slopes of Drilburi stands the fabled Gandhola Ground, the sacred site of enlightenment, revered as the oldest meditation site of Karsha. In some ancient texts, Gandhola refers to the local temple as well as to the whole Drilburi mountain itself, a very sacred shrine that welcomed a continuous flow of pilgrims and yogis who practice Vajrayana Buddhism. Since then, the pilgrimage to this abode is a great purifier because the mountain appeared as the self-created stupa empowered by dakas and dakinis. Innumerable devotees from Karsha and abroad circumambulate the sacred Drilburi to purify their body, speech, and mind. Although ordinary eyes cannot see the existence of Chakrasamvara, its presence was felt by His Holiness the Gyalwa Drukpa Rinpoche when he heard the mantra of Chakrasamvara resounding all around while performing his first Kora in 1996. His Holiness therefore explained that a single Kora of Drilburi is worth three Koras of Mount Kailash. It is only good karma that brings us to Drilburi, truly wonderful and a sublime residence for all religious practitioners, for all living beings. A little over 40 kilometers away from Kelong, starting from the crossroads above the confluence of Chandrabhaga River, on the way towards Jammu, tucked away by the falls of the mountains, sitting on top of the hill, overlooking the valley below, is the settlement of Triloknath. For the Hindu, Triloknath is a temple. For Buddhists, it is a Goenpa, a place of great worship. ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར་ས་དེ་ལུ་དེ་ལས་ང་བཅས་འཕགས་པ་སྤྱན་རས་གཟིགས་རང་བྱོན་ཕྱག་དྲུག་པ་ཅིག་བཞུགས་ཡོད། དེ་ཚུ་སྟོང་གི་ཡར་ལྟག་ལས་ཙང་ཙ་ར་ཨིན་མས། ལོ་1000་ལྷག་སོངམ་ཙང་ཙ་ར་ཨིན་མས། Historically, this is the earliest Buddhist monastery of Karsha after Gandhola Hermitage on Drilburi. The most sacred fact about this temple is that it is considered to be the residence of noble Avalokiteshvara, the Buddha of universal compassion, Chenrezig. According to a few written records, the Goenpa was said to have been established sometime around the late 9th century, and the sacred white marble statue crowned by the Buddha of Infinite Light apparently stood here for about 1200 years. The story behind the emergence of this holy image is quite amazing and immortal. जिस हस्बैंड रहते हैं, वहाँ हम बोलते हैं खाशा, खाशा फकबा रिम्बुचे। वो हम टिबेटन में यही बोलते हैं। Local tradition relates that the holy image appeared by itself from the encounter of a shepherd with Chenrezig on this mountain. Legend says that the deity would emerge from the lake and drink milk from the goats. The villagers then suspected that the shepherd was stealing their milk. The shepherd, who knew the truth, requested the deity to come downhill and confirm his story. Chenrezig then transformed and left only the statue as a testimony to the shepherd boy's story. It was overnight enshrined with the spiritual help of the delighted local spirits. The lake was miraculously emptied, but the lake spot is still regarded as the original home of Chenrezig. It is also called Ome Tso, the Milky Lake, and this stream that actually flows from Ome Tso always appears white. འདིའི་ཕྱི་ལོགས་འདི་ལྷ་ཁང་འདི་དེ་ནས་མི་མ་ཡིན་གྱི་ ཉི་མ་ཚར་གཅིག་ར་ཏེ་བཞེངས་དགོ་ལགས་ཟེར་ཏེ་ཞུ་ཟེར་ཏེ་དེ་ཅིག་དེ་འདྲ་ལུ་ཡོད་དོ། With this sacredness associated to Garsha Phagpa, many Buddhists from the Himalayan valleys customarily come to seek its power and active blessings associated with universal compassion from Chenrezig. Unlike in other places, this unequaled abode of compassion holds importance in the heart of both Hindus and Buddhists. After visiting this holy place, taking the same route towards Jammu for about an hour's drive from Garsha Phagpa, we reach Udaipur. Here, the mandala of Heruka stands intact since the time of the historical Buddha. Like all the 24 Heruka and Dakini places, Maru is also considered an important holy site of Chakrasamvara, a site of power where the negative forces of evil are conquered. Maru, connected to the feet and toes of the Vajrakaya, is the realm of the underground Dakinis, presided over by Chakravartini and Virochana, the emanations of Vajravarahi and Heruka. གནས་ཆེན་20་ནས་24་ག་ར་དེའི་ནང་ལོགས་ནས་འདི་མ་རུ་ཏ་ཟེར་མཁན་འདི་མ་རུ་ཏ་ཟེར་མཁན་འདི་དེ་གི་གནས་ཨིན། According to the people, a shrine dedicated to Vajravarahi had been erected at Maru in very ancient times, and there was once a six-armed image of her. Therefore, the goddess inside the temple is regarded as a form of Vajravarahi by all Buddhists. Just outside the temple, the actual tantric spot of Maru lies in the form of a heavy stone, the Buddha's toe. It is said that unless some purity is achieved, a single person cannot lift this stone from the ground despite its modest size, because of the underground Dakinis. But some say that the key site is yet to be found in a cave on a nearby steep cliff, the very cave of Vajravarahi. However, the presence of Dakinis around the shrine can be ascertained by the amazing footprint they embedded in the solid rock. One of these footprints is enshrined and worshipped just meters from the temple towards the heavy stone. Here, through proper worship, all our unhappiness, delusions, and obstacles are said to be dispelled. In spirituality, all things are predominantly sacred, but they require an equally sacred mind to appear in their true nature. Coming back to Kelong from Phagpa and Udaipur, we catch a glimpse of some sacred hermitages and monasteries in Kelong. Just on the slope of Drilburi stands a cave facing the peak of Drilburi, where Gotsangpa meditated and realized the sacred practices. ཁོ་གོ་ཚང་པ་བཞུགས་ནས་དེའི་ཕྱིས་སུ་ཡང་ང་ཚོ་གི་བཀའ་བརྒྱུད་རྒྱལ་བ་གོང་མ་ཁག་མང་པོ་ཞིག་ཕེབས་ནས་དེ་ལས་སྐུ་མཚམས་བཞུགས་རེ་དེ་འདྲ་གསུངས་ཡོད་འདུག། དེ་ནས་དེ་ནས་གཞུག་ལ་ཀུན་དགའ་རིན་པོ་ཆེ་སྐུ་གོང་མ་ཡང་ཁོང་དེ་ལ་སྐུ་མཚམས་བཞུགས་ཡང་ཁོ་རང་གི་གདན་ས་འདྲ་བོ་དེ་ཆགས་ནས་ཡོད་རེད། This cave is still regarded as a sacred site of Gotsangpa, where most of the practitioners choose to meditate and benefit from Gotsangpa's powerful blessing. In Garsha, Mahasiddha Gotsangpa is respected as Buddha Shakyamuni himself. On the ceiling of Gotsang Cave, one can see the footprint, which locals refer to as the footprint of a Dakini. Today, this retreat place is known as Gotsang Lama Goenpa. སྐུ་ཐོག་གོང་མ་གི་གདན་ས་བཟུམ་ཅིག་ཨིན་མས། དགོན་པ་ཟེར་སྦོམ་ཅིག་ཏེ་ག་ནི་ཡང་མེད། སྒྲུབ་སྡེ་ཨིན་མས། སྒྲུབ་སྡེ་ཆུང་ཀུ་ཅིག་མ་གཏོགས་ག་ནི་ཡང་མེད། ཏེ་ཨ་ནཱ་ལུ་གོ་ཚང་པའི་ཕུག་པ་ཡོདཔ་ཨིན། ད་ལྟོ་ དྲིལ་བུ་རི་བདེ་མཆོག་དྲིལ་བུ་རི་གི་གནས་ཀྱི་རིའི་རྩ་བ་ར་ཏེ་ཨ་ནི་རྒོད་ཚང་པའི་ཕུག་པ་ཡོད་པའི་རྒོད་ཚང་པའི་ཕུག་པ་འདི་ནང་ལུ་ཏེ་ང་བཅས་ཀྱི་སྒྲུབ་སྡེ་ཅིག་གོང་མ་གིས་བཙུགས་བཞག་བཞགཔ་མས། ཏེ་ང་སྡོད་ས་ངོ་མ་འདྲ་པོ་འདི་ངོ་མ་བཟུམ་ཅིག་ཨ་ནི་བླ་མ་དགོན་པ་ཟེར་སླབ་ཨིན། ང་སྡོད་ས་འདི་ལུ། On the other side of Gotsang Cave lies the Yurdong Goenpa, considered as another sacred cave where Gotsangpa used to meditate during winter. Today, we see a small temple preserving the statue of Gotsangpa and some self-created relics. སྤྱིར་བཏང་འདི་ལ་ཡུལ་ལོ་ཀལ་འདི་ལ་ང་ཚོ་ཡུར་གདོང་དགོན་པ་ཟེར། ད་ཡུར་རྫོང་འདི་ཡུར་རྫོང་རེད་ལབ་ཡོད་ལགས། རྒྱལ་བ་རྒོད་ཚང་པ་སྐུ་མཚམས་ལ་བཞུགས་རེད་ལབ་ཡོད་ལགས། ད་ལོ་ག་ཚོད་བཞུགས་མིན་འདི་ཚོ་ད་ང་ཚོ་དམིགས་བསལ་འདི་གསལ་པོ་ཤེས་ཡོད་མེད་ཡོད་མ་རེད། ད་ཁོང་གི་ད་དེའི་རྒྱབ་དེ་ལ་བྲག་འོག་དེ་ལ་ཁོང་གི་དབུའི་བཞེས་དང་སྐུ་རྒྱབ་ཀྱི་བཞེས་ཡོད་རེད་ད། དེ་ནས་འདི་རྡོ་ཁོང་ཕྱག་གི་བཞེས་དང་འདི་ཞལ་ལག་མེ་ཨིན་གསུངས་ཡོད་འདུག་ལགས། ད་རྒྱལ་བ་རྒོད་ཚང་པ་གི་འདི། A visitor to this cave will be surprised to find a miraculously self-created single sacred syllable on the rock. དེ་ལས་ཨ་ནི་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། ང་བཅས་ག་ར་ད་རྒྱལ་བ་རྒོད་ཚང་པ་ནང་ལུ་ལེ་ཤ་བཞུགས་ནུག། ཨ་ནི་འབད་ནི་གིས་རྒྱལ་བ་རྒོད་ཚང་པ་གི་ཕུག་པ་ལེ་ཤ་ཡོད། དེ་ནས་དེ་ལས་ནཱ་ལས་མར་ཨ་ནི་སྨད་ཕྱོགས་ལུ་འགྱོ་བ་ཅིན་མན་ཆད་ཟེར། With the coming of many yogis and masters, bringing liberation all over the Garsha Valley, it gave rise to a series of monasteries and the practice of Buddhism in the valley. Amongst numerous monasteries found in Garsha, Tashi Shukling Monastery, founded by Drupchen Dawa Gyatso of Zanskar, is one of the oldest Buddhist monasteries in Garsha. This monastery was named as Tashi Shukling, which means the Juniper Auspicious Sanctuary at Shashur. ད་ལྟོ་ཁོང་གིས་ཤ་ཤུར་དགོན་པ་ཟེར་སླབ་མས། ཤ་ཤུར་ཞེས་ངོ་མ་འདི་བཀྲ་ཤིས་ཤུག་གླིང་། ཤུག་པ་ལེ་ཤ་ཡོད་ནི་འདི་གིས་འདི་དགོན་པའི་མཚན་ལུ་བཀྲ་ཤིས་ཤུག་གླིང་ཟེར་བཏགས་གནང་ནུག། In the ground floor of Tashi Shukling Monastery, you will find preserved large collective items of the yearly sacred dance festival of Garsha. Its walls exhibit beautiful paintings showcasing the history of 84 Buddhas as well as the main yidams. Amongst the guru statues of the first floor shrine stands the statue of Zhabdrung Ngawang Namgyal, a great holder of the Drukpa lineage in Bhutan. མི་དབང་མངའ་བདག་རིན་པོ་ཆེ་གིས་དབུ་གཙོས་པའི་གི་འབྲུག་གཞུང་ཁ་ཐུག་ལས་ཏེ་ང་བཅས་ལུ་གནམ་མེད་ས་མེད་ཀྱི་མཐུན་རྐྱེན་གྲོགས་རམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་གནང་སྟེ་ང་བཅས་དཀའ་ངལ་བར་དོ་ག་ནི་ཡང་མེད་པར་སློབ་སྦྱོང་འབད་ནི་དང་དེ་ལས་ལོ་གསུམ་མཚམས་འདི་ཚུ་ལེགས་ཤོམ་སྦེ་བཅད་ཚུགསཔ་ཅིག། དེ་འབད་ནི་ང་བཅས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད། བཀའ་དྲིན་ནམ་ཡང་བརྗེད་མ་ཚུགསཔ་ཅིག་ཡོད་པས། The presence of this statue signifies a link of Lhodruk tradition in Garsha that dates back to the time of the Shabdrung. ནཱ་རྐྱངམ་ཅིག་མེན་མས། གར་ཞ་རྐྱངམ་ཅིག་མེན་མས། ནཱ་ལས་ཕར་ཟངས་དཀར་ཟེར་ཡོད་པས་ལགས། ཟངས་དཀར་ལུ་ཡོད། དེ་ལས་ལ་དྭགས་ལུ་སྟག་སྣ་དགོན་པ་ཟེར་མི་ཅིག་ཡོད་པས། དེ་ཡང་ལྷོ་འབྲུག་པ་ཨིན། དེ་ལས་ཕར་ཟངས་དཀར་ལུ་བར་དན་དགོན་པ་ཟེར་མི་ཅིག་ཡོད་པས། དེ་གིས་གཙོས་པའི་ད་རུང་དགོན་ལག་གཉིས་གསུམ་ཅིག་ཡོད་པས། དེ་ཚུ་ཡང་ལྷོ་འབྲུག་པ་ཨིན། ཆོས་ལུགས་འབྲུག་པ་འབད་མི་དེ་གར་ཞ་དེ་ཡོངས་རྫོགས་འབྲུག་པ་ཨིན། དེ་ལས་ཁུ་ནུ་སྤི་ཏི་དེ་ལས་ནཱ་ལས་མར་པ་ཏ་ནམ་ཟེར་ཡོད་པས། ཨ་ནི་དེ་ཚུ་ག་ར་འབྲུག་པ་ཨིན། There are also stories of several Garsha practitioners who went to Bhutan to study and seek guidance across countries and brought back the Shabdrung's statue from Bhutan. According to Kyabje Kunga Rinpoche, who was also a student of Je Trizur, the 68th Je Khenpo of Bhutan, Lhodruk Buddhist tradition is the main practice that needs further support to strengthen its lineage. ཏེ་ང་བཅས་འབྲུག་པ་འདི་ཕར་བཞག་ཞིནམ་ལས་ནང་པའི་བསྟན་པ་འདི་ཡང་ཧ་ལམ་ཅིག་མར་ནུབ་འགྱོ་ནི་གི་གདོང་ཁ་ལྷོད་དོ་ལགས། ག་ཅི་སྦེ་ཟེར་ན་བླམ་བྱོན་མི་དཀོན་དྲགས་སྦེ་ལྷག་པར་དུ་འབྲུག་པའི་བླམ་འདི་ནཱ་བྱོན་མི་ག་ཡང་མེད་པ་འབད་ནི་འདི་གིས་དེ་ལས་གནམ་མེད་ས་མེད་མར་ཉམས་ཏེ་ད་ཉག་ཕྲ་ས་ལུ་ལྷོད་དེ་ཡོད་པས། དཔལ་ལྡན་འབྲུག་པའི་གི་བསྟན་པ་འདི་མཐར་ཐུག་ས་འདི་ང་བཅས་ར་འབྲུག་རྒྱལ་ཁབ་ཙམ་ཅིག་མ་གཏོགས་པའི་གཞན་ཁ་ལུ་གནམ་མེད་ས་མེད་དཀོན་དྲགས་ཨིན་མས། མཁས་པ་གྲུབ་པ་ག་ཅི་ར་འབད་ས་ཅི་རུང་ང་བཅས་འབྲུག་རྒྱལ་ཁབ་བཟུམ་ཅིག་གཞན་ཁ་ག་ཏེ་ཡང་མིན་ནུག། ད་རིས་ཡང་དམིགས་བསལ་ཅིག་ཞུ་མ་ཚུགས། ད་དམིགས་བསལ་ཅིག་ཞུ་ཞིནམ་ལས་དེ་ལས་འབྲུག་གཞུང་གིས་གཙོས་པའི་མི་དབང་མངའ་བདག་རིན་པོ་ཆེ་གིས་གཙོས་པའི་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་ཞལ་བཞེས་ཐོབ་པ་ཅིན་ང་བཅས་ཡར་ བཏང་ནི་གི་རེ་བ་ར་ཨིན་ལགས། རེ་བ་ངོ་མ་འདི་ད་ཡར་མ་བཏང་བའི་མཐར་ཐུག་ས་འདི་ཡར་ཨིན་མས། དེ་མ་གཏོགས་པའི་གཞན་ནཱ་ཕར་ཚུར་ནི་ད་ང་བཅས་མར་ཉམས་འགྱོ་ནི་ཅིག་མ་གཏོགས་པའི་ཏེ་ཡར་ཐུག་ས་ཅིག་ག་ནི་ཡང་མིན་ནུག། Every year, on the holy day of Tshechu in the fifth lunar month, Lahol monks and tantric practitioners gather at Shashur for three days to complete a series of rituals that culminate in sacred dances. It is said that Drupchen Dawa Gyatso himself developed the Shashur Cham, which has been held continuously for 400 years. དེ་འབདཝ་ད་ཨ་ནི་དགོན་པ་འདི་ཧ་ལམ་ལོ་400ལྷག་སོང་ནུག། ལོ་400ལྷག་སོང་ནུག། དེ་འབདཝ་ད་ང་བཅས་ནཱ་གི་འདི་ཞབས་དྲུང་གི་སྐབས་ལས་ར་འདུག། The monastery celebrates its festival in the month of June and July, in which lamas perform the devil dance. Unlike other monasteries in Garsha, Khardang Monastery, located on the left bank of the river Baga with the stunning backdrop of the bare mountain of Rangcha Peak, is also considered a sacred hermitage of Garsha. The Goenpa, which is said to have been established 900 years ago, had remained in ruins until it was renovated by Norbu Rinpoche, the heart son of Tokden Shacha Shiri, in the year 1912. དེའི་སྐབས་སུ་ད་ཁང་རུལ་གྱི་ཤུལ་ཙམ་ཅིག་མ་གཏོགས་ཡོད་མ་རེད་ལགས། ཡོད་མ་རེད། དེ་ནས་ད་ཕྱི་ལོ་1912ནས་ཕྱག་བཏབ་ནས་འགོ་བཟུང་། དེ་ནས་བླ་མ་ནོར་བུ་གིས་ད་ཧ་ཅང་དགོན་པ་དེ་དེ་འདྲ་ཆེན་པོ་ཅིག་ཡོད་མ་རེད། སྒྲུབ་སྡེ་འདྲ་བོ་ཅིག་བཞེངས། དེའི་ནང་ལ་རྟེན་གྱི་གཙོ་བོ་རྟོགས་ལྡན་ཤཱཀྱ་ཤྲཱི་འདྲ་པོ་ཅིག་དང་གུ་རུ་གྲུབ་དབང་ཤཱཀྱ་ཤྲཱི་གི་དགོངས་གཏེར་གུ་རུ་བདེ་བ་ཆེན་གྱི་སྐུ་ཅིག་དང་གཙོ་བོ་ཅིག་དེ་འདྲ་ཅིག་ཡོད་ས་འདུག་ལགས། This monastery, later supported by Kunga Rinpoche, has turned into a proper Mahayogic educational and training establishment. As prophesied by Norbu Rinpoche, Kyabje Apo Rinpoche, a recognized emanation of Milarepa and a heart son of Lam Sonam Zangpo, also resided here in Khardang Goenpa, giving teachings and blessings to the practitioners from Ladakh, Zanskar, Pangi, Kulu, and Kinnaur. Apo Rinpoche's own guru, Tripen Pema Chogyal, had taken rebirth as his eldest son, known as Se Rinpoche, who at present also maintains a strong connection with the followers of Khardang Goenpa. གྲུབ་དབང་ཤཱཀྱ་ཤྲཱི་གི་གདུང་རྒྱུད་གདུང་སྲས་སྲས་ཀྱི་སྲས་མས། ད་ལྟོ་སྲས་རིན་པོ་ཆེ་ཟེར་ཞུ་མི་ཅིག་དེ་ཁོང་གིས་ཡང་གཟིགས་རྟོག་གནང་ཡི། The spiritual relics at Khardang include sacred frescoes, the statues of Padmasambhava and Tara, and Norbu Rinpoche's head and heart, which miraculously had not burnt during his cremation, are also enshrined in a silver stupa on the altar of Khardang Goenpa. Besides this, the monastery has also preserved images of Tokden Shacha Shiri and Kunga Rinpoche, including the 103 volumes of the Kanjur offered by the King of Bhutan and 64 Tantra books on various subjects. Khardang Monastery serves as an authentic yogic training center for about 30 monks and nuns. བླ་མ་གྲྭ་པ་ཨ་ནི་གྲྭ་པ་བརྒྱད་དགུ་ཙམ་དགུ་ཙམ་ཅིག་ཡོད་རེད། ཨ་ནི་11་12ཙམ་ཅིག་ཡོད་རེད། The heartland of the Dakinis is an inspiring land to explore that brightens one's life. It is an enlightened space, spiritually inspiring, with an enriching spiritual culture that is an inheritance to all of humanity. Although our pilgrimage is a Buddhist pilgrimage, it is more a journey towards devoted openness to universal blessings that are completely beyond religious labels and separating judgments. Since these blessings help us respect our own lives and all other expressions of life, this little wisdom may contribute towards bringing a little bit of peace and happiness. Let us benefit from the sacred land of the Dakinis and further make it beneficial for all generations. Garsha, the land you would love to visit. The Tashi Electronics, also known as Samsung Bhutan, is excited to announce that the much anticipated Galaxy S23, S23 Plus, and S23 Ultra are now available from all TashiCell customer care centers and TashiCell authorized resellers. With every device that you buy, you get a monthly mobile data of 19,170 MB free for 6 months and a Samsung extended warranty of 1 year is available. Be the first to upgrade your mobile experience and get your hands on the latest Samsung device. For details, call 7700 or check the official social media pages of TashiCell and Tashi Electronics. Mr. Kumbu Dorji, 26-year-old from Gelekha of Nyishok Gewog under Wangdue Phodrang Dzongkhag, has gone missing since 6 months ago from Phuentsholing. Therefore, if anyone comes across him, may contact his father, Phup Dorji, at 77607587, or you may inform to the nearest police station. The Government Technology Agency invites interested consultant firms to submit the expression of interest for the hiring of a consultant firm to develop the fiber to the X, FTTX, and fixed wireless access implementation plan for Bhutan. For more details, please log on to https://www.tech.gov.bt. The Drukair Corporation Limited announces the sale of Swift Dzire Model 2010, Toyota Hilux Model 2004, Toyota Hilux Model 2008, Toyota Innova Model 2006, one unserviceable belt loader and one serviceable belt loader Model 2004, and one passenger step Model 2004 through public auction at catering premises, Paro International Airport, on 3rd of March 2023 at 10:30 a.m. Therefore, the bidders are requested to inspect motor vehicles prior to the auction, as the auction is on as whereis basis status. The terms and conditions are available on their website at www.drukair.com.bt. For further information, please contact the procurement section at 77778455 or 17632569, or email at yeshedondup@drukair.com.bt and norbu_gyaltsen@drukair.com.bt. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 a.m. to our procurement section, head office, Chubachu in Thimphu, and it will be opened on the same day at 11 a.m. For further information, please log on to www.bbs.bt or email at procurementbbs.bt@gmail.com or call 02322600. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. Kuzuzang Pola, here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of Nga Lu Sung Chi Tang will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan Storytelling series, The Silly Leopard, Ashi Dungley Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally